སྐུ་གཟུགས་བཟང་པོ། ད་ད་རིས་ང་བཅས་ར་འབྲུག་གི་བཙག་འཐུ་ལྷན་ཚོགས་དང་ཏེ་འབྲུག་རྒྱང་བསྒྲགས་ལས་འཛིན་གཉིས་ཀྱིས་སྦེ་ཏེ་ད་མཉམ་འབྲེལ་ཐོག་ལས་སྦེ་འགོ་འདྲེན་འཐབ་ས་ལུ་ཡོད་པའི་གི་ཏེ་ད་རེས་འཐབ་པའི་ཁར་ཡོད་པའི་གི་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་2023གྱི་ཏེ་དོན་ལུ་སྦེ་ང་བཅས་ཀྱིས་མི་མང་རྩོད་འགྲན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་སྦེ་ཏེ་ད་རེས་ཕུལ་ག་ར་ཡོད། ཏེ་ད་རེས་འབད་རུང་ང་བཅས་དེ་ར་ཕུལ་ནི། ཏེ་ད་རེས་ཀྱི་འབད་བ་ཅིན་ང་བཅས་ནཱ་གཞལམ་སྒང་རྫོང་ཁག་ནང་ལུ་ཕུལ་དོ་ཞུ་ནི་ལགས། ཏེ་གཞལམ་སྒང་རྫོང་ཁག་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་དོན་ལུ་ཁོང་ར་འདེམས་ངོ་ལྔ་ཐོན་ཏེ་འདུག། ཏེ་འདེམས་ངོ་ལྔ་གི་བར་ན་གི་མི་མང་གི་རྩོད་འགྲན་གྱི་ལས་རིམ་དེ་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་དང་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་བཟོ་སྟེ་ཡོད་མི་དེ་གུ་གཞི་བཞག་ཞིནམ་ལས་ར་ཕུལ་ནི། ད་ད་རིས་ནཱ་ལུ་ང་ར་གི་སྒྲིག་གཞི་དང་ལམ་སྟོན་འདི་ཚུ་གནམ་མེད་ས་མེད་ཅིག་ཁ་གསལ་སྦེ་མི་ཞུ། འདེམས་ངོ་ལེ་ཤ་ཡོད། འདེམས་ངོ་ལེ་ཤ་མི་ས་གོ་ནང་ཕར་ལུ་ཏེ་ང་བཅས་ཀྱིས་ཁ་གསལ་སྦེ་ར་ཞུ་སྟེ་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་མི་ཚུ་ཡང་ག་དེམ་ཅིག་མཁྱེན། ནཱ་བཅའ་མར་གཏོགས་མི་ཚུ་གི་ཁ་ཐུག་ལུ་ད་ང་ར་གིས་ད་ཅི་ལས་ལས་རིམ་འདི་འགོ་མ་བཙུགས་པའི་ཧེ་མ་ལས་ཁོང་ལུ་འདི་ཚུ་ཧིང་སངས་ས་སྦེ་ཞུ་ས་ཡོད། དེ་འབདཝ་ལས་བརྟེན་ཏེ་སྦེ་དམིགས་བསལ་གྱི་དུས་ཚོད་ལེན་ཏེ་སྦེ་ག་ནི་ཡང་མི་ཞུ་ལགས། ཏེ་ཨིན་དེ་ར་འབད་ཞུ་རུང་ཏེ་ད་རིས་ང་བཅས་ར་ནཱ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ད་ལུ་ཏེ་ནཱ་ལུ་ང་བཅས་ར་གི་སྤྱི་དོན་ཁང་དེ་ནང་ལུ་ཏེ་གཞལམ་སྒང་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་དེ་ལས་དེ་བཟུམ་སྦེ་ཏེ་ཁྲིམས་སྲུང་གི་འགོ་དཔོན་དང་གཞན་ཡང་ཏེ་དེ་ནང་ལུ་ང་བཅས་ར་རྫོང་ཁག་གི་ལས་བྱེད་པ་ལེ་ཤ་ཅིག་ར་ནཱ་ལུ་བྱོན་ནུག། དེ་གིས་མ་ཚད་པར་ཞིནམ་ལས་ང་བཅས་ར་བཙག་འཐུ་གི་སྒྲིག་འོག་བཞུགས་ཏེ་སྦེ་བཞུགས་མི་གི་ལེ་ཤ་ར་ཡོད་ལགས། ངོས་ལེན་འགོ་དཔོན་ལོ་ལྟ་རྟོག་འགོ་དཔོན་ལོ་ཟེར་དེ་ཚུ་ཡང་ལེ་ཤ་ནཱ་བྱོན་ནུག། དེ་གིས་མ་ཚད་པར་ལུ་ང་བཅས་ར་ནཱ་གཞལམ་སྒང་གི་ཁྲོམ་ཁ་ལས་དང་དེ་ལས་གཡུས་ཁ་ལས་ང་བཅས་ར་གི་འདེམས་ངོ་ཚུ་ལུ་རྒྱབ་སྐྱོར་འབད་མི་དང་གཞན་ཡང་ཏེ་མི་ངོམ་ལེ་ཤ་ཅིག་ར་ནཱ་དོན་ཁང་ཚུ་སྦེ་བྱོན་ནུག། ག་ར་ལུ་ང་རའི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ས་གནས་ཁག་ལས་ཕར་ལུ་ང་བཅས་ཀྱི་རྒྱང་མཐོང་གི་ལས་རིམ་ཚུ་ད་དེ་བཟུམ་གྱི་ལས་རིམ་དེ་དངོས་མཐོང་སྦེ་ར་རྒྱང་བསྒྲགས་ཞུ་དོ། རྒྱང་མཐོང་དང་པ་གཉིས་པ་གཉིས་ཆ་ར་ནང་ལུ་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ཀྱི་རྒྱང་བསྒྲགས་རེ་ཌི་ཡོ་གི་ཐོག་ལས་སྦེ་མངོན་གསལ་སྦེ་ར་ཕུལ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དུས་ཚོད་ནང་ཕར་ལུ་ལེགས་ཤོམ་སྦེ་གསན་ལེགས་ཤོམ་སྦེ་ར་གཟིགས་ཏེ་སྦེ་བཞུགས་བཞུགསཔ་འོང་མནོ་བའི་རེ་བ་དང་གཅིག་ཁར་ལུ་ག་ར་ལུ་དོ་རུང་ལོག་ཚར་ཅིག་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ནཱ་ལུ་དང་པ་ར་ང་ར་གིས་ཁོང་ར་འདེམས་ངོ་ལྔ་ཡོད་མི་གི་ཏེ་ངོ་སྤྲོད་འདི་ཚུ་ཁོང་རའི་ཞལ་ལས་བརྒྱུད་དེ་སྦེ་གསུངས་ཏེ་ཡོད་མི་ཚུ་ང་རའི་གོ་རིམ་བཞིན་དུ་སྦེ་ར་ཞུ་ནི། ཏེ་གྱལ་གྱི་གདམ་ཁ་ཡང་ཐད་ཁར་ཡོདཔ་ད་ལུ་ཏེ་ད་ང་བཅས་ར་གི་ལམ་ལུགས་དང་འཁྲིལ་ཏེ་གིས་ར་ཏེ་ཁོང་ར་གི་གྱལ་གྱི་གདམ་ཁ་རྐྱབ་ཞིནམ་སྦེ་ར་གདམ་ཁ་དེ་སྦེ་ར་ཕུལ་ཏེ་ཡོད། ཞུ་ཡང་དེ་སྦེ་ར་ཞུ་སྟེ་ཡོད། ད་འདི་ཚུ་ང་གོ་རིམ་བཞིན་དུ་སྦེ་ཏེ་ཁོང་ལུ་ངོ་སྤྲོད་ཕུལ་གེ་ལགས། ད་གདམ་ཁ་གྱལ་གྱི་གདམ་ཁ་དང་པ་ཐོབ་མི་འདི་ཏེ་ཁོ་ར་འདེམས་ངོ་གི་མཚན་འབད་བ་ཅིན་འཕྲིན་ལས་རྒྱ་མཚོ་ཨིན་པས། ཁོ་གི་ཤེས་ཚད་འདི་ནང་རིག་གི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་འབད་བ་ཅིན་ཏེ་འཆར་གཞི་འགོ་དཔོན་སྦེ་ལོ་10ཐམ་དེ་ཅིག་གི་རིང་ལུ་ཏེ་ཕྱག་ཞུ་ནུག་ཞུ་ནི་ལགས། དེ་ལས་འདེམས་ངོ་གི་ས་གོ་གོ་རིམ་གཉིས་པ་གདམ་ཁ་རྐྱབ་མི་འདི་ཏེ་མོ་རའི་མཚན་འདི་ཚེ་རིང་མཚོ་མོ། ཏེ་ཤེས་ཚད་འདི་ཤེས་རིག་གི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འདི་སློབ་དཔོན་སྦེ་ལོ་10ཐམ་ལོ་12ཕྱག་ཞུ་ནུག་ཞུ་ནི་ལགས། དེ་ལས་གྱལ་གྱི་གདམ་ཁ་གསུམ་པ་ཐོབ་མི་འདི་འདེམས་ངོ་ཁོ་རའི་གི་མིང་འདི་ཚེ་རིང་ཡེ་ཤེས། དེ་ལས་ཤེས་ཚད་འདི་འབད་བ་ཅིན་ཁྲིམས་དོན་གྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་རྒྱ་མི་ཚོགས་སྡེ་གི་ནང་ལུ་སྒེར་གྱི་རྒྱ་མི་སྦེ་ལོ་གཉིས་ལོ་ཕྱེད་དང་གསུམ་དེ་ཅིག་གི་ནང་ལུ་དེ་སྦེ་ཕྱག་ཞུ་ནུག་ཞུ་ནི། དེ་ལས་གྱལ་གྱི་གོ་རིམ་བཞི་པ་འདི་གདམ་ཁ་གནང་མི་འདི་ཏེ་འདེམས་ངོ་གི་མཚན་འདི་བསོད་ནམས་ལེགས་སྐྱིད། ཏེ་ཁོ་རའི་གི་ཤེས་ཚད་འདི་ཤེས་རིག་གི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་དེ་བཟུམ་སྦེ་ཉམས་མྱོང་འདི་སློབ་དཔོན་སྦེ་ལོ་12དེ་ཅིག་གི་རིང་ལུ་ཕྱག་ཞུ་བའི་ཉམས་མྱོང་འདུག། དེ་ལས་འདེམས་ངོ་གྱལ་གྱི་གོ་རིམ་ལྔ་པ་གདམ་ཁ་གནང་མི་འདི་བསམ་འཕེལ་དོན་གྲུབ། ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་ཞི་བའི་གི་བཟོ་རིག་གི་ནང་ལུ་མཐོ་རིམ་གྱི་ཤེས་ཚད་འདུག། ཉམས་མྱོང་འདི་བཟོ་རིག་བཀོད་ཁྱབ་འགོ་དཔོན་འོགམ་སྦེ་ལོ་20དེ་ཅིག་ཏེ་ཕྱག་ཞུ་བའི་གི་ཉམས་མྱོང་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་རའི་གི་ཉམས་མྱོང་མཚན་ཤེས་ཚད་འདི་ཏེ་ཁོང་ར་གིས་གསུངས་མི་འདི་ང་རའི་ནཱ་མར་ཞུ་ཚར་ཡི། ད་ང་བཅས་ནཱ་མར་ལུ་ཏེ་ད་སྒྲིག་གཞི་དང་འཁྲིལ་ཏེ་སྦེ་སྐོར་ཐེངས་དང་པ་ནང་འབད་བ་ཅིན་ཏེ་ཁོང་རའི་ཁས་བླངས་གསལ་བསྒྲགས་སྐར་མ་5གི་རིང་ལུ་ཕུལ་ནི་ཡོད་ལགས། ད་ཨ་ནི་སྐར་མ་5གི་རིང་ལུ་ཁས་བླངས་གསལ་བསྒྲགས་ཕུལ་ནི་འདི་དང་པ་ར་ང་འདེམས་ངོ་འཕྲིན་ལས་རྒྱ་མཚོ་ཁྱོད་རའི་སྐར་མ་5ཐོབ་ལགས། ད་རེས་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་དོན་ལུ་མི་མང་རྩོད་འགྲན་གྱི་ལས་རིམ་དངོས་སུ་སྦེ་གཟིགས་པར་བྱོན་མི་ཚུ་དང་རྒྱང་མཐོང་ཊེ་ལི་བི་ཞཱན་གྱི་ཐོག་ལས་གཟིགས་མི་རྒྱང་བསྒྲགས་ རེ་ཌི་ཡོ་གི་ཐོག་ལས་སྙན་གསན་མི་འཁོན་རིགས་རྣམ་གསུམ་གྱི་ཕམ་བསོད་ནམས་ཅན་ཚུ་དང་ན་གཞོན་བསོད་བདེ་ཅན་ཚུ་ང་ར་དང་མཉམ་པའི་གི་ད་ལྟོ་སང་འཆམ་མཐུན་ཉེཝ་ཉེ་འཁོར་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ང་ར་གཞུང་གཡོག་ནང་ལུ་ལོ་ངོ་16ཕྱག་ཞུཝ་ད་ལོ་ངོ་10ཏེ་གཞལམ་སྒང་རྫོང་ཁག་ནང་ལུ་འཆར་གཞི་འགོ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་ལུ་གཞི་བཞག་སྟེ་བཀོད་སྒྲིག་གི་རིམ་པ་ལེ་ཤ་ཅིག་ཡོད་དེ་འབད་རུང་དུས་ཚོད་མེདཔ་ལས་བརྟེན་ཏེ་ཁས་བླངས་གསལ་བསྒྲགས་ཁག་ཆེ་ཤོས་དག་པ་ཅིག་ཞུ་ནི་ཨིན་ལགས། དང་པ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཞབས་ལས་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མི་སེར་གྱི་ཞི་བདེ་ཁོ་ན་ལུ་ཐུགས་བཞེད་གནང་དོ་བཟུམ་སྦེ་མི་སེར་གྱི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མི་སེར་གྱི་ཞི་བདེ་གི་གཞི་རྩ་ངོ་མ་འདི་རྩ་ཁྲིམས་ཆེན་མོ་ཨིནམ་ལས་བརྟེན་ཏེ་ང་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཁྲིམས་ག་ཅི་ར་བརྩམ་རུང་སྲིད་བྱུས་ལམ་ལུགས་ག་ཅི་ར་བསྐྱར་ཞིབ་འབད་དེ་གིས་འབད་ཟེར་རུང་རྩ་ཁྲིམས་ཆེན་མོའི་དགོངས་དོན་ལས་མ་འགལ་བར་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། གཉིས་པ་ལྟ་བཤལ་གོང་འཕེལ། ང་བཅས་རའི་གཞལམ་སྒང་རྫོང་ཁག་འདི་སྐྱེ་ལྡན་སྣ་ཚོགས་ཀྱིས་ཕྱུག་པའི་གི་རྫོང་ཁག་ཨིན་ལགས། འདི་ནང་ལུ་སྐད་གྲགས་ཡོད་པའི་གི་སེམས་ཅན་དང་བྱ་རིགས་སྣ་ཚོགས་འཁྱམ་ས། རྒྱལ་ཁབ་ཀྱི་ཆུ་ཆེན་བཞི་འཛོམས་ས། ཆུ་ཆེན་འདི་ཚུ་ནང་ལུ་སྐད་གྲགས་ཡོད་པའི་གི་གསེར་ཉ་འཁྱམ་ས། ཆུ་ཆེན་འདི་ཚུ་ནང་ལུ་གྲུ་བཏང་ནི་གི་གོ་སྐབས་ཡོད། ཡོངས་གྲགས་ཅན་གྱི་བུ་ལི་མཚོ་དང་བདུན་མང་ཚ་ཆུ། གསར་བཟོ་གི་རིག་རྩལ་ཡོདཔ་ལས་བརྟེན་ལྟ་བཤལ་གྱི་གོ་སྐབས་སྦོམ་ཡོད་ཟེར་ཞུ་ནི། ལྟ་བཤལ་འདི་ཚུ་ལས་བརྟེན་ང་བཅས་ར་མི་སྡེའི་འོང་འབབ་དང་ན་གཞོན་གྱི་ལཱ་གཡོག་གི་གོ་སྐབས་སྦོམ་ཡོདཔ་ལས་བརྟེན་ང་ར་གི་ཁས་བླངས་གཙོ་བོ་ཅིག་ལྟ་བཤལ་གོང་འཕེལ་བཏང་ནི་འདི་ཨིན་ཟེར་ཞུ་ནི་ལགས། གསུམ་པ་ན་གཞོན་ལཱ་གཡོག་མེད་པའི་དཀའ་ངལ། ང་བཅས་རའི་རྫོང་ཁག་ནང་ལུ་སློབ་རིམ་དྲུག་པ་ལས་མཐོ་རིམ་ཤེས་ཚད་བལྟ་མི་གི་ན་གཞོན་མ་ཧེ་བཟུམ་ཅིག་གཡུས་ཁ་ལས་ཕར་ཡོད་ཟེར་ཞུ་ནི་ལགས། ན་གཞོན་འདི་ཚུ་གི་དོན་ལུ་རིག་རྩལ་གྱི་སྦྱོང་བརྡར་ཚུ་གོང་འཕེལ་བཏང་སྟེ་ལཱ་གཡོག་གི་གོ་སྐབས་བསྐྲུན་ནི་ལུ་རྒྱབ་སྐྱོར་ཕུལ་ནི་དང་ན་གཞོན་དང་ཨམ་སྲུ་དེ་ལས་ང་བཅས་སོ་ནམ་པ་ཚུ་གི་སྡེ་ཚན་དང་མཉམ་ལས་ཚོགས་སྡེ་ཚུ་ལུ་ཐད་ཀར་དུ་རྒྱབ་སྐྱོར་ཕུལ་ཏེ་ག་དེ་དྲག་དྲག་ཡར་རྒྱས་བཏང་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། བཞི་པ་ཁྲོམ་ཚོགས་གོང་འཕེལ། ང་བཅས་ར་གཞལམ་སྒང་ཁྲོམ་དང་སྟེང་ཏི་པའི་ཁྲོམ་གཉིས་ཀྱི་གཞི་རྟེན་མཐུན་རྐྱེན་གོང་འཕེལ་བཏང་དགོཔ་ལེ་ཤ་ཅིག་ཡོད་པའི་ཁར་ལུ་པན་སྦང་ཡན་ལག་ཁྲོམ་གྱི་ད་ལྟོ་ཡང་ཏེ་འགོ་མ་བཙུགས་པར་ཡོདཔ་ལས་བརྟེན་ཁྲོམ་ཚོགས་འདི་ཚུ་གོང་འཕེལ་བཏང་ནི་གི་དོན་ལུ་ལཱ་འགོ་བཙུགས་ནི་གི་དོན་ལུ་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ལྔ་པ་དབུལ་ཕོངས་མར་ཕབ། ང་བཅས་ར་གཞལམ་སྒང་རྫོང་ཁག་འདི་རྫོང་ཁག་20གི་གྲས་ལས་དབུལ་ཕོངས་མཐོ་ཤོས་སྦེ་ཐོན་མི་གི་གནས་སྟངས་ལུ་བལྟ་བ་ཅིན་ང་བཅས་ར་ག་ར་ཚ་གྱང་ལང་དགོཔ་ཅིག་ཨིན་མས་ཟེར་ཞུ་ནི། རྒྱུ་མཚན་འདི་འབདཝ་ལས་བརྟེན་འཆར་གཞི་13པའི་གི་ནང་ལུ་དབུལ་ཕོངས་མར་ཕབ་ཀྱི་ལས་རིམ་འདི་ཁྱིམ་གུང་རེ་རེ་བཞིན་དུ་གི་དབུལ་ཕོངས་མར་ཕབ་ཀྱི་དོན་ལུ་Targeted Household Poverty Reduction ཟེར་བའི་གི་ལས་རིམ་འདི་གཙོ་རིམ་གྱི་ལས་རིམ་ཅིག་སྦེ་གཞི་བཙུགས་འབད་ནི་གི་དོན་ལུ་བཙག་འཐུ་ལས་གྲུབ་པའི་གཞུང་ལུ་ནི་གྲོས་འབུལ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ང་ར་ལོ་ངོ་10འཆར་གཞི་འགོ་དཔོན་སྦེ་ཕྱག་ཞུཝ་ད་འཁོན་རིགས་རྣམ་གསུམ་གྱི་རྒེད་འོག་བརྒྱད་དང་སྤྱི་འོག་40ས་གནས་ཁག་སོ་སོ་ལས་ཕར་ཐད་ཐད་ར་འགྱོ་ནི་གི་གོ་སྐབས་ཐོབ་ལས་བརྟེན་མི་སེར་ཚུ་གི་གནས་སྟངས་དང་ས་ཁོངས་ཀྱི་གནས་སྟངས་ཚུ་ལེགས་ཤོམ་སྦེ་ཤེསཔ་མ་ཚད་རྒེད་འོག་ནང་ལས་ཕར་ཕྱག་ལཱ་གནང་མི་དང་རྫོང་ཁག་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་ཚུ་ཏེ་ང་ར་དང་འབྲེལ་བ་ལེགས་ཤོམ་ཡོདཔ་ལས་བརྟེན་གལ་སྲིད་ང་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཕྱག་ལཱ་འགོ་བཙུགས་ཆོག་ཆོག་ཨིན་ཟེར་ཞུ་ནི། འཇིག་རྟེན་པའི་དཔྱེ་གཏམ་ལུ་ལྷ་གསརཔ་ལས་འདྲེ་འཇིམ་དགའ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ཨ་ནི་གུ་ལུ་སྐར་མ་དྲུག་གི་རིང་ལུ་ཁྱོད་ར་འདེམས་ངོ་ཚུ་གི་ནང་ན་ལུ་དྲི་བ་དྲིས་ལན་འབད་ནི་ལགས། ད་ལགས། ལགས། ད་ནཱ་འདེམས་ངོ་གིས་ང་བཅས་ལུ་མ་ཏོག་ཏོ་སྦེ་ར་གསུངས་ཏེ་ང་བཅས་ནཱ་གཞལམ་སྒང་རྫོང་ཁག་ལུ་འཆར་གཞི་འགོ་དཔོན་སྦེ་ལོ་ཡུདཔ་ཅིག་10་ལྷགཔ་ཅིག་ནཱ་བཞུགས་པའི་གི་ཉམས་མྱོང་ཅིག་ལེགས་ཤོམ་སྦེ་ར་ཤེས་ཏེ་གསུངས་ཏེ། ད་ནཱ་འཆར་གཞི་འགོ་དཔོན་སྦེ་ནཱ་ལུ་བཞུགསཔ་ད་ལུ་དེ་ལས་ནཱ་གིས་ང་བཅས་ཀྱི་དབུལ་ཕོངས་དཀའ་ངལ་སེལ་ནི་གི་དོན་དག་ལས་ཏེ་ཕྱག་ལཱ་འདི་ཚུ་མ་གནངམ་ཏེ་ག་ཅི་སྦེ་ད་ལྟོ་ད་ཨ་ནི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་འདི་གུ་ལུ་ར་སྒུག་སྟེ་སྡོད་དོ་སྨོ་ཟེར་གྱི་དྲི་བ་ཅིག་ཨ་ནི། ཏེ་འདི་ང་གིས་ལགས། ད་དྲི་བ་འདི་ཧ་གོ་ཡི་ལགས། ལགས་དེ་ལན་གསུང་གནང་ཤིག། ལགས་སོ། བཀའ་དྲིན་ཆེ་ལགས། ད་ལྟོ་ང་ར་གིས་ཁྱེད་རང་གསལ་བསྒྲགས་ནང་ལུ་དབུལ་ཕོངས་མར་ཕབ་ཀྱི་དོན་ལུ་ང་ར་གིས་བཙག་འཐུ་ལས་གྲུབ་པའི་གཞུང་ལུ་དབུལ་ཕོངས་མར་ཕབ་ཀྱི་ལས་རིམ་འདི་གཙོ་རིམ་གྱི་ལས་རིམ་ཅིག་སྦེ་གྲོས་འབུལ་ཕུལ་ནི་ཟེར་ཞུ་ཡི་ཟེར་ཞུ་ནི་ལགས། ང་ར་ནཱ་འཆར་གཞི་འགོ་དཔོན་སྦེ་སྡོདཔ་ད་ལུ་གཞལམ་སྒང་རྫོང་ཁག་གི་ནང་ལུ་ལཱ་འབད་མི་འདི་འཆར་གཞི་འགོ་དཔོན་རྐྱངམ་ཅིག་མེན་ཟེར་ཞུ་ནི། ང་བཅས་ག་ར་གཅིག་ཁར་སྦེ་ལཱ་འབད་ཡི་ཟེར་ཞུ་ནི་ལགས། ལཱ་མ་འབདཝ་མེན་ཕྱག་ཞུ་ཡི་ལགས། ད་རེས་གོ་སྐབས་ཅིག་ལེན་ཏེ་གིས་སྦེ་ཞུ་བ་ཅིན་ད་རེས་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་གནས་སྡུད་ནང་ལུ་གཞལམ་སྒང་རྫོང་ཁག་འདི་རྫོང་ཁག་20་གི་གྲས་ལས་དབུལ་ཕོངས་མཐོ་ཤོས་ཀྱི་ཡོད་པའི་གི་རྫོང་ཁག་ཅིག་སྦེ་སྙན་ཞུ་ཐོན་མི་འདི་འོང་འབབ་ལས་བརྟེན་པའི་གི་དབུལ་ཕོངས་ཀྱི་ཚད་གཞི་ཨིན་ཟེར་ཞུ་ནི། ང་བཅས་དབུལ་ཕོངས་ཀྱི་ཚད་གཞི་ཟེརཝ་ད་ལུ་ཧ་གོ་དགོཔ་ཁག་གཉིས་ཡོད་ལགས། འོང་འབབ་ལས་བརྟེན་པའི་གི་དབུལ་ཕོངས་ཚད་གཞི་དང་གནད་དོན་སྣ་ཚོགས་ལས་བརྟེན་པའི་གི་དབུལ་ཕོངས་ཀྱི་ཚད་གཞི་ལགས། ཨིན་ཀམ་པོ་ཝར་ཊི་དང་MPI, Multi-Dimensional Poverty Index ལགས། ད་རེས་ཀྱི་འདི་འོང་འབབ་ལས་བརྟེན་པའི་གི་དབུལ་ཕོངས་ཀྱི་ཚད་གཞི་འདི་ཨིན། ཚ་གྱང་ལང་དགོ་ཁག་ཆེ་ལགས། ཚ་གྱང་ལང་དགོ་སྦོམ་ཤོས་འདི་གནད་དོན་སྣ་ཚོགས་ལས་བརྟེན་པའི་དབུལ་ཕོངས་ཀྱི་ཚད་གཞི་འདི་ཨིན་ཟེར་ཞུ་ནི། ཨ་ནི་གི་ནང་ལུ་འབདན་གསོ་བ་གི་ཐོག་ལས་འཐུས་ཤོར་ནུག་ག། འཁོར་ལམ་གྱི་ཐོག་ལས་འཐུས་ཤོར་ནུག་ག། ཤེས་རིག་གི་ཐོག་ལས་འཐུས་ཤོར་ནུག་ག། ཡང་ཅིན་ང་བཅས་ཁེངས་ཀྱི་མི་ཚུ་སྡོད་ས་གི་ཁྱིམ་ར་ལེགས་ཤོམ་མིན་འདུག་ག། གནད་དོན་སྣ་ཚོགས་ཀྱི་ཐད་ལས་སྦེ་ལྟ་རྟོག་འབད་ནི་ཡོད་ཟེར་ཞུ་ནི་ལགས། ལགས། ཨ་ནི་ནང་ལུ་འཐུས་ཤོར་སོང་པ་ཅིན་ཨ་ནི་ནང་ལུ་འཐུས་ཤོར་སོང་པ་ཅིན་ད་ལྟོ་འདི་གི་གནད་དོན་མ་ཐོན་པས། ཨ་ནི་ནང་ལུ་འཐུས་ཤོར་སོང་པ་ཅིན་འཆར་གཞི་འགོ་དཔོན་རྐྱངམ་ཅིག་མེན་ལགས། ང་བཅས་འཆར་གཞི་12་པ་གི་ནང་ལུ་ཕྱག་ལཱ་གནང་མི་གི་གཞལམ་སྒང་རྫོང་ཁག་ནང་ལུ་ཏེ་ཕྱག་ལཱ་གནང་མི་གི་ཏེ་མི་ངོམ་ག་ར་ལུ་ཏེ་ཁ་བཏང་ད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས། གོ་སྐབས་སྤེལ་ཏེ་སྦེ་ཕུལ་དགོ་ནི་མས། ལགས། ལགས་ལགས། ད་ནཱ་གི་ཁས་བླངས་གསལ་བསྒྲགས་ནང་ལྟ་བཤལ་གོང་འཕེལ་གྱི་སྐོར་ལས་བཀོད་དེ་འདུག་ལགས། ད་ལྟོ་ཚུན་ཚོད་གཞལམ་སྒང་རྫོང་ཁག་ནང་ལུ་ལྟ་བཤལ་གོང་འཕེལ་གྱི་གནས་ཚད་ག་ཏེ་ལུ་ལྷོད་དེ་ཡོད་ག། ད་ལས་ཕར་འཆར་གཞི་གསརཔ་ག་བཟུམ་ར་ལག་ལེན་འཐབ་དགོཔ་འདུག་ག། བསམ་འཆར་ཅིག་གསུང་གནང་། ལགས། བཀའ་དྲིན་ཆེ་ལགས། ད་ང་ར་གི་ཁས་བླངས་ནང་ལུ་ལྟ་བཤལ་གོང་འཕེལ་གྱི་སྐོར་ལས་ཞུ་མི་འདི་ད་ང་ར་གི་འདི་ལཱ་གི་ཏེ་ད་ལཱ་འབད་འཕྲོ་ཅིག་ཨིན་ཟེར་ཞུ་ནི་ལགས། ང་བཅས་གཞལམ་སྒང་རྫོང་ཁག་ནང་ལུ་ལྟ་བཤལ་གོང་འཕེལ་བཏང་ནི་ཟེརཝ་ད་ལུ་སྤ་རོ་ལུ་བུམ་ཐང་ལུ་ཐིམ་ཕུག་བཟུམ་སྦེ་ཏེ་ལྟ་བཤལ་གྱི་གོང་འཕེལ་ཏེ་ད་སྡོད་ས་གི་ཧོ་ཊེལ་ཕའིབ་སི་ཊར་ལུ་ཐི་རི་སི་ཊར་ལུ་རྐྱབ་སྟེ་གིས་དེ་སྦེ་ང་བཅས་གོང་འཕེལ་བཏང་ནི་འདི་རྩ་ལས་ར་མེན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཆུང་ཀུ་ཅིག་སྦེ་འགོ་བཙུགས་པས་ལགས། སྡོད་ས་གི་ཁྱིམ་འདི་ང་བཅས་ཀྱིས་སྐྱེ་ལྡན་གྱི་སྡོད་སྒར་ཚུ་རྐྱབ་སྟེ་གིས་སྦེ་འགོ་བཙུགས་པས་ལགས། གཡུས་ཁ་ལས་ཕར་ལྟ་བཤལ་པའི་གནས་ཁྱིམ་ཟེར་ཧོམ་སི་ཊེ་གོང་འཕེལ་བཏང་སྟེ་གིས་སྦེ་ཏེ་འགོ་བཙུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ལྟ་བཤལ་གྱི་གནས་ཚད་ཅིག་ཧིང་སངས་ས་སྦེ་ཞུ་དགོ་པ་ཅིན་ང་བཅས་གཞལམ་སྒང་རྫོང་ཁག་གི་ནང་ལུ་ལྟ་བཤལ་གྱི་གོ་སྐབས་འདི་ཚུ་ག་ར་ཐོ་བཀོད་འབད་ཚར་ཡི་ཟེར་ཞུ་ནི་ལགས། ལྟ་བཤལ་དང་ལེན་གྱི་འཆར་གཞི་ཡིག་ཐོག་ལུ་བཀོད་དེ་གིས་སྦེ་སྡེབ་སྒྲིག་འབད་ཚར་ཡི་ཟེར་ཞུ་ནི་ལགས། ང་ར་གི་ནང་ལས་ང་ར་གི་ཁས་བླངས་ནང་ལུ་ལྟ་བཤལ་གོང་འཕེལ་གྱི་དོན་ལུ་ཕྱག་ཞུ་ནི་ཟེར་མི་འདི་ད་ལས་ཕར་ཨ་ནི་འཆར་གཞི་ཚུ་གཞི་བཙུགས་འབད་ནི་གི་དོན་ལུ་ང་ར་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ལགས། ཕུལ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ལགས་གསུངས་ཤིག་ལགས། ལགས་ལགས། ནཱ་གི་ཁས་བླངས་གསལ་བསྒྲགས་ཅིག་ང་བཅས་ལྟ་བཤལ་གོང་འཕེལ་བཏང་ནི་གི་ཨིན་པས་པ་ལགས། ཏེ་འདི་ག་ནཱ་འཆར་གཞི་འགོ་དཔོན་སྦེ་བཞུགསཔ་ད་ལུ་ང་བཅས་ཀྱི་ཨ་ནི་12 five year plan གི་ཊུ་རི་ཛམ་ཕི་ལེག་ཤིཔ་པོ་རོ་གརམ་འདི་གཞལམ་སྒང་རྫོང་ཁག་ལུ་རོགས་ཡར་སྤྱི་ཚོགས་ཀྱིས་འབད་སྦེ་གཞལམ་སྒང་རྫོང་ཁག་ལུ་ཕུལ་འབདཝ་ད་ཏེ་ལོག་ཕར་གསར་སྤང་ལུ་འབགཔ་ད་ནཱ་གི་ཧོང་ཏོ་ལས་འདི་ལོག་སྟེ་ནཱ་འབག་འོང་ནི་གི་ཕྱག་ལཱ་ག་དེ་སྦེ་ར་གནང་ཡི་གོ། ཨ་ནི་ཅིག་གསལ་ཏེ་ནཱ་མི་སེར་དམངས་ལུ་ཞུ་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། འཆར་གཞི་12་པ་འདི་འགོ་བཙུགསཔ་ད་ལུ་ལྟ་བཤལ་གྱི་དོན་ལུ་ཕི་ལེག་ཤིཔ་པོ་རོ་གརམ་གཙོ་རིམ་གྱི་ལས་རིམ་ཐོབ་མི་གི་གྲངས་སུ་གཞལམ་སྒང་རྫོང་ཁག་འདི་ཨིན་ལགས། འདི་ཚོགས་ཁང་སྤྱི་ཚོགས་ནང་ལུ་ཤུལ་ལས་ལོ་རྒྱུས་སླབ་ད་གཞལམ་སྒང་རྫོང་ཁག་འདི་མེན་ཟེར་གཞན་ཁ་ལུ་འབག་ནི་གི་ལོ་རྒྱུས་ཐོན་ཡི་ལགས། དོན་དུ་འཆར་གཞི་12པ་འདི་གཞི་བཙུགས་འབདཝ་ད་ལུ་ལྟ་བཤལ་གྱི་གོང་འཕེལ་གྱི་ཁེ་ཕན་འདི་རྫོང་ཁག་གཞན་བ་ལྷག་སྦེ་ང་བཅས་གཞལམ་སྒང་རྫོང་ཁག་ནང་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཇེཕ་ཨི་ཀོ་ཊུ་རི་ཛམ་གྱི་ལཱ་འབད་འཕྲོ་ཨིན་ལགས། འདི་ཚུ་རྫོང་ཁག་དྲུག་གི་གྲས་ལས་གཞལམ་སྒང་རྫོང་ཁག་ཡང་ཐོབ་མི་ཨིན། འབྲུག་གཞུང་གི་མ་དངུལ་ལྟ་བཤལ་གྱི་གཙོ་རིམ་གྱི་ལས་རིམ་གྱི་མ་དངུལ་འདི་ང་བཅས་ཀྱི་མ་དངུལ་འདི་གསར་སྤང་ལུ་བཏང་བཏངམ་ཡོད་ར་མེད་ཟེར་ཞུ་ནི་ལགས། འདི་ང་བཅས་ཀྱི་རྫོང་ཁག་གི་སྐལཝ་འདི་ང་བཅས་ར་གིས་ཐོབ་སྟེ་ང་བཅས་ར་གིས་ལཱ་འདི་ཚུ་ག་ར་འབད་ཚར་ཡི་ཟེར་ཞུ་ནི་ལགས། དོ་རུང་ཡང་ཐེབས་ལས་འགུལ་འདི་ཚུ་གི་ཁ་ཐུག་ལས་སྦེ་ལྟ་བཤལ་གྱི་གོང་འཕེལ་གྱི་ལཱ་འདི་ཚུ་ལེ་ཤ་ཅིག་ང་བཅས་ཀྱིས་འབད་དེ་ཡོད། དུས་ཚོད་ཐོབ་པ་ཅིན་ལྟ་བཤལ་གྱི་སྐོར་ལས་འདི་གནམ་ལོ་2014ལས་ལྟ་བཤལ་གོང་འཕེལ་གྱི་ཚོགས་ཆུང་ཅིག་གཞི་བཙུགས་འབད་དེ་གིས་སྦེ་ཏེ་དྲུང་ཆེན་ང་ར་གིས་སྦེ་ཕྱག་ཞུ་ཞུ་འབད་ནི་འདི་གིས་ང་ཆུ་ཚོད་གཉིས་མ་ཚད་གསུམ་དེ་ཅིག་ཏེ་སླབ་ནི་གི་གོ་སྐབས་ཐོབ་པ་ཅིན་ཞུ་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་རུང་ད་འདེམས་ངོ་འཕྲིན་ལས་རྒྱ་མཚོ་ཁོ་ར་ལུ་སྐར་མ་5གི་ཁས་བླངས་ཀྱི་གསལ་བསྒྲགས་ཡོད། དེ་གུ་ལུ་ད་ང་ར་ད་རིས་རྩ་འགེངས་དགོཔ་ག་ནི་ཡང་མ་ཐོན་ལགས། ས་གོ་མང་ཤོས་ཅིག་ནང་ཕར་ལུ་འདེམས་ངོ་ཚུ་གིས་གཅིག་གཅིག་ལུ་དྲི་བ་མེདཔ་ལུ་བརྟེན་ཏེ་སྦེ་གྲོས་འཛིན་པ་རང་གིས་འགན་ཁུར་འབག་སྟེ་སྦེ་དྲི་དགོཔ་ཞུ་དགོཔ་ཐོན་ཟེར། ད་རིས་ནཱ་འདེམས་ངོ་ཁོང་ར་གི་བར་ན་ལུ་ལ་ལུ་ཅིག་ལུ་གོ་སྐབས་སྦེ་ཕུལ་མ་ཚུགས། ཏེ་དུས་ཚོད་ཀྱི་ནང་ན་ཚང་དགོཔ་ལུ་བརྟེན་ཏེ་སྦེ་ང་བཅས་ཀྱིས་སྟབས་ར་མི་བདེ་གོ་མ་ཁྲིད། ད་ཤུལ་མ་གི་ནང་ལུ་གོ་སྐབས་བཞེས་ཤིག་ལགས། ད་འདེམས་ངོ་ཚེ་རིང་མཚོ་མོ་ཁྱོད་ར་ལུ་སྐར་མ་5གི་གོ་སྐབས་སྦེ་བཞེས་གནང་ལགས། ལགས། ད་རིས་ནཱ་ལུ་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཁྱབ་དེ་ལས་སྐུ་མགྲོན་ཡོངས་གཞལམ་སྒང་རྫོང་ཁག་གི་མི་སེར་ནཱ་ལུ་སྐུ་ངོ་སྦེ་བྱོན་གནང་མི་དེ་ལས་རྫོང་ཁག་གི་གཞན་མི་དང་དེ་ལས་ཕྱི་རྒྱལ་ཁབ་ལས་ཕར་བཞུགས་ཏེ་ཡོད་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ངང་ལག་རྒེད་འོག་ལས་འདེམས་ངོ་ཚེ་རིང་མཚོ་མོ་ངེ་གིས་སྦེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་ལུ་ང་བཅས་འབྲུག་པའི་མི་སེར་འདི་ཚུ་ནད་ཡམས་ཀོ་བིཌ་ལས་ཉེན་སྲུང་འབད་དེ་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་དེ་བཟུམ་སྦེ་བཅའ་མར་གཏོགས་མི་གི་གོ་སྐབས་ཐོབ་མི་འདི་ལུ་འབྲུག་མི་ཡོངས་ཀྱི་ཧོངས་ཐོག་ལས་ང་གིས་བཀའ་དྲིན་ཆེ་ཟེར་ཧིང་དྭངས་མའི་དཀྱིལ་ལས་ར་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ངང་ལག་རྒེད་འོག་གི་མི་སེར་འདི་ཚུ་གིས་ཐུགས་གཏད་དོ་བཟུམ་སྦེ་མཁན་རིན་རྣམ་གསུམ་གྱི་རྒེད་འོག་བརྒྱད་ཀྱི་མི་སེར་འདི་ཚུ་གིས་ང་ལུ་ཐུགས་གཏད་དེ་ང་བཙག་འཐུ་གྲུབ་སྟེ་ཡར་སོང་པ་ཅིན་ང་གིས་དང་པ་ར་ག་ཅི་ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་ཕྱག་འགན་ངོ་མ་འདི་ད་ཁྲིམས་བཟོ་འབདཝ་ལས་བརྟེན་ད་ཁྲིམས་བཟོ་ཡི་གི་ནམ་དུས་ནང་ལུ་ང་བཅས་རའི་ཁྲལ་དང་མི་སེར་འདི་ཚུ་ལུ་ཁྲལ་དང་ཕོགས་ལུ་ཕན་མི་གི་ཁྲིམས་ཅིག་དེ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དང་སྒྲིག་གཞི་ལས་མ་འགལ་གྱི་ཁྲིམས་འདི་ཚུ་བཟོ་ནི་གི་ང་གིས་ཁས་བླངས་དམ་བཅའ་ནཱ་ལས་མར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཅིག་སོངམ་ད་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་ཕྱག་འགན་འདི་ད་ཁྲིམས་བསྐྱར་ཞིབ་འབད་ནི་ཨིན་པས། ཏེ་ང་བཅས་རའི་མི་སེར་འདི་ཚུ་གིས་ཁྲིམས་འདི་ཚུ་ལག་ལེན་འཐབ་པའི་གི་ནམ་དུས་ནང་ལུ་སྟབས་མ་བདེ་གི་ཁྲིམས་ཐད་རི་བ་རི་སྦེ་ར་ཡོད་ཟེར་ཞུ་ནི་སྦེ་ཨིན། མི་སེར་བརྡབ་གསིག་རྐྱབ་པའི་གི་ཁྲིམས་རེ་རེ་གཉིས་གཉིས་ཡོད། ང་བཅས་མི་སེར་ལས་གོ་ཡང་གོ་ཡི། ད་འདི་ཚུ་བརྡབ་གསིག་རྐྱབ་མི་སྟབས་མ་བདེ་གི་ཁྲིམས་འདི་ཚུ་ད་བཙག་འཐུ་གྲུབ་སྟེ་ཡར་སོང་པ་ཅིན་འདི་ཚུ་བསྐྱར་ཞིབ་འབད་དེ་མི་སེར་ལུ་སྟབས་བདེ་གི་ཁྲིམས་འདི་ཚུ་བཟོ་ནི་གི་ཁས་བླངས་དམ་བཅའ་ང་གིས་ནཱ་ལས་མར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་ཟེརཝ་ད་ལུ་ད་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་ཕྱག་འགན་ཁག་ཆེ་ཤོས་འདི་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་མི་སེར་གྱི་འཐུས་མི་གི་འགན་ཁུར་འདི་ཨིན་ཟེར་ཞུ་ནི་སྦེ་ཨིན། འདི་ཨིང་སྐད་ནང་ཞུ་བ་ཅིན་རི་པི་རི་ཛེན་ཊེ་ཊིབ་ཕང་ཤཱན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་བཟོ་གི་འགན་ཁུར་བ་ཡང་ལྷག་སྟེ་ང་གིས་འབད་བ་ཅིན་ང་བཅས་མི་སེར་ལུ་ཐད་ཀར་དུ་སྦེ་ཕན་དགོ་པ་ཅིན་འདི་འཐུས་མི་གི་འགན་ཁུར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འདི་སྒྲུབ་ཐབས་ལུ་ང་གིས་ག་དེ་སྦེ་ཕྱག་ཞུ་ནི་སྨོ་ཟེར་བ་ཅིན་ལོ་རེ་ནང་ཚར་རེ་འདེམས་ཁོངས་ལྟ་སྐོར་ནང་ཨིན་ཅི་མིན་ཅི་འགྱོ་ཞིནམ་ལས་དེ་ལས་མི་སེར་འདི་ཚུ་ལུ་ང་བཅས་རའི་སྤྱི་ཚོགས་ནང་ལས་ཁྲིམས་གསརཔ་ག་ཅི་བརྩམས་ཏེ་ར་ཡོད་རུང་ར་དེ་ལས་སྲིད་བྱུས་འདི་ཚུ་ག་ཅི་ར་བསྐྱར་ཞིབ་འབད་འབདཝ་ཡོད་དེ་ར་འབད་རུང་ར་འདི་ཚུ་མི་སེར་འདི་ཚུ་ལུ་ལེགས་ཤོམ་སྦེ་གོ་བརྡ་སྤྲོད། གདམ་ཅི། གཉིས་པ་ཅིག་སོངམ་ད་ལུ་དེ་ལས་མི་སེར་འདི་ཚུ་གི་དཀའ་ངལ་ག་ཅི་ར་ཡོད་རུང་ར་འདི་ཚུ་ལེགས་ཤོམ་སྦེ་ཉན་ཞིནམ་ལས་དེ་ལས་དེའི་དཀའ་ངལ་འདི་ཚུ་སྲིད་བྱུས་ལམ་ལུགས་ཁྲིམས་ཧོང་ཏོ་ལས་སེལ་དགོ་པ་ཅིན་རྒེད་འོག་ཚོགས་ཁང་ནང་ང་གིས་གཡང་ཟ་བག་ཟ་ག་ནི་ཡང་མེན་པར་ལེགས་ཤོམ་སྦེ་ཡར་ཞུ་ནི་གི་ཅིག་དང་དེ་ལས་རྒེད་འོག་ཚོགས་ཁང་ནང་མེན་མི་གི་དེ་ལས་འབྲེལ་བ་ཡོད་པའི་གི་ལྷན་ཁག་དང་ཡིག་ཚང་ནང་ལས་ཕར་འབག་སྟེ་སེལ་ནི་ཡོད་པ་ཅིན་འདི་ཚུ་དོ་རུང་སེར་སྣ་ག་ནི་ཡང་མེད་པར་སེལ་ཏེ་མི་སེར་གྱི་སྐྱིད་སྡུག་འདི་ཚུ་ལེགས་ཤོམ་སྦེ་བལྟ་སྟེ་དེ་ལས་འདི་ཕྱག་ཞུ་ནི་གི་ཁས་བླངས་དམ་བཅའ་ང་གིས་ནཱ་ལས་མར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་སོ་སོ་སོངམ་ད་ལུ་ད་ང་བཅས་ར་མ་པ་ད་ཅི་འདེམས་ངོ་གིས་ག་དེ་ཅིག་གསུངས་ཡི། ང་བཅས་གཞལམ་སྒང་རྫོང་ཁག་འདི་དབུལ་ཕོངས་ཀྱི་དཀའ་ངལ་མཐོ་དྲགས་ཡོད་པའི་གི་རྫོང་ཁག་འབདཝ་ལས་བརྟེན་ད་འདི་སེལ་ཐབས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་ལྟ་བཤལ་འདི་ར་ཨིན་ལགས། ཡུན་བརྟན་གྱི་ལྟ་བཤལ་གོང་འཕེལ་བཏང་ནི་གི་དོན་དག་ལས་ང་གིས་འདི་རྒྱབ་སྐྱོར་ཕུལ་ནི་གི་ཁས་བླངས་ཕུལ། ག་ཅི་སྦེ་ཟེར་བ་ཅིན་དང་པ་ཅིག་ང་ཧེ་མ་སློབ་གྲྭ་གི་སློབ་དཔོན་འབད་བའི་མཐའ་མ་ལུ་འདི་ང་དགོངས་ཞུ་འབད་ཞིནམ་ལས་དེ་ལས་ང་ལྟ་བཤལ་གྱི་ཡིག་ཚང་ནང་ང་ར་གི་ཊེ་རེ་ཝེལ་ཨེ་ཇེནཊ་ཅིག་སྒོ་ཕྱེ་སྦེ་ལོ་ངོ་གསུམ་ལྷག་པའི་གི་ཉམས་མྱོང་ངེ་ནང་ཡོད། ཏེ་ག་དེ་སྦེ་ལཱ་འབད་དེ་དེ་ལས་ལྟ་བཤལ་གོང་འཕེལ་བཏང་ནི་སྨོ་འདི་ངེ་ནང་ཉམས་མྱོང་ཡོད་པ་ལས་བརྟེན་ཏེ་ད་ཨི་ཀོ་ཊུ་རི་ཛམ། Sustainable Ecotourism ཟེར་ཡུན་བརྟན་གྱི་ལྟ་བཤལ་གོང་འཕེལ་བཏང་ནི་གི་དོན་དག་ལས་ང་གིས་རྒྱབ་སྐྱོར་ཁ་བ་རི་བུ་ཕུལ་ཏེ་ཏེ་འདི་དེ་ལས་ཨ་ནི་ནང་ལས་དེ་ལས་མི་སེར་འདི་ཚུ་གི་འོང་འབབ་ཐོབ་སྟེ་ང་བཅས་གཞལམ་སྒང་རྫོང་ཁག་གི་མི་སེར་གྱི་དབུལ་ཕོངས་དཀའ་ངལ་སེལ་ཏེ་དེ་ལས་ཡར་རྒྱས་འགྱོ་ནི་གི་ཁས་བླངས་དམ་བཅའ་ང་གིས་ཕུལ་ནི་ཨིན་ཟེར། ལགས་བཀའ་དྲིན་ཆེ། ད་འདི་གུ་ལུ་སྐར་མ་དྲུག་གི་རིང་ལུ་གྲོས་བསྡུར་འབད་ནི་ཡོད། དྲི་བ་ག་ལུ་ཡོད་གོ་ལགས། ལགས་དང་པ་ང་ཕར་ཕུལ་ད་གེ། ལགས་ལགས། ད་དང་པ་ད་ལྟོ་ཁྱོད་ར་གི་ཁས་བླངས་གསལ་བསྒྲགས་ནང་གསུམ་ཨིན་པས། དེ་དང་གཅིག་ཁར་ལུ་ཁྱོད་ར་ལྟ་བཤལ་དང་འགྲན་ལྗོངས་ནང་ལུ་ཕྱག་ལཱ་གནང་བའི་གི་ཉམས་མྱོང་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཐད་ཀར་ད་ང་བཅས་རའི་གཞལམ་སྒང་རྫོང་ཁག་ནང་ལུ་ཏེ་ང་བཅས་རའི་གི་མི་སེར་ཚུ་ལུ་ཏེ་ཁོང་གི་འཚོ་བའི་གནས་སྟངས་ཚུ་ཡར་དྲག་གཏང་ཐབས་ཀྱི་ཐབས་ལུ་སྦེ་ཏེ་ལྟ་བཤལ་གྱི་ཐོག་ལས་སྦེ་ག་དེ་སྦེ་ཅིག་ཆ་རོགས་ཕན་ཐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ཅིག། ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ད་ཅི་ང་གསལ་ཏེ་ཞུ་མ་ཚུགས་མི་འདི་ད་ལྟོ་འཕྲོ་མཐུད་དེ་སྦེ་ཞུ་ནི་ཐོབ་མི་གི་གོ་སྐབས་གནང་མི་འདི་ལུ་ངེ་གི་འདེམས་ངོ་ལས་སྦེ་བསོད་ནམས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ལྟ་བཤལ་གོང་འཕེལ་བཏང་ནི་གི་དོན་དག་ལུ་ང་བཅས་གཞལམ་སྒང་རྫོང་ཁག་ནང་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ། འདི་འོས་འབབ་ཡོད་ཟེར་མ་ཞུ་གི་ཧེ་མ་དང་པ་ཅིག་རྒྱབ་ཁུངས་ག་ཅི་སེལ་དགོ་པས་ཟེར་ཞུ་བ་ཅིན་ང་བཅས་ཀྱི་གཞལམ་སྒང་རྫོང་ཁག་ནང་ད་ལྟོ་དབུལ་ཕོངས་ཀྱི་དཀའ་ངལ་ལུས་དགོ་མི་འདི་གཅིག་འདི་ང་བཅས་རའི་ད་ནགས་ཚལ་གྱི་ཨ་ནི་ཁྱབ་སྤེལ་འདི་ལེ་ཤ་སྦེ་བཞག་དགོཔ་ལས་བརྟེན་ཏེ་དེ་ལས་འདི་ནང་ལུ་ང་བཅས་རའི་གི་རི་དྭགས་སེམས་ཅན་འདི་ཚུ་ཡོདཔ་ད་འདི་ཚུ་བདག་འཛིན་འབད་དགོཔ་ཨིན་པས་པ་ལགས། ཏེ་ཨ་ནི་བདག་འཛིན་འབདཝ་ད་ར་དེ་ལས་ང་བཅས་ཀྱི་མི་སེར་འདི་ཚུ་ད་འདི་ནང་ལས་འོང་འབབ་བཟོ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས། ད་འདི་ཀམ་པེན་སེཊ་འབད་ནི་གི་དོན་དག་ལས་འདི་རྒྱུན་མཐུད་བཟུམ་སྦེ་སྦེ་ང་བཅས་ཀྱི་ལྟ་བཤལ་གྱི་ལྟ་བཤལ་འདི་གོང་འཕེལ་བཏང་པ་ཅིན་མི་སེར་ལུ་ཕན་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་མི་གི་གཅིག། གཉིས་པ་ཅིག་སོངམ་ད་ལུ་ད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་ཏིང་ཏི་སྦེ་ཧོང་ཏོ་བལྟ་བ་ཅིན་ང་བཅས་ཀྱི་བརཌ་ཝ་ཅིང་གི་ས་གནས་ལེགས་ཤོམ་སྦེ་ཡུན་བརྟན་གྱི་ཏེ་ང་བཅས་ཀྱི་བྱ་གི་རིགས་རྣམས་འདི་ཚུ་དང་ནང་འཁོད་ཀྱི་མི་ངོམ་འབྲུག་མི་ཚུ་དང་དེ་ལས་ཕྱི་ཁ་གི་ཕྱི་གླིངཔ་འདི་ཚུ་ལུ་བརཌ་ཝ་ཅིང་གི་ཌེསི་ཊི་ནེ་ཤཱན་བཟོ་ནི་གི་གོ་སྐབས་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་སྦེ། ད་མར་པན་སྦང་ཧོང་ཏོ་ལྷོ་ཕྱོགས་ཧོང་ཏོ་འགྱོ་བ་ཅིན་དེ་ལས་ང་བཅས་ད་ཅི་འདེམས་ངོ་གིས་ཞུ་དོ་བཟུམ་སྦེ་སྦེ་དེ་ལས་གྲུ་བཏང་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ལན་འབད་ར་སྡོད་པ་ཅིན་སྐར་མ་དྲུག་ནང་ཡང་མི་ཚང་ནི་མས། ཨ་ནི་ལན་དགོ་པ། ད་ཅི་ནཱ་གི་གོ་སྐབས་ཅིག་ལགས། དང་པ་ནཱ་ཕུལ་གེ། ལགས་སོ་ལགས། ཏེ་ད་མཉམ་རོགས་ཏེ་ང་བཅས་ར་མཉམ་རོགས་ཀྱི་ཁ་ཐུག་ལས་ཏེ་ཁས་བླངས་གསལ་བསྒྲགས་ཚུ་མ་བཏུབ་བཏུབ་སྦེ་ཞུ་གནང་སྟེ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ད་ཁས་བླངས་གཅིག་ནང་ལུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྒྲིག་གཞི་ལྟར་དུ་ཕྱག་ཞུ་ནི་ཟེར་མི་ཅིག་གསུངས་གནང་དེ་ལགས། ཏེ་ང་ར་ཡང་ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཐད་ཁར་ལྷོདཔ་ད་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཞིབ་འཚོལ་འབད་ས་གི་ཡིག་ཚང་ཅིག་ཡིག་ཚང་ནང་ལུ་ལོ་ངོ་དྲུག་ཕྱག་ཞུ་ཡི་ཟེར་ཞུ་ནི་ལགས། དྲི་བ་དེ་ཐད་ཀར་སྦེ་གསུངས་ཤིག། ཏེ་ཨིན་ནི་གི་འབད་ཞུ་རུང་ཡང་ཏེ་ད་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྒྲིག་གཞི་གའིཌ་ལའིན་ཟེར་མི་ཅིག་ཏེ་ད་རེས་ང་ར་གིས་འགོ་དང་པ་གོ་ཡི་མས། ཏེ་ང་ར་ཡང་ཡོན་ཏན་ཅིག་ཐོབ་ནི་མས། ཏེ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྒྲིག་གཞི་གི་སྐོར་ལས་ཏེ་ག་དེ་སྦེ་ར་ཡོདཔ་ཨིན་ན་ཏེ་ཐུང་ཀུ་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ད་ང་གིས་ད་ཅི་ག་ཅི་ཞུ་དགོ་ཟེར་བ་ཅིན་ང་གིས་ཁྲིམས་གསརཔ་ག་དེམ་ཅིག་སྦེ་བསམ་དགོ་པའི་གི་གནད་དོན་རེ་ཐོན་པ་ཅིན་ད་འདི་ཁྲིམས་གསརཔ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དང་སྒྲིག་གཞི་ལྟར་དུ་སྦེ་བཟོ་ནི་ཟེར་ཞུ་མི་གི་དམིགས་ཡུལ་ངོ་མ་ར་ག་ཅི་སྨོ་ཟེར་བ་ཅིན་གཞན་དེ་བཞིན་ང་བཅས་ར་གི་གཞལམ་སྒང་རྫོང་ཁག་ལུ་ཕན་ནི་གི་དོན་དག་ལས་འདི་ང་གིས་ཐད་ཀར་དུ་སྦེ་ཨ་ནི་ཞུ་ཞུཝ་ཨིན་ཟེར། འདི་ག་ཅི་གི་ཐད་ཁར་ལུ་སྨོ་ཟེར་བ་ཅིན་ད་བེ་ལེནསི་ཌི་ཝེ་ལོབ་མེནཊ་གི་ཁྲིམས་ཅིག་བཟོ་ཚུགས་པ་ཅིན་ང་བཅས་གཞལམ་སྒང་རྫོང་ཁག་ལུ་གནམ་མེད་ས་མེད་ཕན་ནི་གི་ཁེ་ཕན་ཅིག་ཡོད་ཟེར། ཏེ་ཁྲིམས་ག་ཅི་ར་བཟོ་སྟེ་ར་འབད་རུང་ར། ཨ་ནི་དྲི་བ་དང་ལན་སོ་སོ་བརྗོད་བཟུམ། སྒྲིག་གཞི་ཅིག་ཁོ་གིས་འདི་མ་བརྗེད་ནཱ་ཡོད་དོ་བཟུམ་སྦེ་མཇལཝ་མས། སྒྲིག་གཞི་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ལན་གསུང་གནང་ཟེར་མས་ལགས། ལགས། ད་སྒྲིག་གཞི་ཟེར་སྒང་ལས་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ད་དམིགས་ཡུལ་འདི་ངོ་མ་ར་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཆ་ཁྱབ་ཀྱིས་ད་སྒྲིག་གཞི་ཟེར་སྒང་ལས་ད་དོན་ཅིག་ར་ད་ག་ཅི་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་སྒང་ལས་ཅོག་ར་འཐདཔ་སྦེ་འགྱོ་ནི་གི། དེ་ལས་ཕྱག་ལཱ་འདི་ཚུ་ག་ཅི་ར་གནང་སྟེ་ར་འབད་རུང་ར་ཕར་ལོགམ་ལུ་ཕན་ཐོགས་ཚུགས་མི་ཅིག་ཨིན་པས་པ་ལགས། ཏེ་ཨ་ནི་འབད་ནི་དེ་གིས་ག་ཅི་ར་འབད་རུང་ར་ཕར་གནོད་པ་ཡོད་པའི་གི་ཁྲིམས་མེན་པར་འབད་ཞིནམ་ལས་ཏེ་མི་སེར་ལུ་ཐད་ཀར་དུ་ཕན་ཐོགས་ཚུགས་པའི་གི་ཁྲིམས་ཅིག་ལུ་དམིགས་ཏེ་ལགས། ལགས། ནཱ་གིས་དྲི་བ་ཡོད་པའི་གསུང་ཡི་གསུང་ཤིག་ལགས། ལགས་སོ་ལགས། ཐུང་སུ་ཅིག་ ནཱ་གི་ཁས་བླངས་གསལ་བསྒྲགས་ནང་ལུ་ད་ནཱ་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་དང་མི་སྡེ་གི་འགོ་ཁྲིདཔ་ཚུ་དང་མཉམ་འབྲེལ་གྱིས་འཐབ་སྟེ་དཀའ་ངལ་སེལ་ནི་ཟེར་མི་འདི་གི་དོན་ཚན་གསརཔ་ཅིག་ཨིན་ན། ད་ལྟོ་ཚུན་ཚོད་མཉམ་འབྲེལ་འཐབ་མ་ཚུགསཔ་ཨིན་ན། འཐབ་མ་ཚུགས་པ་ཅིན་ག་གིས་འཐུས་ཤོར་ཤོརཝ་ཨིན་ན་ཁ་གསལ་སྦེ་གསུང་གནང་ཟེར། ལགས། ད་རུང་དེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས། ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་དེ་ལས་ང་གིས་ཅིག་ག་ཅི་ཞུ་དགོ་ཟེར་བ་ཅིན་ད་ང་གིས་ས་གནས་གཞུང་དང་དེ་ལས་ང་བཅས་རའི་གི་རྒྱལ་ཡོངས་ཚོགས་འདུ་གི་འཐུས་མི་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་དེ་ལས་ང་བཅས་རའི་གི་གཞལམ་སྒང་རྫོང་ཁག་འདི་ཡར་རྒྱས་འགྱོ་ནི་གི་དོན་དག་ལས་ཨིན་ཟེར་ཁས་བླངས་གསལ་བསྒྲགས་འདི་ཞུ་ཡི། འདི་ཞུ་དགོ་མི་འདི་ཡང་འདི་གསརཔ་འདི་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ད་ཕྱག་ལཱ་ག་ཅི་ར་གནང་རུང་ར་མི་གཅིག་གིས་སྦེ་ཕྱག་ལཱ་གནང་པ་ཅིན་འདི་དོན་དག་མ་པ་ལས་ར་འགྲུབ་མི་ཚུགས་ལགས། ཨིང་སྐད་ནང་འབད་བ་ཅིན་ཀོ་ལེབ་རེ་ཤཱན་སྦེ་མཉམ་འབྲེལ་གྱི་ཐོག་ལས་འབད་དགོཔ་འདི་ཁག་ཆེ། ཧེ་མ་གི་འཐུས་མི་འདི་ཚུ་གིས་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་སྟེ་ར་འདུག། ནཱ་ལས་ཕར་ད་ཚུར་འབད་རུང་ར་ཁོང་གིས་དཔེ་བཟང་པོ་སྟོན་མི་ལུ་ང་གིས་ཡང་དོ་རུང་ར་མཉམ་འབྲེལ་གྱི་ང་བཅས་ར་གི་ས་གནས་གཞུང་དེ་ལས་ཚོགས་འདུ་གི་འཐུས་མི་ཚུ་དང་གཅིག་ཁར་མཉམ་འབྲེལ་འབད་ཞིནམ་ལས་གཞལམ་སྒང་རྫོང་ཁག་ལུ་ཡར་རྒྱས་འགྱོ་ནི་གི་དོན་དག་ལས་ཕྱག་ལཱ་ག་ཅི་གནང་དགོ་པས། དེ་ལས་གཅིག་གཅིག་གིས་རྒྱབ་སྐྱོར་འབད་དེ་ཡར་རྒྱས་འགྱོ་ནི་གི་དོན་དག་ལས་ཏེ་ང་གིས་ཁས་བླངས་ཕུལ་དོ་ཟེར། ལགས། ང་བཅས་ནི་ཚིག་མཇུག་བསྡུ་ནི་གི་གོ་སྐབས་ཕུལ་དོ་ལགས། ཨ་ནི་འབད་ད་མཁན་སྦེ་ཅིག་ད་སྟབས་མ་བདེ་ཁ་སྦེ་འདུག། ཨ་ནི་འབད་ནི་འདི་གིས་མཇུག་བསྡུ་བཅུག་དོ་ཞུ་གེ། ལགས། ད་འདེམས་ངོ་ཚེ་རིང་ཡེ་ཤེས་ཁྱོད་རའི་ཁ་ཐུག་ལས་སྐར་མ་5གི་ཁས་བླངས་ཀྱི་འདི་ད། ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབྲུག་གི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་དངོས་མཐོང་རྩོད་བསྡུར་གྱི་ལས་རིམ་འགོ་འདྲེན་འཐབ་གནང་ས་ལུ་བྱོན་གནང་མི་གཞལམ་སྒང་རྫོང་ཁག་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་གཙོས་པའི་ཁྲིམས་སྲུང་དྲག་ཤོས་དེ་ལས་འབྲུག་རྒྱལ་ཁབ་མཐའ་དབུས་མེད་པའི་མི་སེར་དང་དེ་ལས་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ལྷག་པར་དུ་གཞལམ་སྒང་རྫོང་ཁག་མཁན་རིགས་རྣམ་གསུམ་གྱི་རྒེད་འོག་བརྒྱད་དང་སྤྱི་འོག་40ནང་ལས་ཕར་བཞུགས་མི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2014ཨིན་ཟླ་5པའི་གི་ཨིན་ཚེས་16སྤྱི་ཚོགས་གཉིས་པའི་གི་ཚོགས་ཐེངས་གསུམ་པ་དབུ་བཞུགས་མཛད་པའི་གི་ནམ་དུས་ལུ་ཚོགས་མང་ལུ་བཀའ་སློབ་གསེར་གྱི་ཐིགས་པ་ག་དེ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཞབས་ལས་དམངས་གཙོ་གི་རིང་ལུགས་འདི་གསེར་ཁྲི་རྩ་བ་ལས་ང་བཅས་མི་སེར་ཚུ་ལུ་གསོལ་རས་སྦེ་རྩིས་སྤྲོད་གནངམ་ད་ལུ་ང་ར་ཡང་ཁ་རྗེ་ལྡན་པའི་འབྲུག་རྒྱལ་ཁབ་ཀྱི་མི་ཁོངས་ཅིག་ཨིན་པའི་ཆ་ལས་རྒྱལ་ཁབ་ཀྱི་དམངས་གཙོའི་རིང་ལུགས་ནང་ལུ་ལྷག་བསམ་རྣམ་དག་གི་སྒོ་ལས་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱི་ཞུ་ནི་གི་རེ་བ་བསྐྱེད་དེ་གི་སྦེ་ཏེ་ཁྱེད་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་ནི། དེ་དང་གཅིག་ཁར་ང་ར་མཁན་རིགས་རྣམ་གསུམ་གྱི་འདེམས་ངོ་སྦེ་ཐོན་པའི་གི་སྐབས་ང་རའི་ཁ་ཐུག་ལས་ཁས་བླངས་གསལ་བསྒྲགས་ཕུལ་དོ་ཅིག་འབད་བ་ཅིན་དང་པ་ར་རྒྱལ་ཁབ་ཀྱི་ཉེན་སྲུང་དང་སྲུང་སྐྱོབ་འབད་ནི་འདི་གཙོ་བོ་བཏོན་ནི་ དེ་སྦེ་ཁས་བླངས་ཕུལ་མི་འདི་ཡང་ང་ར་ཚེ་ཐེངས་གཅིག་རྒྱལ་ཁབ་ཀྱི་ཉེན་སྲུང་དང་སྲུང་སྐྱོབ་འདི་སྲོག་རིམ་དང་པ་སྦེ་ར་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ། གཞུང་དང་རིམ་བདུན་སྲིད་གཞུང་ཚུ་གིས་གོང་འཕེལ་གྱི་ལས་སྣ་ག་ཅི་ར་འགོ་འདྲེན་འཐབ་སྟེ་གིས་འབད་རུང་འཆར་གཞི་དང་འཁྲིལ་མི་སེར་གྱི་ཁེ་ཕན་ལུ་དམིགས་ཏེ་འགོ་འདྲེན་འཐབ་ནི་ཡོདཔ་ངེས་གཏན་བཟོ་ནི་དང་དེ་ཁར་ནོར་འཁྲུལ་རིགས་བྱུང་པ་ཅིན་དེ་ལུ་གི་འགན་འཁྲི་བཀལ་ནི་ཨིན། གསུམ་པ། མི་སེར་ལུ་ཕན་ཐོགས་ཡོད་པའི་སྲིད་བྱུས་དང་ཁྲིམས་ལུགས་ཚུ་མི་སེར་དང་མཉམ་དུ་གྲོས་བསྟུན་འབད་དེ་དེ་བཞིན་རྩིས་སྐོར་འབད་ནི་ཨིན། བཞི་པ། ངན་ལྷད་ཀྱི་སྲིད་བྱུས་རྩ་མེད་བཏང་སྟེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དྲང་བདེན་གྱི་ཁྲིམས་ཚུ་བརྩམ་གནང་ནི་ཨིན། ལྔ་པ། ལུང་ཕྱོགས་ཀྱི་ལྟ་བཤལ་ཚོང་ལཱ་དང་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་ཡར་དྲག་གཏང་ནི་ཨིན། དྲུག་པ། ད་ན་གཞོན་དང་འབྲེལ་བའི་ལཱ་གཡོག་མ་ཐོབ་པའི་དཀའ་ངལ་སེལ་ནི་དང་གྲོང་གསེབ་ལས་ཁྲོམ་ཚོགས་གནས་སྤོ་དང་འབྲེལ་བའི་གི་དཀའ་ངལ་ཚུ་སེལ་ནི་སྲིད་བྱུས་དང་ཐབས་ལམ་བསྐྱར་ཞིབ་འབད་ནི། ང་ར་འདེམས་ཁོངས་གོམས་འདྲིས་ལྟ་སྐོར་ནང་འགྱོ་བའི་གི་སྐབས་ལུ་གཡུས་སྒོ་ཚུ་ནང་ལས་མི་རྒན་ཤོས་དག་པ་ཅིག་མ་གཏོགས་ན་གཞོན་འདི་ཚུ་རྩ་ལས་ར་མཇལ་མ་ཚུགས་ཟེར་ཞུ་ནི། ཏེ་ཁོང་ལུ་དྲི་དཔྱད་འབད་བལྟ་བའི་གི་སྐབས་སུ་ན་གཞོན་ཚུ་ག་ར་ཁོ་ར་བཟའ་ཚང་གི་འཚོ་བ་སྐྱོང་ནི་དང་ཁྲོམ་ཚོགས་ནང་ལས་ཕར་ལཱ་གཡོག་གི་གོ་སྐབས་འཚོལ་བར་འགྱོ་ཡོདཔ་སྦེ་ཞུཝ་ཨིན་པས། གནད་དོན་འདི་ནི་གུ་སྔར་ལས་ཡོད་པའི་སྲིད་བྱུས་དང་ཐབས་ཤེས་འཕྲལ་འཕྲལ་ར་བསྐྱར་ཞིབ་འབད་ནི་འདི་གལ་ཅན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཙག་འཐུ་གྲུབ་ཡར་སོང་པ་ཅིན་མི་སེར་ལུ་གི་ཁེ་ཕན་ལུ་དམིགས་ཏེ་གིས་སྦེ་ན་གཞོན་དང་འབྲེལ་བའི་དཀའ་ངལ་སེལ་ཐབས་ལུ་སྲིད་བྱུས་ལམ་ལུགས་ཚུ་བསྐྱར་ཞིབ་འབད་ནི་ཨིན། མཇུག་ར་གྲོང་གསེབ་ནང་ལས་ཕར་སྡོད་མི་ཚུ་གི་འཚོ་བ་ཡར་དྲག་ལུ་སྣུམ་འཁོར་ཆེ་ཆུང་མེད་པར་འགྲོ་འགྲུལ་འབད་ཚུགས་པའི་གི་འཁོར་ལམ་གྱི་མཐུན་རྐྱེན་ངེས་གཏན་བཟོ་ནི་ཨིན། དེ་ཡང་འདེམས་ཁོངས་ལྟ་སྐོར་སྐབས་ཤེས་རྟོགས་ཡོདཔ་དེ་ཡང་གཡུས་ཁ་ལས་ཕར་སོ་ནམ་པ་ཚུ་སོ་ནམ་ཞིང་ལམ་ལག་ལེན་འཐབ་ནི་གི་ཐད་དུ་ལྷག་པར་དུ་ཡང་གནམ་བྱཱར་ཆར་ཆུ་འབུལ་བའི་གི་དུས་སུ་ཚ་གྱང་སྦོམ་ལང་སྟེ་ར་འདུག་ཟེར་ཞུ་ནི། གྲོང་གསེབ་ནང་ལས་ཕར་སྡོད་མི་ཚུ་གི་འཚོ་བ་ཡར་དྲག་གཏང་ཐབས་ལུ་འཁོར་ལམ་གྱི་མཐུན་རྐྱེན་འདི་མེད་ཐབས་མེདཔ་ཅིག་འབདཝ་ལས་བཙག་འཐུ་ལས་གྲུབ་པའི་གཞུང་རིམ་བྱོན་ཚུ་གིས་འབད་རུང་རྒྱལ་ཁབ་མཐའ་དབུས་མེད་པར་འཁོར་ལམ་ཚུ་སེལ་ནི་ལུ་འབད་བརྩོན་བསྐྱེད་དེ་ར་ཡོད་ཟེར་ཞུ་ནི། དེ་མ་ཚད་ང་རའི་སྲོག་རིམ་འདི་འཆར་གཞི་དང་ལས་སྣ་ཚུ་བསྐྱར་ཞིབ་འབད་དེ་སོ་ནམ་ཞིང་ལམ་ཚུ་ལས་ཕར་དུས་ནམ་ར་ཨིན་རུང་སྣུམ་འཁོར་ཆེ་ཆུང་མེད་པར་འགྲོ་འགྲུལ་འབད་ཚུགསཔ་སྦེ་བཟོ་ནི་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དེ་གུ་ལུ་ང་བཅས་སྐར་མ་དྲུག་གི་རིང་ལུ་ནང་ན་གི་འདེམས་ངོ་ནང་ན་གི་དྲི་བ་དྲིས་ལན་འདི་ག་གིས་ལགས་འདེམས་ངོ་ཚེ་རིང་མཚོ་མོ་ལགས། ལགས། ནཱ་གི་ཁས་བླངས་གསལ་བསྒྲགས་དང་འཁྲིལཝ་ད་ད་ནཱ་གིས་ག་ཅི་གསུངམ་སྨོ་གོ་ཟེར་བ་ཅིན་བཙག་འཐུ་ལས་གྲུབ་སྟེ་འགྱོ་མི་གི་འཐུས་མི་འདི་ཚུ་གིས་ག་དེམ་ཅིག་སྦེ་དྭངས་གསལ་དང་འགན་འཁྲི་མེད་པའི་གི་ཕྱག་ལཱ་གནང་སྟེ་ཡོད་པ་ཅིན་ཏེ་ནཱ་གིས་ཁོང་ལུ་ཏེ་འགན་འཁྲི་བཀལ་ནི་ཟེར་ཨིན་པས་པ་ལགས། ད་ཨིང་སྐད་ནང་སྦེ་ཞུ་བ་ཅིན། Transparency and accountability of elected officials are ensured. ད་ཨ་ནི་འབདཝ་ད་ད་ཁོང་གིས་ནོར་འཁྲུལ་དང་དེ་ལས་དྭངས་གསལ་མེད་པའི་གི་ཕྱག་ལཱ་ཅིག་ག་ཅི་གནང་གནངམ་ཨིན་ན། ཏེ་གནང་སྟེ་ཡོད་པ་ཅིན་ནཱ་གིས་འདི་ཚུ་ཕིགསི་འབད་ནི་གི་དོན་དག་ལས་ག་ཅི་ར་ནཱ་ལས་མར་སོ་ལུ་ཤཱནསི་འདི་ཚུ་ག་ཅི་ཡོད་ག་འདི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་ལགས་བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་ང་གིས་མ་གཞི་གིས་ད་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་འགན་ཁུར་དང་འགན་འཁྲི་འདི་ཏེ་འབྲུག་གི་རྩ་ཁྲིམས་ཆེན་པོ་གི་ས་ཚན་11པ་དང་རྒྱལ་ཡོངས་ཚོགས་སྡེ་བཅའ་ཁྲིམས་2008ཅན་མའི་གི་དོན་ཚན་10པ་གི་ཀ་པ་དང་འཁྲིལ་ཏེ་གིས་སྦེ་ཏེ་ཁ་པ་དང་འཁྲིལ་ཏེ་གཞུང་གི་མཛད་བྱ་ཚུ་བསྐྱར་ཞིབ་འབད་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་གཞུང་རིམ་ལྡན་སྲིད་གཞུང་ཚུ་གིས་ཕྱག་ལཱ་མཛད་པའི་གི་སྐབས་ལུ་མི་སེར་ལུ་ཁེ་ཕན་མེད་པའི་དང་མེད་པའི་ཕྱག་ལཱ་དང་གཞུང་ལུ་ཕན་ཐོགས་མེད་པའི་གི་ཕྱག་ལཱ་ཨིནམ་འདྲཝ་ཅིག་འབད་བ་ཅིན་ཏེ་དགག་བཤེར་དང་ཚད་མཉམ་གྱི་སྒོ་ལས་ལྟ་རྟོག་འབད་དེ་གིས་སྦེ་འགན་འཁྲི་བཀལ་ནི་ཨིན་མ་གཏོགས་ཅིག་པོ་ཏེ་ང་གིས་ཏེ་སྔོན་ལས་ འཐུས་ཤོར་རྒྱན་ཤོར་ཡོད་པའི་གི་སྐོར་ལས་ཞུ་ས་ད་པུ་ལས་ར་མེན་ཟེར་ཞུ་ནི་ལགས། ལགས། ལགས། འདེམས་ངོ་ཁྲི་འཛིན་ཚོ། ལགས་སོ་ལགས། ད་འདེམས་ངོ་གི་ད་ཁས་བླངས་གསལ་བསྒྲགས་ཅིག་འདི་ཏེ་ངན་ལྷད་འདི་རྩ་མེད་བཏང་ནི་ཟེར་ཨིན་པས་ལགས། ད་མ་གཞི་ངན་ལྷད་འདི་མར་ཕབ་ནི་གི་དོན་ལུ་ཐབས་ལམ་སྣ་ཚོགས་བཏོན་བཏོན་ས་ར་འདུག་ཟེར་ཞུ་ནི་ལགས། ཨིན་རུང་ཡང་ངན་ལྷད་འདི་ཐོན་ཐོན་ས་ར་སྡོདཔ་མས་ཟེར། ཏེ་ད་རེས་ནཱ་གིས་ཏེ་ངན་ལྷད་འདི་རྩ་མེད་བཏང་ནི་ཟེརཝ་ད་ལུ་གནས་སྐབས་ངན་ལྷད་འདི་རྩ་མེད་བཏང་ནི་གི་དོན་ལུ་མར་ཕབ་ནི་གི་དོན་ལུ་ཏེ་གནས་སྐབས་གསརཔ་ཅིག་ཏེ་ཐོབ་ཐོབ་བཟུམ་ཅིག་མཇལ་ཡི། ཏེ་གནས་སྐབས་གསརཔ་རེ་ཡོད་པ་ཅིན་ཏེ་ང་བཅས་ལུ་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ངན་ལྷད་ཀྱི་སྲིད་བྱུས་རྩ་མེད་བཏང་སྟེ་རྒྱལ་ཁབ་ཀྱི་མཐའ་དོན་ལུ་དྲང་བདེན་གྱི་ཁྲིམས་བརྩམ་ནི་ཟེར་ཞུ་ཡི་ལགས། ཏེ་དགག་བྱ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྲིད་བྱུས་ལམ་ལུགས་འདི་ཚུ་དུས་དང་དུས་སུ་བསྐྱར་ཞིབ་འབད་དེ་གིས་སྦེ་སྡོདཔ་ཨིན་པས། དེ་ཡང་ག་ཅི་སྨོ་ཟེར་བ་ཅིན་ཁྲིམས་འདི་བརྩམ་པའི་གི་སྔ་གོང་ལུ་ད་མི་སེར་གྱི་ཁེ་ཕན་དང་འཕྲལ་ཕུགས་གཉིས་ཀྱི་མཐའ་དོན་མ་གཟིགས་པར་སྦེ་བརྩམས་ཡོད་པའི་གི་ཁྲིམས་ལས་བརྟེན་ཏེ་གིས་སྦེ་བྱུངམ་མེན་ན་ཟེར་ང་ར་གི་མནོ་བསམ་ལས་འབད་བ་ཅིན་གནད་དོན་འདི་གུ་གཞི་བཞག་སྟེ་གིས་སྦེ་འབད་འབདཝ་ཨིན་ཟེར་ཞུ་ནི། ད་དཔེ་ཅིག་དཔེ་འདྲཝ་ཅིག་སྦེ་ཞུ་བ་ཅིན་ད་རེས་ནངས་པ་འཕྲལ་ཁམས་ཅིག་ནང་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སློབ་རིམ་12པ་མཐར་འཁྱོལ་མི་ནང་རིག་གི་སློབ་ཕྲུག་འདི་ཚུ་ཏེ་ཤེས་རིག་གི་སྲིད་བྱུས་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་སྦོམ་ཐོན་ཏེ་ཡོདཔ་ག་ར་གིས་མཁྱེན་ས་ཨིན་ཟེར་ཞུ་ནི། དེ་གནད་དོན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ད་ཁྲིམས་འདི་བརྩམ་པའི་གི་ནམ་དུས་ལུ་ད་མི་སེར་གྱི་མཐའ་དོན་ཁོ་ན་ལུ་དམིགས་ཏེ་གིས་སྦེ་མ་བསམ་ལས་བརྟེན་ཏེ་གིས་སྦེ་ད་མི་སེར་ལུ་བྱ་སྟབས་མ་བདེཝ་རྗེས་སུ་བྱ་སྟབས་མ་བདེཝ་ཐོནམ་ཨིན་པས། ནི་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་གི་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ཁྲིམས་འདི་བརྩམ་པའི་གི་སྔ་གོང་ལུ་ཁྲིམས་འདི་བརྩམ་པའི་གི་སྔ་གོང་ལུ་ཏེ་ཁེ་ཕན་ལྟག་སྤྲོད་མེད་པའི་གི་ཁྲིམས་བརྩམས་ཏེ་ཡར་སོང་པ་ཅིན་ཏེ་མི་སེར་ལུ་ཕན་ཐོགས་ཚུགསཔ་ཨིན་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ང་གིས་དེ་ནང་ལུ་གནམ་མེད་ས་མེད་ཅིག་འབྲེལ་བ་མི་ཐོགས་ལགས། ད་ཞུ་དགོཔ་ཅིག་འདི་ཡོད། ཨིན་ད་ར་འབད་ཞུ་རུང་ད་ང་གོ་སྐབས་འདེམས་ངོ་ལུ་ར་ཕུལ་ནི། འདེམས་ངོ་གཞན་ཁ་ཐུག་ལུ་ཡོད་ག་ལགས། ལགས། འདེམས་ངོ་བསོད་ནམས་བསམ་གཏན་གྱིས་ལགས། ལགས། འདེམས་ངོ་གིས་ད་ལྟོ་ང་བཅས་ནཱ་དམངས་ལུ་གསུང་དོ་བཟུམ་འབད་བ་ཅིན་ང་བཅས་ར་གི་ན་གཞོན་ཚུ་ལཱ་གཡོག་དང་ད་རིག་རྩལ་མེད་པའི་གི་ད་རིག་རྩལ་གྱི་ཡར་དྲག་གཏང་ཐབས་ཀྱི་དེ་ནང་ལུ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ཀྱི་རྒྱལ་ཁབ་ནང་ལས་ན་གཞོན་ཕར་ད་དཔྱེ་འབད་བ་ཅིན་ད་ལྟོ་ཨོསི་ཊྲེ་ལི་ཡ་འགྱོ་བའི་གི་ཚ་གྱང་སྦོམ་ཅིག་འདུག། ཕྱི་རྒྱལ་ཁབ་ནང་འགྱོ་བའི་གི་ཚ་གྱང་སྦོམ་ཅིག་འདུག། ནི་འབདཝ་ལས་བརྟེན་ཏེ་གིས་ང་བཅས་ར་གི་ན་གཞོན་ཏེ་ད་ལྕོགས་གྲུབ་ཅན་ནཱ་ར་བཞག་ཐབས་ནཱ་ར་གནང་ཐབས་པའི་གི་ཐབས་བྱུས་ཅིག་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་ང་ར་གི་ཁ་ཐུག་ལས་འབད་དེ་གིས་འབད་རུང་ར་ཏེ་ང་ར་གི་ཚ་གྱང་སྦོམ་ཤོས་འདི་ར་འདི་ཨིན་འདི་ཡང་ཨིན་ཟེར་ཞུ་ནི། ད་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་ད་འབྲུག་གི་རྩ་ཁྲིམས་ཆེན་མོ་གི་ས་ཚན་11པ་དང་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅན་མའི་གི་དོན་ཚན་ཀ་པ་དང་འཁྲིལ་ཏེ་གིས་སྦེ་ཏེ་གཞུང་གི་སྲིད་བྱུས་དང་འཆར་གཞི་ལས་རིམ་ཚུ་བསྐྱར་ཞིབ་དང་བསམ་འཆར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བཀལ་དགོ་ཟེར་བཀོད་དེ་འདུག་ལགས། དེ་ནང་ལུ་ཏེ་ང་ར་གི་གལ་སྲིད་ཀྱི་ད་ན་གཞོན་འདི་ཚུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་འགྱོ་སྟེ་གིས་སྦེ་འབདཝ་ད་ལུ་ང་བཅས་རྒྱལ་ཁབ་ལུ་གནོད་པ་བྱུངམ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་ལམ་ལུགས་ཀྱི་ཐོག་ལས་སྦེ་བཀག་ཐབས་འབད་ནི་འདི་ཏེ་ཐབས་ལམ་ཅིག་ཡོད་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་མ་པ་ང་བཅས་དུས་ཚོད་ཚང་སོང་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་མར་ལུ་སྐར་མ་5གི་ཁས་བླངས་ཀྱི་ཏེ་ད་གསལ་བཤད་ཕུལ་ནི་འདི་འདེམས་ངོ་བསོད་ནམས་ལེགས་ཀྱིས་སྐར་མ་5ཡོད་ལགས། ལགས་སོ་ལགས། ད་རེས་ཚོགས་ཁང་འདི་ནང་ལུ་བྱོན་གནང་མི་སྐུ་མགྲོན་ཡོངས་དང་རྒྱང་མཐོང་དང་དངོས་མཐོང་རྒྱང་བསྒྲགས་གཟིགས་ཞུ་མི་དང་སྙན་གསན་མི་ཡོངས་ལུ་དང་པ་ར་སྐུ་གཟུགས་བཟང་པོ་དང་བཅསཔ་ད་ང་ར་ཧོ་ཏེ་ལས་ད་སྔོན་མ་2018ནང་ལུ་ཡང་བཅའ་མར་གཏོགས་ཏེ་གིས་སྦེ་ད་ལྟོ་དེ་རུང་ད་རུང་ད་མི་སེར་གྱི་གདམ་ཁ་སྦེ་ད་རུང་ཡང་ཚར་གཅིག་ནཱ་བཅར་དོ། དེ་འབདཝ་ལས་བརྟེན་ཏེ་གིས་ད་སྔོན་མ་2018ནང་ལུ་རྒྱབ་སྐྱོར་ག་དེ་དྲག་དྲག་ཟེར་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ད་ལས་ཕར་ཡང་འབད་དེ་གིས་འབད་རུང་ཏེ་ད་རྒྱབ་སྐྱོར་ད་ཉེ་བ་དྲག་ཅིག་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལུ་ ད་ང་རའི་ཧོངས་ལས་ཐད་ཀར་དུ་ད་རྒྱལ་ཡོངས་ཚོགས་སྡེ་གི་ནང་ལུ་ང་རའི་ཧོངས་ལས་ད་མང་ཆེ་བའི་གི་ཐོག་ལས་གདམ་ཁ་དང་གདམ་འཐུ་དེ་ལས་གདམ་ཁ་གནང་སྟེ་གི་ཏེ་བཙག་འཐུ་གྲུབ་སྟེ་གི་སྦེ་དབུ་འཕང་མཐོ་བའི་གི་འགན་ཁུར་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ང་ར་ཁ་ཐུག་ལས་ད་འགན་ལེན་བཟུམ་ཅིག་སྦེ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འགན་དབང་སྲུང་ནི་ནང་ལུ་ང་ར་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་དེ་ལས་མི་མང་ཞབས་ཏོག་མགྱོགས་དྲགས་ཐོབ་ཐབས་ལུ་ང་ར་ཁ་ཐུག་ལས་ཏེ་ད་ག་དེ་དྲག་དྲག་ཅིག་ཏེ་གདོང་ལེན་འབད་ནི་ནང་ལུ་ཏེ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་གསུམ་པམ་ནང་ལུ་ང་བཅས་ར་གི་སོ་ནམ་དང་ལྟ་བཤལ་གྱི་ཏེ་བར་ཞུགས་ཚུ་སྟབས་བདེ་དྲགས་བཟོ་སྟེ་གི་སྦེ་ཏེ་ང་བཅས་ར་གི་མི་སེར་ཚུ་ལུ་ད་ཁེ་ཕན་རླབས་ཆེ་བའི་གི་དེ་ནང་ལུ་ང་ར་ཁ་ཐུག་ལས་ཏེ་རྒྱབ་སྐྱོར་ག་དེ་དྲག་དྲག་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་འགན་ལེན་རྒྱལ་ཡོངས་ཚོགས་ཐེངས་ཀྱི་འགན་དབང་འདི་ནང་ལུ་ཏེ་ང་ར་ཁ་ཐུག་ལས་ཁྲིམས་བཟོ་དང་ད་འགན་དབང་འདི་ངོ་མ་ཁྲིམས་བཟོ་དང་བསྐྱར་ཞིབ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཁྲིམས་ནམ་དང་ནམ་ར་གཞན་པའི་གཞན་འདི་གིས་འབད་དེ་གི་འབད་རུང་ཡང་སེམས་ཁར་བཞག་དགོཔ་འདི་ད་གཞན་ཚ་བའི་གི་ནམ་དུས་ནང་ལུ་ཏེ་མི་སེར་ལུ་ཁེ་ཕན་འབྱུང་དགོཔ་འདི་ད་སྤྱོད་པའི་གི་ནམ་དུས་ནང་ལུ་ཏེ་དེ་ནང་ལུ་སྤྱོད་དཀའ་ངལ་མེད་པར་སྦེ་སྤྱོད་དགོཔ་འདི་སྤྱོད་དགོཔ་སྤྱོད་ཚུགས་པའི་གི་དེ་ནང་ལུ་ཁྲིམས་འོང་དགོཔ་འདི་ཁག་ཆེ་ཟེར་ང་ར་ཁ་ཐུག་ལས་ཞུ་ནི་ཨིན་ལགས། དཔྱེ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏམ་ཁུ་དང་དེ་ལས་ས་གཏེར་གྱི་འདི་ནང་ལུ་ཏེ་ད་མི་སེར་ལུ་ཏེ་སྤྱོདཔ་ད་ལུ་སྤྱོད་འདི་ནང་ལུ་སྟབས་བདེ་བདེཝ་མ་བདེཝ་འདི་ཚུ་བྱུངམ་ལས་བརྟེན་ཏེ་གི་སྦེ་དཔྱེ་འདི་ད་འདི་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་བསྐྱར་ཞིབ་ཀྱི་ནང་ལུ་ལགས། ད་ང་བཅས་ར་གི་གཞུང་གི་སྲིད་བྱུས་འདི་ཚུ་ཏེ་འདི་ཚུ་ནང་ལུ་ཏེ་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་བསྐྱར་ཞིབ་འབད་དགོཔ་འདི་ཡང་ཏེ་ད་ང་བཅས་ར་གི་མི་སེར་སྤྱིར་བཏང་ལུ་ཏེ་ཕན་ཐབས་ཕན་རླབས་སྦོམ་ཤོས་ཅིག་ད་ཕན་ཐབས་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ཐད་ཀར་བསྐྱར་ཞིབ་འབད་དེ་གི་སྦེ་གནང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ད་གཞུང་གི་སྲིད་བྱུས་དང་འཆར་གཞི་ག་ཅི་ར་བསམ་སྟེ་གི་འབད་རུང་དེ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཉེན་སྲུང་ཆེ་བའི་གི་དེ་ནང་ལུ་སྟབས་མ་བདེ་བའི་གི་ཏེ་སྲིད་བྱུས་དང་འདྲཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་བར་འཛིན་དེ་ནང་ལུ་བཀག་ཆ་འབད་དེ་གི་དེ་ནང་ལུ་རྒྱལ་ཁབ་ལུ་ཕན་ཐོགས་ཡོད་པའི་གི་རྒྱབ་གཉེར་འདི་ཚུ་ཕུལ་དགོཔ་འདི་ད་ཁག་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་ས་ཁོངས་ནང་ལུ་ད་ནཱ་མ་ན་སེ་ལྟ་སྐོར་ནང་ལུ་འགྱོ་བའི་གི་དུས་མཉམ་ལུ་ཏེ་མི་སེར་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་ཁོང་གིས་གསུངས་པའི་གི་ཏེ་ཁོང་གི་དཀའ་ངལ་ཡོད་པའི་གི་བསྒྱུར་བཅོས་འབད་དགོ་པའི་གི་སྲིད་བྱུས་དང་འདི་ཚུ་ག་ར་ཐོ་རྐྱབ་ཞིནམ་ལས་སྦེ་ཏེ་ཚོགས་ཁང་ནང་ལུ་བཙུགས་ཏེ་གི་སྦེ་ཏེ་འདི་ནང་ལུ་བསྐྱར་ཞིབ་ཀྱི་ནང་ལུ་ང་ར་ཁ་ཐུག་ལས་ག་དེ་དྲག་དྲག་ཅིག་ཕུལ་ནི་གི་ནང་ལུ་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་མི་མང་ཞབས་ཏོག་མགྱོགས་དྲགས་ཐོབ་ནི་གི་འདི་ནང་ལུ་གདོང་ལེན་འབད་ནི་ཨིན་ཟེར་ཞུ་མི་གི་ནང་ལས་ད་མི་མང་ཞབས་ཏོག་ད་ལྟོ་ཚུན་ཚོད་ཀྱི་ནང་ལུ་ཕུལ་མི་ག་ཟེར་བ་ཅིན་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་གི་འབད་རུང་འདི་ནང་ལུ་ད་ང་བཅས་ར་གི་མི་སེར་གྱི་སྟབས་བདེ་སྡུག་གི་དོན་དུ་ལུ་སྦེ་མགྱོགས་དྲགས་འདི་ཐོབ་ཚུགས་པ་ལུ་ཨ་ཙི་ཙི་དུས་ཡུན་རིང་སུ་ཅིག་སྦེ་ང་ར་གིས་མཇལ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་དུས་ཐུང་གི་ནང་དུ་ལུ་མི་སེར་ལུ་ཐད་ཀར་དུ་དུས་ཡུན་ཐུང་ཀུ་ཅིག་ནང་ཐོབ་ཚུགས་པའི་གི་དེ་ནང་ལུ་དེ་བཟུམ་མའི་གི་ཏེ་ལམ་ལུགས་དང་དེ་ཚུ་ནང་ལུ་ཡོད་པ་ཅིན་མི་སེར་ལུ་ཐད་ཀར་དུ་ཕན་ཐོགས་ནི་མས། དེ་འབདཝ་ལས་བརྟེན་ཏེ་ང་ར་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་སོ་ནམ་དང་ལྟ་བཤལ་གྱི་ནང་ལུ་ཡང་ཏེ་ང་ར་ཁ་ཐུག་ལས་སོ་ནམ་གྱི་ནང་ལུ་ག་དེ་དྲག་དྲག་ཅིག་ཏེ་ད་སྟབས་བདེ་དྲགས་བཟོ་ནི་གི་ནང་ལུ་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ལྟ་བཤལ་གྱི་དེ་ནང་ལུ་ཡང་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ནང་ལུ་ཁྲིམས་བཟུམ་ཅིག་ད་ང་གིས་མ་མཇལ་ཟེར་ཞུ་ནི། དེ་ནང་ལུ་ཁོང་གི་བཅའ་ཡིག་དང་དེ་ལས་ཁྲིམས་ལུགས་བཟུམ་ཅིག་སྦེ་དེ་གི་ཐོག་ལས་སྦེ་ལག་ལེན་འཐབ་སྟེ་གི་འདུག། དེ་འབདཝ་ལས་བརྟེན་ཏེ་གི་འཕྲལ་ར་ཏེ་ད་བཙག་འཐུ་གྲུབ་སྟེ་གི་ཡར་སོང་པ་ཅིན་ཏེ་ང་བཅས་རྒྱལ་ཡོངས་ཚོགས་སྡེ་འདེམས་ངོ་ག་གིས་འབད་དེ་འབད་རུང་ཡང་དེ་ནང་ལུ་ལྟ་བཤལ་གྱི་ནང་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། ལགས། ད་དེ་གུ་ལུ་སྐར་མ་དྲུག་གི་རིང་ལུ་ཁྱེད་ར་འདེམས་ངོའི་ནང་ན་གི་ད་དྲི་བ་དྲིས་ལན་འདི་དྲི་བ་ག་ལས་ཡོད་གོ་ལགས། ལགས། ད་ཁྱོད་ར་གི་ཁས་བླངས་གསུམ་པ་ནང་ལུ་ད་སོ་ནམ་དང་ལྟ་བཤལ་བར་ཞུགས་སྟབས་བདེ་དྲགས་བཟོ་ནི་ཟེར་བཀོད་ནུག། ད་གལ་སྲིད་ཀྱི་ཁྱོད་ར་བཙག་འཐུ་གྲུབ་པ་ཅིན་ག་དེ་སྦེ་མཛད་ནི་ཨིན་ན་ཁྱོད་ར་གི་ཐུགས་འཆར་དུམ་གྲ་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སོ་ནམ་དང་ལྟ་བཤལ་གྱི་དེ་ནང་ལུ་བར་ཞུགས་ཚུ་ཏེ་སྟབས་བདེ་དྲགས་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ཐད་ཀར་དུ་སོ་ནམ་བཟུམ་ཅིག་ནང་འབད་བ་ཅིན་ལགས་སོ་ནམ་གོང་འཕེལ་བཏང་ཐབས་འདི་ད་ཐབས་ལམ་ཐབས་བྱུས་ཚུ་སྒྲིག་དགོཔ་འདི་འདུག་ཟེར་ཞུ་ནི། ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ད་ལྟོ་མི་མང་གིས་ད་ང་བཅས་འབྲུག་མི་ཡོངས་ཀྱིས་མཁྱེན། ང་བཅས་ར་གི་རྒྱལ་ཁབ་འདི་བརྒྱ་ཆ་50་ལས་ལྷག་སྟེ་ལྷག་ན་མ་གཏོགས་ཏེ་ཉུང་སྟེ་གིས་ང་བཅས་ར་གི་མི་སེར་ད་སོ་ནམ་འཚོ་བ་སོ་ནམ་ལུ་བརྟེན་ཏེ་གིས་སྡོད་མི་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་ཁ་ཐུག་ལས་ང་རའི་ཁ་ཐུག་ལས་ད་གཞུང་གི་དེ་ནང་ལུ་བར་ཞུགས་འབད་བའི་གི་ད་གཞུང་གིས་ཟེར་བའི་གི་ནམ་ཅིག་ནང་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་དེ་གིས་འབད་རུང་མི་སེར་ལུ་ཕན་ཐབས་ཅིག་ཡོད་པ་ཅིན་དེ་ནང་ལུ་རྒྱབ་སྐྱོར་ཕུལ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ཏེ་ང་ར་གི་ད་ས་ཁོངས་ནང་ལུ་ད་ཚུན་ལྟ་སྟེ་གིས་འབད་དེ་གིས་འབད་རུང་ཐད་ཀར་ང་ར་གི་ད་ང་བཅས་ར་གི་སོ་ནམ་གྱི་ཐོག་ལས་ཡར་དྲག་བཏང་ཐབས་ཀྱི་དོན་ལུ་ཐབས་བྱུས་ཅིག་ང་རའི་ཁ་ཐུག་ལས་བཟུམ་ཅིག་འབད་བ་ཅིན་དེ་ནང་ལུ་རིག་པ་ཁོང་དང་གཅིག་ཁར་ལུ་བརྗེ་སོར་འབད་དེ་གིས་སྦེ་ཡར་དྲག་བཏང་ཐབས་ཅིག་ཨ་ནི་ཅིག་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ལགས་སོ། འདེམས་ངོ་ཚེ་རིང་མཚོ་མོ་ལགས་ནཱ་གི། ལགས་སོ། ད་ཅི་ནཱ་གིས་ངོ་སྤྲོད་གནངམ་ད་ལུ་དབྱིན་ལོ་2018་ནང་དོ་རུང་ནཱ་བཙག་འཐུ་ནང་བཅའ་མར་གཏོགས་གཏོགསཔ་གི་ལོ་རྒྱུས་ཅིག་གསུངས་ཏེ་དེ་དེ་ཡང་བདེན། ད་ཨ་ནི་འབདཝ་ད་དབྱིན་ལོ་2018་ནང་ནཱ་སྲིད་དོན་ཚོགས་པ་གཅིག་གི་ཧོངས་ལས་སྦེ་བཅའ་མར་གཏོགས་འབདཝ་ད་ཏེ་ནཱ་གི་སྲིད་དོན་ཚོགས་པ་དེ་གཞུང་སྐྱོང་ཚོགས་པ་སྦེ་བཙག་འཐུ་གྲུབ་ཡར་སོ་ཡི་པ་ལགས། ད་ཨ་ནི་འབདཝ་ད་ནཱ་བཙག་འཐུ་གྲུབ་སྟེ་མ་འགྱོ་དེ་ར་འབད་རུང་ནཱ་གི་ཚོགས་པ་དེ་ད་གཞུང་སྐྱོང་ཚོགས་པ་སྦེ་གཞུང་སྐྱོང་སྦེ་བཙག་འཐུ་གྲུབ་འགྱོ་ཞིནམ་ལས་དེ་ལས་ད་དབང་ཚད་ད་གཞུང་སྐྱོང་འབད་བའི་སྒང་ལས་དེ་ང་བཅས་དབང་ཚད་ཡོད་པའི་གི་རྟགས་འབད་དོ་པ་ལགས། ད་ཨ་ནི་འབདཝ་ད་ད་ཨ་ནི་ནཱ་གིས་ད་ཐད་ཀར་དུ་ཁྱོད་ར་གི་འདེམས་ཁོངས་ཀྱི་མི་སེར་འདི་ཚུ་ལུ་ཕན་མི་གི་ཕྱག་ལཱ་པར་ཊི་ཧོངས་ལས་སྦེ་ཏེ་ཕྱག་ལཱ་ག་ཅི་གནང་ཡི་གོ་འདི་གསུང་བཀའ་དྲིན་བསྐྱང་གནང་ཟེར་ལགས། འདེམས་ངོ་ཚེ་རིང་མཚོ་མོ་དགོངསམ་མ་ཁྲེལ། ལགས། ད་རེས་རུང་ཁོ་སྲིད་དོན་ཚོགས་པ་གི་འཐུས་མི་སྦེ་མེན་ལགས། ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ། སྲིད་དོན་ཚོགས་པ་དང་འབྲེལ་བ་གཏོགས་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ལགས། སྲིད་དོན་དང་ཐ་དད་ཨིན། ནཱ་ལུ་བཅའ་མར་ར་གཏོགས་ཐབས་མི་ཆོག། དེ་འབདཝ་ལས་བརྟེན་ཏེ་སྦེ་སྲིད་དང་འབྲེལ་བའི་གི་ལོ་རྒྱུས་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་བཙུགས་བཞག་གེ་ཞུ་ནི། དགོངསམ་མ་ཁྲེལ་ལགས། འདེམས་ངོ་འཕྲིན་ལས་རྒྱ་མཚོ་ལགས། ལགས་སོ་ལགས། ཏེ་ད་མཉམ་རུབ་ཀྱི་ཁ་ཐུག་ལས་མི་སེར་གྱི་ཞབས་ཏོག་དུས་ཚོད་ཁར་ཐོབ་མ་ཚུགས་མི་ཚུ་ཏེ་ད་དུས་ཚོད་ཁར་ཐོབ་ཚུགས་པའི་གི་ཐབས་ལམ་སྟོན་ནི་ཟེར་མི་ཅིག་གསུངས་གནང་སྟེ་ལགས། ད་ཨ་ནི་དུས་ཚོད་ཁར་ཐོབ་མ་ཚུགས་པའི་གི་ཏེ་མི་སེར་གྱི་ཞབས་ཏོག་ཚུ་ཏེ་ག་ཅི་ར་འདུག་ག། ཏེ་འདི་དུས་ཚོད་ཁར་ཐོབ་ཚུགས་པའི་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ནི་ཡོད་ག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་རའི་ཧོངས་ལས་ད་མི་མང་ཞབས་ཏོག་མགྱོགས་དྲགས་ཐོབ་ཐབས་ལུ་ང་རའི་ཁ་ཐུག་ལས་གདོང་ལེན་འབད་ནི་ཟེར་མི་ཅིག་ཞུ་ཡི་གི་ནམ་དུས་ནང་ལུ་ང་ར་གི་ས་ཁོངས་ནང་སྡོད་དེ་གི་སྦེ་བལྟ་སྟེ་འབདཝ་ད་ལུ་དཔེ་ཆུང་ཀུ་ཅིག་ལགས། ང་བཅས་ར་གི་དཔེ་ཆུང་ཀུ་ཅིག་ཤིང་གི་ཅོག་ཐམ་བཟུམ་ཅིག་ནང་འབད་དེ་གི་འབད་རུང་ཡང་ཏེ་ད་དེ་ནང་ལུ་རིམ་པ་གནམ་མེད་ས་མེད་ཀྱི་རིམ་པ་འདུག་ཟེར་ཞུ་ནི་ལགས། ཐད་ཀར་དུ་མ་པ་ད་རྒྱུ་ཅིག་ཏེ་ཡར་སོ་འདུག། ཨིན་དེ་གི་འབད་རུང་ཡང་རྒྱུ་ཅིག་འགྱོ་འགྱོཝ་བཟུམ་དང་མ་འགྱོཝ་བཟུམ་ཅིག་སྦེ་སྟབས་མ་བདེཝ་ཅིག་འདུག། དེ་འབདཝ་ལས་བརྟེན་ཏེ་གི་ད་དུས་ཡུན་ཐུང་སུ་ཅིག་ནང་ལུ་ར་ཐོབ་དགོ་པའི་གི་ད་ལྟོ་གི་བཟུམ་ཅིག་འབད་བ་ཅིན་འབྲི་ཤོག་འདི་བཀང་སྟེ་གི་སྦེ་འབྲི་ཤོག་འདི་ད་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་བཀང་ཚུགས་པའི་གི་ལོ་རྒྱུས་ཅིག་ཨིན་པས། ཏེ་ཨིན་དེ་གི་འབད་རུང་ད་རུང་འབྲི་ཤོག་བཀང་མི་གི་ས་ཡིག་རྐྱབ་སྟེ་གི་སྦེ་ཕར་རྒེད་འོག་ནང་ལུ་བསྐྱལ་དགོ་པའི་གི་དཀའ་ངལ་ཅིག་ད་ཨ་ནི་འབདཝ་ད་དུས་ཡུན་གནམ་མེད་ས་མེད་ཅིག་ད་མ་པ་ར་དུས་ཚོད་མིན་འདུག་ས་འདི་གི་ཐོག་ཁར་ལུ་ད་རུང་ཨ་ནི་སྦེ་སྔོན་མ་བཟུམ་སྦེ་ར་གི་ཏེ་འདུག། དེ་འབདཝ་ལས་བརྟེན་ཏེ་གི་ད་ཡོངས་འབྲེལ་གྱི་ཐོག་ལས་འབད་བ་ཅིན་ཡོངས་འབྲེལ་གྱི་ཐོག་ལས་ར་ཏེ་ད་དེ་ནང་ལུ་ད་ཆུ་ཚོད་འབདན་ཆུ་ཚོད་གཅིག་གཉིས་ཀྱི་ནང་འཁོད་ནང་འཁོད་ལུ་ར་ཏེ་ཆ་འཇོག་གྲུབ་ཚུགས་པའི་གི་དེ་ནང་ལུ་ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་ཕུལ་ཏེ་གི་སྦེ་དེ་ནང་ལུ་ཐབས་བྱུས་ཅིག་མིན་འདུག་ག་མནོ་སྟེ་གི་སྦེ་ང་རའི་ཁ་ཐུག་ལས་རྒྱབ་སྐྱོར་ཅིག་ཕུལ་ནི་གི་ནང་ལུ་རེ་འདུན་ཡོད་ཟེར་ཞུ་ནི་ལགས། ད་གཞན་མི་གི་དྲི་བ་ཡོད་ག་ལགས། ལགས། འདེམས་ངོ་བསམ་འཕེལ་དོན་གྲུབ་ཀྱིས་ལགས། ལགས་སོ་ལགས། ད་ནཱ་ད་སློབ་དཔོན་སྦེ་སྦེ་ཕྱག་ཞུ་སྦེ་མང་རབས་ཅིག་ཞུ་ནུག། ད་ང་གིས་དྲི་བ་ཟེར་རུང་ད་ཤེས་རིག་ལས་ཁུངས་ཀྱི་སྲིད་བྱུས་འགྱུར་བ་ལུ་བརྟེན་སློབ་རིམ་12པའི་གི་ནང་རིམ་སློབ་ཕྲུག་ཚུ་མཐོ་རིམ་ཤེས་ཚད་སྦྱང་ནི་གི་གོ་སྐབས་མང་ཤོས་བྱུང་ཡོདཔ་ལས་འདི་ལུ་ཕམ་གཅིག་གི་དབང་དུ་ལུ་བཏང་སྟེ་གི་སྦེ་བཏུབ་བཏུབ་མ་བཏུབ་ཀྱི་ཐུགས་འཆར་ཅིག་གསུང་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ང་རའི་ཧོངས་ལས་དུས་ཅི་སློབ་རིམ་12པའི་གི་ད་ ད་ནང་རིག་གི་ཤེས་ཡོན་འཕྲོ་མཐུད་བལྟ་མ་ཚུགས་མི་འདི་ལུ་སེམས་ཕམ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་གིས་འབད་རུང་ཡང་འདི་ནང་ལུ་ང་རའི་ཁ་ཐུག་ལས་འབད་བ་ཅིན་གྲ་སྒྲིག་ཅིག་ཨིན་པས་ཟེར་ཞུ་ནི། ན་གཞོན་ཚུ་ལུ་ཡང་གྲ་སྒྲིག་ཅིག་ཨིན་པས་ཟེར། ད་ཕམ་ཅིག་ད་ང་ར་ཕམ་སྦེ་འབད་ཞིནམ་ལས་ད་ཕམ་པའི་གི་དབང་དུ་ལུ་བཏང་སྟེ་གིས་སྦེ་ང་ར་གིས་ཞུ་དགོཔ་ཅིག་འབད་བ་ཅིན་ཏེ་ད་འདི་ནང་ལུ་སེམས་ཕམ་འདི་ད་ཕམ་ལུ་ཡང་བྱུང་དགོཔ་ཅིག་འདུག། ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ན་གཞོན་ཚུ་ལུ་ད་ཚན་རིག་གི་ཐོག་ལས་ད་ལྟོ་མེདཔ་འདྲཝ་ཅིག་འབད་བ་ཅིན་ད་ལྟོ་གི་ས་ཁོངས་ནང་ལུ་ད་འགོ་བཙུགས་པའི་གི་ད་མེདཔ་འདྲཝ་ཅིག་འབད་བ་ཅིན་ཧེ་མ་ལས་འདི་ནང་ལུ་གསལ་རི་རི་སྦེ་དྭངས་གསལ་ཏོག་ཏོ་སྦེ་ད་མཁྱེན་བཅུག་དགོཔ་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་འདི་ནང་ལུ་ང་རའི་ཁ་ཐུག་ལས་སེམས་ཕམ་ཡོད་ཟེར་ཞུ་ནི། ལགས། ད་ད་ལྟོ་གི་ང་བཅས་སྐོར་ཐེངས་དང་པ་ནང་ལུ་ཁས་བླངས་གསལ་བསྒྲགས་ཀྱི་གསལ་བཤད་གནང་ནི་མཇུག་ར་འདེམས་ངོ་བསམ་འཕེལ་དོན་གྲུབ་ནཱ་ལུ་སྐར་མ་5་ཡོད་ལགས། ལགས་སོ་ལགས། ད་ད་རེས་ག་ནི་བ་ཁག་ཆེ་བའི་གི་སྤྱི་ཚོགས་4་པའི་གི་རྒྱལ་ཡོངས་ཚོགས་སྡེ་གི་མི་མང་གསལ་སྒྲོག་གི་ལས་རིམ་ནང་བྱོན་གནང་མི་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་རྫོང་བདག་དབུ་གཙོས་པའི་གི་འབྲེལ་ཡོད་བཙག་འཐུ་གི་འགོ་དཔོན་དང་ང་བཅས་འབྲུག་མི་སྤྱི་རྒྱལ་ཁབ་ནང་རྒྱང་བསྒྲགས་བརྙན་ཐུང་གི་ལས་རིམ་གཟིགས་གནང་མི་དང་གསན་གནང་མི་ལྷག་པར་དུ་ང་བཅས་དཔལ་ལྡན་འབྲུག་པའི་གི་མི་སེར་ཡོངས་དང་གཞལམ་སྒང་རྫོང་ཁག་གི་མཁན་རིན་རྣམ་གསུམ་གྱི་མི་སེར་ཡོངས་ལུ་བྱོན་པ་ལེགས་སོ་དང་གཟིགས་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་ར་གི་ངོ་སྤྲོད་ཐད་དུ་གསལ་བཤད་པ་གི་ཁ་ཐུག་ལས་རྒྱས་ཤིང་རྒྱསཔ་སྦེ་ར་ཞུ་གནང་སྟེ་ཨིན་རུང་ང་ར་གི་ཁ་ཐུག་ལས་མདོར་བསྡུས་ཅིག་སྦེ་ཞུ་བ་ཅིན་ང་ར་གཞལམ་སྒང་རྫོང་ཁག་ཕང་དཀར་རྒེད་འོག་གཡུས་སྤང་ཐང་རྒྱལ་ཡོངས་ཚོགས་སྡེ་གི་འདེམས་ངོ་བསམ་འཕེལ་དོན་གྲུབ་ཨིན་ཟེར་ཞུ་ནི་ཨིན་ལགས། ད་རྒྱལ་ཡོངས་ཚོགས་སྡེ་གི་འགན་ཁུར་གཙོ་བོ་ག་ཅི་ཨིནམ་ཟེར་བ་ཅིན་ང་ར་ད་ལྟོ་དཔྱད་རིག་བཏངམ་མས་ལགས། དེ་ག་ཅི་སྨོ་ཟེར་བ་ཅིན་ན་ཧིང་སྤྱི་ཚོགས་3་པའི་གི་མཇུག་བསྡུ་བའི་གི་ལས་རིམ་ནང་ལུ་ང་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་ཡི་གོ་ཟེར་ཞུ་བ་ཅིན་རྩ་ཁྲིམས་ཆེན་མོ་ལུ་བརྟེན་ཏེ་གིས་དམངས་གཙོའི་གི་ལམ་ལུགས་སྒྲིང་སྒྲིང་བཟོ་དགོཔ་དང་དམངས་གཙོའི་གི་ལམ་ལུགས་སྒྲིང་སྒྲིང་བཟོ་ནི་གི་དོན་ལུ་མི་སེར་ཚུ་ལུ་དབང་ཚད་སྤྲོད་དགོ་པས་གསུངས་གནང་ཡི། མི་སེར་ལུ་དབང་ཚད་སྤྲོད་ཞིནམ་ལས་སེར་སྣ་དང་དགག་བཞག་གི་གཙུག་སྡེ་ཚུ་ཡང་སྒྲིང་སྒྲིང་བཟོ་དགོཔ་དང་ཁྲིམས་ཀྱི་རིམ་ལུགས་ཚུ་ཡང་སྒྲིང་སྒྲིང་བཟོ་དགོ་པས་གསུངས་གནང་བའི་ཁར་འདི་ལུ་བརྟན་པའི་གི་གཞུང་སྐྱོང་ལེགས་ལྡན་དང་སྒྲིང་སྒྲིང་བཟོ་དགོ་ཟེར་གསུངས་གནངམ་མ་ཚད་མཐར་ཐུག་རྒྱལ་ཁབ་ཀྱི་རང་དབང་སྲུང་སྐྱོབ་སྒྲིང་སྒྲིང་བཟོ་སྟེ་རྒྱལ་ཁབ་ཀྱི་མི་སེར་ལུ་དགའ་སྐྱིད་དང་ཞི་བདེ་གི་འབྱུང་ཐབས་ལུ་ཐབས་ཤེས་གཙོ་བོ་སྒྲིག་དགོ་ཟེར་གསུངས་གནང་ཡི་ཟེར་ཞུ་ནི་ཨིན། འདི་གི་བཅུད་དོན་འདི་ངོ་མ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཁྲིམས་ལུགས་དང་ལམ་ལུགས་སྲིད་བྱུས་ཚུ་གསར་བཟོ་དང་ཁྲིམས་བསྐྱར་ཞིབ་ག་ཅི་འབད་ས་ཅི་རུང་གཙོ་བོ་རྩ་ཁྲིམས་ཆེན་མོའི་གི་དགོངས་དོན་ལས་མ་འགལ་བར་དེ་ལུ་གཞི་བཟུང་སྟེ་ཞབས་ཏོག་ཞུ་དགོ་པའི་གི་གོ་བ་ལེན་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ད་ལས་ཕར་ཚུན་ངེས་བདེན་འབད་དགོཔ་འདི་ཁྲིམས་ལུགས་དང་ལམ་ལུགས་སྲིད་བྱུས་ཚུ་ག་ཅི་ར་བརྩམ་རུང་རྩ་ཁྲིམས་ཆེན་མོ་ལུ་གཞི་བཟུང་ཞིནམ་ལས་མི་སེར་དང་རྒྱལ་ཁབ་ལུ་ཕན་པའི་གི་ཁྲིམས་ལུགས་བརྩམ་ནི་དང་བདེ་ཐབས་སྒྲིག་ནི་ལུ་རྩ་འགེངས་ཏེ་ཕྱག་ཞུ་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི་ཨིན། སླབ་ཚིག་ཅིག་ལས་འབད་རུང་ཡང་ཨ་མའི་བུ་ལུ་ཡོན་ཏན་ཡོད། དགའ་ལྡན་ཁྲི་ལུ་བདག་པོ་མེད་ཟེར་གསུངས་དོ་བཟུམ་སྦེ་ཡོན་ཏན་དང་འཁྲིལ་བའི་གི་ལྕོགས་གྲུབ་དང་ཉམས་མྱོང་ཅན་གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་བཙག་འཐུ་འབད་དགོཔ་ཧ་ཅང་གི་གལ་ཆེ། དེ་འབདཝ་ལས་འདེམས་ངོ་ང་རའི་ཁ་ཐུག་ལས་ཁས་བླངས་ལེ་ཤ་ཡོད་པའི་གི་ནང་ལས་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གསོལ་རིམ་དག་པ་ཅིག་ཞུ་བ་ཅིན་དང་པ་ར་མི་མང་གི་རེ་འདུན་སྒྲུབ་ནི་གི་དོན་ལུ་རྩིས་འཆར་དང་བཅའ་ཁྲིམས་ཚུ་གསར་རྩོམ་དང་འཁྲིལ་ནི་བསྐྱར་ཞིབ་འབད་ནི་གི་འགན་ཁུར་འབག་སྟེ་ཕྱག་ཞུ་ནི་ཟེར་ཞུ་ནི་ལགས། གཉིས་པ་གལ་གནད་ཆེ་བའི་གི་མི་མང་གི་བསམ་འཆར་སྒྲུབ་ནི་ལུ་སེམས་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། གསུམ་པ་གཞལམ་སྒང་རྫོང་ཁག་གི་དབུལ་ཕོངས་དཀའ་ངལ་གྱི་མར་ཕབ་འབད་ནི་གི་དོན་ལུ་ཡོན་ཏན་དང་ལམ་སྟོན་དང་ཐབས་ཇུས་གསར་རྩོམ་འབད་ནི་ལུ་སེམས་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། བཞི་པ་རྒྱལ་ཁམས་ཀྱི་ཁྲིམས་ལུགས་དང་སྲིད་བྱུས་ཚུ་མི་མང་གི་གྲོས་བསྡུར་དང་ཚོགས་ཁང་གི་གྲོས་གཞི་གི་ཐོག་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ཨིན། མ་གཞི་ང་ར་གཞལམ་སྒང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ལོ་ངོ་5་གི་རིང་ལུ་ཕྱག་ཕྱིད་ཞུ་ནི་གི་གོ་སྐབས་ཐོབ་པ་ཅིན་གཞུང་དང་མི་སེར་ལུ་ཕན་ཐོགས་པའི་གི་ལཱ་དགུང་ལོ་བཀལ་མི་གསོལ་རིམ་ལས་མ་དོ་བར་ཕྱག་ཕྱིད་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ང་གིས་གོང་ལུ་ཞུ་མི་གི་གནད་དོན་དང་ཁས་བླངས་དེ་ལས་ང་གི་ཡོན་ཏན་དང་ཉམས་མྱོང་ལྕོགས་གྲུབ་དང་ཁྱད་ཆོས་ཚུ་འདེམས་ངོ་གཞན་ལས་དྲགཔ་ཅིག་གཟིགས་པ་ཅིན་ནཱ་མི་སེར་ཚུ་གིས་རྒྱལ་ཡོངས་ཚོགས་སྡེ་གིས་ང་ལུ་ཚོགས་རྒྱན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ནཱ་མི་སེར་ཚུ་གིས་གནང་མི་གི་གོ་སྐབས་འཕྲོ་བརླག་མ་བཏང་བར་ རྒྱལ་ཡོངས་ཚོགས་ཁང་ནང་ལུ་དཀོན་མཆོག་དཔང་གསོལ་གྱི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་དམ་བཅའ་ཧིང་དྭངས་པའི་དཀྱིལ་ལས་ར་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ། ལགས། ད་ཨ་ནི་གུ་ལུ་སྐར་མ་ 5 སྐར་མ་ 6 གི་རིང་ལུ་དྲི་ལན་ལགས། ལགས་ལགས། རྒྱལ་ཡོངས་སྲིད་སྤྱི་བཀོད་འཛིན་གྱིས་སྤྱི་ལོ་2022 ཀྱི་དབུལ་ཕོངས་བསྐྱར་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་ང་བཅས་ར་གཞལམ་སྒང་རྫོང་ཁག་འདི་ད་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་49 གུ་ལྷོད་དེ་ཡོད་པའི་གི་གནས་ཚུལ་འབྲུག་རྒྱང་བསྒྲགས་ལས་འཛིན་ནང་ལུ་སྤྱི་ཟླ་དང་པའི་གི་ཨིན་ཚེས་ 2 ལུ་གསར་བཏོན་འབད་ནུག་ཟེར་ཞུ་ནི། ད་འདི་དང་གཅིག་ཁར་ལུ་ནཱ་གིས་ད་དབུལ་ཕོངས་ཀྱི་དཀའ་ངལ་སེལ་ཐབས་ལུ་ལམ་སྟོན་དང་ཐབས་ཇུས་གསརཔ་བཟོ་སྒྲིག་འབད་ནི་ཨིན་ཟེར་ཨིན་པས། ནཱ་ལས་བཙག་འཐུ་གྲུབ་ཡར་སོང་པ་ཅིན་གོང་གི་གནད་དོན་གུ་ལུ་ལམ་སྟོན་དང་ཐབས་ཇུས་གསརཔ་ག་དེ་སྦེ་བཏོན་ནི་ཨིན་ན་ཐུགས་འཆར་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ད་མ་གཞི་ད་དབུལ་ཕོངས་ཀྱི་དཀའ་ངལ་འདི་ང་བཅས་ར་གཞལམ་སྒང་ནང་ལུ་འདི་ཏེ་མཐོ་ཤོས་ཨིན་པ་ལས་བརྟེན་ཏེ་ད་རྒྱལ་ཡོངས་སྲིད་སྤྱི་གི་བཀོད་འཛིན་གྱི་ནང་གནམ་ལོ་2022 ལུ་ད་ག་དེམ་ཅིག་ཡོད་སྨོ་ཟེར་བ་ཅིན་བརྒྱ་ཆ་41 དང་ཚག་བཞི་ཨ་ནེམ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ད་དབུལ་ཕོངས་ཀྱི་ང་རའི་ཁ་ཐུག་ལས་ད་དབུལ་ཕོངས་ཀྱི་དཀའ་ངལ་འདི་ག་དེ་སྦེ་མར་ཕབ་འབད་ནི་ཨིན་ན་དེ་ལུ་ཏེ་ད་ཁག་བཞི་དེ་ཅིག་ཡོད་ལགས། དང་པ་ར་ང་བཅས་ར་གི་སོ་ནམ་གྱི་ཁ་ཐུག་ལས། གཉིས་པ་འབདཝ་ད་ལུ་ལྟ་བཤལ་གྱི་ཁ་ཐུག་ལས། གསུམ་པ་འབདཝ་ད་ལུ་ན་གཞོན་གྱི་ཁ་ཐུག་ལས། ཏེ་དང་པ་འདི་ད་ང་བཅས་ར་ད་སོ་ནམ་གྱི་ཁ་ཐུག་ལས་ཨིན་མས། ད་སོ་ནམ་གྱི་ཐོན་ཤུགས་འདི་འབད་དགོ་པ་ཅིན་ད་སྔོན་མ་རོགས་བཟའ་སྤྱོད་ལས་འཛིན་གྱི་བའི་བེཀ་པོ་ལི་སི་ཟེར་གཞུང་གི་ཁ་ཐུག་ལས་ཏེ་མི་སེར་ལུ་ཏེ་ཆ་རོགས་འབད་ནུག། ཏེ་ཨིན་ཏེ་ར་འབད་ས་ཅིག་རུང་ཡང་ཏེ་གཞུང་གིས་ཏེ་ཁོང་ར་གིས་སྦེ་མར་མི་སེར་ལས་ཕར་ཉོ་སྟེ་གིས་སྦེ་ཏེ་ཕྱི་ཁར་བཙོངམ་ད་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་ཁོང་ར་ད་བཟའ་སྤྱོད་ལས་འབྲུག་གི་བཟའ་སྤྱོད་ཀྱི་ཁ་ཐུག་ལས་ད་མ་དངུལ་ལས་འབད་བ་ཅིན་ད་གནམ་མེད་ས་མེད་རྒུད་ཕོག་ནུག་ཟེར་ཞུ་ནི་ཨིན། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ཁོང་ར་གི་བེཀ་བའི་པོ་ལི་སི་ཏེ་གནམ་ལོ་2007 དེ་བཞག་ཞིནམ་ལས་དེ་ལས་ཁོང་གི་ཀོལཌ་སི་ཊོ་རེཇ་ཕེ་སི་ལི་ཊི་ཟེར་མི་འདི་ཏེ་སེལ་ཟི་ནང་ལུ་ཁོང་ད་མི་སེར་གྱི་ཐོན་སྐྱེད་ག་ཅི་ར་ཐོན་ཏེ་འབད་ས་ཅིག་རུང་ནམ་ཞག་ལུ་གསོག་འཇོག་འབད་ནི་གི་དོན་ལས་ཁོང་ར་གིས་གཞི་བཙུགས་ནུག་ཟེར་ཞུ་ནི་ལགས། ལགས། ཏེ་ལགས། ད་ཨ་ནི་བཅུད་བསྡུ་སུ་ཅིག་སྦེ་གསུང་དགོ་པས་ལགས། དྲི་བ་གཅིག་གུ་ལན་གཅིག་ཡར་སོང་འགྱོ་བ་ཅིན་རྩོད་བསྡུར་མི་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་གཞན་མི་དྲི་བ་ཡོད་ག་ལགས། ལགས། འདེམས་ངོ་ཚེ་རིང་མཚོ་མོ་གི་དྲི་བ། ལགས། ནཱ་གི་ཁས་བླངས་གསལ་བསྒྲགས་ཅིག་ནང་ག་ཅི་གསུངས་ཏེ་གོ་ཟེར་བ་ཅིན་མི་མང་གི་རེ་འདུན་སྒྲུབ་ནི་གི་དོན་དག་ལས་ནཱ་གི་འཆར་གཞི་འདི་ཚུ་མགྱོགས་པ་ར་བསམ་སྟེ་སྒྲུབ་ཐབས་ཡོདཔ་ཅིག་སྦེ་བཟོ་ནི་ཟེར་གསུངས་ཏེ་འདི་ནཱ་གི་སྲིད་བྱུས་དང་ལམ་ལུགས་ཧོང་ཏོ་ལས་གསརཔ་ག་ཅི་བཟོ་ནི་ཡོདཔ་ཨིན་ན་ག་དེ་སྦེ་གསལ་ནི་ཨིན་ན་འདི་ཧིང་སངས་ས་སྦེ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་ལགས། བཀའ་དྲིན་ཆེ་ལགས། ད་མི་མང་གི་རེ་འདུན་གྱི་སྒྲུབ་ནི་གི་དོན་ལུ་ག་ཅི་ར་འབད་དགོཔ་སྨོ་ཟེར་བ་ཅིན་ང་བཅས་ར་ད་གསར་རྩོམ་དང་འཁྲིལ་ནི་འབད་དགོ་མི་གི་ཁྲིམས་ཚུ་ཡང་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་གྱངས་ཁ་ཕུལ་སའི་གི་ཐད་ལས་ཡང་འབད་རུང་ཡང་ཁྲིམས་ལེ་ཤ་ཅིག་གི་སྟབས་མ་བདེཝ་ལེ་ཤ་ར་ཡོད་ཟེར་ཞུ་ནི་ཨིན། དེ་དག་པ་ཅིག་ང་ར་གིས་ཞུ་འདྲཝ་ཅིག་འབད་བ་ཅིན་ད་གཉེན་གྱི་བཅའ་ཁྲིམས། དེ་ལས་གཏམ་ཁུག་གི་བཅའ་ཁྲིམས། ས་གནས་གཞུང་གི་བཅའ་ཁྲིམས། ཕྱི་མི་ནང་སྤྱི་གི་བཅའ་ཁྲིམས། སླར་སྤྱིའི་བཅའ་ཁྲིམས། འཁྲིལ་ནི་འདི་ཚུ་བསྐྱར་ཞིབ་འབད་ནི་གི་འགན་འཁྲི་འདི་ང་ར་གིས་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་མི་སེར་རེ་འདུན་འདི་སྒྲུབ་དགོ་པ་ཅིན་ད་དཀའ་ངལ་འདི་ཐད་ཀར་དུ་ལེ་ཤ་ར་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཤིང་གི་ཆོག་ཐམ། ཤིང་གི་ཆོག་ཐམ་འདི་ཏེ་ད་མི་སེར་གྱི་བློ་རིག་གི་ཐོག་ལས་ཀྱིས་སྦེ་ཏེ་འབད་མ་དགོཔ་སྦེ་ཏེ་ད་ཁོང་འདི་ཚུ་ཏེ་ད་བདག་སྐྱོང་ཡིག་ཚང་ནང་ལུ་འོང་སྟེ་གིས་སྦེ་ད་ཡུན་རིངམོ་སྦེ་ཡང་འགྱོཝ་མས་ལགས། ག་ཅི་སྦེ་ཟེར་བ་ཅིན་ཕར་ཏེ་རྒེད་འོག་ནང་ལུ་འོང་སྟེ་གིས་སྦེ་ཏེ་ཁོང་ར་གིས་ད་ཆོག་ཐམ་འབག་སྦེ་དེ་ལས་ཏེ་གནང་བ་ལེན་ཏེ་གིས་སྦེ་རྒཔོ་དེ་ལས་ཏེ་དམངས་མི་ཚོགས་པ་གི་ག་ར་གིས་ཏེ་ཐོབ་ཞིནམ་ལས་རྐྱངམ་ཅིག་དེ་ལས་ཏེ་ནགས་ཚལ་འགོ་དཔོན་ལུ་ཐོབ་པས་ཟེར་ཞུ་ནི་ཨིན། ཏེ་ཁྲལ་ཁྲལ་འདི་ད་ཁོང་ཁྲལ་ཁྲལ་འདི་ད་རྒཔོ་ཁོང་རྩ་འགོ་ནང་མི་ཞུ་བས། ཁྲལ་ཁྲལ་ཏེ་ད་དམངས་མི་མི་ཞུ་བས། ཨ་ནི་འབདཝ་ད་ལུ་མི་སེར་ལས་ཐོབ་སྦོམ་ཤོས་འདི་ར་འདི་ཏེ་ཁོང་ར་གི་ད་ཞབས་ཏོག་ཏེ་མགྱོགས་པ་ར་ཐོབ་མི་ཚུགས་པས་ཟེར་ཞུ་ནི་ལགས། ལགས། གཞན་མི་ཡོད་ག་ལགས་དྲི་བ། ག་ལས་མེད་པས་ན་ལགས། ལགས། མེད་པ་ཅིན་ང་ར་གིས་ཅིག་ཞུ་གེ། ནཱ་གི་ཁས་བླངས་འདི་ནང་ལུ་དངུལ་ཁང་དང་འབྲེལ་བའི་གི་ལམ་ལུགས་ཚུ་གི་དངུལ་སྐྱེད་དང་གཏའ་མ་དེ་ལས་གོ་སྐབས་ཚུ་ལེགས་བཅོས་འབད་ནི་ཟེར་འདུག་པ་ལགས། ད་རེས་ཨ་ནི་ཁས་བླངས་འདི་ད་དངུལ་སྐྱེད་དང་འབྲེལ་བའི་གི་སྟབས་མ་བདེཝ་ག་བཟུམ་ཅིག་ཡོདཔ་ཨིན་ན། དེ་ལས་དེ་བཟུམ་སྦེ་ཞིནམ་ལས་ཏེ་གཏའ་མ་དང་འབྲེལ་བའི་གི་སྟབས་མ་བདེཝ་ག་ཅི་ཡོདཔ་ཨིན་ན། ཨ་ནི་བཅུད་བསྡུ་ཚུགས་པས་གསུང་ཚུགས་པ་ཅིན་ལགས། དྲི་བ་གསལ་ཞིནམ་ནཱ་གི་ཁས་བླངས་ནང་ལུ་ཁས་བླངས་ལྔ་པ་ནང་ལུ་ག་ཅི་འདུག་གོ་ཞུ་དོ་འབད་བ་ཅིན་ནཱ་གིས་དངུལ་ཁང་དང་འབྲེལ་བའི་དངུལ་གྱི་སྐྱེད་དང་གཏའ་མ་དང་འབྲེལ་བའི་གི་སྟབས་མ་བདེཝ་སེལ་ནི་ཟེར་འདུག་པ་ལགས། ཨ་ནི་ག་ཅི་བཟུམ་ཅིག་སེལ་ནི་གི་འཆར་གཞི་ཡོདཔ་སྨོ་ལགས། ད་མ་གཞི་ད་ང་བཅས་ར་གི་མི་སེར་ནང་ལུ་འདི་དཀའ་ངལ་སྦོམ་རེ་ཡོད་ལགས། ད་དངུལ་ཁང་གི་ཏེ་སྐྱེད་འདི་ཚུ་འདི་ཨ་ཙི་ཏེ་ད་གནམ་མེད་ས་མེད་སྦོམ་ཤོས་ཡོད་ལགས། ད་ཕབ་ནི་གི་དོན་ལས་སེལ་ཐབས་འདི་ད་གཞུང་གི་བསྐྱར་ཞིབ་དང་ད་ང་བཅས་ར་གི་འཕྲི་ནི་སྦེ་འབད་དེ་གིས་སྦེ་ད་ཁོང་ལུ་མི་སེར་ཁེ་ཕན་ཏེ་ང་བཅས་ཀྱིས་ད་བསྟུན་གྲོས་ཀྱིས་འབད་དེ་གིས་སྦེ་ཁོང་ལུ་ཏེ་བསྐྱར་ཞིབ་འདི་ཚུ་འབད་དེ་གིས་སྦེ་ཏེ་སྐྱེད་འདི་ཚུ་ཏེ་མར་ཕབ་སྦེ་ཨ་ཙི་ཅིག་འབད་ད་པ་ཅིན་ཏེ་མི་སེར་ལུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ཨ་ནེམ་ཅིག་མེན་སྨོ་ལགས། ད་ཏེ་ཨ་ནི་སྦེ་འབད་བ་ཅིན་ད་ང་བཅས་ཀྱིས་སྐར་མ་ལྔ་གི་རིང་ལུ་ག་ར་ལུ་གོ་སྐབས་འདྲ་མཉམ་སྦེ་གསལ་བཤད་གནང་བཅུག། སྐར་མ་དྲུག་གི་རིང་ལུ་འདེམས་ངོ་གི་ནང་ན་ལུ་ཏེ་ད་གྲོས་བསྡུར་འདི་ཚུ་སྦེ་རྩོད་བསྡུར་འདི་ཚུ་འབད་མི་གི་དུས་ཚོད་འདི་གོ་རིམ་དང་པ་འདི་ཨ་ནི་ད་ཞུ་དོ་བཟུམ་སྦེ་གོ་རིམ་གསུམ་ཡོདཔ་ད་ལུ་གོ་རིམ་དང་པ་འདི་ཨ་ནི་ཅིག་སྦེ་མཇུག་བསྡུ་ཡི་ལགས། ད་གོ་རིམ་གཉིས་པ་འདི་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་བཞག་ཞིནམ་ལས་དེ་ལས་ཨ་ནཱ་ང་བཅས་ཀྱི་ནང་ལུ་ཡོད་མི་གི་ཏེ་དོན་ཚན་གུ་གཞི་བཞག་ཞིནམ་ལས་སྐར་མ་བཞི་གི་གསལ་བཤད་སྐར་མ་ལྔ་གི་བར་ན་ལུ་ང་ར་དང་ཁོང་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། ལས་རིམ་གཟིགས་མི་དང་སྙན་གསན་གནང་མི་ཚུ་གིས་ད་ལྟོ་ཚུན་ཚོད་གཟིགས་གནང་མི་ལུ་བཀའ་དྲིན་ཆེ། ད་རེས་འཕྲོ་མཐུད་དེ་སྦེ་གཟིགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་བཅུད་བསྡུས་འདི་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་བསླབ་སྟོན་པ་ཚུ་ལུ་ངོ་སྦྱོར་འདི་ད་ལས་ཕར་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་འབད་ནི་ཨིན་མས། ཏེ་འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་ཀྱིས་བསླབ་སྟོན་པ་ཚུ་ངོ་སྦྱོར་འབད་ནི་ལཱ་འགན་འདི་ད་རེས་དབང་འཛིན་འདི་ལུ་རྩིས་སྤྲོད་ཅི། ཏེ་དུས་སྟོན་འདི་ཁར་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ཡི། འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་ཀྱི་ལཱ་འགན་ཚུ་ཡང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་བཀོད་ཁྱབ་མདོ་ཆེན་གྱིས་སྦེ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་མདོ་ཆེན་ལུ་རྩིས་སྤྲོད་དེ་ཡོདཔ་ཨིན། འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་འདི་ཡང་མཁས་རིག་ཅན་གྱི་བསླབ་སྟོན་པ་ཚུ་ཐོ་བཀོད་དང་ངོ་སྦྱོར་དེ་ལས་སྦྱོང་བརྡར་བྱིན་ནི་གི་དོན་ལུ་གཞི་བཙུགས་འབད་ནུག། དེ་ལཱ་འགན་ཚུ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་ལུ་སྤྲོད་མི་དང་བསྟུན་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ངོ་སྦྱོར་ཡོད་པའི་བསླབ་སྟོན་པ་ཚུ་གི་དོན་ལུ་མཁས་རིག་གོང་འཕེལ་གྱི་སྦྱོང་བརྡར་སྤེལ་ཁང་ཅིག་གཞི་བཙུགས་འབད་ནིའི་ལཱ་འགོ་བརྩམས་དོ་ཡོདཔ་ཨིན་མས། ལས་སྡེ་དང་འཁྲིལཝ་ད་དེ་ཡང་བསླབ་སྟོན་པ་ཚུ་གིས་ཁོང་རའི་ལཱ་གི་རིག་རྩལ་ཚུ་ཡར་དྲག་བཏང་ནི་གི་དོན་ལུ་ཨིནམ་སྦེ་བཤད་ཅི། དེ་སྦེ་ལཱ་འགན་རྩིས་སྤྲོད་དགོ་མི་དེ་ཡང་འབྲུག་གི་ཞི་གཡོག་ལེགས་བསྒྱུར་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ཨིན་མས། One is the qualification accreditation. The second is the professional. དང་པ་འདི་ཤེས་ཚད་ཀྱི་ངོ་སྦྱོར་དང་གཉིས་པ་ཟེརཝ་ད་མཁས་རིག་གི་ངོ་སྦྱོར་འབད་ནི། དེ་ལས་གསུམ་པ་འདི་རྒྱལ་ཡོངས་ཤེས་ཚད་ཀྱི་གཞི་བཀོད་ལག་ལེན་འཐབ་ནི་འདི་ཨིན། ཏེ་ཨ་ནི་འབདཝ་ད་ངོ་སྦྱོར་གྱི་ལས་སྡེ་ཚུ་ག་ར་དབང་འཛིན་གཅིག་གི་འོག་ལུ་འོང་དགོཔ་ཨིན་མས། འདི་ཡང་ང་བཅས་རའི་རྒྱལ་ཁབ་ནང་ངོ་སྦྱོར་གྱི་ལམ་ལུགས་འདི་གནས་ཚད་ལྡནམ་སྦེ་བཟོ་ཐབས་ལུ་ཨིན། And that is for harmonization and standardization of the certification system in our country. ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་དང་ལམ་སྟོན་འོག་ལུ་སྤྱི་ལོ་2004ལུ་ལས་སྡེ་འདི་འགོ་བཙུགས་ཞིནམ་ལས་ཚུར་ཞབས་ཏོག་ཚུ་གི་གྲས་ལས་བསླབ་སྟོན་གྱི་ཞབས་ཏོག་འདི་གཙོ་བོ་ཅིག་སྦེ་བྱིན་ཏེ་ཡོདཔ་ཨིན་མས། ཏེ་སྤྱི་ལོ་2015ལུ་འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་འདི་གཞི་བཙུགས་འབད་ཞིནམ་ལས་ཚུར་བསླབ་སྟོན་པ་500མ་ལངམ་ཅིག་དབྱེ་ཁག་བཞི་གི་ནང་ལུ་ངོ་སྦྱོར་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། སྤ་རོ་ལུ་སྐྱེས་ལོ་30གྲངས་ནང་འབད་མི་ཕོ་སྐྱེས་གསུམ་སིའི་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཁྲིམས་སྲུང་འགག་པའི་དོ་དམ་ནང་བཞག་སྟེ་འདུག། ཏེ་ཁོང་གསུམ་གྱི་གྲས་ལས་གཉིས་ལྷུན་རྩེ་ལས་དང་གཞན་མི་གཅིག་འདི་དར་དཀར་ན་ལས་ཨིན་མས། ཏེ་ཁོང་དོགས་པ་ཅན་ཚུ་ཡང་ཧེ་མའི་གཟའ་ཕུརཔ་གི་ཚེ་བེང་ཀོག་ལས་ལོག་པའི་སྐབས་ཁྲིམས་སྲུང་འགག་སྡེ་གིས་གསང་བའི་སྙན་ཞུ་ཅིག་ཐོབ་པའི་ཤུལ་ལུ་གནམ་གྲུ་ཐང་གི་ཕྱི་ཁ་ལས་ར་བཟུང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གསེར་ཀེ་ཇི་7ལྷགཔ་ཅིག་འབག་ཡོདཔ་སྦེ་བདའ་ཟུན་ནུག་ཟེར་ཨིནམ་ད་ཏེ་ད་རེས་གནད་དོན་འདི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། ཏེ་རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་ཤུལ་ལུ་ད་རེས་གསེར་ནག་ཚོང་འཐབ་མི་བདའ་ཟུན་མི་འདི་འགོ་དང་པ་ཨིན་མས། དགེ་ལེགས་ཕུག་ལུ་གློག་ཤུགས་སྣུམ་འཁོར་གྱི་འཕྲུལ་ཐོག་བཅའ་བཟོ་འབད་སའི་ས་གོ་འདི་རྐྱབ་ཚར་ནི་ར་མེདཔ་ལས་ཏེ་གློག་ཤུགས་ཀྱི་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་གློག་ཤུགས་ཀྱི་གླ་འཁོར་བཏང་མི་ཚུ་གིས་སླབ་མི་ནང་ས་གོ་རྐྱབ་ནི་གི་ལཱ་ཤུལ་འདི་ཁོང་གིས་རེ་བ་བསྐྱེད་དོ་བཟུམ་ཅིག་མི་ཐོན་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། དགེ་ལེགས་ཕུག་ཁྲོམ་སྡེ་ནང་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བཅའ་བཟོ་འབད་སའི་ས་གོ་འདི་རྐྱབ་པའི་སྐབས་མི་ཚུ་སེམས་དགའ་ནུག། ཏེ་ས་གོ་འདི་རྐྱབ་ནི་གི་ལཱ་འདི་ཡང་ན་ཧིང་སྤྱི་ཟླ་6པའི་ནང་ལས་འབད་ནི་འགོ་བཙུགས་མི་དང་བསྟུན་ཟླཝ་དག་པ་ཅིག་གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཨིན་རུང་ད་རེས་ས་གོ་འདི་ལག་ལེན་འཐབ་མ་ཚུགས་པར་ཡོདཔ་ལས་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གིས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ནི་ནང་ལཱ་ཁག་བཏང་སྟེ་འདུག། ད་རེས་ཁོང་མང་ཤོས་ཅིག་གིས་ར་སྣུམ་འཁོར་གྱི་འཕྲུལ་ཐོག་ཚུ་ཁྱིམ་ནང་སྦེ་བཅའ་བཟོ་འབད་དོ་ཡོདཔ་ཨིན་མས། མ་བདེཝ་འདི་གནམ་མེད་ས་མེད་སྦོམ་སྦེ་དཀའ་ངལ་སྦོམ་སྦེ་ཐོན་ཏེ་སོང་ཟེར། ད་ནཱ་གི་ཅར་ཇར་གྱི་ཏེ་བཙུགས་ནི་མེད། ང་བཅས་ནཱ་སྟབས་མ་བདེཝ་རེ་ཐོན་འབདཝ་ད་ལས་ཏེ་ཕར་ཚུར་འགྲུལ་འབད་མི་ཚུགས་ཤིང་། ད་ཕྱི་རུ་ཨེ་མར་ཇེན་སི་རེ་མ་ཐོན་པ་ཅིན་དྲག་ཡ་ལགས། ཁྱིམ་ནང་ཅར་བཙུགས་བཞག་སྟེ། ད་ག་དེམ་ཅིག་སྦེ་ཨེ་མར་ཇེན་སི་ཐོན་འགྱོ་བ་ཅིན་བེ་ཊ་རི་མེད་ག་ནི་ཡང་མེད། ང་བཅས་ག་ཏེ་ཡང་ལྷོད་མི་ཚུགས་ཡ་ཞུ་ནི། དེ་ལས་ང་བཅས་ནཱ་ཆ་རོགས་འདི་ཚུ་ཡང་ཐིམ་ཕུག་ལས་མར་ནཱ་འོང་། ཏེ་ནཱ་ལོག་འགྱོ་ནི་མེད་པར་ཁོང་ཡང་ཅར་ཇར་འབད་མ་ཚུགས་པར་ང་བཅས་ཁྱིམ་ནང་འཁྱིད་སྦེ་ཅར་རྐྱབ་དོ་ཟེར་ཞུ་དོ་ལགས། ཁྱིམ་ནང་གི་ཅར་རྐྱབ་ནི་གི་འདི་མ་པ་ལས་ད་ར་མི་བཏུབ་མས་ཟེར་ཞུ་དོ་ལགས། ད་ཞག་གཅིག་ཉིནམ་གཅིག་ཞག་གཅིག་བཞག་དགོ་པས་ཟེར་ཞུ་དོ་ལགས། 17 18 hours བརྟེན་འགྱོཝ་མས། ཨ་ནི་འབདཝ་ད་ལུ་ང་བཅས་ཅར་མ་པ་ལས་གང་མ་ཚུགས། མི་ཐོབ་སྟེ་འབད་རུང་ང་བཅས་ཕར་ཚུར་མ་པ་ལས་འགྱོ་མ་ཚུགས་ལགས། ལོན་འདི་ཨ་ཙི་མང་སུ་ཅིག་བཏབ་དགོ་པས། དཔེར་ན་ཅར་ཇར་མེད། ད་ག་དེམ་ཅིག་སྦེ་ཧ་ཏོ་མ་འགྱོ་དགོ་པས་འབད་བ་ཅིན་ད་ང་བཅས་ནཱ་ཅར་ཇར་མེད་འདི་ཡང་འཐུས་མི་ཚུགས་པས་ཞུ་ནི་ཨིན་ལགས། ད་ཨ་ནི་ཅར་ཇར་ཡོད་ཅི་འབད་བ་ཅིན་ང་བཅས་ལཱ་འབད་རུང་སྟབས་བདེ་ཏོག་སྦེ་ཏི་རུ་ཡང་ད་གཞུང་ལུ་ལོན་རེ་བཏབ་རུང་ཊའིམ་ཊུ་ཊའིམ་བཏབ་ཚུགས་ནི་ནུག། ད་ཅར་ཇར་མེད་འདི་གིས་ལཱ་འབད་རུང་འབད་མ་ཚུགས། ཐག་རིང་ས་ལས་འགྱོ་མི་གཞལམ་སྒང་བུམ་ཐང་ཀྲོང་གསར་ཐིམ་ཕུག་ལས་འོང་མི་འདི་ཚུ་ནཱ་སྡོད་དེ་ཏེ་ད་ཅར་བཙུགས་ས་གི་ས་གོ་ཅིག་མེད། ཏེ་ད་གཞུང་ལུ་ཏེ་ང་བཅས་ར་ཁ་ཐུག་ལས་སེལཝ་ག་ཅི་བཏབ་ནི་ཟེར་ད་མགྱོགས་སུ་ཅིག་སྦེ་ར་གནང་ཐབས་ཅིག་ཡོད་པ་ཅིན་ཟེར་ལགས། ཏེ་ད་འདི་ནང་ལུ་གཞི་བཙུགས་འདི་འབད་ཚར་ནུག་ལགས། ད་འདི་ནང་ལུ་ག་ཅི་ར་བཙུགས་ནི་ཡོད་རུང་ཕྲན་བཅུ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དེ་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་འགོ་དཔོན་ཚུ་གིས་བཀོད་མི་ནང་ད་རེས་ས་གོ་འདི་གཡོག་བཀོལ་མ་ཚུགས་མི་འདི་ཡང་ཨར་ཐིང་ཟེར་གློག་ཐག་བཙུགས་ནི་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་གིས་ཨིན་ཟེར་བཤད་ཅི། ཏེ་འགོ་དཔོན་ཚུ་གིས་སླབ་མི་ནང་ད་རེས་དཀའ་ངལ་འདི་སེལ་ཚུགས་ཏེ་ཡོདཔ་ལས་ས་གོ་འདི་ད་རེས་ཀྱི་བདུན་ཕྲག་ནང་ལས་ལག་ལེན་འཐབ་ཚུགས་པའི་རེ་བ་ཡོདཔ་ཨིན་མས། ད་རེས་གསར་སྤང་རྫོང་ཁག་ནང་གློག་ཤུགས་ལུ་བརྟེན་པའི་གླ་འཁོར་12ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་དུས་ཡུན་ཆུ་ཚོད་72གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ཏེ་ད་རེས་འཕྲོ་མཐུད་དེ་ར་གཞལམ་སྒང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ལོག་སྟེ་ར་ང་བཅས་ནཱ་གཞལམ་སྒང་རྫོང་ཁག་འདི་ནང་ལས་ད་རེས་དབྱིན་ལོ་2023གྱི་ད་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་དོན་ལུ་ཏེ་གཞལམ་སྒང་རྫོང་ཁག་འདི་ནང་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་ཏེ་མི་ངོམ་ལྔ་འདུག། མི་ངོམ་ལྔ་གི་བར་ན་གི་མི་མང་རྩོད་འགྲན་གྱི་ལས་རིམ་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་ཀྱིས་སྦེ་ཏེ་ད་མཉམ་འབྲེལ་འབད་དེ་སྦེ་ཏེ་ད་འདི་ནང་ལུ་འགོ་འདྲེན་འཐབ་མི་འདི་ཏེ་ཕུལ་དང་ཕུལ་བཞིན་དུ་ད་རེས་འདི་ར་ཕུལ་དོ། ཏེ་ཨ་ནི་ད་ཅི་ང་བཅས་ཀྱི་གནས་ཚུལ་གྱི་བར་མཚམས་མ་རན་མི་ཧེ་མ་འབད་བ་ཅིན་ང་བཅས་ར་ཏེ་ད་རུང་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་བཟོ་སྟེ་ཡོད་མི་དང་འཁྲིལ་འགྱོ་འབད་བ་ཅིན་ཁས་བླངས་ཀྱི་གསལ་བསྒྲགས་སྐར་མ་5་5རེ་ཕུལ། དེ་ལས་དེ་གུ་ལུ་ཏེ་སྐར་མ་6་6གི་རིང་ལུ་ཁོང་ར་འདེམས་ངོ་གི་ནང་འཁོད་ལུ་ཏེ་ད་དྲི་བཀོད་དང་རྩོད་འགྲན་འབད་ནི་གི་ཏེ་ད་སྒྲིག་གཞི་བཟོ་སྟེ་ཡོད་མི་འདི་ང་བཅས་ཀྱིས་ཏེ་སྒྲིག་གཞི་དེ་གུ་གནས་ཏེ་སྦེ་ར་འགོ་འདྲེན་འཐབ་ཚར་ཡི་ཞུ་ནི་ལགས། ད་ད་ལྟོ་གི་ནང་འབད་བ་ཅིན་ང་བཅས་གོ་རིམ་གཉིས་པ་འདི་ཨིན། ད་གོ་རིམ་གཉིས་པ་འདི་ག་ར་མ་མཁྱེནམ་ད་ཏེ་མ་བྱུང་མི་ཏེ་དེ་ནང་ལུ་འདེམས་ངོ་ཚུ་ལུ་ཡང་ང་ར་ད་ཅི་ལས་ཞུ་ཡི་ལགས། ད་དེ་ནང་ལུ་གཙོ་བོ་ར་ང་བཅས་ར་དོན་ཚན་གདམ་ཁ་རྐྱབ་ཞིནམ་ལས་དོན་ཚན་གུ་ལུ་སྐར་མ་4གི་གསལ་བཤད་གནང་། སྐར་མ་5གི་རིང་ལུ་ང་ར་ད་ནཱ་ གསལ་བཤད་གནང་མི་ཚུ་གི་བར་ན་ལུ་ཏེ་ད་དྲི་ལན་དང་ཏེ་རྩོད་བསྡུར་འབད་ནི་འདི་ཨ་ནི་གི་གོ་སྐབས་འདི་ང་བཅས་ནཱ་མར་ཞུ་གེ། ཏེ་དེ་གི་དོན་ལུ་ཏེ་ང་བཅས་ར་གི་ས་གནས་ཁག་ལས་ཕར་ལུ་ཏེ་རྒྱང་མཐོང་གཟིགས་མི་དང་ཏེ་ད་རྒྱང་བསྒྲགས་སྙན་གསན་མི་དེ་ལས་དེ་བཟུམ་སྦེ་ནཱ་ང་བཅས་ར་གི་སྤྱི་དོན་ཁང་འདི་ནང་ལུ་ཏེ་ད་ཅི་ལས་བྱོན་ཏེ་ཡོད་པའི་ད་ལྟོ་འཕྲོ་མཐུད་དེ་ར་ཏེ་ལས་རིམ་འདི་ནང་ལུ་ཏེ་ད་སྤྲོ་བ་ཆེ་ཏོག་ཏོ་སྦེ་ར་ཏེ་ད་བཅའ་མར་གཏོགས་ཏེ་སྦེ་བཞུགས་མི་ག་ར་ལུ་ང་རའི་ཁ་ཐུག་ལས་ག་ཅི་དེ་བཀའ་དྲིན་དགའ་ཚོར་ཡོད། ཏེ་གཟིགས་མི་ག་ར་ལུ་ད་ཅི་གཟིགས་ནི་གོ་སྐབས་མ་ཐོབ་ད་ལྟོ་གཟིགས་ནི་འགོ་བཙུགས་ཏེ་ཡོད་པ་ཅིན་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་ཞུ་གེ་ལགས། ད་ཅི་ང་ར་གིས་སྒྲིག་གཞི་ཞུ་དོ་བཟུམ་སྦེ་ར་ད་ཨ་ནི་ནང་ལུ་ང་བཅས་ཀྱི་དྲི་བ་ཟེར་འབད་རུང་དོན་ཚན་ཟེར་འབད་རུང་ཁག་ལྔ་ཡོད་ལགས། ནཱ་འདེམས་ངོ་ལྔ་གི་དོན་ལུ་ལྔ་ཡོད། ཨ་ནི་དོན་ཚན་འདི་ང་ཁོང་ར་ལུ་ཏེ་གདམ་ཁ་རྐྱབ་ནི་གོ་སྐབས་ཕུལ་ཞིནམ་ལས་ཨ་ནི་གུ་ལུ་གསལ་བཤད་སྐར་མ་4 གི་རིང་ལུ་གནང་ནི་འདི་འགོ་བཙུགས་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ད་གྱལ་གྱི་རིམ་པ་དང་འཁྲིལ་ཏེ་སྦེ་ར་ཏེ་ད་གྱལ་དང་པ་གདམ་ཁ་རྐྱབ་མི་འདི་འདེམས་ངོ་འཕྲིན་ལས་རྒྱ་མཚོ་ཨིན། ཨང་གྲངས་ག་འདི་དགོ་ན་གསུང་གནང་ཤིག་ལགས་ང་ལུ། གསུམ་པ་ལགས། ལགས། ད་ཨང་གྲངས་གསུམ་པ་འདི་ད་ད་རེས་ནཱ་ལུ་ང་བཅས་ཀྱིས་བསྒྱུར་བཅོས་ཆུང་ཀུ་ཅིག་འབད་དེ་ཡོད་ལགས། ཨ་ནི་བསྒྱུར་བཅོས་ཆུང་ཀུ་འདི་ག་ཅི་འབད་དེ་ཡོད་གོ་ཞུ་བ་ཅིན་ང་བཅས་ར་གིས་ཨ་ནི་དྲི་བ་འདི་ཁོང་ར་གི་ཕྱག་ལུ་ཕུལ་དོ་ལགས། ཏེ་ང་བཅས་ར་གི་ཏེ་མི་མང་གི་བསམ་འཆར་དང་དེ་ལས་དེ་བཟུམ་སྦེ་ང་བཅས་ར་རུང་མཁས་རིག་གི་ལྟ་རྟོག་འབད་མི་ཚུ་ཁ་ཐུག་ལས་ཏེ་ད་དྭངས་གསལ་གྱི་དོན་ལུ་དྲི་བ་ཅིག་ཁོང་ར་གི་ལག་པ་ལུ་ཕྱག་ལུ་ཕུལ་ཚུགས་པ་ཅིན་ཟེར་བའི་གི་ཏེ་ད་ཨ་ནི་འོས་འབབ་ལས་བརྟེན་ཏེ་སྦེ་ད་ཨ་ནི་ཨང་གྲངས་གསུམ་པ་འདི་ཨ་ནི་འདེམས་ངོ་ཁོ་ར་གི་ཕྱག་ལུ་ཕུལ་ཞིནམ་ལས་ཨིན་ཟེར་ཞུ་ནི། ད་ཨ་ནི་ནཱ་གི་ཕྱག་ལུ་ཐོབ་ཅི་ལགས། ཏེ་ནཱ་གིས་ཨ་ནི་དོན་ཚན་འདི་གཟིགསཔ་ཅིག་གསལ་བཤད་གནང་ནི་འགོ་བཙུགསཔ་ཅིག་ང་བཅས་ནཱ་མར་དུས་ཚོད་བཀག་པས་ལགས། ལགས། ཨང་གྲངས་གསུམ་པ་གི་དོན་ཚན་འདི་ཁོ་ར་གི་ཕྱག་ལུ་ཡོད། ད་དེ་ག་ཅི་འདུག་གོ་ཟེར་ངེ་ནང་ལུ་འདྲ་ཅིག་ཡོད་པ་ལགས། ཨ་ནི་ང་གིས་ལྷག་སྟེ་སྦེ་ཕུལ་བ་ཅིན། རྒྱལ་ཡོངས་ཀྱི་ངོ་རྟགས། རྒྱལ་ཡོངས་ཀྱི་ངོ་རྟགས། ནེ་ཤ་ནཱལ་ཨའི་ཌེན་ཊི་ཊི། ཨ་ནི་གུ་ལུ་སྐར་མ་4 གི་གསལ་བཤད་ལགས། ལགས་སོ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ལམ་ལུགས་སྲོལ་མ་འདྲཝ་ཅིག་ཡོད་མི་འདི་ཏེ་འཛམ་བུ་གླིང་ག་ཏེ་ཡང་མེད་པའི་གི་ཏེ་རྒྱལ་ཡོངས་ཀྱི་ངོ་རྟགས་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་གི་ལམ་ལུགས་སྲོལ་འདི་ཡོད་ན་མཆོག་ཏུ་གྱུར་པ་ཅིག་ཨིན། མེད་ན་ཐབས་ཆག་པ་ཅིག་ཨིན་ཟེར་ཞུ་ནི་ལགས། དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། ང་བཅས་ར་ཁྲིམས་འདི་རྒྱུ་དང་མི་རྒྱུའི་ས་བཞིན་དུ། ཡོན་ཏན་ཀུན་གྱི་གཞི་རྟེན་ལགས་པར་གསུངས་ཟེར་གསུངས་ཏེ་ཡོད་ལགས། ཏེ་ཨ་ནི་ང་བཅས་ར་གི་ལམ་ལུགས་སྲོལ་འདི་ང་བཅས་ག་ར་གི་འབྲུག་རྒྱལ་ཁབ་ནང་ལུ་གནས་པའི་གི་ཏེ་ང་བཅས་འགྱུར་བ་མི་དང་སྲོག་ཆགས་འབུ་སྲིན་ཡན་ཆད་ཨིན་མས། མ་འགྱུར་བ་ཏེ་ད་གངས་རི་རྡོ་ཏེ་འདི་ཚུ་ལུ་ཡང་ཏེ་རང་རང་སོ་གི་ཁྲིམས་ལུགས་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་ཏེ་ལམ་ལུགས་སྲོལ་བཟང་པོ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་རྟགས་ཅིག་ཨིན་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་ཀྱི་ངོ་རྟགས་ཀྱི་ནང་ལུ་ང་བཅས་ར་གི་མི་ལུ་དཔེ་བཞགཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་གཟུགས་ཁ་ལུ་ཕོ་སྐྱེས་ཀྱི་གོ་གྱོན་ཨམ་སྲུ་གི་དཀྱི་ར་དཀྱི་མི་འདི་ང་བཅས་ར་འབྲུག་པའི་མི་ཅིག་ཨིན་པའི་གི་ངོ་རྟགས་ཨིན་ཟེར་ཞུ་ནི་ལགས། ང་བཅས་འབྲུག་མི་ཚུ་གིས་ཁ་ལས་སླབ་ད་ལུ་ཁ་སྐད་གཡུས་ཚན་སོ་སོ་གི་རྫོང་ཁག་སོ་སོ་གི་ཁ་སྐད་གཅིག་པོ་དེ་ཅིག་ཡོད་ལགས། དེ་ཚུ་རང་རང་སོ་སོ་གི་གཡུས་སྒོ་གི་ངོ་རྟགས་ཨིན་མས། དེ་འབདཝ་ད་ང་བཅས་ར་རྒྱལ་ཡོངས་ཀྱི་ངོ་རྟགས་འདི་ང་བཅས་ར་གི་རྫོང་ཁག་གི་སྐད་ཡིག་འདི་ཨིན་ཟེར་ཞུ་ནི་ཨིན་ལགས། ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་གཅིག་འདི་ད་རེས་ནངས་པ་འཛམ་བུ་གླིང་ནང་ལུ་དར་ཁྱབ་ག་ཅི་འགྱོ་སྟེ་ཡོད་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཡང་ད་རེས་ནངས་པ་ང་བཅས་ར་རྒྱལ་ཡོངས་ཀྱི་ངོ་རྟགས་ཁག་ཆེ་ཏོག་ཏོ་ཅིག་སྦེ་ཡར་སོ་ཡི་ཟེར་ཞུ་ནི། ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ངོ་རྟགས་འདི་ང་བཅས་ར་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་མཆོག་གིས་གནམ་ལོ་སྤྱི་ལོ་1908 གྲངས་ལུ་སྲོལ་གཏོད་མཛད་གནང་། དེ་ལས་བརྟེན་པའི་གི་ཀ་ཆེན་བཞི་གི་ངོ་སྤྲོད་མཛད། འཛམ་བུ་གླིང་ནང་ལུ་དར་ཁྱབ་འགྱོ། ང་བཅས་ར་རྒྱལ་ཁབ་ཀྱི་གཏམ་དང་སྙན་གྲགས་ག་ཏེ་ཡང་ཁྱབ་སོང་མི་འདི་ད་རེས་རྒྱལ་ཡོངས་ཀྱི་ངོ་རྟགས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དུས་ཀྱི་འགྱུར་བ་དང་བསྟུནམ་ད་ལུ་ཀ་ཆེན་བཞི་གི་ནང་ལུ་ཏེ་ད་ག་ར་མི་ཚང་པས་ཟེར་ཞིནམ་ལས་འཛམ་བུ་གླིང་གི་ཁྱད་ཆོས་ཚུ་གཅིག་ཁར་སྒྲིག་སྟེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྡ་དོན་དགུ་ཟེར་བཟོ་སྟེ་ཏེ་འདི་ང་བཅས་སླབ་ཐངས་ཅིག་ལས་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ཟེར་སླབ་ཨིན་ཟེར་ཞུ་ནི། ད་རྒྱལ་ཡོངས་ཀྱི་ངོ་རྟགས་གཅིག་འདི་ང་བཅས་ཀྱི་སྔོན་དང་ཕུ་ལས་ལག་ལེན་འཐབ་སྲོལ་ཡོད་པའི་གི་ཏེ་ང་བཅས་ར་གི་བཟོ་ཡིག་13 གྱི་ཁྱད་ཆོས་ཚུ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ རྫོང་གཞིས་འདི་ཚུ་ད་དེ་ག་ར་འབད་ཟེར་རུང་ང་བཅས་ཀྱི་བཟོ་བཀོད་འདི་ཚུ་འཛམ་བུ་གླིང་ག་ཏེ་མེད་ཟེར་ཞུ་ནི་ལགས། ང་བཅས་ར་གི་ངོ་རྟགས་ཨིན་ཟེར་ཞུ་ནི་ལགས། ང་བཅས་ར་གི་མི་གི་འགྲོ་ལུགས་སྡོད་ལུགས་ཅིག་འབད་དེ་གི་འབད་ཟེར་རུང་ཡང་འཛམ་བུ་གླིང་ག་ཏེ་མེད་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་མི་ཚུ་གཡུས་ཁ་ལས་ཕར་སྡོད་དོ་བཟུམ་སྦེ་ཕྱི་རྒྱལ་ཁབ་ལས་ཕར་སྡོད་དགོ་མནོ་སྟེ་གི་འབད་ཟེར་རུང་གོ་སྐབས་མེད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་འདི་ཏེ་ང་བཅས་ར་གི་སྔར་སྲོལ་ལམ་ལུགས་བཟང་པོ་འདི་ཨིན་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། སྐར་མ་བཞི་གི་རིང་ལུ་གསལ་བཤད་གནང་མི་གོ་སྐབས་ད་ནི་ད་ནི་རྒྱལ་ཡོངས་ཀྱི་ངོ་རྟགས་ནང་ལུ་ནཱ་གི་གསལ་བཤད་ནང་ལུ་མང་ཤོས་ཅིག་ར་ཏེ་ང་བཅས་ར་གི་མིག་གིས་མཐོང་མི་གོ་བརྡ་གིས་ར་དེ་ལས་དེ་བཟུམ་འབད་ཞིནམ་ལས་ཏེ་ང་བཅས་ར་གི་ཏེ་ད་མིག་ཏོ་གིས་མཐོང་མི་འདི་རྐྱངམ་ཅིག་མེན། ངོ་རྟགས་འདི་དེ་རྐྱངམ་ཅིག་མེན་པར་ཞིནམ་ལས་ཏེ་གཞན་མི་ཡོདཔ་སྨོ་ཤིག་ལགས། ང་བཅས་ར་ཐ་དམ་ཚིག་བསྐྱེད་ཐངས་ལས་རྒྱུ་འབྲས་བརྩི་ཐངས་འདི་ཚུ་ཡང་ང་བཅས་ར་གི་རྒྱལ་ཡོངས་ཀྱི་ངོ་རྟགས་ཀྱི་གྲངས་སུ་ཚུད་ཞིནམ་ལས་དེ་ལས་བརྟེན་ཏེ་གིས་སྦེ་ད་དེ་གི་ཁེ་ཕན་ནི་ལེ་ཤ་ར་བྱུང་སྟེ་དེ་ནཱ་གི་གསལ་བཤད་ནང་ལུ་ཚུད་ནི་མིན་ནུག། དེ་རྒྱལ་ཡོངས་ཀྱི་ངོ་རྟགས་ཀྱི་གྲངས་སུ་མ་ཚུད་པར་ཡར་སོང་ཡོད་ན་ག་དེ་སྦེ་ན་ཅིག། ལགས་སོ་ལགས། མ་གཞི་ཏེ་ང་ར་གིས་ད་ཅི་གོང་ལུ་ང་བཅས་ར་གི་ངོ་རྟགས་ཟེརཝ་ད་ལུ་ཏེ་ད་ང་བཅས་ར་གི་ལམ་སྲོལ་ཅིག་འབད་དེ་གིས་འབད་ཟེར་རུང་མིག་གིས་མཐོང་མི་ཅིག་དང་མ་མཐོང་མི་ཅིག་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་ང་བཅས་ར་རྒྱལ་ཡོངས་ཀྱི་ངོ་རྟགས་འདི་ཚུ་མིག་མཐོང་ལག་བཟུང་སྦེ། ལ་ལུ་ཅིག་ང་བཅས་ར་གི་མིག་གིས་མཐོང་ནི་མེདཔ་སྦེ། འདི་ང་བཅས་སྒྲིག་ལམ་ཆེ་སུམ་གྱི་ཁ་ཐུག་ལས་ར་འབད་དེ་གིས་འབད་ཟེར་རུང་ཏེ་ནང་སེམས་ཀྱི་སྒྲིག་ལམ་ཟེར་མི་ཅིག་ཡོད་ཟེར་ཞུ་ནི་ལགས། ཨ་ནི་ནང་སེམས་ཀྱི་སྒྲིག་ལམ་འདི་ཏེ་ང་བཅས་ར་ད་འབྲུག་པའི་མི་ཅིག་འབད་ཞིནམ་ལས་ནང་སེམས་ཀྱི་སྒྲིག་ལམ་འདི་མནོ་བསམ་ཐ་ན་མནོ་བསམ་བཏང་ཐངས་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ནང་སེམས་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་སྒྲིག་ལམ་གྱི་ནང་ལུ་ཡང་རྒྱལ་གཅེས་ཤ་ཞེན་བསྐྱེད་ཐངས་འདི་ཚུ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་བསྟེན་ཐངས་འདི་ཚུ་ང་བཅས་ར་གི་རྒྱལ་སྤྱི་གི་རིང་ལུགས་ལུ་ཐ་དམ་ཚིག་ལས་རྒྱུ་འབྲས་བསྐྱེད་ཐངས་འདི་ཚུ་ང་བཅས་ར་གི་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལས་རྒྱུ་འབྲས་ཅི་ཤེས་གང་ལྕོགས་ཀྱི་སྒོ་ལས་ཕྱག་ཞུ་ནི་གི་བསམ་བློ་བཏང་ཐངས་འདི་ཚུ་ག་ར་ཏེ་ང་བཅས་ར་ནང་སེམས་ཀྱི་སྒྲིག་ལམ་ཨིན་ཟེར་ཞུ་ནི་ལགས། ལགས། ད་ཅི་ནཱ་གིས་ད་ཅི་གསུངས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་གནམ་ལོ་1980གི་ཞག་གྲངས་ནང་ལུ་ཏེ་ད་གཞི་བཙུགས་གནང་གནངམ་བཟུམ་སྦེ། ད་ངོ་སྤྲོད་འདི་གནམ་ལོ་1980ནང་ཕར་ལུ་གནང་གནངམ་འོང་ག་མི་ཤེས། དེ་འབདཝ་ད་ལུ་དེ་གི་འཆར་གཞི་དང་ཏེ་ད་དེ་ཚུ་གི་ལས་རིམ་འདི་ཚུ་གནམ་ལོ་70ནང་ཕར་བརྩམས་ཏེ་འདུག་པ་ལགས། 1970ནང་ཕར། ད་ཨ་ནི་ག་དེ་སྦེ་80གུ་གཞི་བཞག་སྟེ་སྦེ་གསལ་བཤད་གནང་གནངམ་ཨིན་ན་ཅིག། ད་མ་གཞི་ད་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་ད་འགོ་ཐོག་ཏེ་ད་ང་བཅས་ར་གི་འཛམ་བུ་གླིང་ནང་ལུ་དགའ་སྐྱིད་ཀྱི་ཚད་གཞི་འདི་ཏེ་ནང་འཁོད་ཐོན་སྐྱེད་ཡོངས་འབོར་ཇི་ཌི་པི་གི་ཐོག་ལས་མེན་པར་ཏེ་ད་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཐོག་ལས་མཇལ་དགོ་པས། ཏེ་འཛམ་བུ་གླིང་ལུ་ཏེ་འགོ་ཐོག་དང་པ་གསལ་སྟོན་གནང་མི་འདི་ཏེ་མ་གཞི་གི་ཏེ་གནམ་ལོ་ལ་ལུ་གིས་གནམ་ལོ་77ལུ་ཡང་སླབ་མས། ཏེ་ང་ར་གིས་ཤེས་དོ་བཟུམ་འབད་བ་ཅིན་གནམ་ལོ་སྤྱི་ལོ་1986ལུ་ཏེ་འབྲུག་རྒྱལ་བཞི་པ་གིས་གནང་མི་གི་བཀའ་ཤོག་ཅིག་ནང་ལུ་འབད་བ་ཅིན་ཧིང་སངས་ས་སྦེ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལས་བརྟེན་པའི་གི་ཀ་ཆེན་བཞི་གི་ལོ་རྒྱུས་འདི་ཚུ་ཡང་ཏེ་ཧིང་སངས་ས་སྦེ་ཏེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་རྒྱལ་ཡོངས་ཀྱི་ངོ་རྟགས་འདི་གསལ་བསྒྲགས་འབད་དགོཔ་འདུག་ཞུ་ཅི། ནཱ་གིས་གསུངས་ཏེ་ད་ཅི་ང་བཅས་ར་རྫོང་ཁག་ཁག་བཀལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ད་ཨ་ནི་འབདཝ་ད་ལུ་སྲིད་བྱུས་དང་འབྲེལ་བའི་གི་དབང་ལུ་བཏངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་རབས་ཀྱི་ཆོས་ཚན་འདི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཏེ་ད་ཨིང་སྐད་ནང་ལུ་སྟོན་ཏེ་སྦེ་འདུག་པ་སྨོ་ཤིག་ལགས། ཏེ་གཞན་དེ་ཅིག་རྫོང་ཁག་དར་ཁྱབ་བཏང་དགོཔ་འབདཝ་འདྲཝ་ཅིག་འབད་བ་ཅིན་ངོ་སྤྲོད་ངོ་རྟགས་འདི་ཏེ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་མང་ཤོས་ཅིག་ར་ང་བཅས་ར་རྫོང་ཁག་ནང་སྟོན་དགོཔ་ཁག་ཆེ་ནི་མས། ཨིན་ཏེ་ར་འབད་ཅི་རུང་ནཱ་གིས་འབད་བ་ཅིན་ཨ་ནི་གི་ངོ་རྟགས་རྫོང་ཁག་འདི་ཚུ་ཏེ་ད་འབྲུག་པའི་གི་ཁྱད་ཆོས་དང་ལམ་ལུགས་སྲོལ་སྐོར་ལས་ཨིང་སྐད་ནང་ལུ་ཏེ་ད་སྟོན་སྦེ་འབདཝ་ད་ལུ་ངོ་རྟགས་ཅིག་སྟོན་ནི་ནང་ལུ་ཏེ་གདོང་ལེན་ཅིག་ཡོད་དོ་བཟུམ་སྦེ་མཇལ་ཡི། དེ་གསུང་གནང་ཤིག་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་ཁག་བཀལ་རྫོང་ཁག་འདི་ཏེ་ང་བཅས་ར་གི་ངོ་རྟགས་ཅིག་ཨིན་ཟེར་ཞུ་ཡི་ལགས། ད་ཨིན་དེ་གིས་འབད་ཟེར་ཅི་རུང་ཡང་ཏེ་ད་ལྟོ་ང་བཅས་ར་གི་གནས་སྟངས་ཅིག་བལྟ་བ་ཅིན་སློབ་གྲྭ་ནང་ལས་ཕར་འབད་དེ་གིས་འབད་ཟེར་ཅི་རུང་ཡང་སློབ་ཕྲུག་གི་རྩ་གཞུང་ནང་ལས་ཕར་བལྟ་དེ་གིས་འབད་ཟེར་ཅི་རུང་ཡང་ཏེ་མང་ཤོས་ཅིག་ཏེ་ང་བཅས་ཀྱི་ལྷབ་ནི་ར་མང་ཤོས་ཅིག་ཨིང་སྐད་ནང་ལུ་འབད། ཏེ་ང་བཅས་ར་གི་རྒྱལ་རབས་ཅིག་འབད་དེ་གིས་འབད་ཟེར་ཅི་རུང་ཡང་ཨིང་སྐད་ནང་ལུ་འབད། ཏེ་ང་བཅས་ར་གི་རྫོང་ཁག་ནང་ལས་ཕར་ཏེ་རྫོང་ཁག་གི་ཐོག་ལུ་འབད་ང་བཅས་ར་གི་ཁག་གི་ཐོག་ལུ་འབད་གནམ་མེད་ས་མེད་ཅིག་དར་ཁྱབ་མ་འགྱོ་བས་ཟེར་ཞུ་ནི། ཏེ་མ་གཞི་འདི་རྒྱལ་རབས་འདི་ཚུ་ཏེ་རྫོང་ཁག་གི་སྐད་ཀྱི་ཐོག་ལས་ཡོད་ག་མེད་ག་ཟེར་བ་ཅིན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འདི་ག་ང་ར་ཡང་དཔལ་འབྲུག་ཞིབ་འཇུག་ལྟེ་བ་ནང་ལུ་ ཕྱག་ཞུ་སྦེ་སྡོད་པའི་སྐབས་སུ་ལུ་ཏེ་ང་བཅས་ར་གི་རྒྱལ་རབས་ཀྱི་ནང་ལས་ཁག་ཆེ་ཤོས་ཅིག་ཏེ་འཇིགས་མེད་རྣམ་རྒྱལ་གྱི་འཇིགས་མེད་རྣམ་རྒྱལ་ལས་འགོ་བཙུགས་ཏེ་གི་སྦེ་འབྲུག་རྒྱལ་ལྔ་པ་ཚུན་ཚོད་ཀྱི་ཏེ་འཁྲུངས་རབས་ཀྱི་རྟོགས་བརྗོད་འདི་ཚུ་ལས་འགོ་བཙུགས་ཏེ་ཞབས་དྲུང་རིན་པོ་ཆེ་གི་རྟོགས་བརྗོད་འདི་ཚུ་ལས་འགོ་བཙུགས་ཏེ་གི་ག་ར་ཏེ་རྫོང་ཁག་ནང་ལུ་ཡང་དེབ་སྒྲིག་འབད་དེ་ཡོད། ཏེ་འདི་ཚུ་བལྟ་མི་འདི་ཉུང་སུ་ཅིག་ཨིན་མས། ཏེ་ག་ར་གིས་གདོང་ལེན་ཅིག་ར་ཏེ་ང་ར་གིས་ཡང་དེ་སྦེ་ཚོརཝ་ཨིན་པས་ཟེར་ཞུ་ནི་ཨིན་ལགས། ང་སྐར་མ་སྐར་ཆ་ཁལ་གཅིག་གི་གོ་སྐབས་ཕུལ་གེ། རྒྱལ་ཡོངས་ཀྱི་ངོ་རྟགས་འདི་བདག་འཛིན་འབད་མ་ཚུགས་པ་ཅིན་ཉེན་ཁ་ག་ཅི་འོང་ནི་མས་ལགས། སྐར་མ་ཁལ་གཅིག་སྐར་ཆ་ཁལ་གཅིག་གི་ནང་ན་གསུང་གནང་། ད་རྒེད་འོག་གི་ངོ་རྟགས་འདི་ག་དེམ་ཅིག་ཁག་ཆེ་བས་ན་ང་བཅས་ག་ར་གིས་ཤེས་ཟེར་ཞུ་ནི། ག་དེམ་ཅིག་སྦེ་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ང་བཅས་ར་འབྲུག་པའི་མི་ཚུ་གིས་རང་གི་ངོ་རྟགས་འདི་ཏེ་བདག་འཛིན་མ་འབད་བར་ཏེ་ག་དགའཝ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་མཐའ་མཇུག་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་རང་དབང་སྲུང་སྐྱོབ་ལུ་ཡང་ཏེ་གནོད་ནི་གི་ཉེན་ཁ་ཡོད་ཟེར་ཞུ་ནི། ལགས། བཀའ་དྲིན་ཆེ། བཀའ་དྲིན་ཆེ། ཚིག་མཇུག་བསྡུ་ནི་གི་གོ་སྐབས་ཕུལ་དོ་ཟེར་ད་ཅི་ང་ར་གིས་ཞུ་ཡི། ཨ་ནི་བཟུམ་སྦེ་ར་འདེམས་ངོ་ག་ར་ལུ་ཅོག་ར་འཐདཔ་སྦེ་ར་མཇུག་བསྡུ་ནི་གོ་སྐབས་ཕུལ། ཕར་གནང་ནི་གི་གོ་སྐབས་འདི་ང་གིས་མི་ཕུལ་ཞུ་ནི་ལགས། ལགས་འདེམས་ངོ་ཚེ་རིང་མཚོ་མོ་ཁྱོད་ར་གི་ད་དྲི་བ་གསུམ་པ་འདི་གདམ་ཁ་རྐྱབ་ཚར་ཡི་ལགས། དང་པ་གཉིས་པ་བཞི་པ་ལྔ་པ་ཡོད། ཨ་ནཱ་ལས་ཅིག་གནང་གནང་ཤིག་ལགས། གཉིས་པ་ལགས། ལགས། ད་ཨ་ནི་ང་ར་ད་རིས་ལས་འགོ་བཙུགས་ཏེ་སྦེ་ང་ར་གིས་ཁོང་འདེམས་ངོ་ཚུ་གི་ཕྱག་ལུ་ཕུལ་དོ་ལགས། ད་ཨ་ནི་དྲི་བ་གཉིས་པ་ཨིན་སྨོ་ལགས། གཉིས་པ་འདི་ནང་འབད་བ་ཅིན་ཚོང་འབྲེལ་གྱི་ཁྱད་པར། ཚོང་འབྲེལ་གྱི་ཁྱད་པར་ཨིང་སྐད་ནང་འབད་བ་ཅིན་བེ་ལེནསི་ཊེ་རེཌ་འདི་མས་ལགས། ཨ་ནི་སྐོར་ལས་སྐར་མ་4་གི་གསལ་བཤད་ལགས། ལགས། ཚོང་འབྲེལ་གྱི་ཁྱད་པར་ད་བེ་ལེནསི་ཊེ་རེཌ་འདི་ད་ང་བཅས་རའི་གི་འབྲུག་རྒྱལ་ཁབ་ནང་དཔལ་འབྱོར་གོང་འཕེལ་བཏང་ནི་གི་དོན་དག་ལས་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ག་དེམ་ཅིག་ཤེས་ནད་ཡམས་ཀོ་བིཌ་གིས་འབད་སྦེ་ང་བཅས་རའི་གི་དཔལ་འབྱོར་གྱི་གནས་ཚད་འདི་ད་ལྟོ་དུམ་གྲ་ཅིག་སྟབས་མ་བདེ་གི་གནས་ཚད་ཁར་ལྷོད་དེ་ཡོདཔ་ད་ད་ང་བཅས་ཀྱི་ཚོང་འབྲེལ་གྱི་ཁྱད་པར་འདི་ད་ལེགས་ཤོམ་སྦེ་འདི་ལུ་བེ་ལེནསི་ཊེ་རེཌ་འདི་ང་བཅས་ཀྱིས་པྲོ་མོཊ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་དོན་དག་ལུ་ད་ང་བཅས་ཀྱི་ད་ངོ་མ་ར་ཡིག་ཚང་ངོ་མ་འདི་ད་ BCCI ཟེར་ད་ལས་ང་བཅས་ཀྱི་འབྲུག་ཚོང་འབྲེལ་དང་ BCCI ཨིན་པས་པ་ལགས། ཏེ་ཨ་ནི་གི་ད་ཕྱག་ལཱ་འདི་ཚུ་ད་ལེ་ཤ་ར་གནང་སྟེ་འདུག། ད་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་དག་ལས་ཁོང་གིས་ད་ལྟོ་ག་ཅི་འགོ་བཙུགས་ཏེ་འདུག་གོ་ཟེར་བ་ཅིན་ད་ Private Sector Recovery Plan ཟེར་མི་ཅིག་འགོ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ནང་ལུ་ད་ང་བཅས་རའི་གི་གོང་འཕེལ་འདི་ད་ཊེ་རེཌ་འདི་ད་ལུང་ཕྱོགས་ཅིག་ནང་ལེ་ཤ་ལུང་ཕྱོགས་ཅིག་ནང་ཉུང་སུ་ཅིག་སྦེ་འགྱོ་ནི་མེན་མས། འབད་ཞིནམ་ལས་ག་ར་དང་འདྲན་འདྲ་འགྱོ་ནི་གི་དོན་དག་ལས་ཏེ་ཁོང་གི་ཐབས་ལམ་འདི་ཚུ་ཡང་ལེ་ཤ་ར་ད་ལྟོ་བསམ་པའི་སྒང་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་ད་ནངས་པ་གནངས་ཚེ་ཁོང་གིས་བསམ་ཚར་ཞིནམ་ལས་དེ་ལས་ད་འདི་གི་ཁེ་ཕན་འདི་ད་ལྟོ་ང་ནཱ་གཞལམ་སྒང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཅའ་མར་གཏོགས་དོ། ད་འདི་གི་ཁེ་ཕན་འདི་ཚུ་ད་ང་གིས་ནཱ་ང་བཅས་གཞལམ་སྒང་རྫོང་ཁག་གི་མི་སེར་འདི་ཚུ་ལུ་ཕན་ནི་གི་དོན་དག་ལས་ཏེ་ནཱ་ལུ་འབག་འོང་ནི་གི་ད་ས་འདྲེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་དོན་ནི་ལས་ད་ཅི་ག་ཅི་འདུག་གོ་ཟེར་བ་ཅིན་ད་བེ་ལེནསི་ཊེ་རེཌ་ད་ཚོང་འབྲེལ་གྱི་ཁྱད་པར་འདི་ད་ང་བཅས་ཀྱི་ད་ལུང་ཕྱོགས་གོང་འཕེལ་བཏང་ནི་གི་དོན་དག་ལུ་ཡང་ད་ང་བཅས་ཀྱིས་ས་འདྲེན་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ལགས། དུས་ཚོད་ཚུ་ཡོད་གསུང་ནི་ཡོད་པ་ཅིན། ལགས། ལགས། བཀའ་དྲིན་ཆེ། ད་ང་བཅས་རའི་འབྲུག་རྒྱལ་ཁབ་འདི་གནམ་ལོ་2023གྱི་དབྱིན་ཟླ་12པའི་ནང་ལས་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ནང་ལུ་མཐའ་འཁྱོལ་ནི་གི་ཏེ་ད་སྙན་ཞུ་དེ་སྦེ་ཐོན་ཏེ་འདུག། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་སྦེ་ང་བཅས་རའི་རྒྱལ་ཁབ་ནང་ལུ་ད་ཌིའུ་ཊི་ཕི་རི་གི་ཏེ་ད་ང་བཅས་རའི་གི་བཙོང་ཁྲལ་དང་ཚོང་ཁྲལ་གྱི་ཏེ་ཁྲལ་འདི་ཚུ་ཏེ་ད་ཡང་ཆ་མེདཔ་སྦེ་བཟོ་ནི་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒྱ་གར་རྒྱལ་ཁབ་ནང་མ་གཏོགས་ཅིག་གྱངས་ཁ་ལས་ཕར་ལུ། ད་ཨ་ནི་གི་བྱེམ་འདི་ལས་བརྟེན་ཏེ་སྦེ་ཏེ་ང་བཅས་རའི་གི་ཚོང་འབྲེལ་གྱི་ཁྱད་པར་འདི་དོ་རུང་ཧིང་གིས་ར་ཞུ་ནི་གི་ཉེན་ཁ་ཡོད་དོ་བཟུམ་སྦེ་མཇལཝ་མས། དེ་གི་ཁྱད་པར་ཅིག་གསུང་ནི་གོ་ལགས། ལགས། ད་ཌིའུ་ཊི་ཕི་རི་འདི་རུང་གཞན་མི་ད་རུང་ལོག་སྟེ་གསུང་གནང་མས་ལགས། ང་བཅས་རའི་རྒྱལ་ཁབ་འདི་གནམ་ལོ་2023དབྱིན་ཟླ་12པའི་ནང་ལས་གོང་འཕེལ་ཉུང་སུ་སྦེ་འགྱོ་བའི་རྒྱལ་ཁབ་ནང་ལས་མཐའ་འཁྱོལ་འགྱོ་བའི་སྒང་ལས་ང་བཅས་རའི་གི་ཚོང་ཁྲལ་འདི་ཚུ་ཏེ་ད་དགོངས་ཡངས་ཡོད་མི་འདི་ཚུ་དགོངས་ཡངས་མེདཔ་སྦེ་འགྱོ་ནི་མས། དགོངས་ཡངས་མེད་པའི་སྒང་ལས་ཏེ་དེ་ནང་ལུ་ང་བཅས་རའི་གི་ཁྲལ་འདི་ཚུ་ཏེ་ཕོག་ནི་མས་པ་སྨོ་ཤིག་ལགས། ཏེ་ཁྲལ་ཕོག་པའི་སྒང་ལས་ཏེ་ང་བཅས་རའི་གི་ཨ་ནི་བེ་ལེནསི་ཊེ་རེཌ་ནང་ལུ་ཏེ་ཚོང་འབྲེལ་གྱི་ཁྱད་པར་འདི་ཧིང་གིས་ར་ཆག་ནི་བཟུམ་མའི་གི་ཉེན་ཁ་འདུག། དེ་ལུ་ག་ཅི་གསུང་ནི་གོ་ཟེར། ལགས། ད་ཁྲལ་ག་དེམ་ཅིག་སྦེ་ད་ང་བཅས་ཀྱིས་ད་མངམ་བཀལ་ཏེ་འབད་བ་ཅིན་འདི་ང་གིས་འབད་བ་ཅིན་འདི་ང་བཅས་རྒྱལ་ཁབ་ལུ་ད་ཡར་རྒྱས་འགྱོ་ནི་གི་དོན་དག་ལས་འདི་འདི་གིས་གནམ་མེད་ས་མེད་ཁེ་ཕན་ཅིག་འབྱུང་འོང་ཟེར། ཏེ་ད་བེ་ལེནསི་ཊེ་རེཌ་ད་ཁེ་ཕན་འདི་ད་ང་གིས་ལན་ཞུ་མི་ཚུགས་པས། ད་ལགས་ཁྱད་མེད་ལགས་ཁྱད་མེད། ད་ནཱ་གིས་གསུང་ནི་མེད་པ་ཅིན་ང་རའི་ཁ་ཐུག་ལས་ནཱ་གིས་གསུངས་ཏེ་ཚོང་འབྲེལ་གྱི་ཁྱད་པར་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་འདི་གཞལམ་སྒང་རྫོང་ཁག་ནང་ལུ་ཡོད་པའི་གི་ཐོབ་ཚུགས་པའི་གི་ཏེ་ཐབས་ལམ་ཅིག་སྟོན་ནི་ཟེར་གསུངས་ཏེ། ཚོང་འབྲེལ་གྱི་ཁྱད་པར་ལས་བརྟེན་ཏེ་གིས་སྦེ་གཞལམ་སྒང་རྫོང་ཁག་རྐྱངམ་ཅིག་ལུ་ཕན་ཐོགས་བྱུང་ཚུགས་པའི་ཐབས་ལམ་ཅིག་ག་ཅི་ཡོདཔ་ཨིན་ན་ལགས། ལགས། ད་ང་གིས་ཨ་ནི་ཞུ་མི་འདི་ད་ཅི་ངོ་མ་ར་ད་རུང་བི་སི་སི་ཨའི་གི་ད་བེ་ལེནསི་ཚོང་འབྲེལ་གྱི་ཁྱད་པར་སྨོ་ལགས། ད་ང་བཅས་ཀྱི་ཀོ་བིཌ་གི་ད་ནད་ཡམས་ཀོ་བིཌ་གི་ང་བཅས་ལུ་བྱེམ་ཕོག་སྟེ་ད་ལོག་སྟེ་ཡར་འགྱོ་ནི་གི་དོན་དག་ལས་རུང་བི་སི་སི་ཨའི་གི་ཏེ་Private Sector Recovery Plan འདི་ཁོང་གིས་ད་ལྟོ་ཕྱག་ལཱ་གནང་མི་སྒང་འདུག། ད་འདི་ནང་ཡོད་པའི་གི་འཆར་གཞི་འདི་ཚུ་ད་རུང་སོ་སོ་རྫོང་ཁག་ནང་འགྱོ་ནི་མེན་པར་ཏེ་ང་བཅས་ར་གི་གཞལམ་སྒང་རྫོང་ཁག་ནང་འབག་འོང་སྟེ་ད་འདི་སེལ་ནི་གི་འདི་ནང་འབག་འོང་པ་ཅིན་ཏེ་ང་བཅས་ད་གཞལམ་སྒང་རྫོང་ཁག་འདི་དབུལ་ཕོངས་ཀྱི་དཀའ་ངལ་སེལ་ནི་གི་དེ་ལས་ཡར་རྒྱས་འགྱོ་ནི་གི་དོན་དག་ལས་ཁེ་ཕན་ཡོད་ཟེར་ཨ་ནི་ཞུ་ནི་སྦེ། ཚོང་འབྲེལ་གྱི་ཁྱད་པར་ཟེར་མི་འདི་བེ་ལེནསི་ཊེ་རེཌ་ཟེར་མི་གི་རྒྱབ་ཁུངས་འདི་ར་ག་བཟུམ་ཅིག་སྦེ་ཚོརཝ་སྨོ་ལགས། ཚོང་འབྲེལ་གྱི་ཁྱད་པར་འདི་ག་ཅི་བརྟེན་ཏེ་སྦེ་ཞུཝ་སྨོ། དེ་གསུང་གནང་ཟེར། ད་ང་བཅས་ར་བེ་ལེནསི་ཊེ་རེཌ་ཟེར་ཨིང་ལིཤ་ནང་འདུག་པ་སྨོ་ཤིག་ལགས། ཨིང་སྐད་ནང་ལུ། ཏེ་རྫོང་ཁ་ནང་འབད་བ་ཅིན་ཚོང་འབྲེལ་གྱི་ཁྱད་པར་མེད་པ་ལགས། ཚོང་འབྲེལ་གྱི་ཁྱད་པར་ལས་ག་ཅི་གི་གནད་དོན་ལས་བརྟེན་ཏེ་སྦེ་བྱུངམ་སྨོ་ཟེར་ཞུ་ཡི། འདི་གནམ་མེད་ས་མེད་ཞུ་མི་ཤེས་པས་ལགས། ལགས་བཀའ་དྲིན་ཆེ། ད་ཚོང་འབྲེལ་གྱི་ཁྱད་པར་འདི་མེདཔ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་གཞལམ་སྒང་རྫོང་ཁག་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ནང་ལུ་ར་བཟོ་དགོཔ་ཁག་ཆེ། ཚོང་འབྲེལ་གྱི་ཁྱད་པར་འདི་མེདཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁེ་ཕན་ག་ཅི་བྱུང་ནི་མས་གོ་ལགས། ད་ང་གིས་ཕྲང་སྟེ་ར་ཞུ་དགོ་པས། ད་བེ་ལེནསི་ཊེ་རེཌ་གི་དོན་དག་འདི་ལེགས་ཤོམ་ཅིག་སྦེ་ར་ཧ་མ་གོ་ཟེར་ཞུ་ནི་སྦེ་ལགས། ལགས། ད་དོན་དག་མ་པ་ང་ར་གིས་གསལ་བཤད་ལེགས་ཤོམ་སྦེ་རྐྱབ་ཚུགས་ནི་གི་དོན་ལུ་ནཱ་ལུ་ཞུ་གེ། ཕྱི་ཚོང་དང་ནང་ཚོང་གི་ཁྱད་པར་འདི་ཞུ་དཔ་འདྲཝ་ཅིག་འབད་བ་ཅིན་ཕྱི་ཁར་བཙོང་ནི་འདི་ཉུང་སུ་ཅིག་ནང་ན་ད་ཉོ་ནི་འདི་མང་སུ་འདྲཝ་ཅིག་འབད་བ་ཅིན་ཚོང་འབྲེལ་གྱི་ཁྱད་པར་ཞུཝ་འབད་དོ་བ། ལགས། ཨ་ནི་བྱེམ་ག་ཅི་ཕོག་ནི་སྨོ་ཟེར་ད་ཁ་གསལ་སྦེ་ཞུ་ད་གེ། ལགས། ད་ཨ་ནི་ང་བཅས་ཀྱིས་ད་ག་དེམ་ཅིག་སྦེ་ང་བཅས་ཀྱིས་ད་ཕྱི་ཁར་བཙོང་ནི་འདི་ཉུང་སུ་ཅིག་སྦེ་དེ་ལས་ནང་འཁོད་ནང་འབག་མི་འདི་མང་སུ་ཅིག་འབད་བ་ཅིན་ང་བཅས་རའི་ད་མ་དངུལ་འདི་རང་གི་བསགས་བསགས་པའི་གི་མ་དངུལ་འདི་གིས་ཚུར་ང་བཅས་ཡར་རྒྱས་འགྱོ་ནི་གི་ཕྱག་ལཱ་གནང་ནི་མེནམ་འབད་ཞིནམ་ལས་དེ་ལས་རོགས་ཕྱི་རྒྱལ་ཁབ་ལུ་ཕར་འགྱོ་བའི་སྒང་ལས་ཏེ་དེ་ལས་རང་གི་ཏི་རུ་འདི་ཕར་འགྱོཝ་ད་ར་ཏེ་ང་བཅས་ལུ་ཏེ་གནོད་པ་ལེ་ཤ་ར་འབྱུངམ་ཨིན་ཟེར། ཏེ་གཞན་དེ་བཞིན་ཏེ་ང་བཅས་ར་གིས་ད་ག་ཅི་ར་འབད་རུང་ར་ཏེ་ཨ་ནི་བེ་ལེནསི་ཊེ་རེཌ་འདི་ཡར་འདི་སྒྲུབ་ནི་གི་དོན་དག་ལས་ག་ཅི་འབད་དགོ་པས་ཟེར་བ་ཅིན་ད་ང་བཅས་ཀྱིས་ད་ག་དེ་དྲག་དྲག་ད་ནང་ན་ལས་ཚུར་ཚོང་འབྲེལ་འབད་ནི་འདི་ཉུང་སུ་ཅིག་ཏེ་ཕར་ཕྱི་ཁར་སོང་ནི་འདི་མང་སུ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོང་འབྲེལ་གོང་འཕེལ་འགྱོ་ནི། ལགས། དེ་ལས་མི་སྡེ་གོང་འཕེལ་འགྱོ་ནི། དེ་ལས་ང་བཅས་ར་གི་ད་པ་རའི་ཝེཊ་སེཀ་ཊར་ཌི་ཝེ་ལོབ་མེནཊ་ལུ་འདི་གིས་གནམ་མེད་ས་མེད་ཁེ་ཕན་ཅིག་འབྱུང་ནི་མས་ཟེར་ཞུ་ནི། ཕྱི་ཁར་བཙོང་ནི་འདི་མང་སུ་ཅིག་ནང་ན་བཙོང་ནི་ཉུང་སུ་ཅིག་འབད་བ་ཅིན་ཕན་ཐོགས་ཡོདཔ་ག་ར་གིས་མཁྱེན་མས། དེ་གི་འོས་འབབ་ཅིག་འབྲུག་རྒྱལ་ཁབ་ནང་འདུག་ག་ལགས། འདི་འོས་འབབ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་དམ་ཅིག་ང་བཅས་ར་གི་སོ་ནམ་གྱི་ད་ཀྲོབས་འདི་ཚུ་ཨིན་པས། ཏེ་འདི་ཚུ་ང་བཅས་ཀྱི་ནང་ལུ་ལེ་ཤ་སྦེ་ཨ་ནི་འབད་བ་ཅིན་ཏེ་ང་བཅས་ཀྱིས་ད་རོགས་ཕྱི་རྒྱལ་ཁབ་ལས་ཚུར་ཉོ་དགོཔ་མིན་འདུག་པ་ལགས། ཏེ་ཧེང་སྐལ་ར་ང་བཅས་ཀྱི་ནང་ལས་ཕྱི་རྒྱལ་ཁབ་ལུ་སོང་ནི་གི་གོ་སྐབས་གནམ་མེད་ས་མེད་འདུག། ཏེ་ཨ་ནི་འབདཝ་ད་ར་ང་བཅས་མི་སེར་འདི་ཚུ་གིས་ཏེ་དེ་ལས་འོང་འབབ་དེ་ལས་དངུལ་ལེ་ཤ་ཐོབ་སྟེ་དེ་ལས་འདི་ལུ་ཡར་རྒྱས་གཏང་ནི་གི་དོན་དག་ལས་ཕན་པ་སྦོམ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་དུས་ཚོད་དང་འཁྲིལ་ཏེ་སྦེ་འབདཝ་ད་ལུ་ད་དུས་ཚོད་ཚང་སོང་ནུག། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་གིས་སྐར་མ་4གི་རིང་ལུ་གསལ་བཤད་གནང་ཡི། སྐར་མ་5གི་རིང་ལུ་ནཱ་དང་ངེ་གི་བར་ན་དྲི་བ་དྲིས་ལན་འབད་མི་དང་ཨིན་ཅི། ད་འདེམས་ངོ་ཚེ་རིང་ཡེ་ཤེས་ཁྱོད་རའི་ཁ་ཐུག་ལས་ད་དྲི་བ་གཉིས་པ་དང་གསུམ་པ་འདི་རྫོགས་ཅི་ལགས། དོན་ཚན་གཉིས་པ་དང་གསུམ་པ་འདི། དང་པ་བཞི་པ་ལྔ་པ་ཡོད། ཅིག་གདམ་ཁ་གནང་ཤིག་ལགས། བཞི་པ་ཞུ་གེ་ལགས། ཨ་ནི་ང་བཅས་ཀྱི་རོགས་ཨ་ནི་བཙག་འཐུ་གི་ང་བཅས་ལུ་ཕིཌ་བེཀ་བྱིན་མི་གི་ལགས་བསམ་འཆར་བཀོད་མི་གི་ཐུགས་འདོད་དང་འཁྲིལ་ཏེ་སྦེ་ཨ་ནི་དྲི་བ་ཧ་མི་གོ་ཡང་ང་བཅས་ཀྱིས་ལྷག་བཞགཔ་ད་ལུ་ཧ་མི་གོ་ཡང་མ་པ་རྒྱང་མཐོང་གཟིགས་མི་ཚུ་ལུ་ང་བཅས་ཀྱིས་ཨ་ནི་རྒྱང་བསྒྲགས་རྒྱང་མཐོང་ཊི་ཝི་གི་སི་ཀི་རིན་ནང་ལུ་ཕུལ་དོ་བ་སྨོ་ལགས། དེ་འབདཝ་ད་ལུ་ནཱ་རོགས་འདེམས་ངོ་ཚུ་གིས་ད་ཨ་ཙི་ཙི་གོ་བ་ལེན་མི་ཚུགས་པས་ཟེར་འདི་གིས་ད་རིས་ལས་ཁ་ཙ་ ཁ་ཉིནམ་ལས་མས་ལགས། ཁ་ཉིནམ་ལས་འགོ་བཙུགས་ཏེ་ང་བཅས་ཀྱིས་འདེམས་ངོ་ཚུ་གི་ཕྱག་ལུ་ཕུལ་ནི་འགོ་བཙུགས་ཏེ་ཡོད། ཨ་ནི་དྲི་བ་འདི་ཁོང་རའི་ཕྱག་ལུ་ཐོབ་ནི་གི་དོན་ཞུ་ནི་ཧ་གོ་ནི་དོན་ལུ་ལགས། ནཱ་གི་ཨང་གྲངས་བཞི་པ་འདི་ཨིན་སྨོ་ལགས། ཨང་གྲངས་བཞི་པ་དང་ཁོ་ན་ཨིན་སྨོ་ལགས། ལགས། ཨ་ནི་འདི་མི་སྡེ་བརྡ་བརྒྱུད་ཨིན་མས་ལགས། མི་སྡེ་བརྡ་བརྒྱུད་སོ་ཤལ་མི་ཌི་ཡ། ཨ་ནི་སྐོར་ལས་སྐར་མ་བཞི་གི་གསལ་བཤད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མི་སྡེ་བརྡ་བརྒྱུད་འདི་ང་བཅས་ར་འགྲོ་བ་མི་ལུ་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་གི་སློབ་ཕྲུག་ཚུ་གི་ཤེས་ཡོན་འབད་དེ་གིས་འབད་རུང་ར་ཏེ་མི་སྡེ་བརྡ་བརྒྱུད་ནང་ལས་སྦེ་སློབ་དཔོན་བཏོན་མ་དགོ་པར་མི་སྡེ་བརྡ་བརྒྱུད་ནང་ལས་སྦེ་ལྷབ་ཚུགས་པས་ཟེར་ཞུ་ནི། དེ་གིས་མ་དོ་བར་ང་བཅས་ར་ལཱ་འབད་དེ་གིས་འབད་རུང་ར་དཔེར་ན་སྡེ་ཚན་ཅིག་བཟོ་སྟེ་གིས་སྦེ་ཕྱོགས་སོ་སོ་ནང་ལས་ཕར་སྡོད་དེ་གིས་སྦེ་ལཱ་འབད་དེ་གིས་འབད་རུང་ར་ཏེ་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ང་བཅས་ར་གི་གོ་བརྡ་སྤེལ་ཏེ་གིས་སྦེ་གཅིག་ཁར་འཛོམས་མ་དགོ་པར་འབད་ཞིནམ་ལས་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་པའི་གི་རྗེས་སུ་ལུ་ཏེ་ཕན་ཐོགས་འདི་འབྱུང་ཚུགསཔ་ཨིན་ཟེར་ཞུ་ནི། ད་དཔེ་ཅིག་སྦེ་ཞུ་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་རྒྱལ་ཁབ་བྱ་སྟབས་མ་བདེ་བར་སྡོད་པའི་གི་ནམ་དུས་ལུ་ང་བཅས་ར་གི་ཤེས་རིག་གི་སྲིད་བྱུས་འདི་ཡང་ད་མི་སྡེ་བརྡ་བརྒྱུད་ནང་ལས་ཕར་སློབ་དཔོན་དང་སློབ་ཕྲུག་གི་ཤེས་ཡོན་སྤེལ་ཐབས་ལུ་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་གིས་སྦེ་ད་ལྟོ་ཚུན་ཚོད་བྱ་སྟབས་མ་བདེཝ་ག་ནི་ཡང་མ་ཐོན་པར་སྦེ་ཏེ་ང་བཅས་ར་ཤེས་རིག་གི་ལམ་ལུགས་ལུ་གནམ་མེད་ས་མེད་ཕན་རླབས་བྱུང་ཡི་ཟེར་ཞུ་ནི། དེ་གིས་མ་དོ་བར་ད་རེས་ནངས་པ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་འབདཝ་ད་ད་ཧེ་མ་ང་བཅས་ར་དངོས་སུ་སྦེ་ཡིག་སྐྱེལ་ལེན་འབད་མི་འདི་ཏེ་ད་རེས་ནངས་པ་མི་སྡེ་བརྡ་བརྒྱུད་ཀྱི་ཐོག་ལས་དུས་ཡུན་སྐད་ཅིག་ཡུད་ཙམ་ཅིག་གི་ཐོག་ལས་སྦེ་ཏེ་གོ་བརྡ་སྤེལ་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་ཏེ་གནས་ཚུལ་ག་ཅི་དང་ག་ཅི་བཟུམ་ར་ཨིན་རུང་ར་དུས་ཡུན་ཆུང་ཀུ་ཅིག་གི་ནང་ལུ་ཁྱབ་སྤེལ་འབད་ཚུགསཔ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འགྲོ་བ་མིའི་ལུས་ལུ་ཏེ་མི་སྡེ་བརྡ་བརྒྱུད་ཏེ་ལག་ལེན་འཐབ་སྟེ་གིས་སྦེ་ཕན་ཐོགས་སྦོམ་སྦེ་ར་བྱུངམ་ཡོདཔ་ཨིན་ཟེར་ཞུ་ནི། ད་གལ་སྲིད་ཀྱི་མི་སྡེ་བརྡ་བརྒྱུད་འདི་ལག་ལེན་འཐབ་མ་ཤེསཔ་འདྲཝ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ང་བཅས་ལུ་གནོད་པ་ཡང་ཡོདཔ་ཨིན་ཟེར་ཞུ་ནི། དེ་ཡང་ཏེ་རང་གི་ཚུལ་དང་མཐུན་སྦེ་སྤྱོད་མ་ཤེས་པ་ཅིན་ཏེ་མི་སྡེ་བརྡ་བརྒྱུད་ཀྱི་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ཏེ་རང་གིས་རང་ལུ་ཉེན་ཁ་ཡང་ཡོདཔ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སྡེ་བརྡ་བརྒྱུད་ཡོདཔ་ཙམ་ཅིག་གིས་ང་བཅས་ར་གི་ཁ་ཐུག་ལས་ལཱ་དང་བྱ་བ་ག་ཅི་ར་འབད་རུང་ལྟ་རྟོག་དང་དབྱེ་ཞིབ་མ་འབད་བར་འབད་ཞིནམ་ལས་མི་སྡེ་བརྡ་བརྒྱུད་ག་ཧེ་སྦེ་ལག་ལེན་འཐབ་པ་ཅིན་ཏེ་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་བྱ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་དེ་ནང་ལུ་ང་བཅས་སྐར་མ་ལྔ་གི་རིང་ལུ་ནཱ་དང་ངེ་གི་བར་ན་ལུ་དྲི་ལན་གྱི་ལས་རིམ་འགོ་བཙུགས་ནི་ལགས། ད་ནཱ་གིས་མང་ཤོས་ཅིག་ར་ཕན་པ་ཡོད་པའི་གི་ལོ་རྒྱུས་གསུངས་དེས་སྨོ་ཤིག་ལགས། མི་སྡེ་བརྡ་བརྒྱུད་ལག་ལེན་འཐབ་པ་ཅིན་ཕན་པ་ལེ་ཤ་ཡོད་པའི་གི་ལོ་རྒྱུས་གསུངས་དེས། གནོད་པ་ཡོད་ཟེར་གསུངས་དེས། གནོད་པ་འདི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ག་ཅི་བཟུམ་ཅིག་བྱུང་སྟེ་འདུག་ག་ཨ་ནི་ཚར་ཅིག་གསུང་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་ར་གི་བསམ་འཆར་ལས་འབད་དེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་རེས་ནངས་པ་ང་བཅས་ར་དཔེ་ཅིག་འབད་བ་ཅིན་ད་རང་ལུ་ཕན་པ་ཡོད་པའི་གི་ཁར་ལུ་གནོད་པ་འདི་ཡང་འདྲན་འདྲ་སྦེ་ར་ཡོདཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་སྡེ་བརྡ་བརྒྱུད་ལག་ལེན་འཐབ་ད་ལུ་རང་གི་འཛོལ་བ་དང་ནོར་བ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ཏེ་བྱ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་གི་གསལ་བཤད་ནང་ལུ་ཅིག་མི་སྡེ་བརྡ་བརྒྱུད་དང་འབྲེལ་བའི་གི་རུལསི་ཁྲིམས་ལུགས་ཟེར་མི་ཅིག་གསུངས་ཏེ་ག་ཅི་བཟུམ་ཅིག་ཡོདཔ་ཨིན་ན་ཧ་མ་གོ། དེ་ཅིག་གསལ་གནང་དགོ་ནི་མས། དེ་ལས་གཅིག་འདི་མི་སྡེ་བརྡ་བརྒྱུད་ཀྱི་གནོད་པ་སྦོམ་ཤོས་འདི་ང་བཅས་ར་ཏེ་ད་སའི་བར་བུ་ལིང་ཟེར་ང་བཅས་ར་གི་ཡོངས་འབྲེལ་དང་འབྲེལ་བའི་གི་ཏེ་གནོད་ཉེན་གསུང་ནི་གོ་ལགས། ད་མི་སྡེ་བརྡ་བརྒྱུད་ཀྱི་ཁྲིམས་ལུགས་འདི་ཏེ་ང་བཅས་ར་རྒྱལ་ཁབ་ནང་ཡོདཔ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ཏེ་མི་སྡེ་བརྡ་བརྒྱུད་འདི་ཏེ་ང་བཅས་ར་གིས་བདག་མེད་སྦེ་ལག་ལེན་འཐབ་འགྱོ་འབད་བ་ཅིན་ད་དཔེར་ན་རང་ལུ་ཡོད་པའི་གི་རྒྱུ་ནོར་འདི་ཡང་གཞན་ལུ་ཚུད་སོང་བའི་གི་ཉེན་ཁ་ཡོད་པའི་གི་ཁར་ལུ་ཏེ་ ཏེ་གལ་སྲིད་ཀྱི་མི་གཞན་དང་གཞན་ལུ་ཏེ་རང་གི་རྩིས་སྐོར་དང་དག་སྣང་མེད་པར་འབད་ཞིནམ་ལས་སྐྱོན་བཤད་དང་འདི་ཚུ་རྐྱབ་སྟེ་གི་སྦེ་ཏེ་མ་རུང་བའི་གི་བྱ་བ་སྒྲིག་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལུ་ཡང་གཞུང་གི་ཁ་ཐུག་ལས་ངོས་ལེན་འདི་ཚུ་ཡོདཔ་ཨིན་ཟེར་ཞུ་ནི་ལགས། ལགས། གཅིག་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ང་བཅས་ར་མི་སྦོམ་ཚུ་ལུ་འདི་ཏེ་ད་ཕན་པ་ཡོད་པའི་ཁར་ལུ་གནོད་པ་ཡོད་ཟེར་ནཱ་གིས་གསུངས་ཏེ། ན་གཞོན་ཚུ་དང་ཨ་ལུ་ཚུ་ལུ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་གནོད་པ་ག་དེ་སྦེ་བྱུང་སྟེ་གོ། དེ་ནཱ་གི་ཁ་ཐུག་ལས་འབད་བ་ཅིན་སེལ་ཐབས་ཀྱི་ཐབས་ལམ་ག་ཅི་འདུག་གོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་ར་ཡང་བུ་གཞི་གི་ཕམ་ཅིག་ཨིན་པའི་གི་ཆ་ལས་ཏེ་མི་སྡེ་བརྡ་བརྒྱུད་འདི་ང་བཅས་ར་བུ་གཞི་གི་ལག་ལེན་འཐབ་ད་ལུ་ཏེ་གནམ་མེད་ས་མེད་བྱ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི། ད་དཔེ་ང་ར་གི་བུ་གཞི་ལུ་བཞག་སྟེ་གི་ཞུཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་ང་བཅས་ཀྱི་དུས་ལུ་མི་སྡེ་བརྡ་བརྒྱུད་ཟེར་མི་འདི་ཏེ་ང་གིས་ལག་ལེན་འཐབ་ར་མ་ཚུགས་ཟེར་ཞུ་ནི། ད་ཐ་ན་ད་རིས་ནངས་པ་འབད་དེ་གི་འབད་རུང་ར་མི་སྡེ་བརྡ་བརྒྱུད་ཕེསི་བུཀ་ཟེར་མི་འདི་ཏེ་ང་གིས་ད་རིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་བཅའ་མར་གཏོགས་ཏེ་གི་འབདཝ་ད་ལུ་ད་ང་ར་དགོས་མཁོ་བའི་གི་གནས་ཚུལ་དང་འདི་ཚུ་ལག་ལེན་འཐབ་ནི་གི་དོན་ལུ་ད་ང་གིས་ལག་ལེན་འཐབ་མ་གཏོགས་ཅིག་པོ་ཏེ་ཧེ་མ་དེ་སྦེ་ལག་ལེན་རྩ་དང་སྤུ་ལས་ར་འཐབ་མ་མྱོང་ཟེར་ཞུ་ནི། ཏེ་བུ་གཞི་ཚུ་ལུ་ཏེ་མི་སྡེ་བརྡ་བརྒྱུད་ལས་བརྟེན་ཏེ་གི་བྱ་སྟབས་མ་བདེཝ་ག་དེ་སྦེ་ཡོད་གོ་ཟེར་བ་ཅིན་དང་པ་ལུ་སློབ་གྲྭ་གི་ཆོས་ཚན་དུས་དང་དུས་སུ་དཔེ་ཆ་ལྷབ་ནི་གི་དུས་ཚོད་འདི་མི་སྡེ་བརྡ་བརྒྱུད་ནང་ལུ་མི་སྡེ་བརྡ་བརྒྱུད་ཀྱི་དབང་དུ་ཐལ་ཏེ་གི་སྦེ་ལང་ཤོར་ཐལ་ཡོད་པའི་གི་ཁར་ལུ་ཏེ་མི་སྡེ་བརྡ་བརྒྱུད་ནང་ལུ་ཏེ་ལང་ཤོར་སྦོམ་སྦེ་ར་ཐལ་ཡར་སོང་བའི་གི་རྗེས་སུ་ལུ་ཏེ་ཕྱི་རུ་ཉལ་ནི་གི་དུས་ཚོད་ལས་བརྒལ་འབད་ཞིནམ་ལས་ཏེ་དྲོ་པ་ཏེ་སློབ་གྲྭ་གི་དུས་ཚོད་ནང་ཡང་ལོང་མ་ཚུགས་པའི་གི་ཏེ་གནས་སྐབས་ལུ་ཐུག་སྟེ་གི་ཡོད་ཟེར་ཞུ་ནི་ལགས། ད་གནོད་པ་ལེ་ཤ་འདུག་ལགས། ག་དེམ་ཅིག་སྦེ་ནཱ་བཙག་འཐུ་གྲུབ་སོང་པ་ཅིན་ཨ་ནི་མི་སྡེ་བརྡ་བརྒྱུད་འདི་ཚུལ་དང་ལྡན་ཏོག་ཏོ་སྦེ་སྤྱོད་ཚུགས་པའི་གི་ཐབས་ལམ་ཅིག་ག་ཅི་སྟོན་ཏེ་སྦེ་ཕུལ་ཚུགས་ནི་བཟུམ་གཟིགས་མས་གོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། ད་མ་གཞི་གི་མི་སྡེ་བརྡ་བརྒྱུད་ཀྱི་ཁྲིམས་ལུགས་འདི་ཏེ་ད་རེས་ནངས་པ་ཡོད་ད་ཡོད་བཞིན་དུ་ར་ཡོད། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལག་ལེན་འཐབ་དང་འཐབ་བཞིན་དུ་ཡོད་པ་གི་ཁར་ལུ་གལ་སྲིད་ཀྱི་ང་ར་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་འཐུས་མི་སྦེ་བཙག་འཐུ་གྲུབ་ཡར་སོང་པ་ཅིན་ད་རེས་ཡོད་པའི་གི་སྲིད་བྱུས་ལམ་ལུགས་ཚུ་གུ་ལུ་ད་སྔར་བ་ལྷག་སྟེ་གི་སྦེ་ང་བཅས་ར་གི་རྒྱལ་ཁབ་ནང་སྒྲིང་སྒྲིང་དང་བརྟན་ཏོག་ཏོ་ཏེ་མི་སེར་ལུ་ཕན་ཐོགས་པའི་གི་སྲིད་བྱུས་ལམ་ལུགས་ཚུ་བསམ་སྟེ་གི་ཕུལ་ནི་ཨིན་ཟེར་ཞུ་ནི་ལགས། ད་སྲིད་བྱུས་ལམ་ལུགས་ཟེརཝ་ད་ལུ་ད་ཨ་ནེམ་ཅིག་བཟོ་བ་ཅིན་དྲག་ནི་མས་ཟེར་བའི་གོ་བ་ལགས། སྲིད་བྱུས་ལམ་ལུགས་བརྩམས་ཏེ་སྦེ་ཕུལ་ནི་ཟེར་ག་ལས་ཏེ་ཡུདཔ་ཅིག་སྤྱི་སྙོམས་ཚར་ཅིག་སྦེ་མེད་པར་ག་ཅི་བཟུམ་ཅིག་འོང་ན་མི་ཤེས་པས་ཏེ་ལགས། ད་ཨ་ནི་ནཱ་གིས་གསུང་དགོ་པས་ལགས། ལགས་སོ་ལགས། དཔེར་ན་ད་དཔེ་ཅིག་སྦེ་ཞུ་བ་ཅིན་ད་ང་བཅས་ར་ན་གཞོན་འདི་ཚུ་ལུ་ད་མི་སྡེ་བརྡ་བརྒྱུད་འདི་ལག་ལེན་འཐབ་ནི་གི་དབང་ཆ་ད་རེས་ནངས་པ་རྒན་ཤོས་དང་འདྲ་མཉམ་སྦེ་ར་ཐོབ་སྟེ་འདུག་ཟེར་ཞུ་ནི་ཨིན་ལགས། དེ་ཚུ་ང་ར་གལ་སྲིད་ཀྱི་བཙག་འཐུ་གྲུབ་ཡར་སོང་པ་ཅིན་ད་ན་གཞོན་ཚུ་གི་དོན་ལས་མི་སྡེ་བརྡ་བརྒྱུད་འདི་ད་དཔེར་ན་ཁོ་ར་ཤེས་རིག་དང་འབྲེལ་བའི་གི་ཕན་ཐོགས་ལུ་རྐྱངམ་ཅིག་མ་གཏོགས་ཞུ་ཞིནམ་སྦེ་ཏེ་དེ་ལས་བརྒལ་ཏེ་གི་སྦེ་གཞན་ལག་ལེན་འཐབ་མ་ཐུབ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་འདེམས་ངོ་གསུམ་ལུ་གོ་སྐབས་ཕུལ་ཚར་ཡི། ད་འདེམས་ངོ་གྱལ་གྱི་རིམ་པ་བཞི་པ་ནང་བཞུགས་མི་འདི་ཏེ་བསོད་ནམས་ལེགས་སྐྱེས་ཁྱོད་རའི་ཁ་ཐུག་ལས་ད་གཉིས་ར་ཨིན་ལགས། གདམ་ཁ་དང་པ་དང་ལྔ་པ་ཡོད། དེ་ཅིག་ག་དེ་གདམ་ཁ་ནང་། ལྔ་པ་ཞུ་གེ་ལགས། ལགས། ད་ནཱ་འདེམས་ངོ་གི་གདམ་ཁ་གནང་སྟེ་ཡོད་པའི་གི་གདམ་ཁ་ལྔ་པ་འདི་སྤྲོ་སྟོན་ལྟེ་བ་ཨེན་ཊར་ཊེན་མེནཊ་སེན་ཊར་འདི་ཚུ་མས་ལགས། སྤྲོ་སྟོན་ལྟེ་བ་དང་འབྲེལ་བའི་གི་གནད་དོན་གུ་ལུ་སྐར་མ་4་གི་གསལ་བཤད་ལགས། ལགས་ལགས། ད་ང་རའི་ཧོངས་ལས་སྤྲོ་སྟོན་ལྟེ་བ་གི་སྐོར་ལས་ཅིག། ད་ད་ལྟོ་ང་བཅས་རའི་གི་རྒྱལ་ཁབ་གནས་སྟངས་བཟུམ་ཅིག་ནང་བལྟ་སྟེ་གི་འབད་བ་ཅིན་ད་གཞན་མི་རྒྱལ་ཁབ་དང་ཕྱདཔ་ད་ལུ་སྤྲོ་སྟོན་གྱི་ལྟེ་བ་ལེ་ཤ་མེད། ཨིན་དེ་གི་འབད་རུང་ང་བཅས་རའི་ནང་འཁོད་ཀྱི་ལྟེ་བ་ནང་འཁོད་ཀྱི་སྤྲོ་སྟོན་ཁང་བཟུམ་ཅིག་ནང་བལྟ་སྟེ་གི་འབད་བ་ཅིན་ཏེ་ཡོད་པའི་གི་གྲངས་སུ་ཅིག་ཨིན་པས་ཟེར་ཞུ་ནི། ཏེ་ཡོད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་སྤྲོ་སྟོན་ལྟེ་བ་འདི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་སེམས་ཁམས་ལུ་ཕན་ཐབས་ཕན་རླབས་སྦོམ་འདུག་ཟེར་ཞུ་ནི་ལགས། དེ་ནང་ལུ་ མི་སྡེ་དང་སྟབས་མ་བདེ་བའི་གི་དཀའ་ངལ་ཡང་སེལ་ཐབས་འདུག་ཟེར་ཞུ་ནི་ཨིན་ལགས། ན་གཞོན་ཚུ་གི་ཐད་ལས་འབད་དེ་གིས་འབད་རུང་ཡང་ལེགས་ཤོམ་སྦེ་གི་དབང་དུ་བཏང་སྟེ་གིས་སྦེ་འདི་ནང་ལུ་སྤྱོད་དེ་གིས་ས་གོ་འདི་ནང་ལུ་འགྱོ་སྟེ་གིས་སྦེ་མཐུན་རྐྱེན་སྤྱོད་དེ་གིས་འབད་བ་ཅིན་འདི་ནང་ལུ་རིག་པ་ཐོབ་ནི་གི་འདི་འདུག་ཟེར་ཞུ་ནི། དེ་དང་གཅིག་ཁར་ལུ་ཚུལ་མིན་གྱི་ཞོར་ལས་སྦེ་འདི་ནང་ལུ་སྟབས་མ་བདེ་བའི་གི་དབང་དུ་བཏང་སྟེ་གིས་འབད་བ་ཅིན་འདི་ནང་ལུ་ཡང་སྟབས་མ་བདེཝ་འདུག་ཟེར་ཞུ་ནི་ལགས། སྟབས་བདེ་བའི་གི་དབང་དུ་བཏང་སྟབས་བདེ་སྡུག་འདུག། དེ་ལས་མ་བདེ་བའི་གི་དུས་ལུ་བལྟ་ད་པ་ཅིན་སྟབས་མ་བདེཝ་ཡང་འདུག་ཟེར་ཞུ་ནི། སྟབས་མ་བདེ་བའི་གི་དབང་དུ་བཏང་དམ་ཅིག་འབད་བ་ཅིན་ད་ང་བཅས་རའི་གི་སྤྲོ་སྟོན་ཁང་ནང་ལས་ཕར་ཏེ་འདི་ནང་ལུ་ཐོབ་ནི་གི་རིགས་རྣམས་འདི་ཚུ་འདི་ནང་ལུ་ང་བཅས་རའི་གི་ཧེང་སྐལ་ད་སྤྱོད་ནི་མངམ་ད་ལུ་སེམས་ལུ་ཕན་ནི་མེན་པར་འབད་ཞིནམ་ལས་ད་སེམས་ལུ་ཡང་གནོད་ལུས་ལུ་ཡང་གནོད་འབད་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་འདི་གི་སྐུ་གྱོང་ཕོག་སྲིད་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་རའི་ཧོངས་ལས་འབདཝ་འདྲཝ་ཅིག་འབད་བ་ཅིན་མེད་ས་ལུ་གཞི་བཙུགས་འབད་དགོཔ་འདི་ཁག་ཆེ། ཡོད་ས་ལུ་འདི་ནང་ལུ་མཚམས་འཇོག་འབད་དགོཔ་འདི་ཡང་ཁག་ཆེ་ཟེར་ཞུ་ནི། མང་ར་མང་ཨའི་ཨོམ་ཡང་དྲག་འདུག་ཟེར་དོ་བཟུམ་སྦེ་ཏེ་ད་དྲག་པ་ཅིན་འདི་གི་གནོད་པ་སྦོམ་སྦེ་ར་འདུག། ཏེ་མེད་ས་ལུ་ཡང་མེདཔ་འདྲཝ་ཅིག་འབད་བ་ཅིན་དཔེ་ང་བཅས་ཀྱི་གཞལམ་སྒང་བཟུམ་ཅིག་ལུ་འབད་བ་ཅིན་དབང་དུ་ལུ་བཏང་འདྲཝ་ཅིག་འབད་བ་ཅིན་ད་འདི་ནང་ལུ་སྤྲོ་སྟོན་གྱི་ལས་རིམ་དང་སྤྲོ་སྟོན་ཁང་འདི་ཚུ་ཏེ་གྱངས་ཁ་ཉུང་སུ་ཅིག་ལས་མེད། ནཱ་ཞུ་གཡོགཔ་དང་ཏེ་ནཱ་སྡོད་མི་གི་མི་སྡེ་འདི་ཚུ་ལུ་ཏེ་འདི་ནང་ལུ་ས་ཁོངས་ནང་སྡོད་ཚུགས་པའི་གི་སྤྲོ་སྟོན་ཏེ་གིས་སྦེ་ནཱ་ལུ་སེམས་ཡེངས་ཏེ་གིས་སྦེ་ནཱ་ལུ་བཞུགས་ཏེ་གིས་སྦེ་ཕྱག་ལཱ་མི་སེར་ལུ་ཕན་ཐོགས་པའི་གི་ཕྱག་ལཱ་གནང་ཐབས་ཅིག་མཛད་ཐབས་ཀྱི་ནང་ལུ་དཀའ་ངལ་བཟུམ་ཅིག་སྦེ་ཏེ་ཡོདཔ་འདི་གིས་འབད་བ་ཅིན་དུམ་གྲ་ཅིག་འབད་དེ་གིས་འབད་རུང་ཏེ་ང་བཅས་ར་གི་ནཱ་བཞུགས་མི་ཡོངས་ལུ་ཏེ་ཁོང་དུས་ཚོད་ཐོབ་པའི་གི་ནམ་དུས་ནང་ལུ་དམ་དུས་ཚོད་མི་ཐོབ་པས། དུས་ཚོད་ཐོབ་པའི་གི་ནམ་དུས་ནང་ལུ་ཁོང་གིས་སྤྱོད་དེ་གིས་སྦེ་ཁེ་ཕན་རླབས་ཏེ་ཕན་རླབས་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ཡོད་ས་ལུ་ཏེ་མཚམས་ཚིགས་ད་ཉུང་སུ་ཅིག་ད་རུང་ཕབ་ཐབས་ཅིག་གསོལ་འདེབས་ཞུ་དགོཔ་ཅིག་མེད་ས་ལུ་འབད་བ་ཅིན་བཙུགས་དགོཔ་ཅིག་ཏེ་ང་ར་ཁ་ཐུག་ལས་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ཞུ་མི་ཡོད་ག་ལགས། ལགས། མེདཔ་འདྲཝ་ཅིག་འབད་བ་ཅིན་ཨ་ནི་རྒྱ་ཕུང་ཁག་ཆེ་བ་ལགས། ང་བཅས་ར་གི་སྤྲོ་སྟོན་གྱི་ས་གོ་སྒྲ་དབྱངས་ལོ་ཀ་ར་ཨོ་ཀེ་ལོ་ཟེར་བཙུགས་དགོ་པའི་གི་གཞི་རྩ་ངོ་མ་འདི་ག་ཅི་སྨོ་ལགས། ད་ང་ར་ཁ་ཐུག་ལས་ཀ་ར་ཨོ་ཀེ་ལོ་ཨ་ནི་བཟུམ་མའི་གི་མཐུན་རྐྱེན་བཙུགས་དགོ་པའི་གི་གཙོ་བོ་འདི་ར་ང་ར་གིས་བཟུམ་ཅིག་འབད་བ་ཅིན་ང་བཅས་ར་གི་མི་འདི་ལུ་དེ་ནང་ལུ་སེམས་སྐྱོ་ཐབས་ལ་ལུ་ལེགས་བཅོས་འབད་ཐབས་ཀྱི་ས་གོ་བཟུམ་ཅིག་སྦེ་ང་ར་ཁ་ཐུག་ལས་མཇལ་ཏེ་ཡོད། དེ་འབདཝ་ལས་བརྟེན་ཏེ་གིས་ད་དེ་ས་ཁོངས་འདི་བཅོས་ཏེ་གིས་བཅོས་མི་གི་ནང་ལུ་འབད་བ་ཅིན་ཏེ་ད་སེམས་ལེགས་བཅོས་འགྱོ་མི་གི་འགྱོ་སྟེ་གིས་འདུག། དེ་ནང་ལུ་གནོད་མི་གི་གནོད་དེ་གིས་འདུག་ཟེར་ང་ར་ཁ་ཐུག་ལས་དེ་ཅིག་ཞུ་དོ་ལགས། ལགས། ད་རྒྱབ་ཁུངས་ང་གིས་ཞུ་དོ་ཞུ་བ་ཅིན་ང་བཅས་ར་སྒྲ་དབྱངས་དང་ཀ་ར་ཨོ་ཀེ་ཟེར་བཙུགས་དགོ་པའི་རྒྱབ་ཁུངས་ངོ་མ་འདི་ལཱ་གི་འོག་ཏུ་སེམས་ཀྱི་ཏེ་ད་ཐང་ཆད་སྦེ་འབད་བའི་སྐབས་སུ་ལུ་སེམས་ལུ་ཞི་བདེ་དང་དགའ་སྐྱིད་ཐོབ་ནི་གི་དོན་ལུ་ཨིན། ད་རིས་ནངས་པ་གི་སྒྲ་དབྱངས་དང་ཀ་ར་ཨོ་ཀེ་སྤྲོ་སྟོན་ཁང་མང་ཤོས་ཅིག་འདི་ལུ་གཙོ་བོ་སྟོན་དགོ་པས། དེ་ཚུ་གི་དམིགས་དོན་འདི་འགྲུབ་དེས་ག་ལགས། བཀའ་དྲིན་ཆེ་ལགས། ད་ང་རའི་ཧོངས་ཏེ་ལས་བལྟ་སྟེ་གིས་འབད་བ་ཅིན་ཡོད་ས་ལུ་ག་དེ་སྦེ་ཞུ་ཡི་ན་ང་གིས་ཞུ་མི་ཤེས་པས། དཔྱེ་ང་བཅས་ཀྱི་ནཱ་གཞལམ་སྒང་བཟུམ་ཅིག་གི་དབང་དུ་ལུ་བཏངམ་འདྲཝ་ཅིག་འབད་བ་ཅིན་འདི་གིས་འགྲུབ་དོ་བཟུམ་ཅིག། ག་ཅི་ཟེར་བ་ཅིན་ས་གོ་ནང་ལུ་ཉི་མ་ཡིག་ཚང་ནང་ལུ་ཕྱག་ལཱ་གནང་། ཏེ་ཕྱི་རུ་འདི་ནང་ལུ་སེམས་བག་ཡངས་ཨ་ཙི་ཙི་ད་སེམས་ལུ་ཕན་རླབས་ཀྱི་ཏེ་ད་སེམས་བདེ་སྡུག་འབྱུང་ཐབས་ཀྱི་ས་གོ་བཟུམ་ཅིག་ནང་ལུ་ཏེ་འཛུལ་ཏེ་གིས་སྦེ་ཏེ་བཅུགཔ་ད་ལུ་ང་ར་ཁ་ཐུག་ལས་འབད་བ་ཅིན་གཞལམ་སྒང་བཟུམ་ཅིག་གི་དབང་དུ་ལུ་བཏང་པ་ཅིན་ཁེ་ཕན་ཅིག་འདུག་ཟེར་མནོ་ཡི་ལགས། ལགས། ད་ཅི་ང་བཅས་ར་ལེགས་ཤོམ་སྦེ་སྤྱོད་མི་ཚུ་ལུ་ཁེ་ཕན་བྱུང་དོ་མས། སྒྲ་དབྱངས་སྤྲོ་སྟོན་ཁང་དེ་ཚུ་ལུ་བརྟེན་ཏེ་སྦེ་ད་སྒྲ་དབྱངས་ཟེར་དམིགས་བསལ་གྱིས་ཞུ་ནི་མེད། སྤྲོ་སྟོན་ཁང་ཚུ་ལུ་བརྟེན་ཏེ་སྦེ་བཟའ་ཚང་ནང་ལུ་ཡང་སྟབས་མ་བདེཝ་བྱུང་མི་གི་ལོ་རྒྱུས། དུས་ཚོད་ཁ་ལུ་ཡང་མ་ལྷོད་པའི་གི་ལོ་རྒྱུས། ན་གཞོན་མང་ཤོས་ཅིག་ར་ཏེ་དེ་ལས་བརྟེན་ཏེ་སྦེ་ཏེ་ད་མེདཔ་ཐལ་བའི་གི་ལོ་རྒྱུས་ཚུ་ཡང་བདེན་ག་མི་བདེན་ག་གསུང་ནི་མེད་ཞུ་ནི་མེད། ཏེ་ནཱ་གིས་དེ་གི་རྒྱབ་ཁུངས་ཅིག་ག་དེ་སྦེ་མཁྱེན་ཏེ་ཡོད་ག། ཡོད་པ་ཅིན་དམིགས་ཡུལ་འདི་ད་ཅི་གོང་ལུ་ཞུ་མི་ལུ་བཞག་ཞིནམ་ལས་འགྲུབ་དེས་ཟེར་གཞལམ་སྒང་ལུ་གསུངས་ཏེ། གཞལམ་སྒང་རྐྱངམ་ཅིག་མེན་པར་སྤྱིར་བཏང་ང་བཅས་རྫོང་ཁག་20 ནང་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཤར་ཏེ་འདུག་ག། ཁྱོད་ལུ་ཞིབ་འཚོལ་ཅིག་ག་ཅི་འབད་དེ་ཡོད་ག་གསུང་གནང་ཟེར། ལགས་ལགས། ད་ང་ར་གི་ས་གོ་ད་ཁྲོམ་གྱི་ས་གོ་ནང་ལུ་ཏེ་ང་ར་གིས་འཛུལ་ཏེ་གི་སྦེ་འབྲེལ་གཏོགས་འབད་སྡོད་པའི་གི་ནམ་དུས་ནང་ལུ་ཏེ་ད་ལ་ལུ་ང་བཅས་དེ་ནང་ལུ་གནོད་པ་འདི་བྱུང་སྟེ་གི་འདུག་ཟེར་ཞུ་ནི། ང་ར་གི་ཐད་ལས་འབད་བ་ཅིན་དམ་དུས་ཚོད་མིན་འདུག་ལགས། དུས་ཚོད་དེ་ནང་ལུ་ས་གོ་ནང་ལུ་འཛུལ་ཚར་ཞིནམ་ལས་གཅིག་གུ་གཉིས་བཀལ་ལས་རིམ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཡང་དེ་ནང་ལུ་ང་ར་ཧོ་ཏེ་ལས་འབད་བ་ཅིན་ས་གོ་ནང་གནམ་མེད་ས་མེད་མཇལ་ཡི་ཟེར་ཞུ་ནི། དཔེ་ཕར་ཐིམ་ཕུག་བཟུམ་ཅིག་གུ་གཞི་བཞག་སྟེ་གི་འབད་བ་ཅིན་ད་དམ་ང་བཅས་ནཱ་ལས་དུས་ཚོད་ཐོབ་པར་ལཱ་ཁག་འདུག། ཕར་ལུ་ལྷོདཔ་ད་ལུ། ཨིན་ཏེ་གི་འབད་རུང་སྐབས་ཅིག་ང་བཅས་ནཱ་གི་དབང་དུ་ལུ་བཏང་སྟེ་གི་སྦེ་ཨ་ནི་བཟུམ་མའི་གི་སྤྲོ་སྟོན་ཁང་ཚུ་ནང་ལས་ཕར་འགྱོ་སྟེ་གི་ཏེ་གནས་སྟངས་རེ་བལྟ་འབདཝ་ད་ལུ་དེ་ནང་ལུ་ཏེ་ཨ་ཙི་ཙི་ང་བཅས་ཀྱི་སེམས་ཁ་ལས་དེ་བ་ལས་མ་འདྲཝ་ཅིག་སྦེ་མཇལཝ་ཏེ་ཐོནམ་ལས་བརྟེན་ཏེ་གི་སྦེ་དེ་ནང་ལུ་སྟབས་མ་བདེཝ་ཆུང་ཀུ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། རྩ་ཁྲིམས་ཆེན་པོ་གི་རྩ་ཚན་བདུན་པའི་བདུན་པ་གཞི་རྟེན་ཐོབ་དབང་། ཨ་ནི་གི་རྩ་ཚན་རྩ་དོན་འདི་ནང་ལུ་རྩ་དོན་10་པ་ནང་འབད་བ་ཅིན་ག་དེ་སྦེ་འདུག་གོ་ཞུ་དོ་ཞུ་བ་ཅིན་འབྲུག་པའི་གི་མི་སེར་སྤྱི་ལུ་ཁྲིམས་མཐུན་གྱི་འཚོ་གཡོག་ཡང་ན་ཁེ་གཡོག་ལག་རྩལ་ག་ཅི་ར་ཨིན་རུང་ལག་ལེན་འཐབ་ནི་གི་དབང་ཆ་ཡོད་ཟེར་བཀོད་དེ་འདུག་སྨོ་ཤིག་ལགས། ཨ་ནི་གི་རྩ་ཚན་དང་འཁྲིལ་དོ་ཞུ་བ་ཅིན་ང་བཅས་ར་མི་སེར་འདི་ཚུ་གིས་རང་གི་འཚོ་བ་སྐྱོང་ནི་གི་དོན་ལུ་དེ་བཟུམ་གྱི་མཐུན་རྐྱེན་ཚུ་བཙུགས་ཏེ་སྦེ་སྡོད་ད་ཅི་སྦེ། ང་བཅས་ར་གཞུང་གི་ཁ་ཐུག་ལས་ད་བཀོད་ཁྱབ་ཀྱི་བཀའ་རྒྱ་ཨེག་ཛི་ཀིའུ་ཊིབ་ཨོ་ཌར་བཏང་སྟེ་སྦེ་འབདཝ་ད་ལུ་དེ་ཚུ་ལག་ལེན་འཐབ་དང་མ་ཆོག་པའི་གི་བཀོད་ཁྱབ་གནང་ཡོདཔ་ད་དེ་ལུ་ནཱ་གིས་ཐུགས་བཞེད་ག་ཅི་ཡོད་ནི། ལགས་ལགས། བཀའ་དྲིན་ཆེ། དེ་ནང་ལུ་ཏེ་ད་ཡར་ལས་བཏང་སྟེ་གི་འབད་རུང་ང་ར་གིས་བཟུམ་ཅིག་གིས་ད་ས་གོ་ནང་ལུ་ཁོང་ལག་ལེན་འཐབ་མི་གི་དབང་དུ་ལུ་བལྟ་སྟེ་གི་འབད་བ་ཅིན་དེ་ནང་ལུ་སྟབས་མ་བདེཝ་འདི་ཁོང་ལས་བརྟེན་ཏེ་གི་སྦེ་དཔེ་འབད་བ་ཅིན་ན་གཞོན་ཚུ་ཨིན་པས། ཐོག་ལུ་ལཱ་གཡོག་གི་དེ་ནང་ལུ་གོ་སྐབས་ཅིག་ཨིན་པས། ཨ་ནི་འབདཝ་ད་ལུ་ཡར་ལས་ད་སྒྲིག་གཞི་ལེགས་བཅོས་ཀྱི་ཐོག་ལས་སྦེ་བཀའ་གནང་ནི་མེན་པར་ཏེ་གདམ་དགོ་པའི་གི་དབང་དུ་ལུ་བཏངམ་ད་ལུ་དེ་གི་གནོད་པ་འདི་ད་ཁོང་ན་གཞོན་ལཱ་གཡོག་མེད་པའི་གི་ཚུ་ལུ་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ཏེ་དེ་ནང་ལུ་ད་སྦྱིན་བདག་གིས་འབད་དེ་གི་འབད་རུང་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཐོབ་དབང་འདི་འདུག། དེ་ནང་ལུ་འགན་འཁྲི་འདི་ཡང་བསྣམས་ཞིནམ་ལས་སྦེ་མི་སེར་ལུ་ཕན་ཐབས་ན་གཞོན་ལུ་ཕན་ཐབས་ཀྱི་དེ་ནང་ལུ་འགན་ཁུར་འགན་འཁྲི་འདི་ཚུ་ལེགས་ཤོམ་སྦེ་བསྣམས་ཏེ་གི་སྦེ་ཏེ་དེ་ནང་ལུ་སེམས་ཁ་ལུ་ཐུགས་ཁར་བསྣམས་ཏེ་གི་སྦེ་ཕྱག་ལཱ་མཛད་ད་པ་ཅིན་དེ་གིས་ཕན་ཐོགས་ནི་མས་ཟེར་ང་ར་གིས་འདི་ཞུ་ནི་ལགས། ལགས། ད་དེ་ནང་ང་བཅས་ཀྱི་དུས་ཚོད་ཀྱི་ནང་ན་མཇུག་བསྡུ་དགོ་ལགས། ཨ་ནི་འབདཝ་ད་ལུ་སྐར་མ་ལྔ་ང་བཅས་ཀྱིས་གོ་སྐབས་ཕུལ་མི་ད་ཨ་ནི་ད་དྲི་བ་གཅིག་ལས་བརྒལ་ཧ་འགྱོ་མི་ཨིན་ཏེ་ར་འབད་ཞུ་དོ། ཁོ་ར་གི་འདེམས་ངོ་ཁོ་ར་གི་ཕྱག་ལུ་ར་ཕུལ་ཞིནམ་སྦེ་གཟིགས་དགོཔ་ཁག་ཆེ། ང་ཁོ་ར་ལུ་ཕུལ་གེ་ལགས། ད་གདམ་ཁ་ག་ར་གིས་གནང་སོངམ་ལུ་བརྟེན་ཏེ་སྦེ་ཏེ་དེ་ནང་ལུ་དམིགས་བསལ་གྱི་གདམ་ཁ་ག་ནི་ཡང་མེད་ལགས། ད་དྲི་བ་གཅིག་ལས་བརྒལ་ཧ་འགྱོ་མེད་སྨོ་ཤིག་ལགས། ཨ་ནི་ད་གཅིག་འདི་དྲི་བ་དོན་ཚན་དང་པ་འདི་མས་ལགས། དོན་ཚན་དང་པ་འདི་ག་ཅི་འདུག་གོ་ཟེར་བ་ཅིན་དབང་པོ་སྐྱོན་ཅན། Disability། Differently able ཟེར་སླབ་མས་ལགས། ཏེ་ཌིས་ཨེ་བི་ལི་ཊི་ཟེར་དེ་སྦེ་སླབ་ཨིན་པས། དབང་པོ་སྐྱོན་ཅན་ཨིན་མས་ལགས། ཨ་ནི་གུ་ལུ་སྐར་མ་4་གིས་གསལ་བཤད་ལགས། ལགས་སོ་ལགས། ད་དབང་པོ་སྐྱོན་ཅན་གྱི་སྐོར་ལས་ང་ར་གིས་མདོར་བསྡུས་ཅིག་ཞུ་བ་ཅིན་ད་མ་གཞི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་ད་དབང་པོ་སྐྱོན་ངེས་འདི་ཏེ་མ་པ་ཡོད་ནི་འདི་ཡོད། ཨིན་ཏེ་ར་འབད་ས་ཅིག་རུང་ཡང་ད་དབང་པོ་ལུ་ཐོ་ཕོག་མི་ཏེ་མི་མང་ཤོས་ར་ཡོད་ཟེར་ཞུ་ནི། ལ་ལུ་ཅིག་ད་མིག་གིས་མ་མཐོང་པའི་གི་རོགས་ང་བཅས་ར་གི་མི་སྡེ་ནང་ལུ་ཡང་ཡོད། ལ་ལུ་ཅིག་ཏེ་ད་ང་བཅས་ར་གི་ད་ཨའི་ནང་ལས་སྐྱེ་བའི་སྒང་ལས་ར་ལ་ལུ་ཅིག་དབང་པོ་ཏེ་ཐོ་ཕོག་མི་ལགཔ་རྐངམ་འདི་ཚུ་ཏེ་ག་ར་ཡོད་ཟེར་ཞུ་ནི། ཨིན་ཏེ་ར་འབད་ས་ཅིག་རུང་ད་གཞུང་གི་བཀའ་དྲིན་ལས་སྦེ་ཏེ་ང་བཅས་མི་མང་ཤོས་ར་ཨ་ལུ་དང་ན་གཞོན་དབང་པོ་ལུ་ཐོ་ཕོག་མི་འདི་ཏེ་གཞུང་གི་ཁ་ཐུག་ལས་ཏེ་རིག་རྩལ་འབད་རུང་སྦྱོང་བརྡར་འབད་རུང་ཏེ་ཁོང་ལུ་མ་བཏུབ་བཏུབ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ད་དབང་པོ་གི་ད་སྐྱོན་ཅིག་འབད་སྦེ་ད་རུང་ཕྱི་རྒྱལ་ཁབ་ལས་སྦེ་ཏེ་ནཱ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཤེས་ཚད་ལས་འབད་རུང་ཏེ་ཡོན་ཏན་ཐོག་ལས་འབད་རུང་ཏེ་ལེགས་ཤོམ་སྦེ་ར་ཁོང་ལུ་ཏེ་མ་བཏུབ་བཏུབ་སྦེ་གོ་སྐབས་ལེགས་ཤོམ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ར་མིག་གིས་མ་མཐོང་མི་གི་ཏེ་ང་བཅས་ར་མི་འབད་བ་ཅིན་ད་ག་ར་ཅོག་ར་འཐདཔ་ཨིན་མས། ཨིན་ཏེ་ར་འབད་ས་ཅིག་རུང་ཡང་ད་ང་བཅས་ར་ ད་མི་གི་ཚེ་སྲོག་ལས་ཁོ་ར་ཅོག་ར་གཅིག་ཨིན་ལགས། ད་མི་གིས་མ་མཐོང་པའི་སྒང་ལས་ད་ཁོ་ལུ་ར་མ་པ་ཏེ་མནོ་བསམ་བཏང་ཐངས་འདི་ཅོག་ར་འཐད། ད་མི་གིས་མ་མཐོངམ་ཙམ་ཅིག་གིས་ཨིན་མས། ཨིན་ཏེ་ར་འབད་རུང་ཁོ་ར་གིས་ཏེ་ཁ་ལ་ལུ་ཅིག་འདི་ད་ཁ་སླབ་མ་ཤེས། ཏེ་ལ་ལུ་ཅིག་རོགས་ཏེ་མ་པ་ལས་ར་ཏེ་དབང་པོ་སྒོ་ལྔ་ལུ་ཏེ་ཐོ་ཕོག་སྟེ་ཡོད་ཟེར་ཞུ་ནི། ད་ང་བཅས་རའི་རྒྱལ་ཁབ་ནང་ལུ་ད་དབང་པོ་སྐྱོན་ཅན་འདི་ད་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་སྐྱེ་བ་ཅིག་བཟང་ཡོད་ནི་འདི་གིས་ང་བཅས་ར་ཨ་ལུ་འདི་ཚུ་ལུ་ཡང་ད་གཞུང་གི་ཁ་ཐུག་ལས་ད་སྦྱོང་བརྡར་ལ་ལུ་ཅིག་ཤེས་ཚད་དཔེ་ཆ་ལྟ་ནི་གི་གོ་སྐབས་ཏེ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ར་ད་གཡུས་ཁ་ལས་ཕར་འབད་དེ་ར་འབད་རུང་ཏེ་དབང་པོ་ལུ་ཐོ་ཕོག་མི་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས། དུས་ཚོད་རྩིས་ལགས་སོ་ནི་ཡོད་པ་ཅིན་ཞུ་ཚར་ཡི་ན་ལགས། ལགས། ད་དུས་ཚོད་ཡོད་མ་ཚངམ་ལས་ནཱ་གིས་གསུང་ཚརཝ་ལས་བརྟེན་ཏེ་སྦེ་ང་བཅས་ཀྱིས་གནམ་མེད་ས་མེད་ཨུ་ཚུགས་བསྐྱེད་ཚུགས་ཀྱི་ས་གོ་ག་ནི་མེད་ལགས། གོ་སྐབས་འདི་སྐར་མ་5་གི་རིང་ལུ་ཡོད་ཟེར་སྐར་མ་4་གི་རིང་ལུ་ཡོད་ཟེར་ང་བཅས་ཀྱིས་ཏེ་ད་ཧེ་མ་ལས་ཞུ་སྟེ་ཡོད། ཏེ་ལོག་ཅིག་དུས་ཚོད་ཐེབས་ཡོད་ལོ་ཡར་མར་ཞུཝ་ད་ལུ་ཨ་ཙི་ཙི་བྱ་ཤེས་མི་ཐོབ་མས། དེ་ལས་འབདཝ་ད་ང་བཅས་ཀྱིས་ཐེབས་མི་ཞུ། གནམ་ལོ་2022་ཀྱི་ཞིབ་འཇུག་དང་འཁྲིལཝ་ད་འབད་བ་ཅིན་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འདི་15564། མི་རློབས་ཀྱི་བརྒྱ་ཆ་ལུ་བཅའ་དགོཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་2.1་2.1%་ལགས། ཨ་ནེམ་དེ་ཅིག་ང་བཅས་ཀྱི་དབང་པོ་སྐྱོན་ཅན་རྒྱལ་ཁབ་ནང་ལུ་ཡོད་པའི་གི་ལོ་རྒྱུས་མས། དེ་ནཱ་གི་ཐུགས་ཁ་ལས་འབད་བ་ཅིན་ཚ་གྱང་ཡོདཔ་སྦེ་བཞེས་དགོཔ་སྨོ། གྱངས་ཁ་གང་མིན་ནུག། དེ་གནམ་མེད་ས་མེད་སྣང་དག་བསྐྱེད་མི་དགོ་པས་ཟེར་བའི་གི་ཐུགས་བཞེད་གནང་བཞུགས་སྨོ། དེ་གསུང་གནང་ཤིག་ལགས། མ་པ་ད་འདི་ཕྲང་སྟེ་ར་ཞུ་དགོ་པས། དེ་འདི་ད་ཚ་གྱང་ཅིག་སྦོམ་ཤོས་ཅིག་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ད་མི་རློབས་ཡར་ཡར་འགྱོ་བའི་སྒང་ལས་དབང་པོ་སྒོ་ལྔ་ལུ་རྐྱེན་སྦོམ་སྦེ་ར་ད་ལ་ལུ་ཅིག་ཕོག་སྟེ་འོང་། ཨིན་ཏེ་ར་འབད་ས་ཅིག་རུང་ཡང་ཏེ་གཞུང་བཀའ་དྲིན་ཆེ་ནི་འདི་གིས་ང་བཅས་ར་གི་མི་ལུ་ཚེ་སྲོག་དང་བར་ཆད་དེ་ལས་ཡར་འཕེལ་བཏང་ནི་དེ་ལས་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་ག་དེ་དྲག་དྲག་ཏེ་རོགས་ཏེ་རིག་གསར་ལས་འབད་རུང་སྦྱོང་བརྡར་གྱི་འབད་ལས་ཐེག་འབད་ས་ཅིག་རུང་ཡང་ཏེ་གོ་སྐབས་ལེགས་ཤོམ་སྦེ་ར་ཏེ་གནང་སྟེ་ཡོད་ཟེར་ཞུ་ནི། ལགས། ནཱ་གིས་ད་ཅི་གི་གསལ་བཤད་ནང་ལུ་ཅིག་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་ཏེ་ད་ཤེས་ཡོན་གྱི་མཐུན་རྐྱེན་འདི་ཚུ་ད་ཕེ་སི་ལི་ཊིས་སྨོ་ལགས། ཞབས་ཏོག་དང་མཐུན་རྐྱེན་འདི་ཚུ་ལེགས་ཤོམ་སྦེ་བཙུགས་ཏེ་འདུག་ཟེར་བའི་གི་གསལ་བཤད་གནང་སྟེ། ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཏེ་ད་ང་བཅས་ར་གི་དབང་པོ་སྐྱོན་ཅན་དང་འབྲེལ་བའི་ཞིབ་འཇུག་འབད་མི་ཚུ་གིས་འབད་བ་ཅིན་ཏེ་དེ་ནང་ལུ་བརྒྱ་ཆ་ལས་75་དེ་ཅིག་71.4་དེ་ཅིག་གིས་རྩིས་ང་བཅས་ར་གི་ཤེས་ཡོན་གྱི་མཐུན་རྐྱེན་ལེགས་ཤོམ་མ་ཐོབ་པའི་གི་ཏེ་ད་ཞིབ་འཇུག་དེ་སྦེ་འདུག། ཏེ་ནཱ་གིས་ད་ཅི་གི་གསལ་བཤད་འདི་གཞི་ག་ཅི་གུ་བཞག་སྟེ་གནང་དོ་སྨོ་ལགས། དོན་དག་ཧ་མ་གོ་ལགས་ཟེར་ཅིག་དྲི་བ། ནཱ་གི་གསལ་བཤད་ནང་ལུ་ང་བཅས་ར་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་ཤེས་ཡོན་གྱི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་གནང་སྟེ་ཡོད་ཟེར་གསུངས་དེས་པ་སྨོ་ཤིག་ལགས། ཞིབ་འཇུག་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་སྟེ་ཡོད་མི་བརྒྱ་ཆ་ལས་71.4་ཤེས་ཡོན་གྱི་མཐུན་རྐྱེན་ལེགས་ཤོམ་མེདཔ་ལས་བརྟེན་ཏེ་སྦེ་ཏེ་ཁོང་ལུ་ཏེ་ད་ཤེས་ཡོན་དང་འདི་ཚུ་མ་ཐོབ་པའི་གི་གནས་སྟངས་ཡོད་པའི་གི་ཞིབ་འཇུག་འབད་དེ་འདུག། ཤེས་ཡོན་གྱི་མཐུན་རྐྱེན་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་བརྒྱ་ཆ་འདི་མར་བབས་འགྱོ་དགོ་དོ་མས་པ། ནཱ་གིས་ཞིབ་འཚོལ་ག་ཅི་གུ་གཞི་བཞག་སྟེ་སྦེ་གསལ་བཤད་གནང་གནངམ་སྨོ་ཞུ་ཡི་ལགས། ད་ང་རའི་ཁ་ཐུག་ལས་ད་མ་པ་ད་ཁོང་ར་གི་ད་དབང་པོ་སྐྱོན་ཅན་གྱི་ད་མ་པ་ད་བརྒྱ་ཆ་ལས་འབད་བ་ཅིན་71.4་ཨིན་མས། ད་ཨིན་རུང་འབད་རུང་ཏེ་ཁོང་ལུ་ཏེ་རོགས་ཤེས་ཚད་ཀྱི་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ཁོང་ར་གི་རོགས་ཁྱད་ཆོས་ལྡན་པའི་གི་ཁོང་ར་གི་སློབ་སྦྱོང་ཁོང་ར་གི་ད་དཔེ་འབད་བ་ཅིན་ད་ཁོང་ར་གི་ད་ལྕོགས་གྲུབ་ཁྲིད་དེ་གིས་སྦེ་ཏེ་ཁོང་ལུ་ཏེ་གོ་སྐབས་བཟངམ་ཅིག་སོ་སོ་སྦེ་ཏེ་གནང་པ་ཅིན་ཏེ་འདི་ཡང་ཡར་འཕེལ་འགྱོ་འོང་ཟེར་ཞུ་ནི་ལགས། ལགས། གཅིག་འདི་ཞིབ་འཚོལ་ལུ་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་མི་འདི་ཚུ་ལུ་མི་སྡེའི་ཁ་ཐུག་ལས་སྐྱོན་བརྗོད་འབད་ནི། མི་སྡེའི་ཁ་ཐུག་ལས་ཨ་ཙི་སྣང་མེད་བཅུག་ནི། མི་སྡེའི་ཁ་ཐུག་ལས་ད་ཕྲང་སྟེ་སྦེ་ར་ཞུ་དགོ་པས། གཞན་དོན་ལྟ་རྟོག་བཟུམ་མའི་གི་ཚོར་སྣང་རེ་འབད་ཞིནམ་ལས་ཏེ་ལ་ལུ་ཅིག་ཁྱིམ་གྱི་སྒོ་ནང་ཕར་གཡུག་བཞག། ལ་ལུ་ཅིག་ཟ་ཁང་ཚུ་ཁ་ལས་ཕར་གདོང་ཁར་ཐོན་མ་བཅུག་པར་བཞག་པའི་གི་གནས་སྟངས་ཡང་ཡོད་པའི་གི་ལོ་རྒྱུས་རེ་གོཝ་མས། འདི་ཚུ་ནཱ་གིས་ག་དེམ་ཅིག་སྦེ་རྩ་གཏུགས་གྲུབ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གདོང་ཁར་ཐོན་ཞིནམ་ལས་ང་བཅས་ར་ཏེ་ད་དབང་པོ་ལུ་ཐོ་མ་ཕོག་མི་ཚུ་དང་གཅིག་ཁར་ལུ་གོ་སྐབས་འདྲ་མཉམ་བྱིན་ཚུགས་པའི་གི་སྲིད་བྱུས་ཅིག་ག་བརྩམ་ནི་གི་འོས་འབབ་འདུག་གོ་ལགས། ད་མ་གཞི་ང་བཅས་ད་དབང་པོ་སྒོ་ལྔ་ཁོངས་རྐྱེན་ཡོད་མི་དང་མེད་མི་འདི་ད་འདྲ་མཉམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རུང་དབང་པོ་སྒོ་ལྔ་ལུ་ཐོ་ཕོག་མི་འདི་ལུ་ད་ང་བཅས་ད་གལ་སྲིད་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་ད་ཡར་སོང་པ་ཅིན་ད་ཁོང་ལུ་ད་རོགས་ད་མ་དངུལ་ལས་འབད་རུང་སྦེ་རྒྱབ་སྐྱོར་ཐད་ཁར་ལས་འབད་རུང་ད་ཁོང་ལུ་ཏེ་གདོང་ཁར་འོང་སྟེ་གིས་སྦེ་བཟང་ལམ་སྟོན་ཏེ་གིས་སྦེ་མི་གི་གདོང་ཁར་ད་ག་ཅི་ར་འབད་རུང་ཏེ་ཁ་སླབ་འདི་མ་ཤེས་ཏེ་ར་འབད་ཟེར་ཅི་རུང་ཏེ་ཁོང་ལུ་རིག་རྩལ་གྱི་ཐོག་ལས་སྦེ་ཏེ་ཁོང་ལུ་ཏེ་གོ་སྐབས་ཏེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་གཅིག་འདི་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་གི་གནས་སྟངས་ནང་ལུ་དབང་པོ་ལུ་ཐོ་ཕོག་སྟེ་ཡོད་མི་འདི་ཚུ་ལུ་དེ་བཞིན་དེ་བཞིན་སྲིད་བྱུས་ཀྱི་ལམ་དང་འཁྲིལ་འདྲཝ་ཅིག་འབད་བ་ཅིན་སྒྲིང་ཁྱིམ་རྐྱབ་སྟེ་འབད་རུང་དེ་དང་འཁྲིལ་འཁྲིལ་བའི་གི་ཏེ་ཁོང་ལུ་མཐུན་རྐྱེན་འདི་ཚུ་སྦེ་ལམ་ཏེ་ད་ལམ་འགྱོ་མ་ཚུགས་ལུ་ལམ་འགྱོ་ས་གི་ཏེ་ལམ་བདེ་ཏོག་ཏོ་མིག་ཏོ་མ་མཐོང་མི་ཚུ་འབདཝ་འདྲཝ་ཅིག་འབད་དེ་དང་འཁྲིལ་འཁྲིལ་བའི་གི་ཞབས་ཏོག་སོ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 ་བཙུགས་པའི་སྲིད་བྱུས་བརྩམས་ཏེ་ར་འདུག། དེ་འབད་རུང་ད་ལྟོ་གི་གནས་སྟངས་ནང་མཇལཝ་འདྲཝ་ཅིག་འབད་བ་ཅིན་དེ་ཚུ་མཐུན་རྐྱེན་དེ་ཚུ་སྲིད་བྱུས་བརྩམས་ཏེ་ཡོད་དེ་འབད་རུང་དེ་ཚུ་མར་ལག་ལེན་འཐབ་སྟེ་སྦེ་མ་བཟོ་བས་པ་སྨོ་ཤིག་ལགས། དེ་ག་ཅི་ལས་ག་དེ་སྦེ་ལུས་སོང་སྨོ། ག་དེ་སྦེ་སེལ་ནི་གི་ཐབས་ལམ་འདུག་ལགས། ཅིག་ཧ་མ་གོ་ལགས་དྲི་བ་འདི། རྒྱལ་ཁབ་ཀྱི་སྲིད་བྱུས་ནང་ལུ་ང་བཅས་ར་ཁྱིམ་གཞིས་རྐྱབ་སྟེ་འབད་རུང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་མཐུན་རྐྱེན་འདི་ཅོག་ར་འཐདཔ་སྦེ་གཞི་བཙུགས་འབད་དགོ་པའི་གི་གཞུང་གི་ཡིག་ཚང་དང་ལས་སྡེ་རྐྱབ་སྟེ་འབད་རུང་མཐུན་རྐྱེན་ཅོག་ར་འཐདཔ་སྦེ་བཙུགས་དགོ་པའི་གི་སྲིད་བྱུས་དང་ལམ་ལུགས་འདུག། དེ་ཚུ་མང་ཤོས་ཅིག་ནང་མཇལཝ་འདྲཝ་ཅིག་འབད་བ་ཅིན་དེ་ཚུ་བཙུགས་མ་ཚུགས་པས་ལགས། དེ་ག་ཅི་སྦེ་ལུས་ལོ་སྨོ། ག་དེ་སྦེ་སེལ་ནི་གི་ཐབས་ལམ་འདུག་གོ་ལགས། ད་དེ་ཚུ་འདི་ད་ཕྲང་སྟེ་ར་ཞུ་དགོ་པས། ད་ཁོ་ར་ད་ང་བཅས་གཞུང་གི་ཁ་ཐུག་ལས་འདི་རུང་མ་བཏུབ་བཏུབ་སྦེ་ད་རུང་གོ་སྐབས་ད་ཁོང་ལུ་ཏེ་འདྲ་མཉམ་སྦེ་བཟོ་ནི་གི་དོན་ལས་ཏེ་དམིགས་པ་བསྐྱེད་དེ་གིས་སྦེ་ད་ཁོང་ལུ་ཡང་ད་རུང་དབང་པོ་ཐོ་ཕོག་མི་ལུ་ཁོང་ར་གིས་ད་གཞུང་གི་ཁ་ཐུག་ལས་ད་ག་དེ་དྲག་དྲག་ད་རུང་ཆ་རོགས་འབད་དེ་འདུག། ཨིན་རུང་ཡང་ཏེ་ད་རིག་རྩལ་གྱི་འབད་རུང་ད་སྦྱོང་བརྡར་གྱི་ཐད་ཁར་འབད་དེ་ར་འབད་ཟེར་ཅི་རུང་ད་མ་དངུལ་ཐད་ཁར་ར་འབད་རུང་ད་ཁོང་ལུ་ཏེ་རྒྱབ་སྐྱོར་ཧྲིལ་བུ་སྦེ་ར་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཨ་ཙི་ཙི་ཚང་སོང་སྟེ་འབད་རུང་ང་ར་གིས་མཇུག་བསྡུ་ནི་གོ་སྐབས་ཅིག་ཕུལ་གེ་མནོ་ཞིནམ་ལས་ཕུལ། ད་ནཱ་ལས་ང་བཅས་ཀྱིས་དོ་རུང་ཚར་གཅིག་བར་མཚམས་ལེན་དགོ་ནི་མས་ལགས། ག་ཅི་ཟེར་བ་ཅིན་མཇུག་བསྡུ་ནི་གི་དོན་ལུ་སྐར་མ་གཉིས་གཉིས་ཀྱི་གོ་སྐབས་ཕུལ་དགོ་སྨོ་ལགས། ཏེ་ང་བཅས་ཀྱིས་རོགས་གནས་ཚུལ་གྱི་རྒྱལ་སྤྱི་གི་ལམ་ལུགས་ཀྱི་དང་འཁྲིལ་སྦེ་འབདཝ་ད་ལུ་གནས་ཚུལ་འདི་ཨིན་ཅི་མིན་ཅི་རུང་དུས་ཚོད་ཁར་ཏེ་ཌོཊ་ཟེར་སླབ་མས་ལགས། ཨ་ནི་ནང་ལུ་ཕུལ་དགོཔ་ཁག་ཆེ། ཨ་ནི་འབདཝ་ད་ལུ་ཏེ་ཆུ་ཚོད་8ལུ་ང་བཅས་ལས་ཏེ་ད་རྒྱང་བསྒྲགས་ལྟེ་བ་ནང་ལས་ཏེ་ད་གནས་ཚུལ་ཕུལ་འོང་། ཏེ་ད་ལྟོ་གི་ལས་རིམ་འདི་མཇུག་བསྡུ་ནི་གི་འགོ་ཅིག་བཙུགས་བཞག་འབདཝ་འདྲཝ་ཅིག་འབད་བ་ཅིན་ཏེ་འདེམས་ངོ་ག་ར་ལུ་མཇུག་བསྡུ་ནི་གོ་སྐབས་འདི་ཕུལ་མ་ཚུགས་པའི་སྒང་ལས་ཏེ་དུས་ཚོད་གང་མེད་གོ་མེད་སྦེ་འགྱོ་ནི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་མཇུག་བསྡུ་ནི་ནང་ལུ་ཏེ་ཁོང་ར་འདེམས་ངོ་རེ་རེ་གིས་སྐར་མ་གཉིས་གཉིས་ལས་བརྒལ་མི་ཐོབ། ཏེ་བསྡོམས་ཀྱིས་སྐར་མ་10་ལས་བརྒལ་མེད་ལགས། ཨིན་དེ་ར་འབད་ཞུ་རུང་ཏེ་དེ་ནང་ལུ་ང་བཅས་ར་གི་ད་ནངས་པ་ལས་ཀྱི་ལས་རིམ་གྱི་ངོ་སྤྲོད་རེ་ཞུ། དེ་ལས་དེ་ནང་ལུ་ང་བཅས་བཀའ་དྲིན་དགའ་ཚོར་དགོ་པའི་ལེ་ཤ་ཡོད། དུས་ཚོད་ང་བཅས་ཏེ་ད་ཅི་འགོ་བཙུགསཔ་ད་དུས་ཚོད་མི་ཐོབ་པས་མནོ་ཞིནམ་ལས་ཏེ་ཞུ་ནི་གི་གོ་སྐབས་སྦེ་མ་ཞུ། ཏེ་ནངས་པ་ཞུ་དགོ་པའི་ཁག་ཆེ། ཏེ་དུས་ཅི་ལྟ་མ་ང་བཅས་ཀྱིས་གོ་སྐབས་ལེན་ཞིནམ་ལས་ཞུ་གེ། ད་ལྟོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཏེ་རྒྱང་བསྒྲགས་ལྟེ་བ་ནང་ལས་རུང་གནས་ཚུལ་འདི་སྐར་མ་20་དེ་ཅིག་གི་རིང་ལུ་ཏེ་ད་ལམ་ལུགས་དང་སྒྲིག་གཞི་དང་འཁྲིལཝ་ད་ལུ་ཏེ་སྐར་མ་20་དེ་ཅིག་གི་རིང་ལུ་ཕུལ་དགོཔ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཁོང་ལུ་གནས་ཚུལ་ཕུལ་ནི་གི་གོ་སྐབས་ཅིག་ཕུལ། དེ་ལས་གནས་ཚུལ་ཕུལ་ཚརཝ་ཅིག་ནཱ་ལུ་བཞུགས་མི་ཚུ་ཡང་ད་མ་པ་ཧ་ལམ་གཞན་བཞུགས་མི་ཚུ་ཡང་ད་ཡོདཔ་ཅིག་དུས་ཡུན་ཆུ་ཚོད་2་དེ་ཅིག་གི་རིང་ལུ་གཞན་བཞུགས་སྦེ་འབདཝ་ད་ལུ་ཞབས་ཉལ་ཉལ་འོང་ལགས། དེ་འབདཝ་ད་ལུ་ཉེན་ཁ་ཅིག་མེད་པ་ཅིན་གོ་སྐབས་ཅིག་མེད་པ་སྨོ་ཤིག་ལགས། ཏེ་ད་ག་ར་གིས་ཞུ་དོ་བཟུམ་སྦེ་ང་བཅས་ཨ་ནཱ་ལུ་ཏེ་རྐང་ཁྲི་རེ་བཙུགས་སྦེ་ཞིནམ་ལས་མར་བཞུགས་ནི་གོ་སྐབས་རེ་ཕུལ་དགོ་ན་མནོ་བའི་གི་ཏེ་ད་འཆར་གཞི་རེ་བརྩམས་ཅི། དེ་འབདཝ་ད་ལུ་རུང་ཕྱི་རྒྱལ་ཁབ་ཀྱི་ཏེ་ད་རྒྱལ་ཁབ་ཀྱི་དབུ་ཁྲིད་ཚུ་ལུ་གཟིགསཔ་འདྲཝ་ཅིག་འབད་བ་ཅིན་དགུང་ལོ་80་ཧ་སོང་སྟེ་འབད་རུང་དུས་ཡུན་ཆུ་ཚོད་3་དེ་གི་རིང་ལུ་གོ་སྐབས་ཞུ་ནི་གི་དོན་ལས་ཡར་བཞེངས་ཏེ་སྦེ་བཞུགས་ཚུགས་པས་ལགས། ཏེ་ང་བཅས་ཆ་ཁྱབ་འདི་ཏེ་ད་གང་བཞུགས་མི་དགོ་པས་སྨོ་ཤིག་ལགས། དུས་ཚོད་གང་མི་དགོ་པས། ཨ་ནི་འབདཝ་ལས་བརྟེན་ཏེ་སྦེ་རྩ་ཤེས་དྲི་ད་གི་མནོ་ཞིནམ་ལས་ཏེ་ང་བཅས་ཁ་ཐུག་ལས་ཏེ་ད་རེས་ཞབས་ཏོག་འདི་མ་ཕུལ་མི་འདི་དེ་ལས་བརྟེན་ཏེ་ཏེ་ལ་ལུ་གིས་རུང་ཐུགས་བཞེད་འདྲ་མིན་སྣ་ཚོགས་བཏང་མི་འདུག་པ་ལགས། ཞབས་ཉལ་ཏེ་སྦེ་བཞུགས་ཏེ་རྐང་ཁྲི་རེ་ཕུལ་ཚུགས་པ་ཟེར་བའི་གི་ཐུགས་བསམ་བྱང་ཆུབ་སེམས་དཔའ་ཨིན་མས། དེ་འབདཝ་ད་ལུ་ཏེ་དཀའཝ་སྤྱད་དགོ་པས་སྨོ་ཤིག་ལགས། འབྲས་བུ་ཐོབ་དགོ་པ་ཅིན། ཨ་ནི་འབྲས་བུ་ཐོབ་ནི་གི་དོན་ལུ་ག་ར་དཀའཝ་འདྲ་འདྲ་ཚར་ཅིག་བལྟ་གེ་མནོ་ཞིནམ་ལས་ཏེ་ང་བཅས་ག་ར་ཡར་བཞེངས་ཏེ་སྦེ་བཞུགས་དགོ་པའི་གི་ལམ་ལུགས་ཅིག་དེ་སྦེ་བཟོ་ད་པས། དེ་འབདཝ་ལས་བརྟེན་ཏེ་སྦེ་ཏེ་ག་ར་ད་ལྟོ་ཚུན་ཚོད་ཞབས་ཉལ་ཏེ་འབད་རུང་སྐར་མ་20་དེ་ཅིག་སྐུ་ངལ་གནང་ནི་གོ་སྐབས་ཡོད། སྐར་མ་20་དེ་ཅིག་སྐུ་ངལ་ལེགས་ཤོམ་སྦེ་གནང་། མཇུག་བསྡུ་གི་གསལ་བཤད་ཅིག་ལེགས་ཤོམ་སྦེ་ཐུགས་བཞེད་གནང་ཞིནམ་ལས་ཏེ་ལོག་ནཱ་བྱོན་ནི་གི་གོ་སྐབས་ཞུ་གནང་། ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ང་བཅས་ཀྱི་གནས་ཚུལ་གྱི་ཤུལ་མ་ལུ་ལས་རིམ་འདི་འཕྲོ་མཐུད་དེ་ཕུལ་འོང་། ཏེ་གཟིགས་ནི་ཐུགས་ལས་མ་གཡེལ། ནཱ་བཞུགས་མི་ཚུ་ཏེ་ཅིག་སྲང་ཞབས་རེ་བྱོན་ནི་ཡོད་པ་ཅིན་བྱོན་སྦེ་ཏེ་ད་སྐར་མ་20་མ་ལངམ་ལས་ནཱ་ལུ་བྱོན་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ད་ལྟོ་ཚུན་ཚོད་གཟིགས་གནང་མི་ལུ་བཀའ་དྲིན་ཆེ། ད་མ་འཕྲོ་མཐུད་དེ་ར་གཟིགས་གནང་། ཨོ་སངས་རྒྱས་ག་ཅི་འོང་། ད་རིས་འདི་འཐུང་རུང་མ་འཐུང་སྟབས་འགྱོ་མས་པ་ཡ། ཚ་གྱང་སྦོམ་ཅིག་འདྲེན་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚད་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀོདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བཀོད་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། འདི་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། འདི་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམ་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམ་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཧེ་མའི་ཟླཝ་དྲུག་ནང་འབྲུག་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་རེ་སྤྲོད་དེ་ལྟ་བཤལཔ་ 6000་དེ་ཅིག་འོང་ནུག། ཡུ་རོབ་གཅིག་བསྡོམས་ཚོགས་པ་གིས་འབྲུག་ལུ་ཡུ་རོ་ས་ཡ་42་ཁས་ལེན་འབད་ནུག། སྤ་རོ་ལུ་སྐྱེས་ལོ་36་ནང་འབད་མི་ཕོ་སྐྱེས་གསུམ་གྱིས་སྲིད་ནང་བཙོང་འཐབ་ཡོད་པའི་དོགས་པ་ལས་བརྟེན་ཁྲིམས་སྲུང་རྒཔོའི་དོ་དམ་ནང་བཞག་སྟེ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་བསླབ་སྟོན་པ་ཚུ་ལུ་ངོ་སྦྱོར་འདི་ད་ལས་ཕར་འབྲུག་ཤེས་ཚད་དང་ཏེ་མཁས་རིག་ངོ་སྦྱོར་དབང་འཛིན་གྱིས་འབད་ནི་ཨིན་མས། ཏེ་འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་ཀྱིས་བསླབ་སྟོན་པ་ཚུ་ངོ་སྦྱོར་འབད་ནི་གི་ལཱ་འགན་འདི་ད་རེས་དབང་འཛིན་འདི་ལུ་རྩིས་སྤྲོད་ཅི། ཏེ་དུས་སྟོན་འདི་ཁར་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ཡི། འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་ཀྱི་ལཱ་འགན་ཚུ་ཡང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེའི་བཀོད་ཁྱབ་མདོ་ཆེན་གྱིས་སྦེ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་མདོ་ཆེན་ལུ་རྩིས་སྤྲོད་དེ་ཡོདཔ་ཨིན། འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་འདི་ཡང་མཁས་རིག་ཅན་གྱི་བསླབ་སྟོན་པ་ཚུ་ཐོ་བཀོད་དང་ངོ་སྦྱོར་དེ་ལས་སྦྱོང་བརྡར་བྱིན་ནི་གི་དོན་ལུ་གཞི་བཙུགས་འབད་ནུག། དེ་ལཱ་འགན་ཚུ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་ལུ་སྤྲོད་མི་དང་བསྟུན་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ངོ་སྦྱོར་ཡོད་པའི་བསླབ་སྟོན་པ་ཚུ་གི་དོན་ལུ་མཁས་རིག་གོང་འཕེལ་གྱི་སྦྱོང་བརྡར་སྤེལ་ཁང་ཅིག་གཞི་བཙུགས་འབད་ནི་ལཱ་འགོ་བརྩམས་དོ་ཡོདཔ་ཨིན་མས། ལས་སྡེ་དང་འཁྲིལཝ་ད་དེ་ཡང་བསླབ་སྟོན་པ་ཚུ་གིས་ཁོང་རའི་ལཱ་གི་རིག་རྩལ་ཚུ་ཡར་དྲག་བཏང་ནི་གི་དོན་ལུ་ཨིནམ་སྦེ་བཤད་ཅི། དེ་སྦེ་ལཱ་འགན་རྩིས་སྤྲོད་དགོ་མི་དེ་ཡང་འབྲུག་གི་ཞི་གཡོག་ལེགས་བསྒྱུར་བཅའ་ཁྲིམས་2022་ཅན་མ་དང་འཁྲིལ་ཏེ་ཨིན་མས། One is the qualification accreditation, the second is the professional. དང་པ་འདི་ཤེས་ཚད་ཀྱི་ངོ་སྦྱོར་དང་གཉིས་པ་ཟེརཝ་ད་མཁས་རིག་གི་ངོ་སྦྱོར་འབད་ནི། དེ་ལས་གསུམ་པ་འདི་རྒྱལ་ཡོངས་ཤེས་ཚད་ཀྱི་གཞི་བཀོད་ལག་ལེན་འཐབ་ནི་འདི་ཨིན། ཏེ་ཨ་ནི་འབདཝ་ད་ངོ་སྦྱོར་གྱི་ལས་སྡེ་ཚུ་ག་ར་དབང་འཛིན་གཅིག་གི་འོག་ལུ་འོང་དགོཔ་ཨིན་མས། འདི་ཡང་ང་བཅས་རའི་རྒྱལ་ཁབ་ནང་ངོ་སྦྱོར་གྱི་ལམ་ལུགས་འདི་གནས་ཚད་ལྡནམ་སྦེ་བཟོ་ཐབས་ལུ་ཨིན། And that is for harmonization and standardization of the certification system in our country. ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་དང་ལམ་སྟོན་འོག་ལུ་སྤྱི་ལོ་2004་ལུ་ལས་སྡེ་འདི་འགོ་བཙུགས་ཞིནམ་ལས་ཚུར་ཞབས་ཏོག་ཚུ་གི་གྲས་ལས་བསླབ་སྟོན་གྱི་ཞབས་ཏོག་འདི་གཙོ་བོ་ཅིག་སྦེ་བྱིན་ཏེ་ཡོདཔ་ཨིན་མས། ཏེ་སྤྱི་ལོ་2015་ལུ་འབྲུག་གི་ངོ་སྦྱོར་ཅན་གྱི་བསླབ་སྟོན་པའི་སྐུ་ཚོགས་འདི་གཞི་བཙུགས་འབད་ཞིནམ་ལས་ཚུར་བསླབ་སྟོན་པ་500་མ་ལངམ་ཅིག་དབྱེ་ཁག་བཞི་གི་ནང་ལུ་ངོ་སྦྱོར་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་བསླབ་སྟོན་པ་གོངམ་པྲ་ཀཱཤ་པྲ་དཱན་དང་གཅིག་ཁར་ཏེ་དངོས་མཐོང་གི་དྲི་ལན་འབད་དེ་ཕུལ་གེ་ལགས། ད་དང་པ་ར་ནཱ་ལུ་ད་ང་བཅས་ར་ཏེ་ངོ་སྦྱོར་ཅན་གྱི་བསླབ་སྟོན་པ་ཟེར་མི་འདི་ཏེ་དགོ་མི་གི་དོན་དག་འདི་ར་ག་ཅི་ཨིན་ན་ཨ་ནི་ཅིག་གསུང་གནང་ལགས། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཨ་ནི་གོ་སྐབས་འདི་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་བསླབ་སྟོན་པ་གི་ཨ་ནི་སར་ཊི་ཕི་ཀེ་ཤཱན་ཟེར་སླབ་འོང་པ་ལགས། ད་ངོ་སྦྱོར་ཅན་གྱི་ ཨ་ནི་བསླབ་སྟོན་པ་འགྱོ་ནི་གི་དོན་ང་བཅས་ཐབས་ཤེས་ལེ་ཤ་ཡོད་ལགས། གཅིག་འདི་ད་Code of Ethics ཟེར་སླབ་འོང་ལགས། ད་ག་ཅི་འབད་ཆོག་དང་འབད་མ་ཆོག་གི་སྐོར་ལས་ང་བཅས་ཡི་གུ་ཡོད་ལགས། ཨ་ནི་དེ་ལས་འདི་ཙམ་ཅིག་མེན་པར་ང་བཅས་སྒྲིག་གཞི་དགོ་པས་པ་ལགས། རེ་གུ་ལེ་ཤཱན་ཟེར་སླབ་འོང་སྨོ་ལགས། ད་རྒྱལ་ཁབ་ནང་ད་རེས་400ལས་ཡར་ད་ཡོད་ལགས། ཨ་ནི་བསླབ་སྟོན་པ་འདི་ཚུ་མི་གཅིག་ཁར་འབྲེལ་བ་འཐབ་ད་ད་རྒྱབ་སྐྱོར་ག་དེ་སྦེ་འབད་ནི་ན། བསླབ་སྟོན་པ་གི་ལཱ་འབདཝ་ད་ག་དེ་སྦེ་འབད་ནི་ན། ད་ཨ་ནི་འབདཝ་ད་པོརོ་ཕེ་ཤ་ནཱལ་སི་ཊེན་ཌརཌ་ཟེར་སླབ་འོང་སྨོ་ལགས། མཁས་རིག་ཚད་གཞི་ཟེར་སླབ་འོང་སྨོ་ལགས། ཨ་ནི་ག་དེ་སྦེ་འགྱོ་ནི་ན། ག་དེ་སྦེ་ཤུལ་ལས་ག་དེམ་ཅིག་ཨ་ནི་ཁོང་འདི་ཚུ་གཅིག་ཁར་འབྲེལ་བ་འཐབ་ད་སྟབས་མ་བདེཝ་ཐོན་པ་ཅིན་ང་བཅས་ག་ར་ཨ་ནི་སྟབས་མ་བདེཝ་ཐོན་འོང་པ་ལགས། ཨ་ནི་འབདཝ་ད་སྤུས་ཚད་བསླབ་སྟོན་པ་གི་སྤུས་ཚད་འགྱོ་ནི་འདི་ལེགས་ཤོམ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ཨིན། ལགས་སོ། ད་གཅིག་འདི་ད་བསླབ་སྟོན་པ་ཟེརཝ་ད་ལུ་ད་བསླབ་སྟོན་པ་ཚུ་གིས་ཁོང་གི་ཞབས་ཏོག་འབད་བ་ཅིན་ད་ག་ཅི་དང་ག་ཅི་ར་ཕུལ་དོ་ཡོདཔ་ཨིན་ན་ལགས། ལགས་སོ་ལགས། ད་རེས་ནངས་པ་རྒྱལ་ཁབ་ནང་ཏེ་ང་ད་ཅི་གོང་ལུ་ཞུ་དོ་བཟུམ་ཏེ་བསླབ་སྟོན་པ་ལེ་ཤ་ཡོད་ལགས། ཏེ་ལ་ལུ་ཅིག་འདི་སློབ་གྲྭ་ནང་ལཱ་འབད་མི་ཨིན། ཨ་ལུ་གི་སྟབས་མ་བདེཝ་བལྟ་སྦེ། ལ་ལུ་ཅིག་ནད་གཞི་ལས་ལངས་སུ་འགྱོ་མི་འདི་ཚུ་གི་ཨ་ནི་བལྟ་མི་བསླབ་སྟོན་པ་ཡོད་ལགས། ལ་ལུ་ཅིག་སྨན་ཁང་ནང་སེམས་ཁམས་ཀྱི་ནད་གཞི་བལྟ་མི་ཡང་བསླབ་སྟོན་པ་ཡོད། ལ་ལུ་ཅིག་ནང་འཁོད་11ད་gender based violence དང་domestic violence ཟེར་སླབ་འོང་སྨོ་ལགས། ཨ་ནི་ནང་ལཱ་འབད་མི་ཡང་ལེ་ཤ་འདུག་ལགས། གཡོག་གི་ཏེ་employment career counseling ཟེར་སླབ་འོང་ལགས། ཨ་ནི་ནང་ཡང་ལཱ་འབད་མི་ལེ་ཤ་ཡོད་ལགས་ད་རེས། ཏེ་ཨ་ནི་ཁག་མ་འདྲཝ་མ་འདྲཝ་ཡོད་ལགས་བསླབ་སྟོན་པ་འདི་ཚུ། ཏེ་གཞན་ཁ་ལས་ཕར་ག་ཏེ་ཡང་ཡོད་ལགས། ཨ་ནི་ལ་ལུ་ཅིག་ད་ནད་གཞི་ལས་ལངས་སུ་འགྱོ་མི་སྨན་བཅོས་འབད་ནི་གི་ས་གོ་ནང་rehabilitation center ཟེར་སླབ་འོང་། ཨ་ནི་ནང་ཡང་དག་པ་ཅིག་ཡོད་ལགས། ཏེ་ག་ཏེ་ཡང་ཡོད་ལགས། ད་རེས་ནངས་པ་ཏེ་བསླབ་སྟོན་པ་ག་ཏེ་ཡང་དགོ་ལགས། ལགས། ད་ཞབས་ཏོག་གི་ཐད་ལས་འབད་བ་ཅིན་ཏེ་ཁོང་གིས་ད་སློབ་གྲྭ་ནང་ལས་ཕར་ཏེ་ས་གོ་ག་ཏེ་ལས་ཕར་དགོ་པའི་གི་ས་གོ་ཡོད་ཚད་ཅིག་ནང་ལས་ཕར་ཏེ་ཞབས་ཏོག་འདི་ཚུ་དེ་སྦེ་ཕུལ་དོ་ཡོད་པའི་ལོ་རྒྱུས་ཨིན་པས། ད་བསླབ་སྟོན་པ་ཟེརཝ་ད་ལུ་ད་ནཱ་ལུ་དེ་ལུ་དབྱེ་ཁག་ཅིག་ཕྱེ་སྟེ་གི་སྦེ་ཡོད་ག་ལགས། ད་ཨ་ནི་འདི་གནས་ཚད་ནང་ལུ་འབད་བ་ཅིན་ཏེ་མི་ངོ་མ་ཨ་ནི་གིས་བལྟ་དགོ་ཟེར་མི་ཅིག་ཨ་ནི་འདི་ཚུ་ག་དེ་སྦེ་ར་ཡོད་ལགས། ཏེ་ང་བཅས་བསླབ་སྟོན་པ་གི་ཨ་ནི་ཁག་མ་འདྲཝ་མ་འདྲཝ་ཡོད་ལགས། ད་ལྟོ་རྒྱལ་ཁབ་ནང་ཁག་བཞི་ཡོད་ལགས། ཏེ་ཁག་ཨ་ནི་པི་ཨར་ལས་པི་ཨར་ཟེར་སླབ་འོང་པ་ལགས། པི་ཨར་ཀའུན་སི་ལར། ཏེ་ཁོང་འདི་ཚུ་ལས་ཁོང་འདི་ཚུ་ཏེ་སློབ་རིམ་12ལས་མཐར་འཁྱོལ་མི་འདི་ཚུ་ཏེ་རང་རང་སོ་གི་ས་གོ་ནང་དཔེ་འབད་བ་ཅིན་ནད་གཞི་ལས་ལངས་སུ་འགྱོ་མི་འདི་ཚུ་ས་གོ་ནང་ལཱ་འབད་མི་ཏེ་པི་ཨར་ཀའུན་སི་ལར་ཟེར་སླབ་འོང་། ལ་ལུ་ཅིག་drop in center ཟེར་སླབ་འོང་། ཏེ་ཁྲོམ་ནང་མི་སྡེ་ནང་ཕར་ཁྲོམ་ནང་འབད་བ་ཅིན་དགེ་ལེགས་ཕུག་ཕུན་ཚོགས་གླིང་བསམ་གྲུབ་ལྗོངས་མཁར་མོང་སྒར་བསམ་ཅིག་ནང་ཨ་ནི་ཁྲོམ་ཡོད་པ་ལགས། ཨ་ནི་ས་གོ་ནང་ཐིམ་ཕུག་ནང་ཡང་ཨ་ནི་drop in center ཟེར་ཡོད་ལགས། ཨ་ནི་ནང་ལཱ་འབད་མི་ཡོད་ལགས། ཏེ་ཁོང་འདི་ཚུ་ལུ་པི་ཨར་ཀའུན་སི་ལར་ཟེར་སླབ་འོང་། དེ་ལས་སོ་སོ་འདི་ཨེ་སོ་ཤི་ཨེཊ་ཀའུན་སི་ལར། དེ་ལས་ཨ་ནི་པི་ཨར་ཀའུན་སི་ལར་འདི་ཏེ་མཐོ་རིམ་སློབ་གྲྭ་ལས་མཐར་འཁྱོལ་མི་འདི་ཚུ་ལགས། དེ་ལས་པི་ཇི་རྐྱབ་མི་འདི་ཚུ་ལགས། མཐར་འཁྱོལ་སྦེ་ལོ་གཅིག་དང་ཕྱེད་ཀ་ཨ་ནི་པི་ཇི་ཌི་ post graduate diploma འབད་མི་ཡོད་ལགས། ཨ་ནི་ཀའུན་སི་ལར་འདི་མང་ཤོས་ར་སི་ཀུལ་ནང་ཨིན་ལགས། དེ་ལས་གཙུག་ལག་སློབ་གྲྭ་ལས་མཐར་འཁྱོལ་མི་འདི་ཚུ་ཏེ་མཱསི་ཊརསི་ཀའུན་སི་ལར་ཟེར་སླབ་འོང་ལགས། ཨ་ནི་དག་པ་ཅིག་ཡོད་ལགས། 53དེ་ཅིག་ཡོད་ལགས། ཏེ་53དེ་ཅིག་ཡོད་ལགས། དེ་ལས་ད་མཁས་མཆོག་གནམ་མེད་ས་མེད་ཨ་ནི་མཁས་མཆོག་ཏེ་བསླབ་སྟོན་པ་ཏེ་སུ་པར་ཝའི་ཛར་ཟེར་སླབ་འོང་པ་ལགས། ཏེ་12ཨིན། པི་ཨར་གྱི་འབད་བ་ཅིན་ད་རེས་རྒྱལ་ཁབ་ནང་160ཡོད་ལགས། དེ་ལས་ཨེ་སོ་ཤི་ཨེཊ་འདི་264ཡོད་ལགས། 264ལགས། ག་ར་བསྡོམས་ཏེ་ད་ད་རེས་ཏེ་ཨ་ནི་ང་བཅས་ངོ་སྦྱོར་ཅན་གྱི་ཨ་ནི་སར་ཊི་ཕའིཌ་ཀའུན་སི་ལརསི་འདི་ཚུ་ཏེ་489 489 489ཡོད་ལགས། ད་ད་རེས་ནངས་པ་སོ་ཨ་ནི་དབྱེ་བ་བཞི་ཡོད་ལགས་ད་རེས་ནངས་པ། ལགས། ད་མཇུག་ར་ཏེ་ནཱ་ལུ་ད་ཨ་ནི་489དེ་ཅིག་གི་ང་བཅས་བསླབ་སྟོན་པ་ཨ་ནེམ་ཅིག་ཡོད་རུང་ད་ང་བཅས་རྒྱལ་ཁབ་ཀྱི་ད་གནས་སྟངས་དང་འཁྲིལཝ་ད་ལུ་དེ་གིས་ལང་ཚུགསཔ་སྦེ་ག་དེ་སྦེ་ར་ཡོད་ལགས། ད་བསླབ་སྟོན་པ་མ་ལང་མི་གི་དཀའ་ངལ་འདི་ཡོད་ལགས། ད་རེས་ནངས་པ་ཏེ་བསླབ་སྟོན་པ་ཏེ་ག་ཏེ་ལས་ག་ཏེ་ཡང་དགོ་ལགས། ཏེ་སློབ་གྲྭ་ནང་ཙམ་ཅིག་མེན་པར་ཏེ་གཡོག་གི་བསླབ་སྟོན་པ་ཀ་རི་ཡར་ཀའུན་སི་ལར་ཟེར་སླབ་འོང་ལགས། ཏེ་མེན་ཊལ་ཧེལཐ་སེམས་ཁམས་ཀྱི་བསླབ་སྟོན་པ་ལགས། ནང་འཁོད་11གི་བསླབ་སྟོན་ག་ཏེ་ཡང་དགོ་ལགས་ཨ་ནི། དེ་འབདཝ་ད་ད་རེས་དཔེ་འབད་བ་ཅིན་ ཏེ་ང་བཅས་རྒྱལ་ཁབ་ནང་སློབ་གྲྭ་500ལས་ཡར་ད་ཡོད་ལགས། དེ་འབདཝ་ད་བསླབ་སྟོན་པ་འདི་ཚུ་200ལས་མེད་ལགས། ཨ་ནི་འབདཝ་ད་གནམ་མེད་ས་མེད་འདི་ཨ་ནི་ཡོད་ལགས། ཏེ་ཕར་མཐོ་རིམ་སློབ་གྲྭ་བསམ་རྩེ་དང་སྤ་རོ་ནང་ང་བཅས་སྦྱོང་བརྡར་བྱིན་མི་ཚུ་ར་ཡོད། དེ་འབདཝ་ད་ཏེ་ཨ་ནི་ལོ་གཅིག་ནང་བསླབ་སྟོན་པ་35ལས་ཏེ་མ་པ་ལས་ར་ཏེ་མཐར་ཨ་ནི་འཁྱོལ་ནི་མེད། ཨ་ནི་འབདཝ་ད་ཨ་ནི་སྟབས་མ་བདེཝ་འདི་ཏེ་ཡོད་ལགས། ད་མ་ལང་མི་གི་བསླབ་སྟོན་པ་མ་ལང་མི་གི་སྟབས་མ་བདེཝ་འདི་ཡོད་ལགས། ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། སྤུ་ན་ཁ་ལུ་གདམ་ངོའི་འཛོམས་འདུ་དང་འབྲེལ་ནང་སོ་རྐྱབ་པའི་རྩོད་གཞི་ནང་ལུ་ཏེ་བཙག་འཐུའི་རྩོད་རྙོག་སེལ་ཐབས་ལྟེ་བ་གིས་སྤུ་ན་ཁ་གི་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ཚོགས་ཆུང་གི་གྲོས་གཞི་འདི་ཆ་མེད་བཏང་ནུག། ཏེ་དེ་འབདཝ་ལས་སྟོད་བི་ས་རྒེད་འོག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་སྤུན་ཆ་འདི་གིས་ཉེས་བྱ་འདི་བཏབ་མི་དགོ་ནི་ཨིན་མས། ཏེ་བཙག་འཐུའི་རྩོད་རྙོག་སེལ་ཐབས་ལྟེ་བ་གིས་གྲོས་གཞི་འདི་ཁ་ཙ་བཏོན་ནུག། ཧེ་མའི་གཟའ་ཕུརཔ་གི་ཚེ་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ཚོགས་ཆུང་གིས་འདེམས་ངོའི་སྤུན་ཆ་འདི་ལུ་ཏེ་བཙག་འཐུའི་བཅའ་ཁྲིམས་དང་ལམ་ལུགས་སྒྲིག་གཞི་ཚུ་ལས་འགལ་ཡོད་མི་ལུ་ཉིན་གྲངས་120གི་རྒྱལ་ཡོངས་ལེན་པའི་གླ་ཆ་ཉེས་བྱ་བཏབ་དགོ་པའི་གྲོས་གཞི་བཏོན་ནུག། བཙག་འཐུའི་རྩོད་རྙོག་སེལ་ཐབས་ལྟེ་བའི་གྲོས་ཆོད་དང་འཁྲིལཝ་ད་འདེམས་ངོ་དེའི་སྤུན་ཆ་དེ་གིས་ཚོགས་རྒྱན་བཙུགས་མི་ཚུ་ལུ་ནང་སོ་རྐྱབ་སྟེ་ཡོད་པའི་སྒྲུབ་བྱེད་རྡོག་རྡོག་རིལ་རིལ་ཅིག་སྦེ་མིན་འདུག་ཟེར་ཨིན་མས། ལྟེ་བ་གིས་འབད་བ་ཅིན་འདེམས་ངོའི་སྤུན་ཆ་དེ་འདེམས་ངོ་གི་ངོ་ཚབ་ཨིན་པའི་ར་ཁུངས་ཡང་མེདཔ་མ་ཚད་ཏི་རུ་དང་དྲ་མིག་ཚུ་ཡང་ཚོགས་རྒྱན་གྱི་དོན་ལུ་ནང་སོ་སྦེ་བྱིན་བྱིནམ་མེན་པས་ཟེར་བཀོད་ནུག། ཏེ་གྲོས་ཆོད་དང་འཁྲིལཝ་ད་འཕྲིན་ལས་སྒང་ལྷ་ཁང་གི་བླམ་ལུ་དངུལ་ཀྲམ་10000 ཕུལ་མི་དེ་ཡང་ཁོ་རའི་ཚེ་འདས་ཨའི་གི་དོན་ལུ་ཨིན་པའི་ཁར་མི་དྲུག་ལུ་དྲ་མིག་ཚུ་ཡང་ཆོངམ་སྦེ་བྱིན་ནུག་ཟེར་ཨིན་མས། ཏེ་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ཚོགས་ཆུང་གི་གྲོས་ཆོད་ལུ་འཁོད་ཀྱིས་མ་བཏུབ་པར་སྟོད་བི་ས་རྒེད་འོག་གི་འདེམས་ངོའི་བྱང་ཕྱད་དེ་གིས་བཙག་འཐུའི་རྩོད་རྙོག་སེལ་ཐབས་ལྟེ་བ་ལུ་མཐོ་གཏུགས་ཞུ་ནུག། ཏེ་གདམ་ངོའི་འཛོམས་འདུ་མཇུག་བསྡུ་བའི་ཤུལ་ལུ་བདེ་ཆེན་མཐའ་ཡས་ཀྱིས་རྫོང་ཁག་བཙག་འཐུའི་རྩོད་རྙོག་སེལ་ཐབས་ཚོགས་ཆུང་ལུ་གདམ་ཁ་གྲུབ་མི་འདེམས་ངོ་དེའི་སྤུན་ཆ་གཅིག་གིས་འཛོམས་འདུ་མ་རན་པའི་གི་ཉིནམ་གཉིས་ཀྱི་ཧེ་མ་མི་ཚུ་ལུ་དྲ་མིག་ཚུ་ནང་སོ་རྐྱབ་ཡོདཔ་མ་ཚད་འཛོམས་འདུ་ནང་འོང་མི་ཚོགས་རྒྱན་བཙུགས་མི་ཚུ་ལས་ཚོགས་རྒྱན་ལྷང་སྟེ་ཡོད་པའི་ཉེས་འཛུགས་བཀོད་དེ་ཉོག་བཤད་ཅིག་བཙུགས་ནུག། ཁོ་གིས་འབད་བ་ཅིན་གདམ་ངོའི་འཛོམས་འདུ་གི་གྲུབ་འབྲས་དེ་ཆ་མེད་བཏང་དགོཔ་སྦེ་བཀོད་ནུག། ཨིན་རུང་བཙག་འཐུའི་རྩོད་རྙོག་སེལ་ཐབས་ལྟེ་བའི་གྲོས་ཆོད་ལུ་བསམ་མ་རྫོགས་པ་ཅིན་རྩ་ཕན་ག་གིས་འབད་རུང་ཉིནམ་གཉིས་ཀྱི་ནང་འཁོད་བཙག་འཐུ་ལྷན་ཚོགས་ལུ་མཐོ་གཏུགས་ཞུ་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་མི་སེར་ཚུ་གིས་ཏེ་ད་ལས་ཕར་མི་མང་གི་ཞབས་ཏོག་ཚུ་དོན་ཆེ་ལུ་ལྷོད་པའི་རྫོང་གསརཔ་ནང་ལས་ལེན་ཚུགས་ནི་ཨིན་མས། དེ་ཡང་རྫོང་རྙིངམ་ནང་ལྷོད་པའི་བདག་སྐྱོང་ཡིག་ཚང་ཚུ་ཧེ་མའི་བདུན་ཕྲག་ནང་རྫོང་གསརཔ་ནང་ལུ་སྤོ་མི་ལུ་བརྟེན་ཏེ་ཨིན་མས། ཏེ་དེ་གིས་སྦེ་དོན་ཆེ་ཁྲོམ་ཁ་ལུ་ས་ཆ་ཡོད་མི་ཚུ་དེ་བཟུམ་གྱི་གོང་འཕེལ་ལུ་བརྟེན་སེམས་དགའ་སྟེ་ཡོདཔ་ད་ཏེ་དོན་ཆེ་དེ་ཡང་རྫོང་ཁག་གི་ཁྲོམ་གསརཔ་གི་ས་གོ་ཅིག་སྦེ་ངོས་འཛིན་འབད་དེ་འདུག། གཟའ་མིག་དམར་ལས་འགོ་བཙུགས་ཏེ་ལས་སྡེ་ག་རའི་ཞབས་ཏོག་ཚུ་རྫོང་གསརཔ་ནང་ལས་ཐོབ་ཚུགསཔ་སྦེ་བཟོ་སྟེ་འདུག། ཏེ་ཧེ་མ་འབད་བ་ཅིན་ཡིག་ཚང་ལ་ལུ་ཅིག་རྫོང་རྙིངམ་གི་ནང་ན་མེདཔ་ལས་མི་མང་གི་ཞབས་ཏོག་ཚུ་ལེན་པའི་སྐབས་སྟབས་མ་བདེཝ་སྦེ་ཡོདཔ་ཨིན་མས། དེ་མ་ཚད་དོན་ཆེ་ཁྲོམ་ཁར་ཡོད་པའི་སའི་ཇོ་བདག་ཚུ་གིས་སྒྲིང་ཁྱིམ་ཚུ་རྐྱབ་ནི་གི་ལཱ་འགོ་ཡོདཔ་ད་ད་རེས་ཁྲོམ་གསརཔ་གི་ས་གོ་ནང་མི་སྡོད་ནི་གི་སྒྲིང་ཁྱིམ་གཉིས་དང་ཚོང་འབྲེལ་གྱི་སྒྲིང་ཁྱིམ་དགུ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ཚོང་འབྲེལ་གྱི་སྒྲིང་ཁྱིམ་གཉིས་རྐྱབ་པའི་སྒང་ར་འདུག། ཏེ་དོན་ཆེ་ཁྲོམ་ཁར་ཁྱིམ་ས་100ལྷགཔ་ཅིག་ཡོདཔ་ཨིན་མས། ག་ར་གིས་རྫོང་ཁ་མ་སྤོ་ཚུན་ཚོད་ང་བཅས་ཀྱིས་རྐྱབ་མི་ཚུགས་པས། རྫོང་ཁ་བདག་སྐྱོང་མ་སྤོ་བའི་སྒང་ལས་ཏེ་ང་བཅས་ག་ར་གིས་འགོ་བཙུགས་ནི་ཟེར་ག་ར་གིས་ས་ལང་སྟེ་ཡོད་ཟེར་ཞུ་ནི་ལགས། ད་རེས་ནཱ་རྫོང་ཁ་བདག་སྐྱོང་ནཱ་སྤོ་ནི་འདི་གིས་མི་སེར་དང་ང་བཅས་ཚོང་པ་ག་ར་ལུ་ད་ཡར་རྒྱས་གོང་འཕེལ་འགྱོ་ནི་གི་གོ་སྐབས་སྦོམ་ཅིག་ཡོདཔ་མ་ཚད་ང་བཅས་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། སྒྲིང་ཁྱིམ་རྐྱབ་ནི་གི་ས་པློཊ་136ཡོད་ལགས། ཨ་ནི་འདི་ཚུ་ག་ར་ཏེ་ཁྱིམ་རྐྱབ་ནི་གི་རེ་བ་བསྐྱེད་དོ་ལགས། ཏེ་མི་འདི་ཚུ་ག་ར་ནཱ་འཛོམས་སྦེ་ཏེ་དཔལ་འབྱོར་ཡར་རྒྱས་གོང་དུ་འགྱོ་ནི་གི་རེ་བ་ཡོད་ལགས། ཏེ་རྫོང་རྙིངམ་འདི་པདྨ་དགའ་ཚལ་རབ་སྡེ་གིས་ལག་ལེན་འཐབ་ནི་ཨིན་མས། ཁྲོམ་རྙིངམ་གི་ས་གོ་ནང་ཚོང་རྐྱབ་མི་ལ་ལུ་ཅིག་དོན་ཆེ་ལུ་སྤོ་སྟེ་ཡོདཔ་ད་ཁྲོམ་རྙིངམ་གི་ས་ཆ་ཚུ་གཞུང་ས་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་གསརཔ་འདི་སྤྱི་ལོ་2012ལས་བཞེངས་ནི་འགོ་བཙུགས་ཡོདཔ་ད་རྫོང་གསརཔ་འདི་ཡང་རྫོང་རྙིངམ་གི་ས་གོ་ནང་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཡུ་རོབ་གཅིག་བསྡོམས་ཚོགས་པ་གིས་འབྲུག་ལུ་སྤྱི་ལོ་2021ལས་2027ཚུན་གྱི་ལས་རིམ་ཚུ་གི་དོན་ལུ་ཡུ་རོ་ས་ཡ་42ཁས་ལེན་འབད་དེ་ཡོདཔ་ད་དངུལ་ཀྲམ་ནང་འབད་བ་ཅིན་ཐེར་འབུམ་གསུམ་དང་ས་ཡ་700དེ་ཅིག་གི་རྩིས་ཨིན་མས། ཏེ་དེ་ནང་ལས་ཡུ་རོ་ས་ཡ་31འདི་སྤྱི་ལོ་2021ལས་2024ཚུན་གྱི་ལས་རིམ་ཚུ་གི་དོན་ལུ་ཨིནམ་ད་ཏེ་དེ་ལས་ཡུ་རོ་ས་ཡ་15གི་གན་རྒྱ་གུ་ལུ་མཚན་རྟགས་འདི་ཏེ་ན་ཧིང་སྤྱི་ཟླ་དགུ་པའི་ནང་བཀོད་ནུག། དེ་ཡང་འབྲུག་ལུ་ཡུན་བརྟན་སོ་ནམ་དང་བཟའ་འཐུང་གི་ལམ་ལུགས་ཡར་དྲག་གཏང་ནིའི་དོན་ལས་ཨིན་མས། བློན་ཆེན་བློ་གྲོས་ཚེ་རིང་གིས་བདུན་ཕྲག་གཅིག་གི་རིང་སྦར་སེལསི་དང་ལག་སམ་བཱརག་ལུ་ཡུ་རོབ་གཅིག་བསྡོམས་ཚོགས་པའི་ནང་ལུ་གཞུང་དོན་གཟིགས་སྐོར་གནང་ཡོདཔ་ཨིན། ཟླཝ་དྲུག་དེ་ཅིག་གི་ཧེ་མ་རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་ལས་ཚུར་ཡུན་བརྟན་གོང་འཕེལ་གྱི་འཐུས་གསརཔ་སྤྲོད་དེ་རྒྱལ་སྤྱིའི་ལྟ་བཤལཔ་སྟོང་ཕྲག་དྲུག་དེ་ཅིག་འོང་ཡོདཔ་ཨིན་མས། ཏེ་དེ་བཟུམ་སྦེ་ཧེ་མའི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་ལྟ་བཤལཔ་སྟོང་ཕྲག་བདུན་ལྷགཔ་ཅིག་ལྷོད་དེ་འདུག། ཏེ་རྒྱལ་ཁབ་ནང་ལྟ་བཤལཔ་མང་སུ་ཅིག་སྦེ་འོང་བཅུག་ནི་གི་དོན་ལུ་ལྟ་བཤལ་ལས་ཁུངས་ཀྱིས་ཏེ་བཟའ་ཚང་དང་མཐུན་པའི་ལྟ་བཤལ་ལས་རིམ་ཚུ་འགོ་བཙུགས་ནི་གི་ལས་འགོ་སྒྲིག་དོ་ཡོདཔ་ཨིན་མས། ན་ཧིང་སྤྱི་ཟླ་དགུ་པའི་སྤྱི་ཚེས་23ལས་འགོ་བཙུགས་ཏེ་ཁ་ཙ་ཚུན་ཚོད་རྒྱལ་ཁབ་ནང་ལུ་ལྟ་བཤལཔ་སྟོང་ཕྲག་31དེ་ཅིག་ལྷོད་དེ་ཡོདཔ་ད་དེ་ཚུ་གི་གྲས་ལས་ཕྱེད་ཀ་ལྷགཔ་ཅིག་ར་ལུང་ཕྱོགས་ཀྱི་ལྟ་བཤལཔ་ཚུ་ཨིན་མས། ཏེ་རྒྱལ་ཁབ་ནང་ནད་ཡམས་མ་ཐོན་པའི་ཧེ་མ་སྤྱི་ལོ་2019ལུ་ལྟ་བཤལཔ་འབུམ་གསུམ་དང་སྟོང་ཕྲག་15ལྷགཔ་ཅིག་འོང་མི་དེ་མཐོ་ཤོས་ཅིག་ཨིན་མས། ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་བཀོད་མི་ནང་ད་རེས་ཀྱི་ལྟ་བཤལ་གནས་ཚད་དེ་ནད་ཡམས་མ་ཐོན་པའི་ཧེ་མའི་གནས་ཚད་དང་གཅིག་ཁར་ག་བསྡུར་རྐྱབ་ནི་མི་འོང་ཟེར་ཨིནམ་ད་དེ་ཡང་མདོ་ཆེན་གྱིས་འབད་བ་ཅིན་ནད་ཡམས་ཀྱིས་སྦེ་བྱེམ་ཕོག་མི་ལུ་བརྟེན་ཏེ་ལྟ་བཤལ་ལས་སྡེ་དེ་ལོག་སྟེ་རྩ་བ་ལས་ར་འགོ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་གིས་སྦེ་མདོ་ཆེན་དང་འཁྲིལཝ་ད་ལཱ་ཚུ་ལོག་སྟེ་རྩ་བ་ལས་ར་འབད་དགོ་པའི་སྒང་ལས་གནས་སྟངས་དེ་སྒྲིང་སྒྲིང་བཟོ་ཚུགས་ཚུགས་ལུ་དུས་ཚོད་འགོར་ནི་ཨིནམ་མ་ཚད་དེ་ནང་ལུ་འབྲེལ་བ་ཡོད་མི་ག་རའི་དོན་ལས་འགན་ཁུར་སྦོམ་ཤོས་ཅིག་ཨིན་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་གནས་ཚད་དང་ལྡན་པའི་གཞི་རྟེན་མཐུན་རྐྱེན་རྐྱབ་ནི་དང་གཙང་སྦྲ་ལེགས་ཤོམ་སྦེ་སྟོན་ནི་དེ་ལས་ཕྱགས་སྙིགས་འཛིན་སྐྱོང་གི་གནད་དོན་ཚུ་གཙོ་རིམ་ཅན་ཅིག་སྦེ་ར་ཡོདཔ་ཨིན་མས། ང་བཅས་ར་ནཱ་ད་ལྟོ་དཔལ་འབྱོར་གོང་འཕེལ་གྱི་ལམ་ལུགས་དང་འཁྲིལ་གནས་སྟངས་དང་འཁྲིལ་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ཡོདཔ་སྨོ་ལགས། ཏེ་དཔལ་འབྱོར་གོང་འཕེལ་གྱི་སྦེ། ཏེ་ཨ་ནི་འབདཝ་ད་ང་བཅས་སྤྱིར་བཏང་གི་འབད་བ་ཅིན་ཏེ་གྱངས་ཁ་འདི་ཨ་ཙི་ཉུང་སུ་ཅིག་སྦེ་ར་དེ་སྦེ་མི་སེར་འདི་ཚུ་གིས་དེ་སྦེ་ཐུགས་རྗེ་གནངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ཡང་མ་པ་བདེན་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བལྟ་བ་ཅིན་འདི་ད་ལྟ་བཤལ་གྱི་ཁ་ཐུག་ལས་ང་བཅས་ར་གི་ད་ནཱ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་རྐྱངམ་ཅིག་མེན་པར་འཛམ་གླིང་གི་གནས་སྟངས་ཀྱི་བལྟ་རུང་ར་ད་དམག་འདི་ཚུ་འདུག། འདི་དང་གཅིག་ཁར་སྦེ་ང་བཅས་ར་ནད་ཡམས་ཀྱི་འདི་གི་ཤུལ་ལས་འབདཝ་ད་ལུ་ཏེ་སྤྱིར་བཏང་གི་འབདཝ་ད་ལུ་འདི་ལྟ་བཤལ་གྱི་གྱངས་ཁ་འདི་ཚུ་འདི་ག་ཏེ་ཡང་ཏེ་ཉུང་སུ་ཅིག་སྦེ་ར་ཡོད་ཞུ་ནི་ལགས། ཧེ་མ་འབད་བ་ཅིན་འབྲུག་ལུ་ལྟ་བཤལཔ་མང་ཤོས་ཅིག་ར་གནམ་སོ་ཁ་དང་སེར་ཁའི་དུས་ལུ་རྐྱངམ་ཅིག་འོང་དོ་ཡོདཔ་ཨིན་མས། དེ་ལུ་ཚོང་འབྲེལ་ལས་ཚན་གྱི་གཙོ་འཛིན་གྱིས་སླབ་མི་ནང་འབྲུག་ལུ་ལྟ་བཤལཔ་ཚུ་གནམ་བྱཱར་གྱི་སེར་སྨུག་མེད་པར་འོང་ཚུགསཔ་སྦེ་བཟོ་ནིའི་འོས་འབབ་ཡོདཔ་མ་ཚད་བཟའ་ཚང་དང་མཐུན་པའི་ལྟ་བཤལ་ལས་རིམ་དེ་ཡང་འགོ་བཙུགས་ནི་གི་འོས་འབབ་འདུག་ཟེར་བཤད་ཅི། དེ་གིས་སྦེ་ད་རེས་ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་མང་སུ་ཅིག་འོང་བཅུག་ནི་གི་དོན་ལས་རྒྱལ་སྤྱིའི་མཁས་མཆོག་ཚུ་ལས་རྒྱབ་སྐྱོར་ལེན་ཏེ་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ད་རེས་ལྟ་བཤལཔ་འོང་མི་གི་གྱངས་ཁ་འདི་དམའ་སུ་ཅིག་ཡོད་རུང་ཡང་ལྟ་བཤལ་ལས་ཁུངས་ཀྱིས་དུས་ཅི་ལྟ་བཤལཔ་སྟོང་ཕྲག་98འོང་པའི་རེ་བ་བསྐྱེདཔ་ཨིན་མས། དེ་མ་ཚད་ལས་ཁུངས་འདི་གིས་བཀོད་མི་ནང་སྤྱི་ལོ་2025ལས་འབྲུག་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་སྤྱི་ལོ་2019གི་གནས་ཚད་ཁར་ལྷོད་ཚུགས་པའི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། དེ་ཡང་ལས་ཁུངས་འདི་གིས་ཤུལ་མའི་ལོ་གཉིས་ཀྱི་ནང་འཁོད་རྒྱལ་ཁབ་ནང་ལུ་རྒྱ་གར་གྱི་ལྟ་བཤལཔ་སྟོང་ཕྲག་23དང་རྒྱལ་སྤྱིའི་ལྟ་བཤལཔ་སྟོང་ཕྲག་80དེ་ཅིག་འོང་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཞི་གཏོགས་ཅིག་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་གློག་ཤུགས་སྣུམ་འཁོར་གྱི་ཏེ་འཕྲུལ་ཐོག་བསྐྱར་གསོ་འབད་སའི་ས་གོ་འདི་རྐྱབ་ཚར་ནི་ར་མེདཔ་ལས་གློག་ཤུགས་ཀྱི་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་གློག་ཤུགས་ཀྱི་གླ་འཁོར་བཏང་མི་ཚུ་གིས་སླབ་མི་ནང་ས་གོ་རྐྱབ་ནི་གི་ལཱ་ཤུལ་འདི་ཁོང་གིས་རེ་བ་བསྐྱེད་དོ་བཟུམ་སྦེ་མི་ཐོན་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། དགེ་ལེགས་ཕུག་ཁྲོམ་སྡེ་ནང་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་སའི་ས་གོ་འདི་རྐྱབ་པའི་སྐབས་མི་ཚུ་སེམས་དགའ་ནུག། ཏེ་ས་གོ་འདི་རྐྱབ་ནི་གི་ལཱ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་འབད་ནི་འགོ་བཙུགས་མི་དང་བསྟུན་ཟླཝ་དག་པ་ཅིག་གི་ཧེ་མ་མཇུག་བསྡུ་ཡོདཔ་ཨིན་མས། ཨིན་རུང་ད་རེས་ས་གོ་འདི་ལག་ལེན་འཐབ་མ་ཚུགས་པར་ཡོདཔ་ལས་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཚུ་གིས་སྐྱིན་འགྲུལ་ཚུ་དུས་ཚོད་ཁར་བཏབ་ནི་ནང་ལཱ་ཁག་བཏང་སྟེ་འདུག། ད་རེས་ཁོང་མང་ཤོས་ཅིག་གིས་ར་སྣུམ་འཁོར་གྱི་འཕྲུལ་ཐོག་ཚུ་ཁྱིམ་ནང་སྦེ་བསྐྱར་གསོ་འབད་དོ་ཡོདཔ་ཨིན་མས། མ་བདེཝ་འདི་གནམ་མེད་ས་མེད་སྦོམ་སྦེ་དཀའ་ངལ་སྦོམ་སྦེ་ཐོན་ཏེ་ཟེར་ཞུ་དོ། ད་ནཱ་གི་ཅར་ཇར་གྱི་ཏེ་བཙུགས་ནི་མེད། ང་བཅས་ནཱ་སྟབས་མ་བདེཝ་རེ་ཐོན་འབདཝ་ལས་ཏེ་ཕར་ཚུར་འགྲུལ་འབད་མི་ཚུགས་ཞུ་ནི། ད་ཕྱི་རུ་ཨེ་མར་ཇེན་སི་རེ་མ་ཐོན་པ་ཅིན་དྲག་ཡི་ལགས། ཁྱིམ་ནང་ཅར་བཙུགས་བཞག་སྦེ། ད་ག་དེམ་ཅིག་སྦེ་ཨེ་མར་ཇེན་སི་ཐོན་འགྱོ་བ་ཅིན་བེ་ཊི་རི་མེད་ག་ནི་ཡང་མེད། ང་བཅས་ག་ཏེ་ལྷོད་མི་ཚུགས་ཡ་ཞུ་ནི། དེ་ལས་ང་བཅས་ནཱ་ཆ་རོགས་འདི་ཚུ་ཡང་ཐིམ་ཕུག་ལས་མར་ནཱ་འོང་། ཏེ་ནཱ་ལོག་འགྱོ་ནི་མེད་པར་ཁོང་ཡང་ཅར་ཇར་འབད་མ་ཚུགས་པར་ང་བཅས་ཁྱིམ་ནང་འཁྱིད་སྦེ་ཅར་རྐྱབ་དོ་ཟེར་ཞུ་དོ་ལགས། ཁྱིམ་ནང་གི་ཅར་རྐྱབ་ནི་གི་འདི་མ་པ་ལས་ད་ར་མི་བཏུབ་མས་ཟེར་ཞུ་དོ་ལགས། ད་ཞག་གཅིག་ཉིནམ་གཅིག་ཞག་གཅིག་རྐྱབ་དགོ་པས་ཟེར་ཞུ་དོ་ལགས། 17 18 hours བསྟན་འགྱོཝ་མས། ཨ་ནི་འབདཝ་ད་ལུ་ང་བཅས་ཅར་མ་པ་ལས་གང་མ་ཚུགས། མི་ཐོབ་སྟེ་འབད་རུང་ང་བཅས་ཕར་ཚུར་མ་པ་ལས་འགྱོ་མ་ཚུགས་ལགས། ལོན་འདི་ཨ་ཙི་མང་སུ་ཅིག་བཏབ་དགོ་པས། ཏེ་ནཱ་ཅར་ཇར་མེད། ད་ག་དེམ་ཅིག་སྦེ་ཧ་ཏོ་མ་འགྱོ་དགོ་པས་འབད་བ་ཅིན་ད་ང་བཅས་ནཱ་ཅར་ཇར་མེད་ལས་ཡང་འཐུས་མི་ཚུགས་པས་ཞུ་ནི་ཨིན་ལགས། ད་ཨ་ནི་ཅར་ཇར་ཡོད་ཅི་འབད་བ་ཅིན་ང་བཅས་ལཱ་འབད་རུང་སྟབས་བདེ་ཏོག་སྦེ་ཏི་རུ་ཡང་ད་གཞུང་ལུ་ལོན་རེ་བཏབ་རུང་ཊའིམ་ཊུ་ཊའིམ་བཏབ་ཚུགས་ནི་ནུག། ད་ཅར་ཇར་མེད་འདི་གིས་ལཱ་འབད་རུང་འབད་མ་ཚུགས། ཐག་རིང་ས་ལས་འགྱོ་མི་གཞལམ་སྒང་བུམ་ཐང་ཀྲོང་གསར་ཐིམ་ཕུག་ལས་འོང་མི་འདི་ཚུ་ནཱ་སྡོད་དེ་ཏེ་ད་ཅར་བཙུགས་ས་གི་ས་གོ་ཅིག་མེད། ཏེ་ད་གཞུང་ལུ་ཏེ་ང་བཅས་རའི་ཁ་ཐུག་ལས་སེལཝ་ག་ཅི་བཏབ་ནི་ཟེར་ད་མགྱོགས་སུ་ཅིག་སྦེ་ར་གནང་ཐབས་ཅིག་ཡོད་པ་ཅིན་ཟེར་ལགས། ཏེ་ད་འདི་ནང་ལུ་གཞི་བཙུགས་འདི་འབད་ཚར་ནུག་ལགས། ད་འདི་ནང་ལུ་ག་ཅི་ར་བཙུགས་ནི་ཡོད་རུང་ཕྲན་བཅུ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དེ་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་འགོ་དཔོན་ཚུ་གིས་བཀོད་མི་ནང་ད་རེས་ས་གོ་དེ་གཡོག་བཀོལ་མ་ཚུགས་མི་དེ་ཡང་ཨར་ཐིང་ཟེར་གློག་ཐག་བཙུགས་ནི་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་གིས་ཨིན་ཟེར་བཤད་ཅི། ཏེ་འགོ་དཔོན་ཚུ་གིས་སླབ་མི་ནང་ད་རེས་དཀའ་ངལ་དེ་སེལ་ཚུགས་ཏེ་ཡོདཔ་ལས་ས་གོ་དེ་ད་རེས་ཀྱི་བདུན་ཕྲག་ནང་ལས་ལག་ལེན་འཐབ་ཚུགས་པའི་རེ་བ་ཡོདཔ་ཨིན་མས། ད་རེས་གསར་སྤང་རྫོང་ཁག་ནང་གློག་ཤུགས་ལུ་བརྟེན་པའི་གླ་འཁོར་12ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། སྤ་རོ་ལུ་སྐྱེས་ལོ་30་གྲངས་ནང་འབད་མི་ཕོ་སྐྱེས་གསུམ་གསེར་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཁྲིམས་སྲུང་འགག་པའི་དོ་དམ་ནང་བཞག་སྟེ་འདུག། ཏེ་ཁོང་གསུམ་གྱི་གྲས་ལས་གཉིས་འདི་ལྷུན་རྩེ་ལས་དང་གཞན་མི་གཅིག་འདི་དར་དཀར་ན་ལས་ཨིན་མས། ཏེ་ཁོང་དོགས་པ་ཅན་ཚུ་ཧེ་མའི་གཟའ་ཕུརཔ་གི་ཚེ་བེང་ཀོག་ལས་ལོག་འོང་པའི་སྐབས་ཁྲིམས་སྲུང་འགག་སྡེ་གི་གསང་བའི་སྙན་ཞུ་ཅིག་ཐོབ་པའི་ཤུལ་གནམ་གྲུ་ཐང་གི་ཕྱི་ཁ་ལས་ར་བཟུང་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་གསེར་ཀེ་ཇི་7ལྷགཔ་ཅིག་འབག་ཡོད་པའི་བརྡ་བཟུང་ནུག་ཟེར་ཨིནམ་ད་ཏེ་ད་རེས་གནད་དོན་འདི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། ཏེ་རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་ཤུལ་ད་རེས་གསེར་ནག་ཚོང་འཐབ་མི་བརྡ་བཟུང་མི་འདི་འགོ་དང་པ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ཧེ་མའི་ཟླཝ་དྲུག་ནང་འབྲུག་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་རེ་སྤྲོད་དེ་ལྟ་བཤལཔ་སྟོང་ཕྲག་དྲུག་དེ་ཅིག་འོང་ནུག། ཡུ་རོབ་གཅིག་བསྡོམས་ཚོགས་པ་གིས་འབྲུག་ལུ་ཡུ་རོ་ས་ཡ་42ཁས་ལེན་འབད་ནུག། སྤ་རོ་ལུ་སྐྱེས་ལོ་30་གྲངས་ནང་འབད་མི་ཕོ་སྐྱེས་གསུམ་གསེར་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཁྲིམས་སྲུང་འགག་པའི་དོ་དམ་ནང་བཞག་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་དུས་ཡུན་ཆུ་ཚོད་72ཀྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་གཞལམ་སྒང་རྫོང་ཁག་གི་མི་མང་རྩོད་འགྲན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ལོག་སྟེ་ར་ནཱ་ལས་མར་ང་བཅས་ཀྱི་གཞལམ་སྒང་རྫོང་ཁག་འདི་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ད་བཙག་འཐུ་འདི་གི་དོན་ལུ་ཏེ་ད་དོ་འགྲན་འབད་མི་གི་ཏེ་འདེམས་ངོ་ལྔ་གི་བར་ན་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ང་བཅས་གོ་རིམ་བཞིན་དུ་སྦེ་ར་ཏེ་སྒྲིག་བཀོད་དང་སྒྲིག་གཞི་དང་འཁྲིལ་ཏེ་གི་སྦེ་ར་ཏེ་ད་འགོ་འདྲེན་འཐབ་སྟེ་སྦེ་ར་ཏེ་རྒྱང་བསྒྲགས་ཞུ་ག་ཡོད་ཞུ་ནི། ད་སྒྲིག་བཀོད་དང་འཁྲིལ་ཏེ་སྦེ་འབདཝ་ད་ལུ་དང་པ་ངོ་སྤྲོད། དེ་ལས་ཁོང་ར་གི་ཁས་བླངས་ཀྱི་གསལ་བཤད། ཁས་བླངས་ཀྱི་གསལ་བཤད་འདི་གུ་ལུ་གཞི་བཞག་ཞིནམ་ལས་འདེམས་ངོ་གི་བར་ན་གི་ཏེ་ད་དྲི་ལན་ཟེར་འབད་རུང་འདྲ་རྩོད་བསྡུར། དེ་ལས་ད་དེ་གི་ཤུལ་མ་གི་གོ་རིམ་ནང་ལུ་ང་བཅས་ར་དོན་ཚན་གདམ་ཁ་རྐྱབ་ཞིནམ་ལས་དེ་གུ་ལུ་གསལ་བཤད། གསལ་བཤད་དེ་གུ་ལུ་ཏེ་གྲོས་འཛིན་པ་ང་ར་དང་ནཱ་འདེམས་ངོ་ཚུ་གི་བར་ན་ལུ་སྒྲིག་བཀོད་ཀྱི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འགོ་འདྲེན་འཐབ་ཞིནམ་ལས་ཏེ་ད་གོ་རིམ་གཉིས་མཇུག་བསྡུ་ཟེར་ཞུ་ནི་ལགས། ད་ད་ལྟོ་གི་ནང་འབད་བ་ཅིན་གོ་རིམ་གསུམ་པ་མཇུག་བསྡུ་ཨིན། ད་ཨ་ནི་ནང་ལུ་ཏེ་ད་ནཱ་འདེམས་ངོ་ཚུ་ལུ་དྲི་བ་བཀོད་མི་ག་ཡང་མེད་ལགས། ནཱ་བུ་ཐུགས་བག་ཕེབས་ཏོག་ཏོ་སྦེ་ཞིནམ་ལས་སྦེ་ཏེ་མཇུག་བསྡུ་གི་གསལ་བཤད་སྐར་མ་གཉིས་འདི་ཐུགས་བག་ཕེབས་ཏོག་ཏོ་སྦེ་ནཱ་བུ་ག་ཅི་ར་གསུང་ནི་ཡོད་དེ་སྦེ་ཞུ་རུང་ཏེ་གསུང་ནི་གི་གོ་སྐབས་ཕུལ་ནི་ཞུ་ནི་ལགས། ཏེ་གཙོ་བོ་ར་ལས་རིམ་ག་ར་སྒྲིག་གཞི་དང་འཁྲིལ་ཏེ་སྦེ་འབད་དགོ་པས། ལ་ལུ་རོགས་འདེམས་ངོའི་ནང་ན་ལུ་རྩོད་འགྲན་རྐྱབ་ནི་གི་སྒྲིག་གཞི་བཟོ། ལ་ལུ་ང་བཅས་གྲོས་འཛིན་པ་དང་གཅིག་ཁར་ལུ་ཏེ་ད་དེ་བཟུམ་གྱི་ཏེ་སྒྲིག་བཀོད་འབད་ནི་དང་གྲོས་བསྡུར་འབད་ནི་གི་སྒྲིག་བཀོད་འདི་ཚུ་བཟོ་སྦེ་འབདཝ་ད་ལུ་ཨ་ཙི་ཙི་ལས་རིམ་གྱི་འགྱུར་བཅོས་ཅིག་མ་འདྲཝ་ཅིག་བཟོ་ཞིནམ་ལས་འབད་བ་ཅིན་ལས་རིམ་གཟིགས་མི་ཚུ་ལུ་སྤྲོ་བ་ཅིག་བྱུང་སྲིད་མས་མནོ་བའི་གི་ཏེ་ཐུགས་བཞེད་ཅིག་དེ་སྦེ་གནང་། འཆར་གཞི་དེ་སྦེ་བརྩམས། ད་རེས་འགོ་འདྲེན་ནི་དེ་སྦེ་འཐབ་དོ། ད་ཨ་ནི་འབདཝ་ད་ལུ་ད་མཇུག་གི་འདི་ནང་ལུ་སྐར་མ་གཉིས་གཉིས་ཀྱི་རིང་ལུ་ཏེ་མཇུག་བསྡུ་ནི་གི་གསལ་བཤད་ཕུལ་ནི་གི་གོ་སྐབས་འདི་དང་པ་ར་ང་འདེམས་ངོ་འཕྲིན་ལས་རྒྱ་མཚོ་ལུ་ལགས། ང་གིས་གཞལམ་སྒང་རྫོང་ཁག་ནང་ལུ་ལོ་ལྔའི་འཆར་གཞི་11པ་དང་འཆར་གཞི་12པ་བརྩམས་ནི་ལས་འགོ་བཙུགས་ཏེ་གི་སྦེ་འཆར་གཞི་གི་ལས་སྣ་འདི་ཚུ་གཞི་བཙུགས་འབད་ནི། བསྐྱར་ཞིབ་འབད་ནི། དུས་བདའ་འདི་ཚུ་སྙན་ཞུ་ཕུལ་ནི་གི་འགོ་འདྲེན་འཐབ་སྟེ་ལོ་ངོ་10ཕྱག་ཞུཝ་ད་སྲིད་བྱུས་དང་ལམ་ལུགས་ཚུ་ཡང་ཏེ་བསྒྱུར་བཅོས་འབད་དགོཔ་ལེ་ཤ་ཅིག་མཇལ་ཡི་ཟེར་ཞུ་ནི། དཔེ་བཟུམ་ཅིག་སྦེ་ཞུ་བ་ཅིན་འདས་པའི་འཆར་གཞི་ཚུ་ནང་ལུ་ལགས། མི་དང་སེམས་ཅན་གྱི་འབྲེལ་འཛིན་གྱི་ཐབས་ལམ་ལུ་གློག་ཐག་རཝ་གི་སྲིད་བྱུས་འདུག་ལགས། ད་ད་རེས་འདི་ལུ་བལྟ་བ་ཅིན་ཕན་ཐོགས་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། འདི་ཚུ་ལྕགས་ཀྱི་དྲ་མིག་རྐྱབ་སྟེ་བྱིན་དགོཔ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ར་འཁོར་ལམ་ཉམས་བཅོས་GSB་གི་སྲིད་བྱུས་ཚུ་སོར་ཞིནམ་ལས་སྦེ་རྩི་ནག་བཏང་དགོ་པའི་གི་ལམ་ལུགས་བཙུགས་དགོཔ་འདུག་ལགས། སློབ་གྲྭ་ཆུང་བ་འདི་ཚུ་རྒེད་འོག་གི་མངའ་འོག་ལུ་བདག་འཛིན་འབད་དགོ་པའི་གི་ལམ་ལུགས་ཚུ་སོར་ཏེ་གི་སྦེ་རྫོང་ཁག་གིས་ལྟ་རྟོག་འབད་དགོ་པའི་ལམ་ལུགས་ཚུ་བཟོ་དགོཔ་འདུག་ཟེར་ཞུ་ནི་ལགས། འདི་ཚུ་དཔེ་ཅིག་སྦེ་ཞུ་ཡི་ལགས། ད་རེས་འཆར་གཞི་13པ་བརྩམ་པའི་སྒང་ཨིན་ལགས། ཏེ་ང་ར་འཆར་གཞི་འགོ་དཔོན་སྦེ་ཕྱག་ཞུ། འདི་གི་ཉམས་མྱོང་ཡོདཔ་ལས་བརྟེན་ཏེ་གི་སྦེ་ད་རེས་མི་སེར་ཚུ་གིས་རེ་འདོད་བསྐྱེད་མི་གི་འཆར་གཞི་ཚུ་སྒྲུབ་ནི་གི་དོན་ལུ་ང་ར་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལོ་ལྔའི་འཆར་གཞི་ཚུ་ཆ་འཇོག་འབད་ས་འདི་སྤྱི་ཚོགས་ནང་ལུ་ཨིནམ་ལས་བརྟེན་སྤྱི་ཚོགས་ཀྱི་འཐུས་མི་འདི་མི་སེར་གྱི་གནས་སྟངས་ཧ་གོ་མི་ཅིག། ས་གནས་ཀྱི་གནས་སྟངས་ཤེས་མི་ཅིག། སྲིད་བྱུས་དང་ལམ་ལུགས་ཚུ་ཁུངས་དྲང་ཚུགས་མི་ཅིག་དགོཔ་ལས་བརྟེན་ང་ར་གི་ཉམས་མྱོང་ལུ་བལྟ་སྟེ་གི་སྦེ་ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི། ལགས། བཀའ་དྲིན་ཆེ། སྐར་མ་གཉིས་ཀྱི་རིང་ལུ་ཨིན་ལགས། ད་འདེམས་ངོ་ཚེ་རིང་མཚོ་མོ་ནཱ་ལུ་སྐར་མ་གཉིས་ཀྱི་མཇུག་བསྡུ་ནི་གི་གོ་སྐབས་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་གཞལམ་སྒང་རྫོང་ཁག་ལུ་དཀའ་ངལ་སྟབས་མ་བདེཝ་ངོ་མ་འདི་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་གློག་མེ་གི་དཀའ་ངལ་ཨིན་པས་པ་ལགས། ཏེ་ཆེ་ཆེ་སྦེ་ར་གློག་མེ་འདི་ད་རྒྱུན་ལམ་འདི་མེདཔ་འགྱོ་བའི་སྒང་ལས་འདི་སྟབས་མ་བདེཝ་གནམ་མེད་ས་མེད་ཐོན་མས། འདི་སེལ་ཐབས་ལུ་ཨོ་ཊོ་མེ་ཊིཀ་མི་ཊར་རི་ཌིང་ཟེར་མི་དེ་ལས་ཨ་ནི་གི་འཕྲུལ་ཆས་ཅིག་འདུག། ཨ་ནི་འཕྲུལ་ཆས་ནང་ལུ་དོ་རུང་ར་ག་ཅི་འདུག་ཟེར་བ་ཅིན་ཏེ་ཨའུཊ་རེཇ་མེ་ནེཇ་མེནཊ་སིས་ཊམ་འདི་གིས་ཏེ་གློག་མེ་འདི་ག་ཏེ་ལུ་མེདཔ་འགྱོ་ཡི་ག། ཏེ་དེ་ལས་ཁྱིམ་གུང་པ་ག་དེམ་ཅིག་ལུ་མེདཔ་འགྱོ་ཡི་ག། དེ་ལས་ནམ་བཅོ་ཁ་རྐྱབ་ཚུགསཔ་ག། ཨ་ནི་ཚུ་ག་ར་བརྟག་དཔྱད་འབད་ནི་གི་དོན་དག་ལས་ཏེ་རོགས་ཨ་ནི་འཕྲུལ་ཆས་ཅིག་འདུག། འདི་ང་བཅས་གཞལམ་སྒང་རྫོང་ཁག་ལུ་ད་འབྲེལ་བ་ཡོད་པའི་གི་ལྷན་ཁག་དང་ཡིག་ཚང་གློག་མེ་དེ་ལས་གློག་མེ་གི་ཡིག་ཚང་དང་དེ་ལས་ང་བཅས་ཀྱི་གཞུང་དང་གཅིག་ཁར་མཉམ་འབྲེལ་འབད་དེ་འདི་གཞལམ་སྒང་རྫོང་ཁག་གི་མི་སེར་དེ་ལས་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཕན་ནི་གི་དོན་དག་ལས་མགྱོགས་པ་ར་འདི་ང་བཅས་ཀྱིས་ལག་ལེན་འཐབ་ནི་གི་དོན་དག་ལས་ང་གིས་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་ཁག་ཆེ་ཤོས་ག་ཅི་ཞུ་དགོ་པས་ཟེར་བ་ཅིན་ད་ང་བཅས་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་བཙག་འཐུ་གྲུབ་ཚར་ཞིནམ་ལས་འདེམས་ངོ་འདི་བཙག་འཐུ་གྲུབ་ཚར་ཞིནམ་ལས་ཏེ་འདེམས་ངོ་འཐུས་མི་འདི་ཡར་ལུ་གྲ་སྒྲིག་མེད་པའི་གི་གསལ་བཤད་ཕུལ་བར་འགྱོཝ་མེན་ཟེར་མི་འདི་ག་ར་གིས་མཁྱེན་དགོ་ཟེར་ཞུ་ནི་ཨིན་ལགས། ཏེ་འཐུས་མི་འདི་ག་ཅི་འབད་ནི་སྨོ། ད་མི་སེར་གྱི་དཀའ་ངལ་འདི་ཚུ་ལེགས་ཤོམ་སྦེ་ཉན་ཞིནམ་ལས་དེ་ལས་འདི་བཞུགས་དགོ་སའི་ས་གོ་ནང་གཡང་ཟ་བག་ཟ་ག་ནི་མེད་པར་བཞུགས་ཚུགས་པའི་གི་འཐུས་མི་ཅིག་བཙག་འཐུ་གྲུབ་དགོཔ་ཁག་ཆེ་ཟེར། དེ་ལས་འཐུས་མི་འདི་དོ་རུང་ར་འཆར་གཞི་བརྩམ་མི་གི་འཐུས་མི་མེན་ཟེར་མི་འདི་ཧ་གོ་དགོ་ལགས། ག་ཅི་ཟེར་བ་ཅིན་འཆར་གཞི་འདི་ག་གིས་བརྩམ་སྨོ། ཏེ་ང་བཅས་མི་སེར་འདི་ཚུ་གིས་བརྩམ་མི། ཏེ་མི་སེར་གྱིས་འཆར་གཞི་བརྩམས་ཞིནམ་ལས་དེ་ལས་རྒེད་འོག་ནང་འབག། རྒེད་འོག་ལས་འབད་དེ་ལས་ཡར་རྫོང་ཁག་ལུ་འབག། ཏེ་རྫོང་ཁག་ནང་ལས་ཆ་འཇོག་གྲུབ་ཚར་ཞིནམ་ལས་དེ་ལས་འབདན་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གིས་དེ་ལས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གིས་ག་ཅི་འབད་དགོཔ་སྨོ། ད་མ་དངུལ་འདི་ཚུ་ག་ཏེ་ཡོད་ག། ཏེ་དེ་ལས་ག་ཏེ་མ་དངུལ་འདི་ཚུ་ག་ཏེ་ཡོད་ག་འདི་ཚུ་ཤེས་ཞིནམ་ལས་དེ་ལས་ཚ་ངེས་གཏན་སྒྲུབ་ཚུགས་ནི་གི་ཕྱག་ལཱ་གནང་མི་ཨིན། ཏེ་ཨ་ནི་འབདཝ་ད་གྲ་སྒྲིག་མེད་པའི་གི་གསལ་བཤད་ཕུལ་ནི་ཅིག་དང་དེ་ལས་འཆར་གཞི་བརྩམ་མི་གི་འགན་ཁུར་མེན་ཟེར་མི་འདི་ནཱ་བུ་གིས་མཁྱེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་འདེམས་ངོ་གྱལ་གྱི་རིམ་པ་གསུམ་པ་ནང་བཞུགས་མི་ཚེ་རིང་ཡེ་ཤེས་ཁྱོད་རའི་ཁ་ཐུག་ལས། ལགས་སོ་ལགས། དེ་ཡང་རྒྱལ་པོ་ལུ་གཅེས་པ་འབངས། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཨིནམ་བཞིན་དུ་ང་ར་དྲང་ཁྲིམས་ལྷན་སྡེ་ནང་ལོ་ངོ་བཅུ་ཕྲག་ལས་བཅད་དེ་གི་ཕྱག་ཞུ་བའི་གི་ཉམས་མྱོང་དང་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་མ་གཏོགས་པའི་གི་སྔ་གོང་ལུ་འབྲུག་གི་འཇམ་མི་ཚུགས་ཏེ་གི་འོག་ལུ་ཏེ་སྒེར་གྱི་ཁྲིམས་རྩོདཔ་ཅིག་འབད་བའི་གི་ཉམས་མྱོང་དང་འཁྲིལ་བའི་སྐབས་ལུ་མི་སེར་བདེ་སྐྱིད་གནས་ཐབས་ལུ་ཁྲིམས་འདི་སྟབས་བདེ་ཏོག་ཏོ་བཟོ་དགོཔ་ངེས་བདེན་འདུག་ཟེར་ཞུ་ནི། ཁྲིམས་འདི་བཟོ་ནི་གི་དོན་ལུ་ཁྲིམས་འདི་བཟོ་ནི་དང་བསྐྱར་ཞིབ་འབད་ནི་འཕྲི་སྣོན་འབད་ནི་ཁ་སྐོང་དེ་ལས་ཆ་མེད་བཏང་ས་གི་ས་གོ་འདི་སྤྱི་ཚོགས་ནང་ལུ་མ་གཏོགས་གཞན་ལུ་དབང་ཆ་རྩ་ལས་མེདཔ་ལས་བརྟེན་ཏེ་གིས་སྦེ་དམངས་གཙོ་གི་ལམ་ལུགས་ནང་ལུ་མི་སེར་གྱི་རེ་འདོད་སྒྲུབ་ནི་གི་དོན་ལུ་རྒྱལ་གཞུང་གི་མཛད་སྒོའི་བརྟག་ཞིབ་ཚུ་མི་མང་བསྐྱར་ཞིབ་ཀྱི་ཐོག་ལས་མི་སེར་ཞི་བདེ་དང་བདེ་སྐྱིད་གནས་ཐབས་ལུ་དགོས་མཁོ་དང་བསྟུན་པའི་གི་ཁྲིམས་བཟོ་ནི་འདི་ཡང་ག་ནི་བ་ཁག་ཆེཝ་ཅིག་ཨིནམ་ལས་ཏེ་ང་ར་སྦྱང་བྱ་བའི་གི་ཡོན་ཏན་ཡང་ཁྲིམས་དང་ཏེ་ལཱ་འབད་བའི་གི་ཉམས་མྱོང་ཡང་ཁྲིམས་ནང་ཡོདཔ་ལས་བརྟེན་ཏེ་གིས་སྦེ་ ཁྱེད་མཁན་རིགས་རྣམ་གསུམ་གྱི་མི་སེར་གྱི་སྐུ་དོན་ལུ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ད་མཇུག་ར་ད་ང་བཅས་རའི་སྤྱི་ཚོགས་སྦུག་གི་ཉིན་ཟླ་མི་དབང་མངའ་བདག་རིན་པོ་ཆེའི་ཞབས་ལས་ང་བཅས་རའི་རྒྱལ་ཁབ་འདི་ནང་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་གཉིས་ཀྱིས་བྱིན་གྱིས་བརླབས་པའི་གི་སྦས་གནས་ཁྱད་པར་ཅན་ཅིག་ཨིན་ཟེར་གསུངས་དང་གསུང་བཞིན་དུ་ར་ཡོདཔ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ནང་པ་སངས་རྒྱས་པའི་གི་བསྟན་པ་དར་ཞིང་རྒྱས་ཏེ་འབངས་མི་སེར་ཚུ་བདེ་སྐྱིད་ཀྱི་ཉི་མ་དུས་རྒྱུན་དུ་ཤར་ཏེ་རྒྱལ་ཁབ་འདི་ནང་བསྐལ་པ་མ་སྟོངས་ཀྱི་བར་དུ་རང་སེམས་བརྟན་པོའི་ཐོག་ལས་ཉེན་སྲུང་དང་ལྡན་པར་གནས་བཅུག་ཅིག་ཟེར་བའི་སྨོན་ལམ་སྨོན་འདེབས་དང་གཅིག་ཁར་ལགས། ངེའི་གསལ་བཤད་འདི་མཇུག་བསྡུ་ནི་ཨིན་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གྱལ་གྱི་གོ་རིམ་བཞི་པ་ནང་བཞུགས་མི་བསོད་ནམས་ལེགས་ཀྱིས་སྐར་མ་ 2 ཡོད་ལགས། ལགས་སོ་ལགས། ད་ད་རུང་ཡང་ལོག་སྟེ་གིས་སྦེ་ང་རའི་ཁ་ཐུག་ལས་མཇུག་བསྡུ་གི་གསལ་བཤད་ནང་ལུ་བཀའ་དྲིན་དགའ་ཚོར་ཅིག 2018 ནང་ལུ་ང་ར་ལུ་ཏེ་ག་དེ་དྲག་དྲག་ཅིག་རྒྱབ་སྐྱོར་མཛད་དེ་གིས་ཡོད། ད་འདི་འཕྲོ་མཐུད་ད་རུང་ཡང་ང་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། མཁན་རིགས་རྣམ་གསུམ་མི་སེར་གྱིས་རྒྱབ་སྐྱོར་མཛད་དགོ་པའི་གི་མཛད་དགོཔ་དེ་ཡང་ག་ཅི་ལས་བརྟེན་ཏེ་ཨིན་ན་ཟེར་ང་ར་གིས་ཞུ་དགོཔ་ཅིག་འབད་བ་ཅིན་ལོ་ངོ་ 11 ལྷག་ཙམ་གྱི་རིང་ལུ་སློབ་དཔོན་སྦེ་ནཱ་གཞལམ་སྒང་རྫོང་ཁག་ལུ་ཕྱག་ཞུ་སྟེ་གིས་ཡོད། དེ་དང་གཅིག་ཁར་ལུ་ 2018 ཀྱི་བཙག་འཐུ་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་ནང་ལུ་མ་རྒྱལ་ཏེ་གིས་འབད་དེ་འབད་རུང་ཡང་ང་ར་ཧོངས་ལས་ས་གོ་ནང་སྡོད་དེ་གིས་སྦེ་མི་སེར་གྱི་མཐའ་དོན་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཁས་བླངས་པ་སྦེ་ཞིབ་འཚོལ་པ་སྦེ་ཕུལ་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ས་གོ་ནང་ལུ་མི་སེར་དང་གཅིག་ཁར་ལུ་འབྲེལ་གཏོགས་འབད་དེ་གིས་གཞུང་དང་གཅིག་ཁར་ལུ་ང་རའི་ཁ་ཐུག་ལས་འབད་ཚུགསཔ་བཅའ་ཚུགསཔ་ཅིག་ཞུ་སྟེ་གིས་སྦེ་ས་གོ་ནང་ལྷོད་ཚུགས་པའི་གི་ཐབས་ལམ་སྒྲིག་སྟེ་གིས་སྦེ་ང་རའི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་མི་སེར་མཁན་རིགས་རྣམ་གསུམ་གྱི་མི་སེར་ད་རེས་ནཱ་བྱོན་གནང་མི་དང་རྒྱང་མཐོང་གཟིགས་གནང་མི་རེ་ཌི་ཡོ་གསན་མི་ཡོངས་ལུ་ང་རའི་ཁ་ཐུག་ལས་དུས་ཅི་གནམ་ལོ་ 2018 ནང་ལུ་གདམ་ཁ་གོ་སྐབས་བསོད་ནམས་ལེགས་སྐྱེས་ལུ་དེ་ལས་ཐོབ་སྟེ་གིས་ཡར་སོང་པ་ཅིན་ང་བཅས་རའི་གཞལམ་སྒང་རྫོང་ཁག་འགྱུར་བཅོས་ནང་ལུ་ང་རའི་ཁ་ཐུག་ལས་ག་དེ་དྲག་དྲག་ཅིག་རྩ་འགེངས་ནི་ཨིན་ཟེར་ཞུ་ནི་དང་གཅིག་ཁར་ལུ་འགན་འཁྲི་དང་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ད་འདི་དབང་དུ་ལུ་བལྟ་སྟེ་འབད་བ་ཅིན་ཏེ་ཁྲིམས་བཟོ་ནི་འཛོལ་སྐྱོན་དེ་ལས་ང་བཅས་རའི་གི་མི་སེར་གྱི་ངོ་ཚབ་སྦེ་ང་རའི་ཁ་ཐུག་ལས་ཕྱག་ཞུ་ནི་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་གོང་ལུ་ཞུ་མི་གི་འདི་ལུ་ཡིད་ཆེས་འདྲོངས་ཏེ་གིས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ལུ་དུས་ཅི་གོ་སྐབས་མཇུག་ཅིག་གནང་སྟེ་གིས་བཀའ་དྲིན་བསྐྱང་གནང་། འཐུས་མ་ཤོར་བའི་གི་མི་སེར་ལུ་ཕན་ཐོགས་པའི་གི་རྒྱལ་ཁབ་ལུ་ཕན་པའི་གི་ནང་ལུ་ཁྲིམས་བརྩམ་ནི་དང་ཏེ་ལེགས་བཅོས་འབད་ནི་འདི་ནང་ལུ་འབད་ནི་གི་ཐབས་ཤེས་འདི་ནང་ལུ་ག་ར་ནང་ལུ་ང་རའི་ཁ་ཐུག་ལས་འབྲེལ་གཏོགས་ཧྲིལ་བུམ་སྦེ་བཅའ་མར་གཏོགས་ཏེ་གིས་སྦེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་གེ་ཟེར་ཞུ་ནི་དང་གཅིག་ཁར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་མཇུག་བསྡུ་ནི་གི་གསལ་བཤད་དེ་མཇུག་ར་ཏེ་གྱལ་གྱི་གོ་རིམ་ལྔ་པ་ནང་བཞུགས་མི་འདེམས་ངོ་བསམ་འཕེལ་དོན་གྲུབ་ལགས། སྐར་མ་ 2 ཡོད་ལགས། ལགས་སོ་ལགས། ཡང་བསྐྱར་དུ་འཕྲོ་མཐུད་ཀྱི་གོ་སྐབས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་འདེམས་ངོ་ཚུ་གིས་ཕུལ་མི་གི་ཁས་བླངས་ཚུ་འོས་འབབ་ཅན་གྱི་ཁས་བླངས་ཨིན་ན་མེན་ན་ཨིན་ད་ཤེས་པའི་གི་ཨིན་སྲིད་ 18 ཀྱི་ནང་འཁོད་ཀྱི་ཐུགས་ཐག་བཅད་གནང་ཟེར་ཞུ་ནི་ཨིན། ད་རེས་ནངས་པ་ལྕོགས་གྲུབ་དང་ཉམས་མྱོང་ག་དེམ་ཅིག་ཡོད་དེ་འབད་ས་ཅི་རུང་ཡང་ཐ་དང་དམ་ཚིག་ཡོད་མི་འདི་ཉིམ་སྐམ་གནམ་ཉིམ་གྱི་སྐམ་བཟུམ་ཅིག་ལས་མིན་འདུག་ཟེར་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་གིས་འདེམས་ངོ་ང་བཙག་འཐུ་མཛད་པ་ཤེས་རབ་ཅན་གྱི་འདེམས་ངོ་ཚུ་གི་གྲས་ལས་ཐ་དམ་ཚིག་དང་ལས་རྒྱུ་འབྲས་འགྱུར་བ་མེད་པའི་གི་མི་ངོམ་ལུ་ཡིད་ཆེས་ཀྱིས་རྒྱབ་སྐྱོར་གནང་ནི་གི་ཐུགས་ལས་ཡལ་མ་སོང་ཟེར་ཞུ་ནི་ཨིན་ལགས། ང་ལུ་ནཱ་མི་སེར་ཚུ་གིས་ཐུགས་གཏད་ཀྱི་ཡིད་ཆེས་ཀྱི་སྒོ་ལས་འགན་ཁུར་འདི་བསྣམས་འདྲཝ་ཅིག་འབད་བ་ཅིན་འབངས་མི་ཚུ་མནོ་བའི་གི་དོགས་པ་ངེས་མེད་ཐེ་ཚོམ་སྤུ་ཙམ་ཅིག་ར་མེད་ཟེར་ཞུ་ནི་ཨིན་ལགས། དེ་ཡང་ང་ལོ་ངོ་བཅུ་ཕྲག་གཉིས་ཀྱི་རིང་ལུ་རྒྱལ་གཞུང་འབྲུག་གི་འགག་སྡེ་ནང་ལུ་བཟོ་རིག་གི་སྐད་ཆ་གི་ལཱ་འགན་འབག་སྟེ་ཕྱག་ཕྱིད་གང་དྲག་ཞུ་ནི་གི་རིང་ལུ་བཟོ་རིག་དང་འབྲེལ་བའི་གི་ལཱ་གི་ཉམས་མྱོང་དང་ལྕོགས་གྲུབ་ལེ་ཤ་ཐོབ་མ་ཚད་སྤྱིར་བཏང་ལཱ་གི་ཉམས་མྱོང་ཡང་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ལྕོགས་གྲུབ་ལས་ལྷག་པའི་གི་ཐ་དང་དམ་ཚིག་ལས་རྒྱུ་འབྲས་ཟེར་མི་འདི་ང་ར་གིས་ཧ་གོ་ཡི་ཟེར་ཞུ་ནི་ཨིན། ད་ལས་ཕར་མི་སེར་ཚུ་གིས་ང་ལུ་ཐུགས་གཏད་ཧིང་གི་སྒོ་ལས་འགན་ཁུར་འདི་བསྣམས་འདྲཝ་ཅིག་འབད་བ་ཅིན་ང་བཅས་ར་ནང་པ་སངས་རྒྱས་པའི་གི་རྒྱལ་ཁབ་ནང་ཐ་དང་དམ་ཚིག་བསྟེན་ཏེ་དཀོན་མཆོག་དཔང་བཙུགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི། ད་མཇུག་ར་ང་བཅས་གཞལམ་སྒང་རྫོང་ཁག་ནང་མཁན་རིགས་རྣམ་གསུམ་གྱི་མི་སེར་ཡོངས་ལུ་གསོལ་འདེབས་ཞུ་ནི་ཟེར་ཡང་ད་ང་བཅས་འདེམས་ངོ་ཚུ་ ཨ་ནི་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་དེ་ནང་ལས་ལྟ་རྟོག་འབད་ནི་གི་གོ་སྐབས་ཅིག་ནཱ་བུ་གིས་བཞེས་ཞིནམ་ལས་གདམ་ཁ་རྐྱབ་ནི་གི་གོ་སྐབས་ཅིག་ནཱ་བུ་གིས་གནང་ཞིནམ་ལས་དེ་ལས་ཨ་ནི་ཉིན་གྲངས་15གི་རིང་ལུ་ཚོགས་རྒྱན་བཙུགས་ནི་གི་འགྲེམས་ཐོག་ཚོགས་རྒྱན་བཙུགས་ནི་གི་ལགས། འགྲེམས་ཐོག་ཚོགས་རྒྱན་བཙུགས་ནི་གི་ཏེ་ས་སྟོང་ཅིག་བཞག་སྟེ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཚོགས་རྒྱན་འདི་དུས་ཚོད་ཁར་ལུ་ལྷོད་མི་ཚུགས་ནི་མས་ལོ། ཏེ་ཕྱིས་ནི་མས་ལོ། ང་བཅས་ཀྱི་མི་མང་རྩོད་འགྲན་འདི་མར་མཇུག་ཁ་ཐུག་མས་ལོ་ཟེར་བའི་གི་ཚ་གྱང་མ་པ་ལས་ར་མ་བཞེས། ཏེ་ང་བཅས་ཀྱི་མི་མང་རྩོད་འགྲན་ཟེར་ཡོདཔ་ཆ་ལམ་ནཱ་ཕར་འབད་འབད་ག་ལས་ཕར་ཐིམ་ཕུག་དང་ཐག་ཉེ་ས་གི་ས་གོ་ནང་ལྷོད་དོ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འགྲེམས་ཐོག་ཚོགས་རྒྱན་ཚུ་དུས་ཚོད་ཁར་ལུ་ལྷོད་མ་ཚུགས་པའི་ཚ་གྱང་ག་ནི་ཡང་མེད། དུས་ཚོད་ཁར་ལུ་ལྷོད་ཚུགས། ཨ་ནི་འབདཝ་ལས་བརྟེན་ཏེ་སྦེ་འདེམས་ངོ་ཡང་ཚ་གྱང་མ་བཞེས། འགྲེམས་ཐོག་ཚོགས་རྒྱན་བཙུགས་མི་ཚུ་ཡང་ཚ་གྱང་མ་བཞེས། དེ་རུང་བཙག་འཐུ་ལྷན་ཚོགས་ཀྱིས་ཐབས་ཤེས་སྣ་ཚོགས་བཏོན་ཏེ་གིས་སྦེ་ར་དེ་སྦེ་ར་མཛད་དེ་ཞུ་ནི། ད་ནངས་པ་གི་མི་མང་རྩོད་འགྲན་འདི་འབད་བ་ཅིན་ཧཱ་རྫོང་ཁག་ནང་ལས་སྦེ་རྒྱང་བསྒྲགས་ཞུ་འོང་ལགས། ཧཱ་རྫོང་ཁག་ནང་ལུ་མི་ངོམ་གཉིས་འདུག། མི་ངོམ་གཉིས་ཡོདཔ་ལས་བརྟེན་ཏེ་སྦེ་ཏེ་ཕྱི་རུ་ཆུ་ཚོད་6ལས་སྦེ་ཏེ་རྒྱང་བསྒྲགས་ཞུ་འོང་། དེ་ལས་གནངས་ཚེ་གི་འདི་འབད་བ་ཅིན་ཏེ་བཀྲ་ཤིས་སྒང་ལས་སྦེ་ལགས། བཀྲ་ཤིས་སྒང་ལུ་མི་ངོམ་ལྔ་འདུག་ལགས། འདེམས་ངོ་མི་ངོམ་མེན་པར་འདེམས་ངོ་སྦེ་ཞུ་དགོ་པས། དགོངསམ་མ་ཁྲེལ། འདེམས་ངོ་ལྔ་འདུག། ཏེ་ཨ་ནི་གི་མི་མང་རྩོད་འགྲན་འདི་ཏེ་ཆུ་ཚོད་6ལས་སྦེ་ཏེ་འགོ་བཙུགས་ཏེ་སྦེ་རྒྱང་བསྒྲགས་ཞུ་འོང་། ང་བཅས་ནཱ་ལུ་དུས་ཚོད་ཀྱི་ཧེ་མ་ལས་ཞུ་བཞག་པ་ཁྱད་མིན་ནུག། གསར་སྤང་རྫོང་ཁག་ནང་འབད་བ་ཅིན་འདེམས་ངོ་དྲག་རབས་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཆུ་ཚོད་5ལས་སྦེ་ཏེ་རྒྱང་བསྒྲགས་ཞུ་ནི་སྦེ་དེ་སྦེ་བཞག་ཡི། ཏེ་ཕར་ནཱ་འདྲཝ་ཅིག་འབད་བ་ཅིན་ཆུ་ཚོད་11་12ཡར་ནུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཐེངས་མ་ཅིག་གདོང་ཁར་ཐོནམ་དྲག་པས་མནོ་སྟེ་སྦེ་གསར་སྤང་རྫོང་ཁག་རྐྱངམ་ཅིག་ཆུ་ཚོད་5ལས་སྦེ་འགོ་བཙུགས། གཞན་མི་འདི་ཚུ་ག་ར་དུས་ཚོད་ལུ་འགྱུར་བཅོས་ག་ནི་ཡང་མེད་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ད་ཚུན་ཚོད་ག་ར་གིས་རྒྱབ་སྐྱོར་ཡང་ལེགས་ཤོམ་སྦེ་མཛད། གྲོགས་རམ་ཡང་ལེགས་ཤོམ་སྦེ་གནང་། ལས་རིམ་ཡང་ཐག་ཆོད་ཅན་སྦེ་འགྱོ་དོ། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ང་བཅས་ཀྱི་དམིགས་པ་ངོ་མ་འདི་ར་ང་བཅས་ར་དེ་བཟུམ་གྱི་ལས་རིམ་འགོ་འདྲེན་འཐབ་སྦེ་འབདཝ་ད་ལུ་གདམ་ཁ་ལེགས་ཤོམ་སྦེ་ཕུལ་ནི་གི་གོ་སྐབས་ཨིན། ཨ་ནི་འབདཝ་ལས་བརྟེན་ཏེ་སྦེ་ད་གདམ་ཁ་ལེགས་ཤོམ་སྦེ་བཞེས་ཏེ་སྦེ་བཀའ་དྲིན་བསྐྱངས་ཞིནམ་ལས་ཏེ་ནཱ་གཞལམ་སྒང་རྫོང་ཁག་འབད་བ་ཅིན་འདེམས་ངོ་ལྔ་འདུག། ང་བཅས་ཀྱིས་འདི་དྲག་པས་འདི་ཞན་མས་ཟེར་བའི་ལོ་རྒྱུས་ག་ནི་ཡང་ཞུ་ནི་མེད་ལགས། ལྟ་རྟོག་མཛད་ནི་གི་དོན་ལུ་ང་བཅས་དངོས་མཐོང་སྦེ་ཕུལ་དོ་སྨོ་ཤིག་ལགས། ཨ་ནི་གུ་ལྟ་རྟོག་མཛད། དེ་ལས་དེ་ལས་ལྷག་པའི་གི་ཏེ་ད་ལྟ་རྟོག་མཛད་ས་གི་ས་གོ་ཡོདཔ་འདྲཝ་ཅིག་འབད་བ་ཅིན་མཛད་ཞིནམ་ལས་གདམ་ཁ་ལེགས་ཤོམ་སྦེ་གནང་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་ཡི་ལགས། ཨ་ཅོ་ཁྱོད་ནཱ་ལུ་ག་ཅི་འབདཝ་སྨོ། ཤི། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཆམ་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ཏེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་འདྲ། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་ལྟོཝ་སྦེ་ལུས་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་མནོ། ཁྱོད་ར་ལམ་བདའ་ནཱ་ཏེ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་མནོ། ཝའི། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོའི་གུ་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའི། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཤི་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ནཱ་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས་མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པར་ག་དེ་སྦེ་ཐོབ་ནི། ཡ་ཟེར་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་རྫོགས་ར་རྫོགས་སོ་འདུག། ཨ་པ་ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་པས་ཅེ་ཅེ། ཁྱོད་ཚ་གྱང་མ་ལང་མས། དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ་ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་སྟེ་འོང་། ཡ་ཡ་ཨ་ཞེམ། ཨའི། ཨའི། ཤེ། ད་རུང་ཨ་ནི་ལྕགས་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོའི་ཚུ་ལས་རིག་གིམ་སྟེ་སྡོད་དགོ་པས་མས། ང་གིས་ད་ལྟོ་སྤྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གི་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་ཡང་སྦལ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་སྤྱ་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅེ་རེ་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅེ་ཅེ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་ས་ཀྱད་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ་ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས་ཤིག། ནོ་ནོ། རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ་ནོ་ནོ་ཕར་རྒྱབ་ཁར་ལུས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་པོ། ཨ་ནི་ས་གནས་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོ་ཡང་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཁྱོད་ཕར་གྱི་ལོ་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ་ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅིག་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་ཡང་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་དེམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམས་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱིས་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲུག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། Kuzuzangpo, welcome to BBS News. I'm Sonam Pem. Our top stories. Around 6,000 tourists visit Bhutan paying USD200 as SDF in the last 6 months. EU commits €42 million to Bhutan. And Paro police arrest three men for smuggling gold. Around 6,000 international tourists paying the new Sustainable Development Fee visited the country since the reopening of borders 6 months ago. Another 7,000 tourists paying the old tariff visited the country in the same period. To attract more tourists, the tourism department is working on introducing family-oriented tourism products and making Bhutan an all-season destination. Since 23rd September last year up until yesterday, the country received around 31,000 tourists. More than half of them were from the region. Just before the pandemic in 2019, the country recorded the highest number of tourist arrivals at more than 315,000. The Tourism Department's Director General says the tourism status after the pandemic cannot be compared to pre-pandemic levels since the tourism industry has to be rebuilt from the ground up after being hit by the pandemic. This, he says, is a huge task for all those involved in the tourism sector and will take time to revive it. Maintaining a good infrastructure standard, proper hygiene and waste management are also a top priority, according to the director. For our country, the number of tourist arrivals today is significant compared to the other countries. Regardless, with the current economic issues we are facing, people consider the number to be very low. But if we look at the economy of not just ours, but globally as well, we can see that it is not doing very well, especially due to war, conflicts, and aftermath of the pandemic. So this has reduced the tourist number everywhere. Even countries that are far more advanced economically also have very low tourist arrival. ཏེ་ཉུང་སུ་ཅིག་སྦེ་ར་ཡོད་ཞུ་ནི་ལགས། Bhutan has been traditionally positioned as a two-season destination, with the majority of the visitors arriving in spring and autumn. According to the Chief of Marketing Department, there is potential to position Bhutan as an all-year-round destination and incorporating family-friendly facilities to attract more visitors. The Tourism Department is now working towards intensive marketing and promotion to improve tourist arrivals. They plan to achieve this with the help of foreign experts. While on one hand we need to create the itineraries around families, we also need to make sure that the hotels here and the tour operators can cater to families. So for instance, you know, maybe it's time to look at having more family facilities in hotels, for instance, children's rooms, children's dens, maybe allocate one room as a children's club. So I think there is potential. In the street, it is difficult to spot tourists, even though the tourist season has already kicked off. BBS came across Jalen Bosley in a hotel who visited Bhutan four times in the past. She is currently traveling with her international students on the old fee. She says even though it will be a challenge to convince the tourists the worth of the increased SDF, if the tourists understand the benefit of the new fee on the local people and the country, they would be more willing to visit Bhutan. I think it was long overdue for the policy to be shifted. I know that the SDF has been the same since 1974, so totally warranted for the price to increase. I fully support it going up. I wish that it was a little less of a jump at first, and it was a sort of a little less of a shock. But, you know, I think in time, Bhutan is still worth coming to despite the increase in the SDF. The department projects to receive 98,000 tourists this year, even though the number of tourist arrivals is low at the moment. The department hopes to achieve the projection by the end of the year. Moreover, the department expects the number of guests will be back to 2019 levels by 2025. It forecasts 23,000 Indian tourists and 80,000 international tourists to visit the country in the next 2 years. Tsering Deki for BBS News. The certification of counsellors in the country will now be done by the Bhutan Qualification and Professional Certification Authority. The Bhutan Board for Certified Counsellors officially transferred the mandate of certifying counsellors to the authority today. Her Majesty Queen Mother Sangye Choden Wangchuck, the royal patron and founder of ReNEW, graced the ceremony. The executive director of ReNEW handed over the Bhutan Board for Certified Counsellors mandate to the director of the Bhutan Qualification and Professional Certification Authority, or BQPCA. The Bhutan Board for Certified Counsellor, or BBCC, was established as an institute to register, certify, and train counselling professionals. Now, with the transfer of the mandate of certifying counsellors to the BQPCA, ReNEW is planning to establish a professional development training institute for certified counsellors. According to ReNEW, this is to update knowledge and skills of the counsellors to continue the practice. The transfer of the mandate is a part of the Civil Service Reform Act 2022, where the BQPCA was established with three main mandates under the Education and Skills Development Ministry. One is the qualification accreditation, the second is the professional certification, and the third one is enforcing the national qualification framework. So from that point of view, all the certification and standardization of the certification system in our country. According to ReNEW, Her Majesty Queen Mother Sangye Choden Wangchuck is the force behind the counselling movement in Bhutan. Under the guidance of the Queen Mother, ReNEW has dedicated one of its core services to counselling since its inception in 2004. Since the institution of BBCC in 2015, nearly 500 counsellors have been certified in four categories. Kinley Dem for BBS News. To understand more on the importance of certifying counsellors and the need for counsellors in communities, we have Prakash Pradhan, Principal Counsellor with the Bhutan Qualification and Professional Certification Authority, with us in the studio. Let's welcome la. Help us understand the importance of accrediting counsellors la. What is the purpose or the need for certifying counsellors? Thank you, Sonam, for having me. There is a need to certify our counsellors to provide the best possible service. When there is a human services, you know, there should be some kind of check and balances. Our counsellors in the field should be abided by certain code of ethics, code of conduct, and more so we look into, you know, their skills, the qualifications, and anything that entails to deliver human services. So it is very important to, before they actually work, any graduates come with a psychology background, counseling background, or social work backgrounds, we need to look into their aptitudes, their attitudes, their service delivery, their skills. So basically, it is basically to provide or to deliver the best possible services la to our clients. Yes, la. It was mentioned that we nearly have 500 counsellors certified in four categories. So if you could elaborate on the four categories la, what are those? As of now, we have 489 counsellors. These counsellors are categorized into four, starting with peer counsellors. These counsellors are paraprofessionals. After graduating from class 12, they can become counsellors. We have a counsellors working in the drop-in centers, rehabilitation centers, you know, the addiction field. And today we have 160 of them. And the next level of counsellors are associate counsellors. These counsellors are graduates and with a postgraduate diploma in guidance and counseling, or some in contemplative counseling psychology. So today we have 264 of them spread across the country. Most of them work in the school settings, in the schools spread across the country. Then we have 53 master's counsellors, those counsellors with a master degree, and in the related field like psychology or social work, counseling, and they also work in the field of trainings, in the field of schools again, and in CSOs. Some of them are CSOs and some in the hospital settings. And we have 12 supervisors la. Supervisors are the highest level of counselors. They look after the other groups of counselors like masters, associate and peer counselors. And in counseling, supervision is a very important aspect la. So these supervisors, they do the work of supervising their novice counselors la. So altogether we have currently 489 of them certified by Bhutan Board for Certified Counselors. Now it is called Bhutan Qualification and Professional Certification Authority. Last la. I was just curious to know how forthcoming are Bhutanese in getting those counseling services la? That's a great question, Sonam. See, it is, you know, it depends, you know. Like, for example, I had been a couple counselor, a family counselor for the last 7 years. Depends on the situation, because domestic issues is so personal, you know. People endure the pains and sufferings. For them, marriage is so personal. It is not for somebody to, you know, go and avail such kind of services. But with our advocacy and awareness program, people are slowly trickling in. But whoever avails our services, that is just the tip of the iceberg. Similarly, you talk about any youth, you know, it is equated to, you know, availing counseling services equated to being a bad, you know, somebody with a disciplinary problem, which actually is not. So it is very important to advocate, to create awareness about counseling services. So yes, I do agree, the people actually availing services, counseling services are still, you know, are very less. But if they do, there is always a help available. Yes. Yes. So, like you mentioned, besides the awareness and the advocacies, what do you think needs to be done to overcome this and encourage more people to seek services? Yeah, so we have to reach to the unreached. We have to spread out this message. There is a help available. There is a go-to place, you know, and they can avail these professional services, you know, because through across the table we can solve so many, you know, issues, you know, be it a domestic issues, or youth issues, or addiction issues, you know, any issues can be, you know, talked out. And rather than just sulking down and just, you know, being miserable for themselves, you know, there is always a help available. So we have to reach the unreached, you know. Our masses should know that there is a help available, and it's just, you know, it is there, and they should. And because waiting just for the things to happen, and when it is beyond their control, by then it would be too late. Before they suffer from some kind of anxiety, depression, you know, or human abuse, or, you know, child maltreatment, anything. Yes, la. I'll have to put an end to this discussion, la. Thank you so much for joining us, la. Moving on, in the latest development of the alleged bribery case of the Dangme Dzondu in Punakha, the Election Dispute Settlement Center revokes the decision of the Punakha District Dispute Settlement Body. The cousin of the aspiring National Council MP of Tebessa Gewog will not have to pay any fines now. The center passed the decision yesterday. The District Dispute Settlement Body last Wednesday asked the cousin of the selected NC candidate to pay a fine equivalent to 120 days of national wage for violating the Election Act, rules and regulation and guidelines. According to the decision of Election Dispute Settlement Center, there is no concrete evidence to prove that the cousin of the elected candidate bribed the voters. The center states that there is no proof of the defendant being a representative of elected candidate and found the money and green nets were not given as bribe to garner votes. It states that the 10,000 ngultrum he had given to the Lhamo of Thilegang Lhaga was for his late mother. It also states that the six green nets were given as gifts to six people. Unhappy with the District Dispute Settlement Body's resolution, the opponent of Tebessa Gewog's NC candidate appealed to the Election Dispute Settlement Center. Dechen Thaye, the opponent of the elected candidate, initially filed the complaint with the District Dispute Settlement Body 2 days after the Damui Zomdo. He alleged that the cousin of the elected candidate bribed the people by providing green nets 2 days prior to the Damui Zomdo and had lured voters on the way to Damui Zomdo. He wrote to the District Dispute Settlement Body to nullify the result of Damui Zomdo held on 7th March. However, according to the Election Dispute Settlement Centre, any of the parties can appeal further to the full commission within 2 days if not satisfied with the resolution. For Changa Dorji in Punakha, Tshering Zam, BBS News. The European Union has committed 42 million euros, roughly 3.7 billion ngultrum, to Bhutan under the current multi-annual indicative program 2021-2027. 31 million euro is for the period 2021-2024, of which an agreement of 15 million euro was signed in September last year for promoting inclusive, sustainable and resilient agri-food systems in Bhutan. Prime Minister Dr. Lotay Tshering made a week-long official visit to the European Union in Brussels and Luxembourg. People in Pema Gatshel can now avail themselves of public services from the new dzong in Denchi. The administrative offices in the old dzong have been moved to the new one last week. Landowners in Denchi town, which is the new district's new town planning area, are encouraged by this new development. The services of all the sectors were made available from the new dzong since Monday. All the public services can now be available from the dzong, unlike in the past where some offices were located outside the old dzong. Moreover, plot owners in Denchi are now looking forward to constructing buildings. Currently, there are two residential and nine commercial buildings in the new town. Two commercial buildings are under construction. There are around 100 residential plots in Denchi town. Most of the shopkeepers have been saying that they are going to start their constructions after the administration moves here. All of them are now eager to start their construction. This will now provide an opportunity for the people and the businessmen of Pema Gatshel to bring about development in the district. We have 136 plots in Denchi, and we hope all the owners will start constructing buildings. We hope to see the town's population grow and see more progress here. The old dzong will be used by the Pema Gatshel Trasa. Some of the shopkeepers of the old town have already moved to Denchi. The land in the old town is registered under the state. Construction of Pema Gatshel's new dzong in Denchi began in 2012. It is around 20 kilometers away from the old Pema Gatshel dzong. For Thinley Dorji in Pema Gatshel, this is Kipchu for BBS News. Delay in the operation of an electric vehicle charging station is causing inconvenience to EV taxi drivers in Gelephu. EV taxi drivers say work is not progressing as they expected, and this has been affecting their business. The construction and installation of an EV charging station along the Gelephu-Sarpang highway in Gelephu Thromde came as a relief for the drivers. It was started in June last year and completed a few months ago. However, the delay in the operation has challenged EV taxi drivers to repay their loans on time. Most of them have resorted to charging at home. It is very inconvenient and difficult to cater services with the delay in the operation of the charging station. God forbid, if there's an emergency, then it will be challenging. We have been helping other fellow EV drivers from Thimphu and elsewhere by letting them charge their vehicles at our homes. Charging at home is not at all convenient. It takes nearly 18 hours to charge. And because of this, even if we have to get customers, we are not able to cater our service. We have a huge loan to pay. Without access to the charging station, it is difficult. If the operation of the charging station is started soon, then it will not only be convenient, but we can also repay our loans on time. ཐག་རིང་ས་ལས་འགྱོ་མི་གཞལམ་སྒང་ EV taxi drivers coming from places such as Zhemgang, Bumthang, Trongsa and Thimphu are having a difficult time with the delay in the operation of the charging station in Gelephu. We would like to request the government to do something for the immediate operation of the charging station that has been already installed. According to the Bhutan Construction and Transport Authority officials, they could not start the operation of the charging station due to earthing issues. They said that the issue has been resolved and are expecting to start the operation this week. Sarpang currently has 12 EV taxis. For Karma Wangdi in Sarpang, Kinzang Lhaden, BBS News. Three men in their 30s are under police custody for alleged gold smuggling in Paro. Two of them are from Lhuentse and one is from Dagana. The police, following a tip-off, intercepted them last Wednesday when they were returning from Bangkok. They were caught at the arrival parking lot outside the airport. According to sources, they were carrying more than 7 kilograms of gold in their hand luggage, which was not scanned at the custom X-ray. The gold is currently in the custody of Paro Police. Police are investigating the case. This is the first gold smuggling case reported after the border reopening. Reminder of the headlines. Around 6,000 tourists visit Bhutan, paying USD200 as SDF in the last 6 months. EU commits €42 million to Bhutan. And Paro police arrest three men for smuggling gold. And in weather forecast from the National Center for Hydrology and Meteorology, the next 3 days are expected to be mostly cloudy with light to moderate rainfall in the country. Gusty wind is likely over isolated places of northern and western parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Telecom Limited invites e-tender from the small class contractors for the construction of foundation for tower and shelter and barbed wire fencing at Kamung and monopole foundation at Tenchi, construction of tower, shelter and barbed wire fencing at Lungkholom, construction of tower, shelter and barbed wire fencing at Turungi, construction of tower, shelter and chain link fencing at Metogang and monopole foundation at Nganglam, DDCL, construction of tower, shelter and barbed wire fencing at Reza, construction of tower, shelter and barbed wire fencing at Wangling and monopole foundation at CDCL and shelter foundation at Limithang, construction of tower, shelter and barbed wire fencing at Zamling and tower foundation at Rafla, construction of tower, shelter, DG shed and barbed wire fencing at Ongar and monopole foundation at Khoma village. Tender documents must be submitted online on 6th of April 2023 before 4 p.m. and will be opened on 7th of April 2023 at 2:30 p.m. in Eastern Region Office, Samdrup Jongkhar. For details, please visit www.tender.bt. The Department of Agricultural Marketing and Cooperatives, Ministry of Agriculture and Livestock re-invites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m. and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. In line with the weather forecast of the National Centre for Hydrology and Meteorology, the Department of Local Governance and Disaster Management reminds the general public to remain vigilant and to stay away from low-lying flood areas, river banks and streams to ensure your safety and that of your family. Furthermore, the DLGDM urges all to take the following safety measures. Be aware of the history of flooding and landslides in your area and take precautionary measures. Do not go near the rivers or river banks. Flash floods can occur suddenly and without any warning. Schools and parents should regularly and strongly advise children not to go near rivers and streams. Avoid all unnecessary travel and, in case you have to, exercise extreme caution as the rainfall can trigger landslides and falling boulders. Be on the alert and listen to radio, television, online news for emergency-related information. Cooperate with local authorities to ensure efficient and effective rescue and relief operations. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m. and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Royal University of Bhutan re-announces the vacancy for one legal officer or senior legal officer. Details on eligibility criteria, position and position level, and placement are provided on its website. Eligible candidates are required to submit an application via online portal RUBIMS, http://ims.rub.edu.bt within 27th of March 2023 before 5 p.m. For more information, please log on to www.rub.edu.bt or call 02 336 454 or 336 523 during office hours. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradrol. In Ngalu Sungchitang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. It has been a decade since Sangmo and her family cherished this 3-acre orchard. There were over 10,000 orange trees. It gave them over two truckloads of oranges, fetching them more than ngultrum 200,000 annually. Much to her dismay, all 10,000 orange trees started dying and drying up despite all efforts to revive them. Today, all she can do is make use of dried orange trees to make fire. We tried everything to revive the dying orange trees, but we were not able to do it. We sought help from agriculture officials and they tried their hands as well, but all in vain. An expert from Japan tried to bring back the oranges and study its cause for 3 years, but the orange trees continued drying up. After several trials and efforts, Sangmo's opportunity of making income from oranges is ruined just like that. However, to her relief, agriculture officials from the Gewog presented her with new avenues. She was given hands-on training in growing mangoes, avocados, and other high-value fruits. It has been almost 10 years since all my orange trees have died. Since then, I have planted avocado and mango as per advice from agriculture officers. Avocado plant has yet to start fruiting, but mango trees have started giving fruits. When it's good, mangoes fetch around 50 to 60,000 ngultrum. Agriculture extension officers provided us with saplings and guidance. They said it is not possible to grow oranges in our area anymore, so they have started helping orange growers in the higher elevation. Few meters towards the north, where the elevation from the sea level is much higher than Sangmo's place, 64-year-old Tshering Wangmo at Khesarpang under Mongar Gewog is busy guarding her orange orchard against monkeys and langurs. She has planted close to 400 trees in almost an acre of land. She got saplings and guidance from Wengkhar Agriculture and Development Center in Mongar. The fruiting is much better this year, maybe because the trees are maturing. Last year, I sold oranges to one of the contractors for 20,000 ngultrum. Normally, we used to earn 50 to 60,000 ngultrum from selling oranges from my orchard. Last year, it was a bit less because officials from the agriculture department did pruning. Tshering Wangmo is delighted with the harvest. She often makes rounds to check if there are any intrusions from the wild animals. While she is able to keep the animals, especially langurs, away from ravaging her orchards, she is not able to protect her orange trees. Fruit dropping has been one of her concerns over the years. I feel that the orange yield is declining gradually. Moreover, it gets infested by the insects and causes mass fruit dropping. So I have planted another 200 orange trees in my barren land. It is only a matter of time that we might have to give up orange cultivation because of the rising temperature. As we move further down towards lower altitude areas such as Nganglam in Pema Gatshel, we come across a vast orange orchard that is on the verge of drying. Only a few orange trees bear the fruit. 24-year-old Tashi Tobgay is picking oranges from what he says are the last trees standing. From nearly 1,000 orange trees, only a few trees bear fruits. Tashi is a business studies graduate from Gedu College of Business Studies. He graduated in 2020. He stayed back in the village to help his parents and their farms. But the decline in the orange yield every year worries him. He said the income of his family dropped by 95%. Tashi and his parents depend on oranges for income. A decade ago, our orchard was one of the best orange producers. Productivity and quality-wise as well, we made good money from selling oranges then. I'm not sure if it is global warming and other pollutants such as emissions from factories nearby or vehicles. The orange trees are all dying. Orange is slowly disappearing now. In total, we have over 6 acres of land and we have planted oranges in over 4 acres of land. Earlier, we used to earn up to 700,000 ngultrum annually. Now, some 6 years ago, we got only 50 to 60,000 ngultrum. The orange trees are covered in lichens and infested by insects. The fruits are affected by citrus greening with black pores on them. Citrus greening is a disease spread by an insect called the Asian citrus psyllid. The psyllid feeds on the stems and leaves of the trees, infecting the trees with the bacteria that causes citrus greening. ཧེ་མ་འབད་བ་ཅིན་འདི་འདི་བཟུམ་མ་ནི་ནགཔ་ནགཔ་ཚུ་ག་ནི་མེད་ཞུ་ནི་ལགས་ཚ་ལུ་ལུ། This is how the oranges look now. It is covered with black marks. Before, it used to be pure orange color. Now it remains green and covered by black pores. We don't know for sure if climate change is causing it, but it is getting worse every year. The buyers don't buy this type of oranges anymore. Tashi sought help from Agriculture Department in an effort to revive his income source, but the trees refused to cooperate. It continued withering. Agriculture ལས་མི་ནིསི་ཊི་ལས་ར་མི་ཚུ་འོང་སྦེ་ནཱ་ལུ་ཨ་ཙི་ཨིན་སྤེག་ཤཱན། Officials from the Agriculture Ministry came to our orchard and did many things to improve the health of the orchard, but there were no improvement. དེ་ལས་ཁོང་ཚུ་གིས་ལྟོ་ལེ་ཤ་ཅིག་ཧ་ལམ་ཅིག་ར་ཧ་ལམ་ཅིག་ལྟོ་སྦེ་དེ་ལས་ཁོང་ཚུ་གིས་ཨ་ནི་སྨན་གཏོང་ནི་གི་སྨན་ཅིག་བྱིན་ཨ་ནི། They taught us how to prune the branches, develop soil nutrition, and apply insecticides. They have also helped us prune a lot of branches. ལུ་གུ་ཟེར་ཨ་ནི་བཟུམ་ཅིག་གསུངས་ཡི་ལགས་ཁོང་ཚུ་གིས། ཁོང་ཚུ་ཨ་ནི་ཊེཀ་ནིཀ་ཚུ་སྟོན་སྦེ་དེ་ལས་ང་བཅས་ཀྱིས་ཨིན་བེསི་མེནཊ་ཨ་ཙི་འབད། We hired a mini JCB machine and dug a 3 square feet hole and put in minerals and nutrients to improve the soil fertility as advised by the officials, but it didn't do any good. I think it is inevitable now because places are getting hotter and hotter every day. There is nothing we can do. ཧོ་ཊར་ཧོ་ཊར་སྦེ་ད་འབདན་གོ་ལ་ཨི་མི་ཤཱན་གྱིས་སྦེ་ད་འབདན་ང་བཅས་ག་ར་འདྲེ་མེད་ས་ལུ་ག་ར་འདྲེ་ད་སྦེ་ཨ་ནཱ་ཨ་ནི་བཟུམ་སྦེ་ད་ཨེ་ཕེཀཊ་འབད་མི་ཟེར་ནི་ལགས། However, Tashi has plans to reap benefits from the rising temperature. If oranges are drying up from the warming temperatures, he thinks betel nut would be a good substitute. He is already raising a betel nut nursery and selling it across the border. ཨལ་ཊར་ནེ་ཊིབ་འདི་ཨ་ནི་བི་ཊལ་ནཊ་ཀྱི་ཨ་ནི་འདི་བཙོང་ནི་སྦེ་ཨ་ནི་སེབ་ལིང་ཚུ་བཟོ་ཡི་ཟེར་ཞུ་ནི་ལགས། ད་ལྟོ་འདི་བི་ཊལ་ནཊ་ཀྱི་ཨ་ནི་སེབ་ལིང་ཚུ་བི་ཊལ་ནཊ་ཀྱི་པྲོ་ཌག་ཤཱན་འདི་གནམ་མེད་ས་མེད་ཧའི་ཟེར་ཞུ་ནི་ལགས། ང་བཅས་ནཱ་ད་སའུཐ། As an alternative source of income, we are raising a betel nut nursery and selling across the border. The demand for betel nuts and its sapling are higher as of now. Growing betel nuts is feasible here and it is much more laborious compared to raising an orange orchard. We will wait for another 2 to 3 years for oranges to improve, but if it doesn't, we will clear the land here for betel nut farm. This is our plan as of now. ཚ་ལུ་གི་རི་པི་ལེསི་མེནཊ་ད་ལྟོ་ང་བཅས་བི་ཊལ་ནཊ་ཚུ་བཙུགས་ནི་གི་ཨ་ནི་པི་ལེན་ཅིག་འབད་དོ་ཞུ་ནི་ལགས། Similarly, 39-year-old Jigdrel Wangchu of Goshi Gyok in Panbang Dungkhag in Zhemgang is a proud teak farmer today. With most of his orange trees failing to produce the expected yields, Jigdrel invested in teak farming. རྡོག་མ་བཏགས་ནི་རེ་ཨིན་པས། རྡོག་མ་བཏགས་སྦེ་ལོ་གཅིག་ནང་སྟོང་ཕྲག་10་དེ་ཅིག་ས་ཅིག་ཨིན་ཟེར་ཞུ་ནི་ལགས་ཧེ་མ། Like everybody, I have planted over 100 orange trees on the land that I have inherited. I sold oranges from my orchards only once. I made only 10,000 ngultrum then. After that, agriculture officials sprayed some pesticides. I don't know if it was from that chemical. My orange trees started to die and it got lots of diseases. Since then, I have diverted my attention to growing teak for source of income. ད་དེ་ལས་སལ་ཤིང་འདི་ཚུ་སྐམ་འགྱོ། དེ་ལས་ཏེ་སལ་བའི་ལཱ་འདི་བཞག་ཞིནམ་ལས་དེ་ལས་ཏེ་ཊིཀ་གི་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། Teak is widely used in making furniture for its durability and pest resistant. Teak takes over 20 years to mature for harvest. In the market, per CFT of teak costs around ngultrum 1,500. ཊིཀ་ཤིང་གི་འདི་ཧ་ལམ་ཡུན་གནམ་མེད་ས་མེད་ཡུན་རིངམོ་གི་རྒྱབ་ཁ་ལས་རྐྱངམ་ཅིག་ཏི་རུ་ཐོབ་ནི་གི་འོས་འབབ་ཅིག་མས། ད་ཐོབ་འོང་ཟེར་མནོ་མི་ནུག་འདི་ལགས། ད་བཙུགས་ར་བཙུགས་འདི་གིས། དེ་འབདཝ་ད་ལུ་ད་ལྟོ་ཨ་ནི Growing teak and maturing takes time, but as long as it is planted, I am hopeful that it would give us good income. It is less stressful, unlike other farms. We must clear its surroundings once a year only. Although it is time consuming, I think selling teak would give us good income. ཊིཀ་གི་ལཱ་འདི་ཊིཀ་ཤིང་བཏོག་བཞག་པ་འདི་ཨ་ཙི་བཙུགས་སྦེ་བཞག་པ་ད་འདི་གནམ་མེད་ས་མེད་གནོད་པ་ཅིག་ག་ནི་ཡང་མིན་འདུག། འདི་གིས་འོང་འབབ་ཡང་མགྱོགས་པ་འདི་འབད་མི་ཚུགས་པས། ད་ལོ་ཁལ་གཅིག་དང་ཁལ་གཅིག་ལྔ་ལོ་30་དེ་ཅིག་ནང་འདི་འོང་འབབ་ཨ་ཙི་འབོར་ཆེ་ཏོག་ཏོ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། The tale is no different in the rest of the country. According to the National Statistics Bureau's Agriculture Survey 2021, about 15,966 metric ton of mandarins were harvested in 2021. This was 9,694 metric ton less than in 2020. Major mandarin producing districts, Dagana harvested 2,792 metric ton, which is less by 1,014 metric ton than in 2020. Samdrup Jongkhar harvested 2,378 metric ton, which is less by 926 metric ton than in 2020. And similarly, Tsirang harvested 2,148 metric ton of oranges, which is less by 1,331 metric ton than in 2020. People attributed the drastic drop to climate variation and its effects. ཚལ་ལུ་འདི་ལོ་གཅིག་ལོ་གཅིག་མར་མར་འགྱོཝ་མས་ཟེར་ཞུ་ནི་ལགས། འདི་ག་ཅི་གི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཧ་གོ་མ་ཚུགས་ལགས། སོ་ནམ་གྱི་ཁ་ཐུག་ལས་འདི་ཏེ་ད་ཚལ་ལུ་ར་ད་ལོ་བར་སྤང་ན་མར་ས་འབྲས་མཐོ་ས་ལུ། We don't know the reason why our oranges are declining. Officials from the agriculture department said that oranges will grow better in places at higher elevation than our place. There's nothing we can do now. It is almost 5 to 6 years since our orange production went down. We tried putting manures, hired professional grafters, but in vain. ཚལ་ལུ་གི་ལི་དང་གྲཱཕ་ཊིང་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ར་འབད་དོ་ལགས། འདི་དེ་འབད་རུང་ག་བཟུམ་ལི་རུང་ལུ་ག་དེ་སྦེ་འབད་རུང་མ་པ་ལས་ར་མི་བཏུབ་པས་ཟེར་ཞུ་ནི་ལགས། ལི་དང་ཆུ་འདི་ཚུ་ག་ར་ལུ་ཏེ་སྨན་འདི་ཚུ་ཡང་ཨ་ནི་སྦེ་འདུག། དེ་འབདཝ་ད་ཚལ་འདི་མ་པ་ལས་ར་ཨ་ནི་སྦེ་འགྱོཝ་མས་ལགས། ཤི་སྟེ་ར་འགྱོ། དེ་ལས་འབབ་ཁུངས་ཡང་ཨ་ཙི། Even if we put adequate manure with proper irrigation, the orange yield is on the decline and orange trees are dying. It is some 5 to 6 years that 70% of our orange yields dropped. Earlier, I used to harvest a DCM truck full of oranges, but now we hardly get two Bolero pickup trucks. སྔོན་མ་འབད་བ་ཅིན་ཌི་སི་ཨེམ་གཅིག་དེ་ཅིག་ཐོན་འོང་ལགས་ཟེར། ད་ལྟོ་འབད་བ་ཅིན་མི་ནང་ལས་བོ་ལེ་རོ་གཉིས་གསུམ་ཅིག་ཐོན་མ་ལཱ་ཁག་འདུག་ལགས། ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་འབུཔ་རེ་བཏགས། དེ་ལས་ང་བཅས་ཀྱིས་དུས་ཚོད་ཁར་ཆརཔ་མ་རྐྱབ། དེ་འབད་ནི་དེ་གིས་ད་རིས་ནངས་པ་དེ་ཚལ་ལུ་ལི་ག་ར་འབིག་འགྱོཝ་མས་ཟེར་ཞུ་དོ་ལགས། དེ་གིས་ཧེ་མ་འབད་བ་ཅིན་ལི་རེ་ལུ། Erratic rainfall, pest infestation, and other factors like this cause deteriorating mandarin yields. It has been a few years now that we have seen the drop in fruitings. In the past, when we put enough manure and water it properly, the yield used to be better. But now these remedies won't help. I am certain it is the impact of climate change and global warming. འབྲས་ཨམ་ཅིག་མེད་ལགས། ད་རེས་ནངས་པ་འབད་བ་ཅིན་གནམ་མེད་ས་མེད་འབྲས་ད་སྨོ་ལགས། ཨ་ནི་འབདཝ་ད་ལུ་ཡར་ལས་ཕར་འབད་བ་ཅིན་ཙམ་ཅིག་བཏུབ་པས་ལགས། ད་རེས་ནངས་པ་འབད་བ་ཅིན་ནཱ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་འབྲས་ཀྱི་སྦེ་ང་བཅས་འབིགས་འགྱོཝ་མས་ཟེར་ཞུ་དོ་ལགས། ཏེ་གཅིག་འདི་འབད་བ་ཅིན་ཏེ་ང་བཅས་ར་ཡ་འདི་འབུབ་རེ་གནམ་མེད་ས་མེད་བཏབ་མས་ལགས། འབྲས་ཀྱི་སྦེ་འབུབ་ཐོན་ཨ་ནི་བཟུམ་འབདཝ་ད་ལུ་ཚི་ལུ་འདི་ཚུ་གནམ་མེད་ས་མེད་འབིགས་འགྱོཝ་མས་ཟེར་ཞུ་དོ་ལགས། Climate change is a global phenomenon, so the impact on the agriculture sector is evident and rampant. Tshering Penjo, the research officer with the Agriculture Research and Development Center in Mongar, said the effect of global warming and climate change have a grave impact on agriculture. In his 20 years of research experience, he observed erratic rain patterns, drought, and outbreak of pests and diseases in the country, which are directly related with climate change. Most of the agriculture, especially in the developing countries, are rain-fed, so we have to depend on the rain. So when there is a disturbance in the rainfall pattern, so the most of the crops or agriculture products fail. So this is the one impact. Another impact would be that because sometimes there is a heavy rainfall, which cause a lot of landslides, soil erosions, and property damage. So this is also one of the biggest, I mean, the impact for agriculture. Climate change also introduced a drought, which means in some certain part of the years there is no rainfall. Then the pest disease outbreak. So in general, I would say that the impact of the climate change on Bhutan will be very huge in future. As a Bhutanese, we have prayers saying that ཆར་ཆུ་དུས་ལུ་འབབ་ལོ་ཕྱུགས་རྟག་ཏུ་ལེགས, praying for regular rainfall, adequate and enough rainfall, so that we have a wonderful harvest for our crops. But in the face of climate change, maybe now our prayer may not be answered. But do we know that we don't grow oranges in Bhutan? The ones which are available in the market and on farms are mandarins and not oranges. Mandarins are easily peeled by hand and consumed as table fruit, while oranges are different citrus, which cannot be peeled or consumed as table fruits, rather it is processed as orange juice. Tshering Penjo pointed out those outbreaks of disease and pests as major factors for the decline in mandarin. In Bhutan, we don't have a direct, I mean, the research relating this to climate change, the occurrence of all these pests and diseases in our condition due to climate change. But then there are so many other research who have done elsewhere. They correlate this occurrence of this disease is related to climate, global warming and the climate change. Due to the outbreak of very important disease called citrus greening, or we call it Huanglongbing or HLB disease la. It was initially originated from China, then it is spread worldwide la. So once infected, there is no cure. So it's mostly transmitted by two methods. One is by the vector called psyllid, and another by this transmission through when we do this plant management or when we propagate planting materials. So it was detected in 2003 by our office, our ARDC Wengkhar, with the help of our JICA technical persons. So from there we came, we surveyed, and then we found out that almost all citrus in Bhutan was infected with disease. The other cause of the citrus decline is because of the pest, insect pest called citrus fruit fly. So actually citrus fruit fly doesn't kill the citrus tree, but then because of this, because it's infect the fruits, it can cause a huge, I mean, the production loss, because the fruits becomes damaged, because it is a fly and that adult fly lay egg in a citrus fruit and is developed into a maggot. So that maggot destroy the fruits and drops. So in farmer fields, we have seen that fruit drops can be 90 to 100% fruit drops. So So farmer can have no citrus production at all, although their trees are healthy. So this is the second cause of our citrus decline in Bhutan. The third cause of the major decline in citrus is also one disease called, it is a soil-borne disease. It is called Phytophthora soil-borne disease. This disease also, once when established in the soil, so it's very difficult to eradicate the disease. So in Bhutan, most of our citrus orchards in the farm fields, now 20 years, now citrus has dropped the productions as well as the number of trees that planted in the farm fields also disappeared. Citrus is one of the country's main export commodities and also one of the main income generating cash crops for most of the farmers living in the southern foothills. And drop in quantity means a drop in income and revenue. Bhutan exports its mandarins mostly to Bangladesh. According to annual trade statistics, saw a drop from 521.4 million ngultrum in 2019 to a little over 383 million ngultrum in 2021. The Bhutan Telecom Limited invites e-tender from the small class contractors for the construction of foundation for tower and shelter and barbed wire fencing at Kamung and monopole foundation at Tenchi, construction of tower, shelter and barbed wire fencing at Lungkholom, construction of tower, shelter and barbed wire fencing at Turungi, construction of tower, shelter and chain link fencing at Metogang and monopole foundation at Nganglam DDCL, construction of tower, shelter and barbed wire fencing at Reza, construction of tower, shelter and barbed wire fencing at Wangling and monopole foundation at CDCL and shelter foundation at Lingmethang, construction of tower, shelter and barbed wire fencing at Samning and tower foundation at Rafla, construction of tower, shelter, DG shed and barbed wire fencing at Ongar and monopole foundation at Khoma village. Tender documents must be submitted online on 6th of April 2023 before 4 p.m. and will be opened on 7th of April 2023 at 2:30 p.m. in Eastern Region Office, Samdrup Jongkhar. For details, please visit www.tender.bt. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m. and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. In line with the weather forecast of the National Center for Hydrology and Meteorology, the Department of Local Governance and Disaster Management reminds the general public to remain vigilant and to stay away from low-lying flood areas, river banks and streams to ensure your safety and that of your family. Furthermore, the DLGDM urges all to take the following safety measures. Be aware of the history of flooding and landslides in your area and take precautionary measures. Do not go near the rivers or river banks. Flash floods can occur suddenly and without any warning. Schools and parents should regularly and strongly advise children not to go near rivers and streams. Avoid all unnecessary travel and, in case you have to, exercise extreme caution as the rainfall can trigger landslides and falling boulders. Be on the alert and listen to radio, television, online news for emergency-related information. Cooperate with local authorities to ensure efficient and effective rescue and relief operations. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m., and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Royal University of Bhutan re-announces the vacancy for one legal officer or senior legal officer. Details on eligibility criteria, position and position level, and placement are provided on its website. Eligible candidates are required to submit an application via online portal RUBIMS, http://ims.rub.edu.bt within 27th of March 2023 before 5 p.m. For more information, please log on to www.rub.edu.bt or call 02 336 454 or 336 523 during office hours. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drukden, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradul. In Nga Lu Sung Chi Tang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Drongyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I'm Sonam Pem. Our top stories. Around 6,000 tourists visit Bhutan paying USD200 as SDF in the last 6 months. EU commits 42 million euros to Bhutan. And Paro police arrest three men for smuggling gold. Around 6,000 international tourists paying the new Sustainable Development Fee visited the country since the reopening of borders 6 months ago. Another 7,000 tourists paying the old tariff visited the country in the same period. To attract more tourists, the tourism department is working on introducing family-oriented tourism products and making Bhutan an all-season destination. Since 23rd September last year up until yesterday, the country received around 31,000 tourists. More than half of them were from the region. Just before the pandemic in 2019, the country recorded the highest number of tourist arrivals at more than 315,000. The Tourism Department's Director General says the tourism status after the pandemic cannot be compared to pre-pandemic levels, since the tourism industry has to be rebuilt from the ground up after being hit by the pandemic. This, he says, is a huge task for all those involved in the tourism sector and will take time to revive it. Maintaining a good infrastructure standard, proper hygiene and waste management are also a top priority, according to the director. For our country, the number of tourist arrivals today is significant compared to the other countries. Regardless, with the current economic issues we are facing, people consider the number to be very low. But if we look at the economy of not just ours, but globally as well, we can see that it's not doing very well, especially due to war, conflicts, and aftermath of the pandemic. So this has reduced the tourist number everywhere. Even countries that are far more advanced economically also have very low tourist arrival. Bhutan has been traditionally positioned as a two-season destination, with the majority of the visitors arriving in spring and autumn. According to the Chief of Marketing Department, there is potential to position Bhutan as an all-year-round destination and incorporating family-friendly facilities to attract more visitors. The Tourism Department is now working towards intensive marketing and promotion to improve tourist arrivals. They plan to achieve this with the help of foreign experts. While on one hand we need to create the itineraries around families, we also need to make sure that the hotels here and the tour operators can cater to families. So for instance, you know, maybe it's time to look at having more family facilities in hotels, for instance, children's rooms, children's dens, maybe allocate one room as a children's club. So I think there is potential. In the street, it is difficult to spot tourists, even though the tourist season has already kicked off. BBS came across Jaylin Bosley in a hotel who visited Bhutan four times in the past. She is currently traveling with her international students on the old fee. She says even though it will be a challenge to convince the tourists the worth of the increased SDF, if the tourists understand the benefit of the new fee on the local people and the country, they would be more willing to visit Bhutan. I think it was long overdue for the policy to be shifted. I know that the SDF has been the same since 1974, so totally warranted for the price to increase. I fully support it going up. I wish that it was a little less of a jump at first, and it was a sort of a little less of a shock. But, you know, I think in time, Bhutan is still worth coming to despite the increase in the SDF. The department projects to receive 98,000 tourists this year, even though the number of tourist arrivals is low at the moment. The department hopes to achieve the projection by the end of the year. Moreover, the department expects the number of guests will be back to 2019 levels by 2025. It forecasts 23,000 Indian tourists and 80,000 international tourists to visit the country in the next 2 years. Tshering Deki for BBS News. The certification of counsellors in the country will now be done by the Bhutan Qualification and Professional Certification Authority. The Bhutan Board for Certified Counsellors officially transferred the mandate of certifying counsellors to the authority today. Her Majesty Queen Mother Sangye Choden Wangchuck, the royal patron and founder of ReNEW, graced the ceremony. The executive director of ReNEW handed over the Bhutan Board for Certified Counsellors mandate to the director of the Bhutan Qualification and Professional Certification Authority, or BQPCA. The Bhutan Board for Certified Counsellor, or BBCC, was established as an institute to register, certify, and train counselling professionals. Now, with the transfer of the mandate of certifying counsellors to the BQPCA, ReNEW is planning to establish a professional development training institute for certified counsellors. According to ReNEW, this is to update knowledge and skills of the counsellors to continue the practice. The transfer of the mandate is a part of the Civil Service Reform Act 2022, where the BQPCA was established with three main mandates under the Education and Skills Development Ministry. One is the qualification accreditation, the second is the professional certification, and the third one is enforcing the national qualification framework. So from that point of view, all the certification bodies will have to come under a one authority, and that is for harmonization and standardization of the certification system in our country. According to ReNEW, Her Majesty Queen Mother Sangye Choden Wangchuck is the force behind the counselling movement in Bhutan. Under the guidance of the Queen Mother, ReNEW has dedicated one of its core services to counselling since its inception in 2004. Since the institution of BBCC in 2015, nearly 500 counsellors have been certified in four categories. Kinley Dem for BBS News. To understand more on the importance of certifying counsellors and the need for counsellors in communities, we have Prakash Pradhan, Principal Counsellor with the Bhutan Qualification and Professional Certification Authority, with us in the studio. Let's welcome la. Help us understand the importance of accrediting counsellors la. What is the purpose or the need for certifying counsellors? Thank you, Sonam, for having me. There is a need to certify our counsellors to provide the best possible service. When there is a human services, you know, there should be some kind of check and balances. Our counsellors in the field should be abided by a certain code of ethics, code of conduct, and more so we look into, you know, their skills, the qualifications, and anything that entails to deliver human services. So it is very important to, before they actually work, any graduates come with a psychology background, counseling background, or social work backgrounds, we need to look into their aptitudes, their attitudes, their service delivery, their skills. So basically, it is basically to provide or to deliver the best possible services la to our clients. Yes, la. It was mentioned that we nearly have 500 counsellors certified in four categories. So if you could elaborate on the four categories la, what are those? As of now, we have 489 counsellors. These counsellors are categorized into four, starting with peer counsellors. These counsellors are paraprofessionals. After graduating from class 12, they can become counsellors. We have a counsellors working in the drop-in centers, rehabilitation centers, you know, the addiction field. And today we have 160 of them. And the next level of counsellors are associate counsellors. These counsellors are graduates and with a postgraduate diploma in guidance and counseling, or some in contemplative counseling psychology. So today we have 264 of them spread across the country. Most of them work in the school settings, in the schools spread across the country. Then we have 53 masters counselors. Those counselors and in the related field like psychology or social work, counseling, and they also work in the field of trainings, in the field of schools again, and in CSOs. Some of them are CSOs and some in the hospital settings. And we have 12 supervisors la. Supervisors are the highest level of counselors. They look after the other groups of counselors like a masters, associate and peer counselors. And in counseling, supervision is a very important aspect la. So these supervisors, they do the work of supervising their novice counselors la. So altogether we have currently 489 of them certified by Bhutan Board for Certified Counselors. Now it is called Bhutan Qualification and Professional Certification Authority. Yes, ma'am. I was just curious to know how forthcoming are Bhutanese in getting those counseling services la? That's a great question, Sonam. See, it is, you know, it depends, you know. Like, for example, I had been a couple counselor, a family counselor for the last 7 years. Depends on the situation, because domestic issues is so personal, you know. People endure the pains and sufferings. For them, marriage is so personal. It is not for somebody to, you know, go and avail such kind of services. But with our advocacy and awareness program, people are slowly trickling in. But whoever avails our services, that is just the tip of the iceberg. Similarly, you talk about any youth, you know, it is equated to, you know, availing counseling services equated to being a bad, you know, somebody with a disciplinary problem, which actually is not. So it is very important to advocate, to create awareness about counseling services. So yes, I do agree, the people actually availing services, counseling services are still, you know, are very less. But if they do, there is always a help available. Yes. Yes. So, like you mentioned, besides the awareness and advocacies, what do you think needs to be done to overcome this and encourage more people to seek services? Yeah, so we have to reach to the unreached. We have to spread out this message. There is a help available. There is a go-to place, you know, and they can avail these professional services, you know, because through across the table we can solve so many, you know, issues, you know, be it a domestic issues, or youth issues, or addiction issues, you know, any issues can be, you know, talked out. And rather than just sulking down and just, you know, being miserable for themselves, you know, there is always a help available. So we have to reach the unreached, you know. Our masses should know that there is a help available, and it's just, you know, it is there, and they should, and when, because waiting just for the things to happen, and when it is beyond their control, by then it would be too late. Before they suffer from some kind of anxiety, depression, you know, or human abuse, or, you know, child maltreatment, anything. Yes, la. I'll have to put an end to this discussion, la. Thank you so much for joining us, la. Moving on, in the latest development of the alleged bribery case of the Dangme Dzondu in Punakha, the Election Dispute Settlement Center revokes the decision of the Punakha District Dispute Settlement Body. The cousin of the aspiring National Council MP of Tebesa Gewog will not have to pay any fines now. The center passed the decision yesterday. The District Dispute Settlement Body last Wednesday asked the cousin of the selected NC candidate to pay a fine equivalent to 120 days of national wage for violating the Election Act, rules and regulation and guidelines. According to the decision of Election Dispute Settlement Center, there is no concrete evidence to prove that the cousin of the elected candidate bribed the voters. The center states that there is no proof of the defendant being a representative of elected candidate and found the money and green nets were not given as bribe to garner votes. It states that the 10,000 ngultrum he had given to the Lhamo of Thilegang Lhaga was for his late mother. It also states that the six green nets were given as gifts to six people. Unhappy with the district dispute settlement body's resolution, the opponent of Tobisa Gewog's NC candidate appealed to the Election Dispute Settlement Center. Dechen Thai, the opponent of the elected candidate, initially filed the complaint with the district dispute settlement body 2 days after the Damoi Zomdo. He alleged that the cousin of the elected candidate bribed the people by providing green nets 2 days prior to the Damoi Zomdo and had lured voters on the way to Damoi Zomdo. He wrote to the district dispute settlement body to nullify the result of Damoi Zomdo held on 7th March. However, according to the Election Dispute Settlement Center, any of the parties can appeal further to the full commission within 2 days if not satisfied with the resolution. For Changa Dorji in Punakha, Tshering Zam, BBS News. The European Union has committed 42 million euros, roughly 3.7 billion ngultrum, to Bhutan under the current multi-annual indicative program 2021-2027. 31 million euro is for the period 2021-2024, of which an agreement of 15 million euro was signed in September last year for promoting inclusive, sustainable and resilient agri-food systems in Bhutan. Prime Minister Dr. Lotay Tshering made a week-long official visit to the European Union in Brussels and Luxembourg. People in Pema Gatshel can now avail themselves of public services from the new dzong in Denchi. The administrative offices in the old dzong have been moved to the new one last week. Landowners in Denchi town, which is the new district's new town planning area, are encouraged by this new development. The services of all the sectors were made available from the new dzong since Monday. All the public services can now be available from the dzong, unlike in the past where some offices were located outside the old dzong. Moreover, plot owners in Denchi are now looking forward to constructing buildings. Currently, there are two residential and nine commercial buildings in the new town. Two commercial buildings are under construction. There are around 100 residential plots in Denchi town. Most of the shopkeepers have been saying that they are going to start their constructions after the administration moves here. All of them are now eager to start their construction. This will now provide an opportunity for the people and the businessmen of Pema Gatshel to bring about development in the district. We have 136 plots in Denchi, and we hope all the owners will start constructing buildings. We hope to see the town's population grow and see more progress here. The old dzong will be used by the Pema Gatshel Trasa. Some of the shopkeepers of the old town have already moved to Denchi. The land in the old town is registered under the state. Construction of Pema Gatshel's new dzong in Denchi began in 2012. It is around 20 kilometers away from the old Pema Gatshel dzong. For Thinley Dorji in Pema Gatshel, this is Kipchu for BBS News. Delay in the operation of an electric vehicle charging station is causing inconvenience to EV taxi drivers in Gelephu. EV taxi drivers say work is not progressing as they expected, and this has been affecting their business. The construction and installation of an EV charging station along the Gelephu-Sarpang highway in Gelephu Thromde came as a relief for the drivers. It was started in June last year and completed a few months ago. However, the delay in the operation has challenged EV taxi drivers to repay their loans on time. Most of them have resorted to charging at home. It is very inconvenient and difficult to cater services with the delay in the operation of the charging station. God forbid, if there's an emergency, then it will be challenging. We have been helping other fellow EV drivers from Thimphu and elsewhere by letting them charge their vehicles at our homes. Charging at home is not at all convenient. It takes nearly 18 hours to charge, and because of this, even if we have to get customers, we are not able to cater our service. We have a huge loan to pay. Without access to the charging station, it is difficult. If the operation of the charging station is started soon, then it will not only be convenient, but we can also repay our loans on time. ཐག་རིང་ས་ལས་འབྱོན་མི་གཞལམ་སྒང་ EV taxi drivers coming from places such as Zhemgang, Bumthang, Trongsa and Thimphu are having a difficult time with the delay in the operation of the charging station in Gelephu. We would like to request the government to do something for the immediate operation of the charging station that has been already installed. According to the Bhutan Construction and Transport Authority officials, they could not start the operation of the charging station due to earthing issues. They said that the issue has been resolved and are expecting to start the operation this week. Sarpang currently has 12 EV taxis. For Karma Wangdi in Sarpang, Kinzang Lhaden, BBS News. Three men in their 30s are under police custody for alleged gold smuggling in Paro. Two of them are from Lhuentse and one is from Dagana. The police, following a tip-off, intercepted them last Wednesday when they were returning from Bangkok. They were caught at the arrival parking lot outside the airport. According to sources, they were carrying more than 7 kilograms of gold in their hand luggage, which was not scanned at the custom X-ray. The gold is currently in the custody of Paro police. Police are investigating the case. This is the first gold smuggling case reported after the border reopening. Reminder of the headlines. Around 6,000 tourists visit Bhutan, paying USD200 as SDF in the last 6 months. EU commits €42 million to Bhutan. And Paro police arrest three men for smuggling gold. And in weather forecast from the National Center for Hydrology and Meteorology, the next 3 days are expected to be mostly cloudy with light to moderate rainfall in the country. Gusty wind is likely over isolated places of northern and western parts of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Telecom Limited invites e-tender from the small class contractors for the construction of foundation for tower and shelter and barbed wire fencing at Kamung and monopole foundation at Tenchi, construction of tower, shelter and barbed wire fencing at Lungkholom, construction of tower, shelter and barbed wire fencing at Turungi, construction of tower, shelter and chain link fencing at Metogang and monopole foundation at Nganglam, DDCL, construction of tower, shelter and barbed wire fencing at Reza, construction of tower, shelter and barbed wire fencing at Wangling and monopole foundation at CDCL and shelter foundation at Lingmethang, construction of tower, shelter and barbed wire fencing at Zamling and tower foundation at Rafla, construction of tower, shelter, DG shed and barbed wire fencing at Ongar and monopole foundation at Khoma village. Tender documents must be submitted online on 6th of April 2023 before 4 p.m. and will be opened on 7th of April 2023 at 2:30 p.m. in Eastern Region Office, Samdrup Jongkhar. For details, please visit www.tender.bt. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m. and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. In line with the weather forecast of the National Centre for Hydrology and Meteorology, the Department of Local Governance and Disaster Management reminds the general public to remain vigilant and to stay away from low-lying flood areas, river banks and streams to ensure your safety and that of your family. Furthermore, the DLGDM urges all to take the following safety measures. Be aware of the history of flooding and landslides in your area and take precautionary measures. Do not go near the rivers or river banks. Flash floods can occur suddenly and without any warning. Schools and parents should regularly and strongly advise children not to go near rivers and streams. Avoid all unnecessary travel and, in case you have to, exercise extreme caution as the rainfall can trigger landslides and falling boulders. Be on the alert and listen to radio, television, online news for emergency-related information. Cooperate with local authorities to ensure efficient and effective rescue and relief operations. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m. and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Royal University of Bhutan re-announces the vacancy for one legal officer or senior legal officer. Details on eligibility criteria, position and position level, and placement are provided on its website. Eligible candidates are required to submit an application via online portal RUBIMS, http://ims.rub.edu.bt within 27th of March 2023 before 5 p.m. For more information, please log on to www.rub.edu.bt or call 02 336 454 or 336 523 during office hours. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradrol. In Ngalu Sungchitang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. It has been a decade since Sangmo and her family cherished this 3-acre orchard. There were over 10,000 orange trees. It gave them over two truckloads of oranges, fetching them more than ngultrum 200,000 annually. Much to her dismay, all 10,000 orange trees started dying and drying up despite all efforts to revive them. Today, all she can do is make use of dried orange trees to make fire. We tried everything to revive the dying orange trees, but we were not able to do it. We sought help from agriculture officials and they tried their hands as well, but all in vain. An expert from Japan tried to bring back the oranges and study its cause for 3 years, but the orange trees continued drying up. After several trials and efforts, Sangmo's opportunity of making income from oranges is ruined just like that. However, to her relief, agriculture officials from the Gewog presented her with new avenues. She was given hands-on training in growing mangoes, avocados, and other high-value fruits. It has been almost 10 years since all my orange trees have died. Since then, I have planted avocado and mango as per advice from agriculture officers. Avocado plant has yet to start fruiting, but mango trees have started giving fruits. When it's good, mangoes fetch around 50 to 60,000 ngultrum. Agriculture extension officers provided us with saplings and guidance. They said it is not possible to grow oranges in our area anymore, so they have started helping orange growers in the higher elevation. Few meters towards the north, where the elevation from the sea level is much higher than Sangmo's place, 64-year-old Tshering Wangmo at Khesarpang under Mongar Gewog is busy guarding her orange orchard against monkeys and langurs. She has planted close to 400 trees in almost an acre of land. She got saplings and guidance from Wengkhar Agriculture and Development Center in Mongar. The fruiting is much better this year, maybe because the trees are maturing. Last year, I sold oranges to one of the contractors for 20,000 ngultrum. Normally, we used to earn 50 to 60,000 ngultrum from selling oranges from my orchard. Last year, it was a bit less because officials from the agriculture department did pruning. Tshering Wangmo is delighted with the harvest. She often makes rounds to check if there are any intrusions from the wild animals. While she is able to keep the animals, especially langurs, away from ravaging her orchards, she is not able to protect her orange trees. Fruit dropping has been one of her concerns over the years. I feel that the orange yield is declining gradually. Moreover, it gets infested by the insects and causes mass fruit dropping. So I have planted another 200 orange trees in my barren land. It is only a matter of time that we might have to give up orange cultivation because of the rising temperature. As we move further down towards lower altitude areas such as Nganglam in Pemagatshel, we come across a vast orange orchard that is on the verge of drying. Only a few orange trees bear the fruit. 24-year-old Tashi Tobgay is picking oranges from what he says are the last trees standing. From nearly 1,000 orange trees, only a few trees bear fruits. Tashi is a business studies graduate from Gedu College of Business Studies. He graduated in 2020. He stayed back in the village to help his parents and their farms. But the decline in the orange yield every year worries him. He said the income of his family dropped by 95%. Tashi and his parents depend on oranges for income. 10 years ki bihu be ochin la. A decade ago, our orchard was one of the best orange producers. Productivity and quality-wise as well, we made good money from selling oranges then. I'm not sure if it is global warming and other pollutants such as emissions from factories nearby or vehicles. The orange trees are all dying. Orange is slowly disappearing now. In total, we have over 6 acres of land and we have planted oranges in over 4 acres of land. Earlier, we used to earn up to 700,000 ngultrum annually. Now, some 6 years ago, we got only 50 to 60,000 ngultrum. The orange trees are covered in lichens and infested by insects. The fruits are affected by citrus greening with black pores on them. Citrus greening is a disease spread by an insect called the Asian citrus psyllid. The psyllid feeds on the stems and leaves of the trees, infecting the trees with the bacteria that causes citrus greening. ཧེ་མ་འབད་བ་ཅིན་འདི་འདི་བཟུམ་མ་ནི་ནགཔ་ནགཔ་ཚུ་ག་ནི་ཡང་མེད་ཞུ་ནི་ལགས་ཚ་ལུ་ལུ། This is how the oranges look now. It is covered with black marks. Before, it used to be pure orange color. Now it remains green and covered by black pores. We don't know for sure if climate change is causing it, but it is getting worse every year. The buyers don't buy this type of oranges anymore. Tashi sought help from Agriculture Department in an effort to revive his income source, but the trees refused to cooperate. It continued withering. Agriculture ལས་མི་ནིས་ཊི་རི་ལས་ར་འབད་མི་ཚུ་འོང་སྦེ་ནཱ་ལུ་ཨ་ཙི་ཨིན་སྤེག་ཤཱན། Officials from the Agriculture Ministry came to our orchard and did many things to improve the health of the orchard, but there were no improvement. ཏེ་ཨིན་ཅི་མེན་ལགས། དེ་ལས་ཁོང་ཚུ་གིས་ལྟོ་ལེ་ཤ་ཅིག་ཧ་ལམ་ཅིག་ར་ཧ་ལམ་ཅིག་ལྟོ་སྦེ་དེ་ལས་ཁོང་ཚུ་གིས་ཨ་ནི་སྨན་གཏོང་ནི་གི་སྨན་ཅིག་བྱིན་ཨ་ནི། They taught us how to prune the branches, develop soil nutrition, and apply insecticides. They have also helped us prune a lot of branches. ལུ་གུ་ཟེར་ཨ་ནི་བཟུམ་ཅིག་གསུངས་ཡི་ལགས་ཁོང་ཚུ་གིས། ཁོང་ཚུ་ཨ་ནི་བཟུམ་ཊེཀ་ནིཀ་ཚུ་སྟོན་སྦེ་དེ་ལས་ང་བཅས་ཀྱིས་ཨིན་བེསཊ་མེནཊ་ཨ་ཙི་འབད། We hired a mini JCB machine and dug a 3 square feet hole and put in minerals and nutrients to improve the soil fertility as advised by the officials, but it didn't do any good. I think it is inevitable now because places are getting hotter and hotter every day. There is nothing we can do. Hotter, hotter སྦེ་ད་འབདན་ནི་གོ་ལ་ཨི་མི་ཤཱན་གྱིས་སྦེ་ད་འབདན་ང་བཅས་ག་ར་འདྲེ་མེད་ས་ལུ་ག་ར་འདྲེ་ད་སྦེ་ཨ་ནི་བཟུམ་སྦེ་ད་ཨེ་ཕེཀཊ་འབད་མི་ཟེར་ནི་ལགས། However, Tashi has plans to reap benefits from the rising temperature. If oranges are drying up from the warming temperatures, he thinks betel nut would be a good substitute. He is already raising a betel nut nursery and selling it across the border. Alternate ཨ་ནི་བི་ཊལ་ནཊ་ཀྱི་ཨ་ནི་འདི་བཙོང་ནི་སྦེ་ཨ་ནི་སེབ་ལིང་ཚུ་བཟོ་ཡི་ཟེར་ཞུ་ནི་ལགས། ད་ལྟོ་འདི་བི་ཊལ་ནཊ་ཀྱི་ཨ་ནི་སེབ་ལིང་ད་ཌི་ལར་བི་ཊལ་ནཊ་ཀྱི་པྲོ་ཌག་ཤཱན་འདི་གནམ་མེད་ས་མེད་ཧའི་ཟེར་ཞུ་ནི་ལགས། ང་བཅས་ནཱ་ད་སའུཐ། As an alternative source of income, we are raising a betel nut nursery and selling across the border. The demand for betel nuts and its sapling are higher as of now. Growing betel nuts is feasible here and it is much more laborious compared to raising an orange orchard. We will wait for another 2 to 3 years for oranges to improve, but if it doesn't, we will clear the land here for betel nut farm. This is our plan as of now. ཚ་ལུ་གི་རི་པི་ལེསི་མེནཊ་ད་ལྟོ་ང་བཅས་བི་ཊལ་ནཊ་ཚུ་བཙུགས་ནི་གི་ཨ་ནི་པི་ལེན་ཅིག་འབད་དོ་ཞུ་ནི་ལགས། Similarly, 39-year-old Jigdal Wangchu of Goshi Gyok in Panbang Dungkhag in Zhemgang is a proud teak farmer today. With most of his orange trees failing to produce the expected yields, Jigdrel invested in teak farming. སྡོང་མ་བཏབ་ནི་རེ་ཨིན་པས། སྡོང་མ་བཏབ་སྦེ་ལོ་གཅིག་ནང་10000་དེ་ཅིག་ས་ཅིག་ཨིན་ཟེར་ཞུ་ནི་ལགས་ཧེ་མ། Like everybody, I have planted over 100 orange trees on the land that I have inherited. I sold oranges from my orchards only once. I made only 10,000 ngultrum then. After that, agriculture officials sprayed some pesticides. I don't know if it was from that chemical. My orange trees started to die and it got lots of diseases. Since then, I have diverted my attention to growing teak for source of income. ད་དེ་ལས་ས་ལུ་ཤིང་འདི་ཚུ་སྐམ་འགྱོ། དེ་ལས་ཏེ་ས་ལུ་ལཱ་འདི་བཞག་ཞིནམ་ལས་དེ་ལས་ཏེ་ཊིཀ་གི་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། Teak is widely used in making furniture for its durability and pest resistant. Teak takes over 20 years to mature for harvest. In the market, per CFT of teak costs around ngultrum 1,500. ཊིཀ་ཤིང་གི་འདི་ཧ་ལམ་ཡུན་གནམ་མེད་ས་མེད་ཡུན་རིངམོ་གི་རྒྱབ་ཁ་ལས་རྐྱངམ་ཅིག་ཏི་རུ་ཐོབ་ནི་གི་འོས་འབབ་ཅིག་མས། ད་ཐོབ་འོང་ཟེར་མནོ་མི་མནོ་ནི་འདི་ལགས། ད་བཙུགས་ར་བཙུགས་ནི་འདི་གིས། དེ་འབདཝ་ད་ལུ་ད་ལྟོ་ཨ་ནི Growing teak and maturing takes time, but as long as it is planted, I am hopeful that it would give us good income. It is less stressful, unlike other farms. We must clear its surroundings once a year only. Although it is time consuming, I think selling teak would give us good income. ཊིཀ་གི་ལཱ་འདི་ཊིཀ་ཤིང་སྟོངམ་བཞག་པ་འདི་ཨ་ཙི་བཙུགས་སྦེ་བཞག་པ་ད་འདི་གནམ་མེད་ས་མེད་གནོད་པ་ཅིག་ག་ནི་ཡང་མིན་འདུག། འདི་གིས་འོང་འབབ་ཡང་མགྱོགས་པ་འདི་འབད་མི་ཚུགས་པས། ད་ལོ་20་དང་25་ལོ་30་དེ་ཅིག་ནང་འདི་འོང་འབབ་ཨ་ཙི་འབོར་ཆེ་ཏོག་ཏོ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། The tale is no different in the rest of the country. According to the National Statistics Bureau's Agriculture Survey 2021, about 15,966 metric ton of mandarins were harvested in 2021. This was 9,694 metric ton less than in 2020. Major mandarin producing districts, Dagana harvested 2,792 metric ton, which is less by 1,014 metric ton than in 2020. Samdrup Jongkhar harvested 2,378 metric ton, which is less by 926 metric ton than in 2020. And similarly, Tsirang harvested 2,148 metric ton of oranges, which is less by 1,331 metric ton than in 2020. People attributed the drastic drop to climate variation and its effects. ཚལ་ལུ་འདི་ལོ་གཅིག་ལོ་གཅིག་མར་མར་འགྱོ་བས་ཞུ་ནི་ལགས། འདི་ག་ཅི་གི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཧ་གོ་མ་ཚུགས་ལགས། སོ་ནམ་གྱི་ཁ་ཐུག་ལས་འདི་ཏེ་ད་ཚལ་ལུ་ར་ད་ལོ་ཝར་སྤང་ན་མར་ས་འབྲས་མཐོ་ས་ལུ། We don't know the reason why our oranges are declining. Officials from the agriculture department said that oranges will grow better in places at higher elevation than our place. There's nothing we can do now. It is almost 5 to 6 years since our orange production went down. We tried putting manures, hired professional grafters, but in vain. ཚལ་ལུ་གི་ལི་དང་གྲཱཕ་ཊིང་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ར་འབད་དོ་ལགས། འདི་དེ་འབད་རུང་ག་བཟུམ་ལི་རུང་ལུ་ག་དེ་སྦེ་འབད་རུང་མ་པ་ལས་ར་མི་བཏུབ་པས་ཞུ་ནི་ལགས། ལི་དང་ཆུ་འདི་ཚུ་ག་ར་ལུ་ཏེ་སྨན་འདི་ཚུ་ཡང་ཨ་ནི་སྦེ་འབད་དོ། དེ་འབདཝ་ད་ཚལ་འདི་མ་པ་ལས་ར་ཨ་ནི་སྦེ་འགྱོཝ་མས་ལགས། ཤི་སྟེ་ར་འགྱོ། དེ་ལས་འབབ་ཁུངས་ཡང་ཨ་ཙི། Even if we put adequate manure with proper irrigation, the orange yield is on the decline and orange trees are dying. It is some 5 to 6 years that 70% of our orange yields dropped. Earlier, I used to harvest a DCM truck full of oranges, but now we hardly get two Bolero pickup trucks. སྔོན་མ་འབད་བ་ཅིན་ཌི་སི་ཨེམ་གཅིག་དེ་ཅིག་ཐོན་འོང་ལགས་ཟེར། ད་ལྟོ་འབད་བ་ཅིན་མི་ནང་ལས་བོ་ལེ་རོ་གཉིས་གསུམ་ཅིག་ཐོན་མ་ལཱ་ཁག་འདུག་ལགས། ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་འབུཔ་རེ་ད་དེ་ལས་ང་བཅས་ཀྱིས་དུས་ཚོད་ཁར་ཆརཔ་མ་རྐྱབ། དེ་འབད་ནི་དེ་གིས་ད་རིས་ནངས་པ་དེ་ཚུ་ལུ་ག་ར་འབིགས་འགྱོཝ་མས་ཟེར་ཞུ་དོ་ལགས། དེ་གིས་ཧེ་མ་འབད་བ་ཅིན་ལི་རེ་ལུ། Erratic rainfall, pest infestation, and other factors like this cause deteriorating mandarin yields. It has been a few years now that we have seen the drop in fruitings. In the past, when we put enough manure and water it properly, the yield used to be better. But now these remedies won't help. I am certain it is the impact of climate change and global warming. ཏེ་ཨམ་ཅིག་མེད་ལགས། ད་རེས་ནངས་པ་འབད་བ་ཅིན་གནམ་མེད་ས་མེད་འདྲེ་ད་སྨོ་ལགས། ཨ་ནི་ད་ལྟོ་ལུ་ཡར་ལས་ཕར་འབད་བ་ཅིན་ཙམ་ཅིག་བཏུབ་པས་ལགས། ད་རེས་ནངས་པ་འབད་བ་ཅིན་ནཱ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་འདྲེ་གིས་སྦེ་ང་བཅས་འབིགས་འགྱོཝ་མས་ཟེར་ཞུ་དོ་ལགས། ཏེ་གཅིག་འདི་འབད་བ་ཅིན་ཏེ་ང་བཅས་ར་ཡ་འདི་འབུཔ་རེ་གནམ་མེད་ས་མེད་བཏབ་མས་ལགས། འདྲེ་གིས་སྦེ་འབུཔ་ཐོན་ཨ་ནི་བཟུམ་འབདཝ་ད་ལུ་ཚལ་ལུ་འདི་ཚུ་གནམ་མེད་ས་མེད་འབིགས་འགྱོཝ་མས་ཟེར་ཞུ་དོ་ལགས། Climate change is a global phenomenon, so the impact on the agriculture sector is evident and rampant. Tshering Penjo, the research officer with the Agriculture Research and Development Center in Mongar, said the effect of global warming and climate change have a grave impact on agriculture. In his 20 years of research experience, he observed erratic rain patterns, drought, and outbreak of pests and diseases in the country, which are directly related with climate change. Most of the agriculture, especially in the developing countries, are rain-fed, so we have to depend on the rain. So when there is a disturbance in the rainfall pattern, so the most of the crops or agriculture products fail. So this is the one impact. Another impact would be that because sometimes there is a heavy rainfall, which cause a lot of landslides, soil erosions, and property damage. So this is also one of the biggest, I mean, the impact for agriculture. Climate change also introduced a drought, which means in some certain part of the years there is no rainfall. Then the pest disease outbreak. So in general, I would say that the impact of the climate change on Bhutan will be very huge in future. As a Bhutanese, we have prayers saying that ཆར་ཆུ་དུས་ལུ་འབབ་ལོ་ཕྱུགས་རྟག་ཏུ་ལེགས, praying for regular rainfall, adequate and enough rainfall, so that we have a bountiful harvest for our crops. But in the face of climate change, maybe now our prayer may not be answered. But do we know that we don't grow oranges in Bhutan? The ones which are available in the market and on farms are mandarins and not oranges. Mandarins are easily peeled by hand and consumed as table fruit, while oranges are different citrus, which cannot be peeled or consumed as table fruits, rather it is processed as orange juice. Tshering Penjo pointed out those outbreaks of disease and pests as major factors for the decline in mandarin. In Bhutan, we don't have a direct, I mean, the research relating this to climate change, the occurrence of all these pests and diseases in our condition due to climate change. But then there are so many other research who have done elsewhere. They correlate this occurrence of this disease is related to climate, global warming and the climate change. Due to the outbreak of very important disease called citrus greening, or we call it Huanglongbing or HLB disease la. It was initially originated from China, then it is spread worldwide la. So once infected, there is no cure. So it's mostly transmitted by two methods. One is by the vector called psyllid, and another by the transmission through when we do this plant management or when we propagate the planting materials. So it was detected in 2003 by our office, our ARDC Wengkhar, with the help of our JICA technical persons. So from there we came, we surveyed, and then we found out that almost all citrus in Bhutan was infected with disease. The another cause of the citrus decline is because of the pest, insect pest called citrus fruit fly. So actually citrus fruit fly doesn't kill the citrus tree, but then because of this, because it's infect the fruits, it can cause a huge, I mean, the production loss, because the fruits becomes damaged, because it is a fly, and that adult fly lay egg in a citrus fruit, and it's developed into a maggot. So that maggot destroy the fruits and drops. So in farmer fields, we have seen that fruit drops can be 90 to 100% fruit drops. So farmer can have no citrus production at all, although their trees are healthy. So this is the second cause of our citrus decline in Bhutan. The third cause of the major decline in citrus is also one disease called, it is a soil-borne disease. It is called Phytophthora soil-borne disease. This disease also, once when established in the soil, so it's very difficult to eradicate the disease. So in Bhutan, most of our citrus orchards in the farm fields, now 20 years, now citrus has dropped the productions as well as the number of trees that planted in the farm fields also disappeared. Citrus is one of the country's main export commodities and also one of the main income generating cash crops for most of the farmers living in the southern foothills. And drop in quantity means a drop in income and revenue. Bhutan exports its mandarins mostly to Bangladesh. According to annual trade statistics, saw a drop from 521.4 million ngultrum in 2019 to a little over 383 million ngultrum in 2021. The Bhutan Telecom Limited invites e-tender from the small class contractors for the construction of foundation for tower and shelter and barbed wire fencing at Kamung and Monopole Foundation at Tenchi, construction of tower, shelter and barbed wire fencing at Lungkholom, construction of tower, shelter and barbed wire fencing at Turungi, construction of tower, shelter and chain link fencing at Metogang and Monopole Foundation at Nganglam, DDCL, construction of tower, shelter and barbed wire fencing at Reza, construction of tower, shelter and barbed wire fencing at Wangling and Monopole Foundation at CDCL and shelter foundation at Lingmethang, construction of tower, shelter and barbed wire fencing at Zamling and tower foundation at Rafla, construction of tower, shelter, DG shed and barbed wire fencing at Ongar and Monopole Foundation at Khoma village. Tender documents must be submitted online on 6th of April 2023 before 4 p.m. and will be opened on 7th of April 2023 at 2:30 p.m. in Eastern Region Office, Samdrup Jongkhar. For details, please visit www.tender.bt. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m. and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. In line with the weather forecast of the National Center for Hydrology and Meteorology, the Department of Local Governance and Disaster Management reminds the general public to remain vigilant and to stay away from low-lying flood areas, river banks and streams to ensure your safety and that of your family. Furthermore, the DLGDM urges all to take the following safety measures. Be aware of the history of flooding and landslides in your area and take precautionary measures. Do not go near the rivers or river banks. Flash floods can occur suddenly and without any warning. Schools and parents should regularly and strongly advise children not to go near rivers and streams. Avoid all unnecessary travel and, in case you have to, exercise extreme caution as the rainfall can trigger landslides and falling boulders. Be on the alert and listen to radio, television, online news for emergency-related information. Cooperate with local authorities to ensure efficient and effective rescue and relief operations. The Bhutan Broadcasting Service is pleased to invite sealed quotations from eligible firms for the supply of furniture. The complete set of bidding documents can be purchased from our procurement section during working hours. The tender documents must be submitted to Procurement Section, Head Office, BBS in Thimphu within 7th of April 2023 before 10:30 a.m. and it will be opened on the same day at 11 a.m. For further information, please contact our procurement section at 02 322 600 or email at procurementbbs.bt@gmail.com during office hours. The Royal University of Bhutan re-announces the vacancy for one legal officer or senior legal officer. Details on eligibility criteria, position and position level, and placement are provided on its website. Eligible candidates are required to submit an application via online portal RUBIMS, http://ims.rub.edu.bt within 27th of March 2023 before 5 p.m. For more information, please log on to www.rub.edu.bt or call 02 336 454 or 336 523 during office hours. Here's our lineup for March. In honor of the third birth anniversary of His Royal Highness Gyalsey Jigme Ugyen Wangchuck, Drupten, Bhutan's first full-length animated movie, will be aired for the first time on television on March 19th. Kuzu Kids is back with an exciting new episode with guest host Kinga Rinchen Dradrol. In Ngalu Sungchitang, learn about rammed earth houses in Pema Visits a Rammed Earth House, produced by the Department of Culture and Dzongkha Development. In new episodes of the Bhutan Storytelling Series, Sing Sing Yangdunma, The Man Who Was Saved by a Dragon, and The Tale of the Goat's Tail will be read by well-known personalities. And the second season of the Green Renaissance series will air in March with all new inspirational human interest videos by the African Renaissance Productions. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. རྩེ་སྒྲོལ་མ་འཁྲུངས་ས་ཡ། ཨ་ལ་ནི་ཧོ་ལེ་ཡ། ལ་ནི་ཧོ་ལེ། ལགས་སོ་ལགས། ལགས་སོ། སྤྲོ་བ་ཆེ་ཏོག་ཏོ་ར་ཐོན་ཡི། བཀའ་དྲིན་ཆེ་ལགས།